སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐེ་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཐོར་ཐོར་མེ་ཚོགས་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་སའི་ཕོ་ནིང་ཟེར་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་ཐབས་ལམ་ཅིག་དཔའ་བཅམ་དོ་ཡོདཔ་ཨིན་མས། ཏེ་ལྟེ་བ་གིས་ན་ཧིང་ཡང་མཚོ་དེ་གི་ཆུའི་ཚད་མར་ཕབ་འབད་ནི་གི་དོན་ལུ་ཆུ་དུང་ཚུ་ལག་ལེན་འཐབ་སྟེ་ཆུ་བཏོན་བཏང་ནི་གི་ལཱ་ཅིག་མོ་བཏབ་འབད་ནུག། ཨིན་རུང་ཆུ་དུང་ནང་ལུ་ཆུ་འོང་མ་བཏུབ་ཨིན་མས། ཏེ་དེ་གིས་སྦེ་ད་རེས་ས་གོ་སོ་སོ་ཅིག་ནང་ལུ་ཐབས་ལམ་དེ་བཏོན་ནི་གི་འཆར་གཞི་ཡོདཔ་ལས་དེ་གི་མཇུག་ལས་མཇུག་སུ་ཉེན་ཁ་ཡོད་པའི་མཚོ་ཚུ་ནང་ལུ་ཡུན་བརྟན་གྱི་ཐབས་ལམ་ཚུ་བཏོན་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐལ་བཟང་འཕྲིན་ལས་ཀྱིས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཁྱེད་ཀྱི་མཁས་མཆོག་ཀརྨ་དང་གཅིག་ཁར་དྲི་ལན་འབད་དེ་ཡོད་མི་དེ་ཕུལ་གེ། ཐོར་ཐོར་མེ་མཚོ་ནང་ལུ་ད་ང་བཅས་ར་ད་སའི་ཕོ་ནིང་པྲོ་ཇེཀཊ་ཟེར་དེ་ང་བཅས་ར་ཏེ་མོ་བཏབ་ཀྱི་ལས་འགུལ་ཅིག་སྦེ་ཏེ་ད་རིས་ཏེ་ལཱ་འབད་ནི་འདི་ཚུ་འགོ་བཙུགས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་སའི་ཕོ་ནིང་པྲོ་ཇེཀཊ་ཟེར་མི་འདི་ར་ཏེ་ང་བཅས་ག་དེམ་ཅིག་ལུ་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་ག་ཅི་བཟུམ་ཅིག་ཨིན་ན། དེ་ལས་ཏེ་ང་བཅས་ར་གི་ད་ལྟོ་མོ་བཏབ་ཀྱི་ལས་འགུལ་འདི་ཚུ་ནམ་ལས་འགོ་བཙུགས་ཡི་ག་ག་དེམ་ཅིག་ཚུན་ཚོད་འབད་ནི་ཨིན་ན་འདི་ཚུ་གི་སྐོར་ལས་ཅིག་ལགས་དང་པ་ར། ལགས་སོ་ལགས། མ་པ་ཨ་ནི་ད་སའི་ཕོ་ནིང་ཟེར་མི་འདི་ང་བཅས་ཀྱི་འཁྱིལ་ཚོགས་སྦེ་འོང་ནི་གི་ཉེན་ཁ་འདི་མར་ཕབ་རྐྱབ་ནི་གི་གནས་སྐབས་ཅིག་འབད་དོ་བ་ལགས། ལགས། ད་གནས་སྐབས་མར་ར་འབད་བའི་ཅིག་ནང་ལས་ཨ་ནི་སའི་ཕོ་ནིང་འདི་ཏེ་དུས་ཅི་ང་བཅས་ཀྱིས་ཚར་གཅིག་མོ་བཏབ་ཀྱི་དོན་ལས་ང་བཅས་ཀྱིས་ཡར་ཐོར་ཐོར་མེ་གི་འཁྱིལ་ཚོགས་འདི་ནང་ལུ་ཏེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མོ་བཏབ་འདི་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ཨ་ནི་སའི་ཕོ་ནིང་གི་གནས་སྐབས་འདི་ང་བཅས་ཀྱི་ཧི་མ་ལ་ཡ་གི་གངས་ལྗོངས་ཀྱི་རྒྱལ་ཁབ་ནང་པ་གནམ་མེད་ས་མེད་ཧེ་མ་འབདཝ་མིན་ནུག་པ་ལགས། ལགས། འབདཝ་ཡོད་མི་ཚུ་ཡང་མཐར་འཁྱོལ་ཅན་ཅིག་སྦེ་མ་ཐོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་ཐོན་མི་གི་འབྱུང་ཁུངས་འདི་ཁོང་གིས་འབད་བ་ཅིན་ནམ་དགུན་གྱི་དུས་ཚོད་ནང་ལུ་ཏེ་ཆུ་དུམ་ཚུ་ནང་ལུ་འཁྱིལ་བཏང་ནི་འདི་གིས་ཏེ་ཆུ་འདི་ཐོན་འགྱོ་མི་བཏུབ་པས་ཟེར་ཨ་ནི་གུ་གཞི་བཞག་སྦེ་འབད་རུང་ཞིབ་འཚོལ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ནཱ་མོ་བཏབ་འདི་ན་ཧིང་ང་བཅས་ཀྱིས་སྤྱི་ལོ་2025དབྱིན་ཟླ་9པའི་གི་ནང་ལས་འགོ་བཙུགས་ཏེ་དབྱིན་ཟླ་11ཚུན་ཚོད་འབད་ཡི་ལགས། ལགས། ཏེ་འགོ་དང་པ་འདི་ཨ་ནཱ་ས་ཅིག་འབད་ཡི། ཏེ་ང་བཅས་ཀྱིས་ཆུ་དུམ་འདི་ཚུ་འཐུབ་ག་ར་བཟོ་སྟེ་འབད་སའི་མཐའ་མ་ལུ་ང་བཅས་ཀྱིས་ཆུ་དུམ་འདི་ནང་ལུ་ཆུ་བཏོན་བཏང་ནི་གི་དེམ་འདི་འབདཝ་ད་ལུ་ཏེ་ཆུ་འདི་བཏོན་མ་ཚུགས་ཟེར་ཞུ་ནི་སྦེ། ལགས། ཏེ་དེ་ནང་ལུ་ལེ་ཤ་ཡོད་ལགས། ག་ཅི་སྦེ་བཏོན་མ་ཚུགས་ནི་སྐོར་ལས་ད་རུང་བཟོ་རིག་དང་འཕྲུལ་རིག་གི་ཁ་ཐུག་ལས་ཏེ་དེ་ནང་ལུ་དོན་དག་ལེ་ཤ་འདུག། ཨ་ནི་འབདཝ་ལས་བརྟེན་ཏེ་ཏེ་དོ་རུང་དུས་ཅི་ཚར་གཅིག་ང་བཅས་ཀྱིས་ཏེ་ཐེངས་གཉིས་པ་ཅིག་ལགས། འབད་ནི་གི་དཔའ་བཅམ་དོ་ཟེར་ཞུ་ནི་སྦེ་ཨིན། ལགས། ད་ག་དེམ་ཅིག་སྦེ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་སྔོན་མ་ཡང་ད་ཨ་ནི་བཟུམ་ང་བཅས་ར་སའི་ཕོ་ནིང་གི་ཏེ་པྲོ་ཇེཀཊ་འདི་ལགས། ད་འདི་ང་བཅས་ར་གངས་རི་ཧི་མ་ལ་ཡན་གྱི་ཏེ་གངས་ལྗོངས་ནང་ལུ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ཅིག་ལེགས་ཤོམ་སྦེ་འགྱོ་མི་ཚུགས་པས་ཟེར། ཏེ་ཨ་ནི་འབདཝ་ད་ལུ་ ད་རིས་མོ་བཏབ་བཟུམ་ཅིག་སྦེ་ལོག་སྟེ་ར་ཏེ་དེ་སྦེ་ར་འཛོལཝ་ཨིན་མས་ཟེར། ག་དེམ་ཅིག་སྦེ་འདི་ལེགས་ཤོམ་སྦེ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཟེར་ནི་ཟེར་མི་ཅིག་ལགས། ད་མོ་བཏབ་ཟེར་མི་འདི་ར་དམ་ཅིག་ཨ་ནི་འབད་བཏུབ་པ་ལགས། ཏེ་མཐའ་འཁྱོལ་ཅན་ཅིག་སྦེ་འགྱོ་བཏུབ་ག་མ་བཏུབ་ཀྱི་སྐོར་ལས་མེན་པར་ཏེ་ལཱ་འབད་བཏུབ་པས་ག་མི་བཏུབ་པ་ད་ལྟ་ནི་གི་མོ་བཏབ་ཨིན་མས་པ་ལགས། ལགས་ལགས། ད་ཏེ་ང་བཅས་ཀྱིས་ད་དམ་ཚར་གཅིག་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཆུ་འདི་བཏོན་འབད་མ་ཚུགས། བཏོན་མ་ཚུགས། ཏེ་དུས་ཅི་ང་བཅས་ཀྱིས་ཚར་གཅིག་དོ་རུང་ཐེངས་གཉིས་པ་ཅིག་འབད་ད་འབད་ཏེ་དེ་ནང་ལུ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མར་ཕབ་ནི་གི་ཐབས་ཤེས་འདི་གནས་སྐབས་དེ་བ་མངམ་ལེ་ཤ་ཡོད་པ་ལགས། དེ་བ་ཡང་ཁག་ཆེཝ་སྦེ་མི་སྡེ་ནང་ལུ་ང་བཅས་ཀྱི་མི་གི་ཚེ་སྲོག་ལུ་སྲོག་སྐྱབས་འབད་ནི་འདི་ཏེ་གལ་ཆེ་དྲགས་ཅིག་སྦེ་ཨིན་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་ཆུ་རུད་ཉེན་བརྡ་གི་འཕྲུལ་ཆས་འདི་ཏེ་ཨ་ཙི་ཡར་རྒྱས་གཏང་ནི་གི་འཆར་གཞི་སྦོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ལགས། སྤུ་ན་གཙང་ཆུ་གི་ད་ལས་མར། ད་རིས་ཐོ་ཐོར་མི་མཚོ་འདི་ཏེ་ང་བཅས་ར་གི་ཏེ་ས་ཁ་མཐོ་ས་ད་ང་བཅས་ར་གི་རྒྱ་མཚོ་ལས་བཅད་དེ་གི་འབད་བ་ཅིན་ཏེ་མཐོ་ཚད་མི་ཊར་ཏེ་4400་དེ་ཅིག་གི་ནང་ལུ་ཆགས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རིས་ཏེ་ཨ་ནི་བཟུམ་མའི་གི་ཏེ་ས་ཁ་མཐོ་ས་ནང་ལུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་དཀའ་ངལ་གདོང་ལེན་འདི་ཚུ་ད་ག་དེ་སྦེ་ར་འདུག་ཟེར་མི་ཅིག་ལགས། ད་ས་གནས་ལུ་ནང་ལུ་བཟུམ་གྱི་ཏེ་མཐའ་ཟུར་གྱི་ས་གནས་ནང་ལུ་ཏེ་ཨ་ནི་བཟུམ་མའི་གི་གནས་སྐབས་གསརཔ་འདི་ཚུ་བཏོན་སྦེ་སྦེ་ལཱ་འབདཝ་ད་ལུ་ཏེ་དཀའ་ངལ་མ་འདྲཝ་གནམ་མེད་ས་མེད་སྣ་ཚོགས་སྦེ་འདུག་ལགས། ལགས། ཏེ་ག་ར་འདི་ནང་ང་གིས་མི་ཞུ། ད་ལ་ལུ་ཅིག་འདི་འདི་ནང་ལུ་ཞུ་དགོ་པས་མིན་ནུག། ཏེ་ཞུ་དགོ་པའི་ངོ་མ་འདི་ད་ལྟོ་ང་ག་ཅི་སྨོ་ཞུ་ནི་སྨོ་ཟེར་བ་ཅིན་རོགས་འཕྲུལ་རིག་དང་བཟོ་རིག་གི་ཁ་ཐུག་ལས་ཀྱི་ཏེ་ང་བཅས་ཀྱི་མོ་བཏབ་ཀྱི་སའི་ཕོ་ནིང་གི་འདི་ནང་ལུ་ལཱ་གྲུབ་འབྲས་ཅན་ཅིག་སྦེ་ག་ཅི་སྦེ་མ་ཐོནམ་ཨིན་ན་ཨ་ནི་གུ་གཞི་བཞག་ཞུ་གེ་ཟེར་ཞུ་ནི་སྦེ། ཏེ་དང་པ་གཅིག་འདི་ང་བཅས་ཀྱི་བཟོ་རིག་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ཕར་སའི་ཕོ་ནིང་གི་ཆུ་དུང་འདི་ཚུ་ག་ར་འཐུས་ཚར་ཏེ་འདི་ནང་ལུ་ཆུ་འོང་མ་བཏུབ་མི་གཅིག་འདི་ང་བཅས་ཀྱི་མཚོ་གི་ཆུ་གི་ཚད་འདི་དང་ཡར་སའི་ཕོན་གྱི་མཐོ་ཤོས་ལགས། འདི་གུ་ས་གཞི་མཐོ་ཤོས་འདི་གུ་གི་བར་ན་གི་ཚད་འདི་ཨ་ཙི་དྲག་སོང་ནུག་ཟེར། ཏེ་གཅིག་ཨ་ནི་ཐོན་ཡི་ཟེར་ཞུ་ནི་སྦེ། གཉིས་པ་འདི་ཁར་ལྷོདཔ་ད་ཡར་གྱི་ས་གཞི་འདི་ཚུ་གུ་ལཱ་འབདཝ་ད་ལུ་ས་གཞི་འདི་ང་བཅས་ནཱ་གི་བཟུམ་སྦེ་མེན་པར་ཏེ་མོ་རེན་ཟེར་མི་འདི་གུ་འབད་དགོཔ་འབད་ནི་འདི་འདི་ནང་ལུ་ཧ་ཀ་ཧོ་ཀ་མ་ཧེ་ཟེར་ཅིག་ཡོད། རྡོ་འདྲ་མིན་འདྲ་མིན་ལེ་ཤ་ཅིག་ཡོད། ཏེ་ཆུ་དུང་འདི་ཚུ་འདི་ནང་ལུ་འཐེན་འགྱོ་བའི་སྐབས་ལུ་ཨ་ནཱ་ལུ་ཏེ་ང་བཅས་ཀྱི་ལམ་ལུགས་དང་བསྟུན་སྦེ་འཐེན་མ་ཚུགས་པའི་གི་འཆར་གཞི་དང་འཁྲིལ་ཏེ་ཏེ་དེ་ནང་ལུ་ལམ་ལུགས་འགྱོ་མ་ཐུབ་པ་ལས་བརྟེན་ཏེ་ཏེ་ཨ་ནཱ་ལས་གཅིག་ཐོན་ཡི་ཟེར་ཞུ་ནི། ངོ་མ་ར་ཨ་ནི་གཉིས་ཨིན་ལགས། ལགས། ཏེ་ཨ་ནི་གཉིས་འདི་ད་ང་བཅས་ཀྱིས་ཐེངས་གཉིས་པ་གི་མོ་བཏབ་ཀྱི་དེམ་ཅིག་ལུ་ད་ལྟོ་གཞུང་ལུ་སྙན་ཞུ་ཕུལ་ཡོད་མི་འདི་ཐེངས་གཉིས་པ་འདི་ནང་འབད་བ་ཅིན་ང་བཅས་ས་གོ་འདི་སོ་སོ་ཅིག་ནང་ལུ་ཏེ་ཨ་ནི་བཟུམ་ཚུ་དཀའ་ངལ་མེདཔ་བཟོ་ནི་གི་ས་གོ་ཅིག་ནང་ལས་མར་ཏེ་འཆར་གཞི་ཨ་ནི་སྦེ་བཀྲམ་སྟེ་ཡོད་ཟེར་ཞུ་ནི་སྦེ་ཨིན། མི་སེར་ཡ་རབས་ལམ་བཟང་གི་ན་གཞོན་ཚུ་སྐྱོན་བརྗོད་བསྐྱར་གསོ་ལྟེ་བ་ནང་ལུ་ཡང་སོ་ནམ་པ་ཚུ་གི་དོན་ལུ་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་གི་སྲིད་གྲོས་ཀྱི་མཐུན་རྐྱེན་ལས་འགོ་བཙུགས་ཏེ་ཁྱིམ་བགོ་བཤའ་རྐྱབ་སྟེ་ཞབས་ཏོག་ཚུ་གི་གསར་གཏོད་ཀྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་མི་སྡེ་ནང་ལུ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལུ་ཁོང་ན་གཞོན་26་གིས་མཉམ་འབྲེལ་དང་ཐབས་ཤེས་ཚུ་བཏོན་ནི་གི་གསར་གཏོད་ཀྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། May I request Mr. Dawa Pelden, the Innovation Enterprise Manager at Innovative. སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་སྨྱོ་རྫས་ལུ་བརྟེན་ཏེ་མི་ཚེ་བསྐྱར་གསོ་འབད་མི་ཚུ་ཡོདཔ་ལས་ང་བཅས་ཀྱིས་ཁོང་གི་ཉེན་སྲུང་གི་དོན་ལུ་ཁོང་ངོ་མ་ཤེསཔ་སྦེ་བཟོ་སྟེ་ཡོདཔ་ཨིན། ཏེ་ཉིནམ་ལྔའི་སྦྱོང་བརྡར་ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་མི་སྡེའི་དཀའ་ངལ་ཚུ་ངོས་འཛིན་འབད་ནི་དང་དབྱེ་བ་ཚུ་དཔྱད་དེ་དེ་ཚུ་གི་ཐབས་ལམ་སྟོན་ནི་གི་སྐོར་ལས་ལྷབ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་དངུལ་འབྲེལ་གྱི་གཞི་རྟེན་ཤེས་ཡོན་དང་ཚོང་འབྲེལ་གྱི་གནས་སྐབས་དང་རིག་རྩལ་ཚུ་ཐོབ་ཡོདཔ་མ་ཚད་དངུལ་འབྲེལ་གྱི་གྲོས་ཐག་བཅད་ནི་དེ་ལས་ཚོང་འབྲེལ་གྱི་འོས་འབབ་ཚུ་བལྟ་ནི་ལུ་བརྩོན་ཤུགས་བསྐྱེད་ཡོདཔ་སྦེ་བཤད་ཅི། དེ་ཡང་སྡེ་ཚན་གཅིག་གིས་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་དང་རྫས་སྦྱོར་ཡོད་པའི་ཚོད་བསྲེ་ནང་འདྲེན་འབད་མི་དེ་མར་ཕབ་འབད་ནི་གི་དོན་ལུ་སྲིད་གྲོས་ཀྱི་མཐུན་རྐྱེན་བཟོ་ནི་གི་གྲོས་འཆར་བཀོད་ནུག། དེ་བཟུམ་སྦེ་གཞན་མི་སྡེ་ཚན་གཅིག་གིས་ཡང་སྣུམ་འཁོར་འཁྱུ་ནི་ལས་འགོ་བཙུགས་ཏེ་གློག་རིག་གི་ཅ་ཆས་བཅོ་ཁ་རྐྱབ་ནི་ཚུ་ཁྱིམ་བགོ་བཤའ་སྟེ་ཞབས་ཏོག་བྱིན་ནི་གི་ཐབས་ཤེས་དེ་བཏོན་ཡོདཔ་ཨིན་མས། བིཛ་ནེསི་འདི་སི་ཊཱཊ་འབདཝ་ད་ལུ་ཏེ་ང་བཅས་མནོ་བསམ་ནང་འདི་ཨ་ནི་འཇམ་ཏོང་ཏོ་སྦེ་འོང་མི་འོང་མས། ད་ཕར་འགྱོ་ཅི་ཨ་བཟུམ་ཅིག་ཕྱི་སྦེ་ཨ་ནི་འབད་ནི་ཨ་བཟུམ་ཀསི་ཊ་མར་འོང་དོ་འོང་ཟེར་ཨ་བཟུམ་མནོ་མི་འོང་ལགས། དེ་འབདཝ་ད་ཨ་བཟུམ་མེན་མི་འོང་མས། ད་བིཛ་ནེསི་སི་ཊཱཊ་མ་འབད་བའི་གི་ནང་པ་ལན་ནིང་འདི་ཚུ་འདུག་པ་མས། ད་སི་ཊཱཊ་མ་འབད་བའི་གི་ནང་པ་པོརོབ་ལེམ་རེ་ཚེ་ཨ་བཟུམ་པོརོབ་ལེམ་གྱི་སོ་ལུ་ཤཱན་ག་ཅི་སྨོ་ཨ་ནི་ཚུ་ག་ར་བལྟ། ཏེ་ཨ་ནཱ་ལས་རྐྱངམ་ཅིག་བིཛ་ནེསི་སི་ཊཱཊ་འབད་ཚུགས་ཡོད་པ་ལགས། སོ་ཤལ་ཨེན་ཊར་པི་ནར་ཤིཔ་གི་མས་པ་ལགས། ཏེ་སོ་སའི་ཊི་དང་མི་སྡེ་ཚུ་ནང་ག་དེ་སྦེ་དེ་གིས་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་སྐོར་ལས། ད་ང་བཅས་ཀྱིས་འབད་བ་ཅིན་འབྲུག་ཝིང་སར་བི་སེས་སླབ་པ་ཅིན་ཏེ་ང་བཅས་ཨ་ནི་འབྲུག་མེན་འདི་ར་ཌོར་ཊུ་ཌོར་སར་བིསི་ཨ་ནི་པོརོ་བའིཌ་འབད་ནི་གི་སར་བིསི་ཨིན་པ་ལགས། ཨ་ནི་མེན་འདི་ར། ད་ཨ་ནི་འབད་བ་ཅིན་ང་བཅས་ཀྱིས་ཨ་ནི་གནམ་མེད་ས་མེད་ཊའིམ་ཊེཀ་འབད་མས་པ་ལགས། ཨ་ནི་ཨ་ནི་གཞན་མི་འབད་བ་ཅིན་འདི་ལགས། ཨ་ནི་འབད་ནི་ཌོར་ཊུ་ཌོར་སར་བིསི་པོརོ་བའིཌ་འབད་བ་ཅིན་ཨ་ཙི་ཊའིམ་ཡང་ཨ་ཙི་ལེསི་ཀོན་ཛུམ་འབད་ནི་མས་པ་ལགས། ཨ་ནི་བཟུམ་འབད་ནི་གི་འཆར་གཞི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་སྐྱོན་ཅན་བསྐྱར་གསོ་ལྟེ་བ་ཚུ་ནང་ལྕོགས་གྲུབ་ཡར་དྲག་གཏང་ནི་གི་ལས་རིམ་ཚུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ལས་ཁུངས་ཀྱི་མི་ཚེ་ནང་ལུ་ད་ཨམ་ཅི་ལས་རྫོགསཔ་མེན། There is ཨ་ནི་ད་རུང་ཨ་ནི་དང་གཅིག་ཁར་ལུ་ལེ་ཤ་ཡོད་ཟེར། སོ་ཁོང་ལུ་སྤོབས་འབད་རུང་ང་བཅས་ཀྱིས་ཨ་ནི་ཁོང་ར་ཊེ་ནིང་རྐྱབ་ས་ར་མཐོངམ་མས་ལགས། ཉིནམ་ལྔ་གི་ནང་འཁོད་ནང་ཁོང་ར་གི་སྤོབས་པ་ཡང་རོགས་ཨ་ནི་ཨིན་ཀི་རིསི་འགྱོ་ནི་འདུག། དེ་ལས་ཁོང་ར་གི་ཨ་ནི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་ཁོང་ར་གི་སེམས་ཀྱི་གཏིང་ལས་ར་ཨ་ནི་ག་ཅི་ཅིག་འབད་ནི་ཨིན། ཁོང་གིས་ང་བཅས་ཀྱི་ཨ་ནི་ལའིཕ་ནང་ལུ་ཀོ་མིའུ་ནི་ཊི་ནང་ལུ་ཁོང་གིས་ཁྱད་པར་ཅིག་བཟོ་ཚུགསཔ་ཟེར་ཨ་ནི་པེ་ཤཱན་གྱིས་སྦེ་ལཱ་འབདཝ་མས་པ་ལགས། ན་གཞོན་ཚུ་གིས་ལྟེ་བ་ནང་ལས་མི་སྡེའི་ཚོང་འབྲེལ་གྱི་བློ་གཏད་དང་ལམ་སྟོན་དེ་ལས་ཡིད་ཆེས་ཚུ་ཐོབ་ཡོདཔ་ལས་ད་ལས་ཕར་ཐབས་ལམ་འདི་གིས་ཁོང་གི་མི་ཚེའི་གནས་སྟངས་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་12པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་མི་ཁར་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ཚུ་དང་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི། གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་རྐྱབ་ནི་དང་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི། རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཀླུ་མཆོད་ནི་དེ་ལས་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དགའ་སྟོན་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི། གསོན་གཤིན་གྱི་མོ་རྩིས་བལྟ་ནི། ལེགས་པའི་གི་བསྟུན་གྲོས་འབད་ནི་དང་ལྷ་སྲུང་གསོལ་ནི། ཀླུ་མཆོད་ནི། ཀླུ་ཡི་བུམ་གཏེར་བཙུགས་ནི། མགྱོནམ་བསྐྱལ་ནི་དང་ལེན་ནི། ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་གནང་། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-43དང་177873-08ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་ཕོར་ལེཀ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་171133^5དང་343434དེ་ལས་ཐད་ཀར་ཨང་601๓ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་17860960་དང་ཀུན་བཟང.བསྟན་འཛིན@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་གཉིས་པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བ་ཡི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གིས་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་178690དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གིས་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་2པའི་སྤྱི་ཚེས་13ལུ་ཐོན་ཡོད་པའི་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792243དང་17787308ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Lake Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱིན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་ཨིན་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་ཨིན་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ཨ་ལོ་གཅེས་སྐྱོང་ལྟེ་བ་ཟེར་ག་ར་གིས་ECCD ཟེར་ཡོངས་གྲགས་དེ་སྦེ་ཡོད་ཟེར། དེ་གི་སྐོར་ལས་སྦེ་ད་རེས་གྲོས་བསྡུར་གྱི་དྲིས་ལན་གྱི་རིམ་པ་ཅིག་འབད་དེ་གིས་སྦེ་ཕུལ་གེ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ར་འབད་རུང་འབྲུག་གི་ཨ་ལོ་གཅེས་སྐྱོང་དང་ཤེས་ཡོན་གོང་འཕེལ་ཚོགས་པ་གཞི་བཙུགས་འབད་མི་ཨིན་ལགས། ཁོ་ར་ད་རེས་བཟུམ་ཅིག་འབད་བ་ཅིན་སྲིད་འཛིན་སྦེ་ཕྱག་ཞུཝ་ཨིན་པས་ཟེར། སློབ་དཔོན་རྒྱ་མཚོ་ནཱ་བྱོན་ཏེ་གིས་སྦེ་ཡོད་ཟེར། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་ནཱ་གིས་གཞི་བཙུགས་འབད་མི་གི་ཚོགས་པ་འདི་ད་ལྟོ་གཞི་བཙུགས་འབད་དེ་གིས་སྦེ་ཡོདཔ་ཅིག་ལོ་གཅིག་ལྷགཔ་ཅིག་བ་བརྒལ་མ་འགྱོ་ཟེར། དེ་སྒང་འགོ་བཙུགསཔ་ད་ལུ་གཞི་བཙུགས་འབད་བའི་གི་ནམ་དུས་ལུ་ཡང་ང་བཅས་ཀྱིས་གོ་སྐབས་ཅིག་ཕུལ་འབདཝ་ད་དམིགས་ཡུལ་ཚུ་གནམ་མེད་ས་མེད་ལེགས་ཤོམ་ཡོདཔ་སྦེ་མཇལ་ཡི་ལགས། ཨ་ནི་འབདཝ་ད་དང་པ་ར་ད་རེས་གཞི་བཙུགས་འབད་མི་གི་དམིགས་ཡུལ་དང་ད་ལྟོ་ད་རེས་ནངས་པ་ཐོན་མི་གི་གྲུབ་འབྲས་ནི་རྟགས་མཐུན་ཏོག་ཏོ་ཅིག་སྦེ་ག་དེ་སྦེ་ཐོན་དོ་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ང་བཅས་འབྲུག་གི་ཨ་ལོ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་ཟེར་མི་འདི་ཏེ་ད་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་ཨིན་ཟེར་ཞུ་ནི་ལགས། ད་2005ལས་ཚུར་གཟིགསཔ་འདྲཝ་ཅིག་འབད་བ་ཅིན་ཏེ་སྒེར་ལུ་ཏེ་ད་གཞུང་གི་ཁ་ཐུག་ལས་ཏེ་གོ་སྐབས་ཅིག་གནང་ནུག་ལགས། ཏེ་ཨ་ནི་བཟུམ་ནང་འབདཝ་ད་ལུ་ཏེ་ད་གཅེས་སྐྱོང་ལྟེ་བ་འདི་ཚུ་ད་ཐེམ་ཐེ་ཁ་ལས་ཕར་སྒེར་གྱིས་བཙུགས་ཏེ་འོང་ནུག་ལགས། ཏེ་ཨིན་དེ་འབད་ཟེར་རུང་ད་དཔྱེ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ནི་ཆུམ་འབད་བ་ཅིན་ཏེ་འབྲས་དང་ཕི་ཏ་ནང་ལུ་དབོ་སྦེ་ཏེ་ཐང་བུ་ནང་བཀལ་སྦེ་གཏོར་བཞག་དཔ་བཟུམ་ཅིག་སྦེ་ཡར་སོ་ནུག་པ་ལགས། ད་ཏེ་ཨ་ནི་སྦེ་འབདཝ་ད་ལུ་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་ཐེམ་ཐེ་ཁ་ལས་ཕར་བཙུགས་ཏེ་འོང་དེ་འབད་ཟེར་རུང་ཏེ་ད་དེ་ལུ་ལྟ་རྟོག་ཅིག་གནམ་མེད་ས་མེད་ཅིག་མཛད་མ་ཚུགས་པས་ལགས། དེ་ལས་སྒེར་གྱི་གཅེས་སྐྱོང་ལྟེ་བ་ནང་ཕྱག་ལཱ་གནང་མི་འདི་ཚུ་གིས་ཇོ་བདག་འདི་ཚུ་གི་ཁ་ཐུག་ལས་འབད་དེ་འབད་ཟེར་རུང་འབད་མི་འདི་ཚུ་གིས་མ་བཏུབ་བཏུབ་སྦེ་ལགས། དེ་ལས་ཏེ་རོགས་ལྷག་བསམ་རྣམ་དག་གི་སྒོ་ལས་མ་བཏུབ་བཏུབ་སྦེ་འབད་ཏེ་ལ་ལུ་གིས་ཏེ་སྡོད་ས་ཅིག་སྦེ་བཀོ་བཞག། ཏེ་ལ་ལུ་གིས་འབད་བ་ཅིན་ཚོང་འབྲེལ་བཟུམ་ཅིག་སྦེ་འགྱོ་སྦེ་འབད་ཏེ་ཨ་ནི་བཟུམ་སྟབས་བདེཝ་མ་བདེཝ་ལེ་ཤ་ཐོན་ཏེ་སྡོད་ནུག་ལགས། ཏེ་ཨིན་དེ་འབད་ཟེར་རུང་ཏེ་ད་ང་བཅས་ར་ཤེས་རིག་ཁ་ཐུག་ལས་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་རྫོང་ཁག་ཐེམ་ཐེ་ཁ་ལས་ཕར་ལྟ་རྟོག་འདི་ཚུ་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེ་ཤེས་རིག་འགོ་དཔོན་འདི་ཚུ་ལུ་གནང་བ་གནང་སྟེ་འབད་ཟེར་རུང་ཏེ་ཁོང་ར་གི་ཆ་རྐྱེན་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ལྟ་རྟོག་མཛད་མ་ཚུགས་པར་སྡོད་ནུག་ལགས། ཏེ་ང་ར་ཡང་ཏེ་ད་སྒེར་གྱི་གཅེས་སྐྱོང་ལྟེ་བ་བཙུགས་ཏེ་གིས་སྦེ་ད་ད་རེས་འབདཝ་ད་ལོ་14དེ་ཅིག་ཡར་སོ་ཡི་ལགས། དགེ་ལེགས་ཕུག་ལུ་སྒྲིང་ཤིང་ཁྲོམ་ནང་ལུ་བཙུགས་ཏེ་གི་སྦེ་ལགས། ད་ཨ་ནི་བཟུམ་ནང་ལུ་བཙུགས་སྦེ་འབདཝ་ད་ལུ་སྟབས་མ་བདེཝ་ལེ་ཤ་ཅིག་ཡོད་ལགས། སྒེར་གྱི་གཅེས་སྐྱོང་ལྟེ་བ་ལག་ལེན་འཐབ་སྟེ་སྡོདཔ་ད་ལུ་ལགས། ཏེ་ད་སྦྱོང་བརྡར་མ་ཐོབ་པའི་གི་དཀའ་ངལ་ཏེ་དེ་བཟུམ་སྦེ་དེ་ལས་ཏེ་ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ད་ལྟོ་ར་ཏེ་ཐད་ཀར་དུ་དགོ་པའི་གི་སྦྱོང་བརྡར་འདི་ཚུ་ཡང་དགོཔ་ཐོནམ་མས་ལགས། ད་ཨ་ནི་བཟུམ་གྱི་དཀའ་ངལ་ལེ་ཤ་ང་ར་ལུ་བྱུངམ་ལས་བརྟེན་ཏེ་གི་སྦེ་ཏེ་ང་ར་གིས་ཕར་དང་ཚུར་ལས་ཏེ་སྒེར་གྱི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་ལུ་དྲིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་བལྟཝ་ད་ལུ་ཏེ་ང་བཅས་ཀྱིས་མཐོང་མི་འདི་ཕྱེད་ཀ་ཅིག་ར་མས་ལགས། ཏེ་ངོ་མ་སྦེ་བལྟ་བའི་སྒང་ལས་འདི་གནམ་མེད་ས་མེད་སྟབས་མ་བདེཝ་ཐོན་ཏེ་འདུག་ལགས། དེ་ལས་སྦྱོང་བརྡར་ཟེརཝ་ད་ལུ་ད་རེས་ཤེས་རིག་ལྷན་ཁག་གི་ཁ་ཐུག་ལས་རོགས་ཏེ་མ་ཡ་མ་ཏེ་ཁོང་ར་གིས་སྦྱོང་བརྡར་འདི་ཚུ་གནང་དང་གནང་བཞིན་དུ་ར་ཡོད་ལགས། ཨིན་དེ་འབད་ཟེར་རུང་ཡང་ཏེ་ང་བཅས་ལུ་ཐད་ཀར་དུ་དགོ་པའི་གི་ཨ་ལུ་དང་འབྲེལ་བ་འཐབ་ནི་གི་སྦྱོང་བརྡར་འདི་ཚུ་དགོ་པས་པ་ལགས། ཨ་ལུ་དང་གཅིག་ཁར་འབྲེལ་བ་འཐབ་ད་ལུ་ད་རེས་ནངས་པ་གི་ལམ་ལུགས་གསརཔ་དེ་ལས་ཏེ་ཨ་ལུ་དང་མ་འདྲཝ་མ་འདྲཝ་སྟོན་དགོ་པས་ལགས། ད་རེས་སྟོན་མི་འདི་ནངས་པ་མི་བཏུབ་ལགས་ཨ་ལུ་ལུ། ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་སྦྱོང་བརྡར་འདི་ཚུ་ཡང་ཁག་ཆེ་ཟེར་མནོ་སྦེ་འདི་ཚུ་ག་ར་སེམས་ཁར་བཞག་ཞིནམ་ད་ཏེ་སྒེར་གྱི་གཅེས་སྐྱོང་ལྟེ་བ་ཚུ་གི་ནང་ན་ལུ་ཡང་ཏེ་ལ་ལུ་གི་ཁ་ཐུག་ལུ་ལེགས་ཤོམ་སྦེ་ལ་ལུ་གིས་ལེགས་ཤོམ་མ་འབད་སྨོ་ལགས། སྒེར་དང་སྒེར་གྱི་གཅེས་སྐྱོང་ལྟེ་བ་གི་བར་ན་ལུ་ཡང་འབྲེལ་བ་ཅིག་གནམ་མེད་ས་མེད་མིན་འདུག་ལགས། ད་དཔྱེ་འབད་བ་ཅིན་ཏེ་ད་ང་བཅས་ཀྱིས་གསལ་བྱེད་31་འབད་རུང་འདྲ་ཞབས་ཁྲ་ཅིག་སྟོན་ཏེ་འབད་རུང་ཌ་ར་མ་ཅིག་སྟོན་ཏེ་འབད་རུང་དེ་ལས་ཏེ་ག་ཅི་སྟོན་ཏེ་འབད་རུང་གཅིག་གཅིག་འབྲེལ་བ་འཐབ་སྦེ་ཏེ་སྟོན་ཐངས་འདི་ཅོག་ར་གཅིག་པས་ལགས། ད་གསལ་བྱེད་31་འདི་འཛོལ་བ་ག་ནི་ཡང་མེད་སྨོ་ལགས། ད་ཨ་ནི་ཅོག་ར་གཅིག་སྦེ་སྟོན་དགོཔ་འདི་ཁག་ཆེ་ཟེར་མནོ་སྦེ་དེ་ལས་ཏེ་ཁོང་ར་སྒེར་གྱི་གཅེས་སྐྱོང་ལྟེ་བ་ཚུ་གི་བར་ན་ཡང་འབྲེལ་བ་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར། དེ་ལས་ཤེས་རིག་ལྷན་ཁག་དང་སྒེར་གྱི་གཅེས་སྐྱོང་ལྟེ་བ་འདི་ཚུ་གི་བར་ན་ཡང་འབྲེལ་བ་ཅིག་ལེགས་ཤོམ་སྦེ་བཟོ་དགོ་པས་ཟེར་མནོ་སྦེ་ཏེ་2024་ནང་ལུ་ཏེ་སྒེར་གྱི་གཅེས་སྐྱོང་ལྟེ་བ་གི་ངོ་ཚབ་སྦེ་ཏེ་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མངའ་འོག་ལུ་སྦེ་ ཏེ་ད་ང་བཅས་སྒེར་ཟེར་སླབ་པའི་སྒང་ལས་ཏེ་ཚོང་གི་ལག་ཁྱེར་ཅིག་དགོ་པས་ལགས། ད་ཨ་ནི་འདི་ཚོང་གི་ལག་ཁྱེར་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་མངའ་འོག་ལུ་ཚུདཔ་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སྒེར་བདག་འཛིན་འབད་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་སྦེ་འབདཝ་ད་ལུ་ཏེ་ང་བཅས་ཀྱི་གཅེས་སྐྱོང་ལྟེ་བ་གི་ཚོགས་པ་འདི་ཕར་སྦེ་གཞི་བཙུགས་འབད་སྦེ་ཏེ་ད་ལྟོ་ཚུན་ཚོད་ཏེ་ད་ཕྱག་ལཱ་འདི་ཚུ་གནང་དང་གནང་བཞིན་དུ་ར་ཡོད་ཟེར་ཞུ་ནི་ཨིན་ལགས། གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་གི་མ་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་འདི་ད་ལྟོ་བ་ལྷགཔ་སྦེ་འབད་ཚུགས་ནི་གི་གོ་སྐབས་འདུག་ལགས། ཨིན་དེ་གིས་འབད་ཟེར་རུང་ཏེ་ད་ང་བཅས་ར་ག་ར་ད་ལྟོ་འབྲུག་རྒྱལ་ཁབ་ནང་ལུ་ཏེ་ད་དཔལ་འབྱོར་འདི་གནམ་མེད་ས་མེད་ཅིག་ལེགས་ཤོམ་མེད། ཏེ་ད་འབྲུག་ནང་འཁོད་ནང་ལུ་མི་རློབས་སྦེ་གནམ་མེད་ས་མེད་མེད། ཏེ་ཡོད་མི་འདི་ཚུ་མང་ཆེ་ཤོས་ཅིག་ཕྱི་རྒྱལ་ཁབ་ལས་བྱོན། དེ་ལས་ཏེ་ད་ཨ་ལུ་འདི་ཚུ་འབད་དེ་འབད་ཟེར་རུང་ལ་ལུ་ཕྱི་རྒྱལ་ཁབ་ལས་བསྣམས་བྱོན། ཏེ་ལ་ལུ་འབད་བ་ཅིན་ཏེ་ད་གཡུས་ཁ་ལས་ད་ཕམ་འདི་ཚུ་རྒས་ཤོས་འདི་ཚུ་གཅིག་ཁར་བཞག། ཏེ་ཨ་ནི་བཟུམ་སྦེ་འབདཝ་ད་ལུ་སྟབས་མ་བདེཝ་འདི་ལེ་ཤ་ར་ཡོད་ལགས། ཨིན་དེ་གིས་འབད་ཟེར་རུང་ང་བཅས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཁ་ཐུག་ལས་ཏེ་ད་ལམ་ལུགས་དང་སྒྲིག་གཞི་འདི་ཚུ་ང་བཅས་ར་གིས་བཟོ། དེ་ལས་ཏེ་གནས་སྐབས་གསརཔ་འདི་ཚུ་བཏོན་སྦེ་ད་ཁག་ཆེ་ཤོས་འདི་ར་ག་ཅི་སྨོ་ཟེར་བ་ཅིན་དང་པ་ར་གཅེས་སྐྱོང་ལྟེ་བ་བདག་འཛིན་འཐབ་མི་གི་ཇོ་བདག་འདི་དེ་ལས་དེ་ནང་ཕྱག་ལཱ་གནང་མི་གི་སློབ་དཔོན་འདི་ཚུ་ཨིན་པས་ལགས། ཁོང་གཉིས་ལུ་གནམ་མེད་ས་མེད་ཁག་ཆེཝ་སྦེ་ར་མཇལ་ཡི་ལགས་ང་ར་གིས། ད་ཁོང་སློབ་དཔོན་འདི་དང་ཇོ་བདག་འདི་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་གཅེས་སྐྱོང་ལྟེ་བ་ནང་ལུ་བཙུགས་མི་ཨ་ལུ་འདི་ཚུ་ལུ་ལྕོགས་གྲུབ་དང་ཡར་རྒྱས་གོང་འཕེལ་གནམ་མེད་ས་མེད་བཏང་ཚུགས་ནི་མས་པ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འགོ་དང་པ་ར་ཏེ་ལཱ་འདི་ང་བཅས་ཀྱི་ཇོ་བདག་དང་དེ་ལས་ཏེ་གཅེས་སྐྱོང་ལྟེ་བ་ནང་ཕྱག་ལཱ་གནང་མི་གི་སློབ་དཔོན་འདི་ཚུ་ལུ་ཏེ་ཁོང་གི་རིག་རྩལ་དང་དེ་ལས་ཁོང་གི་ལྕོགས་གྲུབ་འདི་ཚུ་ད་དཔྱེ་སྦེ་ཞུ་བ་ཅིན་ཏེ་ད་ཁོང་གི་སྒྲིག་ལམ་ལས་ར་འགོ་བཙུགས་ཏེ་གིས་སྦེ་ཏེ་སྦྱོང་བརྡར་འདི་ཚུ་ཏེ་ང་བཅས་ཀྱིས་འགོ་འདྲེན་འཐབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་དེ་བཟུམ་སྦེ་ཏེ་མང་ཆེ་ཤོས་ཅིག་ལ་ལུ་ཡོདཔ་ཅིག་ལོ་15 16 18་དེ་ཅིག་ཡར་སོང་སྟེ་འབད་ཟེར་རུང་ལ་ལུ་ལུ་སྦྱོང་བརྡར་ར་མ་ཐོབ་པར་སྡོད་ནུག་ལགས། ཏེ་འདི་ཚུ་ཡང་ང་བཅས་ཀྱིས་ཕར་དང་ཚུར་ལས་ཏེ་ཇོ་བདག་འདི་ཚུ་ལུ་དྲི་ཞིནམ་ད་ཏེ་ག་ག་ཇོ་བདག་འདི་ཚུ་ཏེ་སྦྱོང་བརྡར་མ་ཐོབ་པས་ག་ཁོང་ལུ་རིག་རྩལ་ག་ཅི་ར་དགོ་པས་ག་འདི་ཚུ་ག་ར་ང་བཅས་ཀྱིས་བསྡུ་ལེན་འབད་ཞིནམ་ད་དེ་ལས་ཏེ་འབྲེལ་བ་ཡོད་པའི་གི་ཏེ་ཡིག་ཚང་འདི་ཚུ་ནང་ལས་དེ་ལས་ཏེ་ཤེས་རིག་ལྷན་ཁག་ནང་ལས་དེ་ལས་ཏེ་ཕར་དང་ཚུར་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ལས་ང་བཅས་ར་སྒེར་གྱི་སྦྱོང་བརྡར་གནང་མི་གི་ལེ་ཤ་འདུག་པ་ལགས། ད་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་ཁོང་ལུ་གསོལཝ་བཏབ་སྟེ་གིས་སྦེ་ཏེ་ད་ལྟོ་ཚུན་ཚོད་བཟུམ་ཅིག་འབད་བ་ཅིན་ང་བཅས་ཀྱི་ད་ཇོ་བདག་དང་དེ་ལས་སློབ་དཔོན་འདི་ཚུ་ལུ་འདི་ཏེ་ད་ཨ་ནི་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གྲུབ་འབྲས་གཞན་ཡང་ཡོད་པའི་ཁར་ལུ་གྲུབ་འབྲས་གཙོ་བོ་ཅིག་འདི་སྦྱོང་བརྡར་གྱི་རིམ་པ་ཚུ་མ་བཏུབ་བཏུབ་སྦེ་སྒྲིག་སྟེ་གིས་སྦེ་ཕུལ་ནུག་ཟེར། ད་ཅི་གཅེས་སྐྱོང་ལྟེ་བ་ཟེརཝ་ད་ཁག་གཉིས་སྦེ་འདུག་པ་སྨོ་ལགས། གཞུང་གི་ཅིག་འདུག་ལོགས་ཅིག་ཁ་ལས་ལོགས་ཅིག་ཁ་ལས་སྒེར་སྡེ་གི་ཁ་ཐུག་ལས་བསམ་གྱིས་མ་ཁྱབ་སྦེ་ཡོད་པ་ལགས། ཨ་ནི་འབདཝ་ད་ལ་ལུ་ཅིག་གི་ཐུགས་ཁ་ལུ་ད་མཐུན་རྐྱེན་དང་ཞབས་ཏོག་གི་རིམ་པ་ཚུ་ནང་གཞུང་དང་སྒེར་གྱི་གཉིས་ཀྱི་བར་ན་ཁྱད་པར་ཅིག་ཡོད་དོ་འདྲས་ཟེར། ཨ་ནི་བཟུམ་མའི་གི་དོགས་པ་ཆགས་མི་རེ་འདུག་ཟེར། ཨ་ནི་འབདཝ་ད་སྒེར་དང་གཞུང་གི་གཅེས་སྐྱོང་ལྟེ་བ་གཉིས་ལུ་ཁྱད་པར་འདྲ་མི་འདྲ་གི་རྣམ་པ་ཅིག་ག་ཅི་ར་ཡོད་ག་ཅིག་ཟེར་གསུངས་པ་ཅིན། ལགས་སོ་ལགས། ད་ཨ་ནི་འདི་ཏེ་སེལ་དགོཔ་འདི་གལ་ཆེ་ཏོག་ཏོ་སྦེ་ར་ཅིག་ཨིན་ལགས། ཏེ་ལེགས་པའི་གི་དྲི་བ་དེ་བཟུམ་སྦེ་བཀོད་གནང་འབདཝ་ད་ལུ་ང་ར་གནམ་མེད་ས་མེད་བསམ་རྫོགས་ནི་མས་ལགས། ག་ཅི་སྨོ་ཟེར་ན་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་གོ་སྐབས་དེ་བཟུམ་གནང་འབདཝ་ད་རྩ་བ་ར་གོ་བ་བརྡ་སྤྲོད་འབད་ནི་འདི་མས་སྨོ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་རེས་གོ་སྐབས་ཅིག་ལེན་སྦེ་སྦེ་ཏེ་ནཱ་གི་དྲི་བ་གི་ལན་ཞུ་དོ་ཅིག་འབད་བ་ཅིན་ཏེ་ང་བཅས་སྒེར་དང་གཞུང་ཟེརཝ་ད་ལུ་ཏེ་ད་ས་དང་གནམ་གྱི་ཁྱད་པར་འདི་མེད་ལགས། ད་གཞན་མི་གི་ནང་ལས་ཕར་འདི་ཡོདཔ་འོང་ལགས། ད་ང་བཅས་ཀྱི་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་རྩ་བ་ར་ག་ཅི་སྨོ་ཟེར་བ་ཅིན་ཨ་ལུ་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་དེ་ལས་ཁོང་གི་གཞི་བཅོམ་འདི་སྒྲིང་སྒྲི་སྦེ་བཙུགས་ཞིནམ་ད་སློབ་རིམ་བློ་གསར་ནང་འགྱོཝ་ད་ལུ་ཁོང་གྲ་སྒྲིག་ཚུདཔ་སྦེ་བཏང་དགོཔ་འདི་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་གཅེས་སྐྱོང་ལྟེ་བ་འབད་དེ་འབད་ཟེར་རུང་འདྲ་སྒེར་གྱི་གཅེས་སྐྱོང་ལྟེ་བ་འབད་དེ་འབད་ཟེར་རུང་འདྲ་ལཱ་འདི་དེ་ར་ཨིན་ལགས། ད་རྩ་བ་ར་ཏེ་ཁོང་གི་ཨ་ལུ་གི་རིག་རྩལ་འདི་ཚུ་མ་འདྲཝ་སྦེ་བཟོ་ཞིནམ་ད་གཞི་བཅོམ་འདི་སྒྲིང་སྒྲི་བཙུགས་སྦེ་ཕར་སློབ་རིམ་བློ་གསར་ནང་ལྷོདཔ་ཅིག་ཏེ་ཁོང་འབྲི་ཆོགཔ་སྦེ་དེ་ལས་ལྷབ་ཆོགཔ་སྦེ་དེ་ལས་ཏེ་ཕར་སློབ་ཁང་ནང་སྡོད་དེ་འབད་རུང་ཏེ་ཡར་ལས་སློབ་དཔོན་གྱིས་སྟོནམ་ཅིག་ཁོང་གིས་ལཱ་འབད་ཆོགཔ་སྦེ་ཨ་ནི་བཟུམ་གྲ་སྒྲིག་བཟོ་དགོ་པས་ལགས། ད་ཨ་ནི་གི་ལཱ་འབད་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་ཅོག་ར་གཅིག་ཟེར་ཞུ་ནི་སྦེ་ཨིན་ལགས། གཞུང་དང་སྒེར་གྱི་ད་ཁྱད་པར་དུམ་གྲ་ཅིག་ཡོད་མི་འདི་ཏེ་ང་བཅས་སྒེར་གྱི་ཏེ་ད་གཅེས་སྐྱོང་ལྟེ་བ་འདི་ཚུ་མང་ཆེ་ཤོས་ཅིག་ཁྲོམ་སྡེ་ནང་ལས་ཡོད་ལགས། ཏེ་གཞུང་གི་གཅེས་སྐྱོང་ལྟེ་བ་འདི་ཚུ་ག་ར་ཏེ་རུང་ཕར་གཡུས་སྒོ་བདའ་སྟེ་ཏེ་ད་ལྟོ་ང་བཅས་ར་འབྲུག་རྒྱལ་བཞི་པ་གིས་ག་ཅི་བཀའ་གནང་སྟེ་འདུག་ཟེར་བ་ཅིན་ཏེ་ད་ལྟོ་ང་བཅས་ར་ཁྲི་ཐོག་ལུ་ཡོད་མི་འབྲུག་རྒྱལ་ལྔ་པ་གིས་དེ་སྦེ་ར་གསུངམ་མས་ལགས། ང་བཅས་ཀྱི་སྒེར་དང་གཞུང་འདི་ལགཔ་གཡས་དང་གཡོན་བཟུམ་སྦེ་མིག་ཏོ་གཡས་དང་གཡོན་བཟུམ་སྦེ་ཟུང་འབྲེལ་སྦེ་འགྱོ་དགོ་པས་ལགས། ད་གཅིག་གིས་མ་ལྷོད་ས་ལུ་གཅིག་གིས་ལྷནམ་བཏབ་དོ་བཟུམ་སྦེ་ཏེ་གཅིག་གཅིག་ལུ་རྒྱབ་སྐྱོར་འབད་དེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མཇུག་མཐའ་མཇུག་ལུ་ང་བཅས་ར་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་ནི་མས་ལགས། ཏེ་རྩ་བ་ར་དེ་ཨིན་པའི་གུ་ཏེ་ང་བཅས་ར་གི་གཅེས་སྐྱོང་ལྟེ་བ་གི་ནང་ལྷོདཔ་ད་འདི་ཏེ་ད་རུང་གཞུང་གིས་མ་ལྷོད་ས་འདི་ང་བཅས་སྒེར་གྱིས་ཕྱག་ཞུ་དོ་ལགས། ཏེ་སྒེར་གྱི་ཐེམ་ཐད་ཁ་ལས་ཕར་རྫོང་ཁག་21་རྒེད་འོག་205་ནང་ལས་ཕར་སྒེར་གྱིས་བཙུགས་ཏེ་ཡོད་ག་ཟེར་བ་ཅིན་དེ་སྟབས་མི་བདེ་ལགས། ག་ཅི་སྨོ་ཟེར་ན་ཏེ་སྒེར་ཟེར་བའི་སྒང་ལས་ག་ར་རང་གིས་འབད་དགོ་པས་ལགས། ཏེ་ཨ་ནི་བཟུམ་གྱི་ལཱ་གུ་འབད་འབདཝ་ད་ལུ་ཁྱད་པར་འདི་ཏེ་ད་ང་བཅས་ཀྱིས་ཨ་ནི་ཅིག་དང་དེ་ལས་ཏེ་སྒེར་འབད་བའི་སྒང་ལས་མ་དངུལ་དུམ་གྲ་རེ་ལེན་དོ་ལགས། ཕམ་འདི་ཚུ་ལས། ཏེ་ད་མ་དངུལ་མ་ལེན་པར་ཏེ་ང་བཅས་ར་གི་སྒེར་གྱི་གཅེས་སྐྱོང་ལྟེ་བ་གི་ཇོ་བདག་མང་ཆེ་ཤོས་ཅིག་ཏེ་ཁྱིམ་འདི་ཚུ་ཏེ་ཁོང་ར་གིས་ཡིག་ཚང་འབད་དེ་འབད་ཟེར་རུང་འདྲ་གཅེས་སྐྱོང་ལྟེ་བ་འདི་ཚུ་ཏེ་ད་རུང་སྒེར་གྱི་ཁྱིམ་ནང་ལས་ཕར་ཏེ་ཁང་གླ་ནང་ལེན་ཏེ་གིས་སྦེ་དེ་བཟུམ་སྦེ་ཕྱག་ལཱ་གནང་མི་ཏེ་བརྒྱ་ཆ་ལས་འབད་བ་ཅིན་ཁོང་60་དེ་ཅིག་དེ་སྦེ་ར་ཡོད་ལགས། དེ་ལས་ཏེ་སློབ་དཔོན་འདི་ཚུ་ཏེ་ང་བཅས་ཀྱི་ནང་ལུ་བཙུགས་འབདཝ་ད་ལུ་སློབ་དཔོན་ལུ་ཏེ་དངུལ་ཕོགས་འདི་ད་རིམ་བཞིན་དུ་ཕུལ་དགོ་པས་ལགས། ཏེ་དེ་བཟུམ་སྦེ་ང་བཅས་ར་ཏེ་ང་བཅས་ར་ལམ་ལུགས་ལྟར་དུ་རྒྱལ་ཁབ་ཀྱི་ལམ་ལུགས་ལྟར་དུ་སྦེ་ར་སྒེར་གྱི་ཁ་ཐུག་ལས་ཏེ་ད་ལམ་ལུགས་ལྟར་དུ་སྦེ་ལགས་ཏེ་ལོ་ལྟར་བཞིན་དུ་ཚོང་གི་ཁྲལ་འདི་ཚུ་ཡང་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ལགས། ཏེ་དེ་བཟུམ་སྦེ་ཏེ་ད་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཧེལཐ་ཀོན་ཊི་བིའུ་ཤཱན་ལོ་ཏེ་པི་ཨེཕ་ལོ་ཨ་ནི་བཟུམ་སློབ་དཔོན་ལུ་ལེ་ཤ་ཕུལ་དགོཔ་ཡོད་ལགས། ད་ཨ་ནི་བཟུམ་སྦེ་སྒེར་ནང་ལུ་འབད་བའི་སྒང་ལས་ཏེ་ད་དང་པ་མི་འོང་ནི་ལཱ་ཁག་བཏངམ་མས་ལགས། ཏེ་ད་གཞན་མི་གི་ས་གོ་ནང་ལས་ཕར་འདི་རུང་མི་ལེ་ཤ་ཐོབ་དོ་འོང་ལགས་ཕྱག་ལཱ་གནང་མི། ཏེ་ང་བཅས་གཅེས་སྐྱོང་ལྟེ་བ་ནང་འབད་བའི་སྒང་ལས་ཨ་ལུ་དང་འབྲེལ་བ་འཐབ་མི་འབད་བའི་སྒང་ལས་གནམ་མེད་ས་མེད་ལཱ་ཁག་ཡོད་ལགས། དང་པ་མི་ཐོབ་ནི་གི། ཏེ་ཐོབ་མི་འདི་ལུ་ཡང་ཏེ་མ་དངུལ་ཏེ་དངུལ་ཕོགས་འདི་ལེགས་ཤོམ་མ་སྤྲོདཔ་འདྲཝ་ཅིག་འབད་བ་ཅིན་དེ་ནང་ལུ་བཞུགས་མི་བཏུབ་ལགས། ཏེ་ད་ཁོང་ལུ་ལྕོགས་གྲུབ་རིག་རྩལ་ཡར་རྒྱས་གཏང་དགོ་པའི་གུ་དངུལ་ཕོགས་འདི་ཚུ་ལེགས་ཤོམ་སྦེ་ཕུལ་དགོ་པས། ཏེ་ལམ་ལུགས་ལྟར་དུ་སྦེ་ར་ང་བཅས་ར་གི་འབྲུག་རྒྱལ་ཁབ་ཀྱི་ལམ་ལུགས་ལྟར་དུ་སྦེ་ར་ཁྲལ་ཕུལ་དགོ་པས། ཏེ་ཨ་ནི་བཟུམ་འབདཝ་ད་ལུ་མ་དངུལ་དུམ་གྲ་རེ་བསྡུ་སྟེ་ཡོད་ལགས། དེ་འབདཝ་ད་ལུ་ཚད་ལས་བརྒལ་གྱི་བའི་གི་མ་དངུལ་འདི་ཏེ་ང་བཅས་ར་གི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་གིས་འབྲུག་གི་ཨ་ལུ་གཅེས་སྐྱོང་ལྟེ་བ་དང་ཤེས་ཡོན་གོང་འཕེལ་ཚོགས་པ་གི་ཏེ་ད་ཁོང་ར་གི་འཐུས་མི་འདི་ཚུ་གི་ཁ་ཐུག་ལས་ཏེ་ང་བཅས་ལུ་ག་ར་ཏེ་བསྟུན་གྲོས་འབད་འབདཝ་ད་ལུ་ཚད་ལས་བརྒལ་གྱི་བ་འདི་ག་ཡང་མིན་འདུག་ལགས། དེ་ལས་ཏེ་ད་འདི་དང་འཁྲིལ་ཏེ་གིས་སྦེ་ང་བཅས་ར་ད་སློབ་དཔོན་འདི་ཚུ་ལུ་དངུལ་ཕུལཝ་མ་ཚད་དེ་ལས་ཨ་ལུ་འདི་ཚུ་ལུ་ཡང་ཏེ་ད་སྒེར་གྱི་འབདཝ་ལས་བརྟེན་ཏེ་གིས་སྦེ་ཁོང་ལུ་ཏེ་མཐུན་རྐྱེན་འདི་ཚུ་ཡང་མ་ཚང་ཚང་སྦེ་ར་ཕུལ་དོ་ལགས། གཅེས་སྐྱོང་ལྟེ་བ་ལ་ལུ་ཁ་ཐུག་འབད་བ་ཅིན་ཏེ་ལ་ལུ་གིས་རུང་ཉིན་མ་གི་གསོལཝ་འདི་ཚུ་དང་དེ་ལས་ཏེ་ད་རི་ཕེ་རེཤ་མེནཊ་ཟེར་སྨོ་ལགས། དེ་ལས་ཏེ་ད་ཤིང་འབྲས་གོ་ས་དེ་ལས་ཨོམ་དེ་ལས་མ་འདྲཝ་མ་འདྲཝ་བྱིན་ཏེ་ཡོད་ལགས། དེ་ལས་ཏེ་དེ་བཟུམ་སྦེ་ལ་ལུ་གི་ཁ་ཐུག་ལས་ཏེ་རུང་ཨ་ལུ་ལུ་དགོ་པའི་གི་ཏེ་ད་ང་བཅས་ར་ཡོན་ཏན་སྤྲོད་ལེན་འབདཝ་ད་ལུ་དེ་ཚུ་དགོ་པའི་གི་ཅ་ཆས་ལེ་ཤ་དགོ་པས་ལགས། དེ་ཚུ་ཡང་ག་ར་ཏེ་གཅེས་སྐྱོང་ལྟེ་བ་ནང་ལས་ཕུལ། ཏེ་ལ་ལུ་ཁར་ང་བཅས་ར་གི་ད་ལྟོ་ཚོགས་པ་ནང་ལུ་ང་བཅས་ཀྱིས་ཐོ་ཅིག་ལེན་ད་འབདཝ་ད་ལུ་ཏེ་ད་ཡོདཔ་ཅིག་ཨ་ལུ་100་ལང་མ་ལང་ཅིག་ཏེ་ད་འབྲུག་རྒྱལ་ཁབ་ནང་འཁོད་ནང་ལས་ཏེ་ཨིང་སྐད་ནང་འབད་བ་ཅིན་སི་ཀོ་ལར་ཤིབ་ཟེར་འདི་ཚུ་ཡང་ཕུལ་ཏེ་འདུག་ལགས། ད་ཨ་ནི་བཟུམ་གྱི་ཏེ་ཕྱག་ལཱ་ཨ་ཙི་རེ་འདྲཝ་མ་འདྲཝ་འབདཝ་མ་པ་སྤྱིར་བཏང་ཨ་ལུ་ལུ་ཡོན་ཏན་སྤྲོད་ནི་དང་རིག་རྩལ་ཡར་རྒྱས་གོང་འཕེལ་བཏང་ནི་དེ་ལས་ཏེ་ཕར་གཅེས་སྐྱོང་ལྟེ་བ་ནང་ལས་མཐར་འཁྱོལ་འགྱོ་སྦེ་སྦེ་ཏེ་ཕར་སློབ་རིམ་བློ་གསར་ནང་ལུ་ལྷོད་པའི་སྒང་ལུ་འབད་ནི་གི་ལཱ་འདི་ཏེ་ཅོག་ར་གཅིག་ཟེར་ཞུ་ནི་ཨིན། ད་ད་རིས་ནཱ་ལུ་གཅིག་ཁར་དྲི་ལན་འབད་ནི་གི་གོ་སྐབས་ཅིག་ཐོབ། ཏེ་གོ་བརྡ་གི་ལས་རིམ་ཅིག་འབདཝ་ད་ཅིག་ང་བཅས་ལུ་ཡང་ཤེས་མི་ཐོན་མས་ལགས། གཅེས་སྐྱོང་ལྟེ་བ་གི་ཇོ་བདག་རེ་རེ་གཉིས་གཉིས་ཀྱི་ཁ་ཐུག་ལས་ད་གཞུང་གི་དུས་ཅི་ལས་ལོག་སྲིད་བྱུས་ཅིག་ཏེ་ཨ་ལུ་ཚུ་ལོ་ལྔ་ནང་ལས་ར་ཕར་སློབ་རིམ་སློབ་གསར་ནང་ལུ་ལེན་ནི་གི་གདོང་ཁ་གུ་འབདཝ་ད་དེ་གིས་ང་བཅས་ལུ་ཐོ་ཕོག་འོང་ཟེར་མི་ཅིག་བཤད་ནི་འདུག་ལགས། ཏེ་ལོག་ཅིག་ཁ་ལས་ཨ་ལུ་དང་འབྲེལ་བའི་གི་མཁས་མཆོག་འདུག་པ་སྨོ་ལགས། ཨ་ནི་ཚུ་གིས་ག་ཅི་བཤདཔ་མས་ཟེར་བ་ཅིན་ལོ་ལྔ་ནང་ལས་ར་སློབ་རིམ་སློབ་གསར་ནང་བཙུགས་མི་དེ་གིས་ཨ་ལུ་ཁོང་ར་ལུ་འབད་རུང་ཏེ་གནོད་པ་ཅིག་ཡོད་ཟེར། ཨ་ནི་འབདཝ་ད་ད་རེས་གོ་བརྡ་གི་རིམ་པ་དང་འཁྲིལ་ཏེ་གིས་སྦེ་ནཱ་གི་ཁ་ཐུག་ལས་ཨ་ནི་ཅིག་གུ་ནཱ་བུ་ལུ་གནོད་པ་ག་ཅི་ཡོད་ག། ཨ་ལུ་ཁོ་ར་ཚུ་ལུ་དེ་གིས་བྱེམ་ག་ཅི་ཕོག་འོང་ག། ཨ་ནི་ཅིག་བཤད་གསུངས་པ་ཅིན་ལགས། ལགས། ཏེ་ཨ་ནི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་དང་ཏེ་ད་རེས་ང་བཅས་ར་གོ་བ་བརྡ་སྤྲོད་ཀྱི་ལས་རིམ་ཅིག་སྦེ་འབདཝ་ད་ལུ་མི་སེར་སྤྱིར་བཏང་གིས་ཏེ་ཧ་གོ་དགོཔ་དེ་གལ་ཆེཝ་སྦེ་ར་མཇལ་ཡི་ལགས། ད་ནི་ལོ་ལྔ་ལས་མ་ཞུ་བའི་གི་ཧེ་མ་ད་གཅེས་སྐྱོང་ལྟེ་བ་ལུ་ད་ལོ་ལྔ་ལས་ཕར་ད་སློབ་རིམ་སློབ་གསར་ནང་འབབ་པའི་སྒང་ལས་སྟབས་མ་བདེཝ་ག་ཅི་ར་ཡོད་ག་འདི་ཞུ་རོགས་ཅིག་འབད་བ་ཅིན་ལགས། ད་འདི་གིས་འདི་ང་བཅས་ར་སྒེར་གྱི་གཅེས་སྐྱོང་ལྟེ་བ་མ་ཚད་ཏེ་ད་གཞུང་གི་གཅེས་སྐྱོང་ལྟེ་བ་ནང་ལས་འབད་དེ་འབད་ཅི་རུང་ཏེ་ཨ་ཙི་སྟབས་མ་བདེཝ་འདི་སྦོམ་སྦེ་ར་ཐོན་འོང་ལགས། ག་ཅི་སྨོ་ཟེར་ན་ད་དཔྱེ་སྦེ་ཞུ་གེ་ལགས། ང་བཅས་ནི་སྒེར་གྱི་གཅེས་སྐྱོང་ལྟེ་བ་ནང་ལས་ད་ལོ་ལྟར་བཞིན་དུ་ཏེ་ད་ཨ་ལུ་ག་དེམ་ཅིག་མ་འགྱོ་རུང་ཡོདཔ་ཅིག་300་400་དེ་ཅིག་མཐར་འཁྱོལ་འགྱོཝ་མས་པ་ལགས། ད་གཅེས་སྐྱོང་ལྟེ་བ་ནང་མ་བཙུགས་མི་ཨ་ལུ་ག་དེམ་ཅིག་འོང་སྨོ་ལགས། དེ་ལས་འདི་བཟུམ་སྦེ་ཏེ་ད་ཐེམ་ཐེ་ཁ་ལས་ཕར་ཕྱི་རྒྱལ་ཁབ་ལས་ལོག་ནཱ་འབྲུག་གི་ནང་འཁོད་ནང་བྱོན་མི་འདྲཝ་ཨ་ནི་བཟུམ་འབདཝ་ད་ལུ་ད་གཞུང་གི་སློབ་གྲྭ་ནང་ལུ་ང་བཅས་ར་སྒེར་གྱི་སློབ་གྲྭ་འདི་ཚད་ལས་གྱངས་ཁ་ཆོདཔ་ཅིག་སླབ་མིན་འདུག་ལགས། ད་སྒེར་གྱི་གཅེས་སྐྱོང་ལྟེ་བ་ནང་ལུ་བཏང་མི་གི་ཨ་ལུ་དང་གཅེས་སྐྱོང་ལྟེ་བ་ནང་ལུ་མ་བཙུགས་མི་ཨ་ལུ་དེ་ལས་ཏེ་ལོ་ལྔ་དང་དྲུག་ཡོད་ཚད་ཅིག་ཕར་སློབ་རིམ་སློབ་གསར་ནང་བཙུགས་པའི་སྒང་ལས་དེ་ལས་ཏེ་འདི་ནང་སློབ་ཁང་ནང་ལུ་མ་ཤོང་པའི་སྟབས་མ་བདེཝ་ལེ་ཤ་ཐོན་འོང་ལགས། ཏེ་འདི་མ་ཚད་ཨ་ལུ་ད་ལྟོ་ཀླདཔ་འདི་གནམ་མེད་ས་མེད་ང་བཅས་ཀྱིས་འབད་བ་ཅིན་ཏེ་ད་ཨ་ནི་ཕྲ་ཇའིལ་སྦེ་སྨོ་ལགས། གནམ་མེད་ས་མེད་གཡོ་སྐྱོད་སྦེ་ང་བཅས་ཀྱིས་ཨ་ལུ་འདི་ཀླདཔ་འདི་སྒྲིང་སྒྲིང་བཟོ་དགོ་པའི་གི་དུས་ཚོད་ཀྱི་སྐབས་ལུ་ཏེ་ད་ཕར་སློབ་རིམ་སློབ་གསར་ནང་བཙུགས་བཞག་དོ་འདྲཝ་ཅིག་འབད་བ་ཅིན་དེ་སྒང་ལས་ཏེ་ད་དེ་སྒང་ལས་ཕོར་མཱལ་སེ་ཊིང་ཟེར་དེ་སྒང་ལས་ཕར་ཨ་ལུ་འདི་ལུ་ཏེ་སློབ་ཁང་ནང་ལུ་སྡོད། དྲོ་པ་ལས་ཏེ་ད་ཆོས་ཚན་འདི་ཚུ་མ་འདྲཝ་མ་འདྲཝ་སྦེ་སྦྱོང་བ་ལགས། རྫོང་ཁ་ལོ་ཨིང་སྐད་དེ་ལས་ཏེ་རྩིས་འདི་ཚུ་ལེ་ཤ་ཐོན་འོང་སྨོ་ལགས། ད་ཨ་ནི་འབད་བའི་སྒང་ལས་ཨ་ལུ་ལོ་དྲུག་ལང་མི་ལོ་ལྔ་དང་ཕྱེད་ལོ་ལྔ་ལང་མི་ག་ར་སླ་བསྲེ་རྐྱབ་འདི་ནང་ལུ་འཛུལ་བའི་སྒང་ལས་དེ་ལས་ཏེ་ཕར་སློབ་དཔོན་འདི་གིས་ཕར་སྐྱོང་བཞག་འབདཝ་ད་ལུ་དེ་ནང་ལུ་ཕར་སློབ་དཔོན་གྱི་ཡོན་ཏན་སྤྲོདཔ་ད་ལུ་གནམ་མེད་ས་མེད་ལཱ་ཁག་བཏང་མི་ལགས། ཏེ་འདི་མ་ཚད་ཨ་ལུ་ཁོང་ར་ལུ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་གནོད་པ་ཡོད་ལགས། ད་རུང་ཞིབ་འཚོལ་པ་མཁས་མཆོག་པ་འདི་ཚུ་གིས་ག་ཅི་གསུངས་ཏེ་འདུག་ཟེར་བ་ཅིན་ད་རུང་ཨ་ལུ་གི་ཀླདཔ་འདི་ད་ལྟོ་ཏེ་ད་གནམ་མེད་ས་མེད་ང་བཅས་ཀྱི་ཨ་ནི་ལོ་ཚད་དང་འཁྲིལ་ཏེ་གིས་སྦེ་ཀླདཔ་འདི་འགྱོཝ་མས་པ་སྨོ་ལགས། ཨ་ནི་ནང་ལུ་གཡོ་སྐྱོད་དགོཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ལུ་འདི་ཡོན་ཏན་འདི་སྤྲོད་ས་གི་ས་གོ་ད་ལྟོ་ལོ་ཚད་ཆུང་ཀུ་སྦེ་སྡོད་པའི་སྐབས་ལུ་འདི་ཨ་ལུ་འདི་ལུ་འདི་ཕར་ཤེས་རིག་འདི་སྤྲོདཔ་ད་ལུ་ང་བཅས་ཀྱིས་ཀུན་ཚང་ཤེས་ཡོན་འདི་སྤེལཝ་ད་ལུ་ཁོང་ལུ་འདི་ཨ་ནི་སྦེ་སྤྲོད་དགོ་པས་ལགས། རྩེདམོ་གི་ཁ་ཐུག་ལས་ཞབས་ཁྲ་གི་ཐོག་ལས་ལོ་གཉིས་ལས་སྦེ་ལོ་ལྔ་ཚུན་ཚོད་ཀྱི་ནང་ན་འདི་ལགས། ཁོང་ལུ་ཨ་ནི་ཡོན་ཏན་འདི་ང་བཅས་ར་སྤྲོ་བ་གི་ཐོག་ལས་ལྷབ་དགོ་པས། སྤྲོ་བ་གི་ལས་སྦེ་ཁོང་ལུ་སྟོན་དགོ་པས་འདུག་པ་ལགས། ད་ཨ་ནི་བཟུམ་འབད་བའི་སྒང་ལས་གཅེས་སྐྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་ཨ་ལུ་འདི་ཚུ་ལུ་ཐད་ཀར་དུ་ང་བཅས་ཀྱིས་གསལ་བྱེད་30་དང་ཏེ་ད་ཨལ་ཕ་བེཊ་ཟེར་ཞུ་མི་ཨིང་སྐད་ནང་ཨ་ནི་འདི་ཚུ་འདི་སྟོན་ནི་མེད་ལགས། ད་སྟོན་ཐངས་དོ་རུང་དེ་སྦེ་ར་བཞག་པས་ན་ཟེར་བ་ཅིན་དེ་མེན་ལགས། ཨ་ལུ་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་དེ་ལས་ཏེ་འདི་ཚུ་གི་གསལ་བྱེད་30་འབད་དེ་འབད་ཞུ་རུང་ཞབས་ཁྲ་གི་ཐོག་ལས་སྦེ་སྟོན་སྦེ་སྦེ་ཁོང་ལུ་གནམ་མེད་ས་མེད་སྤྲོ་བ་བྱུང་སྟེ་གིས་སྦེ་ཁྲེ་ཁྲེ་པར་སྦེ་བྲིས་སྟོན། ཁྲེ་ཁྲེ་ཏེ་ང་བཅས་ཀྱིས་མཐོང་སྣང་སྦེ་སྟོན། ཁྲེ་ཁྲེ་འདི་ཚུ་མ་འདྲཝ་མ་འདྲཝ་སྦེ་ཁྲེ་ཁྲེ་ཨ་ནི་ས་དང་དེ་ལས་ང་བཅས་ཀྱི་ཆུམ་འབག་འོང་ཞིནམ་ད་ཏེ་སེན་སར་ཟེར་སླབ་མས་སྨོ་ལགས། ཁོང་ར་གི་ལགཔ་གི་གུ་ཏོ་གུ་ཏེ་ཨ་ནི་བཟུམ་གྱི་མ་འདྲཝ་མ་འདྲཝ་རྩེད་རིགས་ཉིན་ལྟར་བཞིན་དུ་མ་འདྲཝ་མ་འདྲཝ་སྦེ་སྟོན་སྦེ་ཏེ་ཨ་ལུ་གིས་འདི་སྒྲིང་སྒྲི་སྦེ་བཟོ་ཚུགས་པས་པ་ལགས། ད་ཨ་ནི་བཟུམ་གྱི་གོ་སྐབས་འདི་ཕར་སློབ་རིམ་སློབ་གསར་ནང་ཡོད་ག་ཟེར་བ་ཅིན་མེད་ལགས། ག་ཅི་སྨོ་ཟེར་ན་སློབ་རིམ་སློབ་གསར་ནང་ལུ་ལྷོད་པའི་སྒང་ལས་ཏེ་རོགས་ཕོར་མཱལ་སེ་ཊིང་འབད་བའི་སྒང་ལས་ཏེ་ཡོན་ཏན་འདི་རོགས་ཨེསི་པར་སི་ལེ་བཱས་སྦེ་སྨོ་ལགས། རོགས་ལམ་ལུགས་ལྟར་དུ་སྦེ་ར་ལོ་གཅིག་ནང་ལུ་ག་དེམ་ཅིག་སྟོན་དགོ་པ་ཨ་ནི་དང་འཁྲིལ་ཏེ་འགྱོ་ནི་མས་པ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ལུ་ལུ་འདི་ད་དཔྱེ་སྦེ་ཞུ་བ་ཅིན་བོང་ཀུ་དང་རྟ་སྦེ་ཡོདཔ་ཅིག་ད་དེ་སྦེ་ཞུཝ་ད་ལུ་ཨ་ལུ་འདི་བོང་ཀུ་དང་རྟ་ཟེར་ཞུཝ་མས། དཔྱེ་སྦེ་ཞུ་བ་ཅིན་བོང་ཀུ་དང་རྟ་ལུ་ཡོདཔ་ཅིག་སྐད་ཅིག་30་དེ་ཅིག་བཀལ་ད་པ་ཅིན་རྟ་གིས་འདི་འཇམ་ཏོང་ཏོ་འབག་ཅི་འོང་ལགས། བོང་ཀུ་འདི་ལུ་ལཱ་ཁག་བཏང་འོང་ཟེར། ཏེ་དཔྱེ་འདི་དང་ཅོག་ར་གཅིག་ལགས། འབག་མ་ཆི་བའི་མ་ཐེག་པའི་ཁུར་ཆ་ཅིག་ཨ་ལུ་ལོ་ལྔ་ལུ་བཀལ་དཔ་འདྲཝ་ཅིག་འབད་བ་ཅིན་ཨ་ལུ་འདི་ཆུང་ཀུ་སྒང་ལས་ར་གནམ་མེད་ས་མེད་ཀླདཔ་ལུ་འདི་ཏེ་གནོད་པ་ཡོད་ཟེར། དེ་ལས་ཏེ་ཨ་ལུ་གིས་ཕར་ཡོན་ཏན་ལྷབ་སྦྱང་ནང་ལུ་ཡང་ཏེ་གནམ་མེད་ས་མེད་སྤྲོ་བ་འདི་མི་འོང་ལགས། སྤྲོ་བ་ཞན་སུ་ཅིག་སྦེ་འགྱོ་འོང་ཟེར། ཏེ་རོགས་མཁས་མཆོག་འདི་ཚུ་གིས་དེ་སྦེ་ར་སྟོནམ་མས། ཏེ་ང་བཅས་ར་གིས་མཐོང་སྣང་བལྟ་སྦེ་ང་བཅས་ར་གིས་ཏེ་ད་ཨ་ལུ་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་དེ་ར་ཨིན་པས་ལགས། སྔོན་མ་བཟུམ་ཅིག་འབད་བ་ཅིན་ཕམ་འདི་ཚུ་གིས་ཏེ་ད་ལོ་ཚད་འདི་ཚུ་ཡང་ཡར་མར་བཟོ་སྟེ་གི་སྦེ་ལོ་ཆུང་ཀུ་ལས་ར་སློབ་རིམ་བློ་གསར་ནང་བཙུགས་ནི་འདི་ག་འདི་བཙུགས་མི་ཡང་ཡོད་སྨོ་ལགས། ད་ཨ་ནི་སྦེ་ཞུ་འབདཝ་ད་ལུ་རྩ་བ་ར་ང་བཅས་ར་གི་ཕམ་དང་ཏེ་གོ་བ་བརྡ་སྤྲོད་ད་རིས་བཟུམ་སྦེ་སྤེལ་དགོཔ་འདི་ཁག་ཆེ་ཟེར་མནོ་ཡི་ལགས། དེ་མེན་པ་ཅིན་འདི་ཨ་ནི་བཟུམ་སྦེ་ལོ་གཅིག་ཁ་ཐུག་ལས་ཐོན་ཏེ་ར་སྡོད་འོང་ལགས། ཅིག་ཨ་ནི་གུ་ར་འཕྲོ་མཐུད་དེ་གི་སྦེ་ཞུ་དགོ་པས་ཟེར། སྒེར་སྡེ་གི་གཅེས་སྐྱོང་ལྟེ་བ་གི་ཚོང་ལཱ་ལུ་ཡང་དེ་གིས་དུམ་གྲ་ཅིག་ཐོ་རྐྱབ་ནི་བཟུམ་སྦེ་ཨ་ནི་སྦེ་ཐུགས་འཆར་བཀོད་མི་ཅིག་འདུག། དེ་བདེན་རྫུན་ཅིག་ཡོད་ག་ལགས། ཨིན་ལགས། ད་ཨ་ནི་གི་ད་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་རྫོང་ཁག་20ནང་ལུ་ད་ལྟོ་སྒེར་གྱི་གཅེས་སྐྱོང་ལྟེ་བ་འབད་རུང་འདྲ་གཞུང་གིས་འབད་དེ་འབད་ཟེར་རུང་འདྲ་ཚད་ལས་གྱངས་ཁ་ཆོདཔ་ཅིག་ལགས་མེད་པ་ལགས། ཚད་ལས་བརྒལ་ཡོད་མི་ལགས། ད་ང་བཅས་ར་གི་ཕམ་མང་ཆེ་ཤོས་ཅིག་གིས་ད་གཅེས་སྐྱོང་ལྟེ་བ་གི་སྐོར་ལས་ཧ་མ་གོ་ལས་བརྟེན་ཏེ་གི་སྦེ་བཙུགས་མི་ར་མེད་ལགས། མང་ཆེ་ཤོས་ཅིག་གིས། ད་ལྟོ་ང་བཅས་ར་ཡར་དང་མར་བྱོན་སྦེ་གཟིགསཔ་འདྲཝ་ཅིག་འབད་བ་ཅིན་རོགས་ཕམ་ཡོན་ཏན་མཁས་མི་དེ་ལས་ཏེ་ལ་ལུ་གིས་གཅེས་སྐྱོང་ལྟེ་བ་གི་ཧ་གོ་མི་འདི་ཚུ་གིས་ཨ་ལུ་འདི་ཚུ་དྲོ་པ་ཆུ་ཚོད་8ལས་སྦེ་ཏེ་ཕྱི་རུ་ཆུ་ཚོད་5ཚུན་ཚོད་ཕར་གཅེས་སྐྱོང་ལྟེ་བ་ནང་ལུ་ཨ་ལུ་འདི་ཚུ་མ་འདྲཝ་མ་འདྲཝ་སྦེ་ལྷབ་སྟེ་འབད་རུང་ཁོང་ར་གི་ལྕོགས་གྲུབ་ཡར་རྒྱས་གོང་འཕེལ་བཏང་སྟེ་སྡོད་འོང་ལགས། ལགས། ཨ་ནི་གུ་ར་ང་འཕྲོ་མཐུད་དེ་གི་སྦེ་གོ་སྐབས་ཕུལ་གེ་ཟེར། ཚོང་ལཱ་ལུ་ཐོ་ཕོགཔ་ཡང་ཐག་ཆོད་ར་མས། ཨ་ལུ་གི་གནོད་པ་འདི་མཁས་མཆོག་ཚུ་གིས་ག་དེ་སྦེ་བཤད་དེ་ག་ནཱ་གིས་མ་བཏུབ་བཏུབ་སྦེ་ཟེར་གསུངས་ཏེ་ཟེར། ད་གཅེས་སྐྱོང་ལྟེ་བ་ཟེར་བའི་སྒང་ལས་ང་བཅས་ར་ན་གཞོན་ཨ་ལུ་ཚུ་གི་དོན་ལུ་ཏེ་ལྷབ་སྦྱང་འབད་ནི་གི་ས་གོ་འདི་འགོ་བཙུགས་ས་ཅིག་སྦེ་ཨིན་པས་ཟེར། ཨིན་རུང་ནཱ་གིས་གསུང་དོ་བཟུམ་སྦེ་ར་ཨིན་པས། ད་ཨ་ནེམ་ཅིག་དགོས་མཁོ་དང་འཁྲིལ་འཁྲིལ་བའི་གི་གཅེས་སྐྱོང་ལྟེ་བ་ང་བཅས་ར་གི་རྒྱལ་ཁབ་ནང་གང་མེད་མིན་འདུག། ཡོད་མི་ནང་ལུ་ཡང་མི་གིས་ཧ་མ་གོ་ལས་བརྟེན་ཏེ་གི་སྦེ་བཙུགས་མ་བཏུབ་མི་ཡང་ལེ་ཤ་འདུག་པ་ལགས། ཨ་ནི་འབདཝ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་རེས་གོ་བརྡ་གི་རིམ་པ་ཅིག་ནཱ་ལས་ཕར་འགོ་འདྲེན་འཐབ་འབདཝ་ད་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ནི་གཅེས་སྐྱོང་ལྟེ་བ་ཟེར་མི་ཨ་ནེམ་ཅིག་ཨིན་ཟེར་མི་ཅིག་ཧ་གོ་ཐངས་ཅིག་ཡོད་པ་ཅིན་དེ་ལས་བརྟེན་ཏེ་གི་སྦེ་ནཱ་བུ་ལུ་འབད་རུང་འདྲ་ང་བཅས་ར་གི་རྒྱལ་ཁབ་ནང་འབད་རུང་འདྲ་དེ་ལས་བརྟེན་ཏེ་གི་སྦེ་ཁེ་ཕན་ཅིག་འབྱུང་ནི་འདྲ་ཟེར་ང་ར་ཧེ་མ་ལས་རེ་བ་རེ་ཅིག་ཨ་ནི་ར་བསྐྱེད་པས་ལགས། ཨ་ནི་འབདཝ་ད་ང་བཅས་ཀྱིས་ག་ཅི་ཧ་གོ་དགོཔ་ཡོད་ག་ཟེར་གཅེས་སྐྱོང་ལྟེ་བ་ལུ་བརྩི་མཐོང་བསྐྱེད་དགོ་པས། དང་འདོད་བསྐྱེད་དེ་གི་སྦེ་ཨ་ལུ་ཚུ་ཕི་ནང་བཙུགས་དགོ་པ་ཅིན་རང་གི་ཧ་གོ་ཐངས་ལུ་ཡང་རག་ལས་ནི་མས་ཟེར་ཨ་ནི་ཅིག། ལགས། ད་ནི་གཅེས་སྐྱོང་ལྟེ་བ་གི་ནང་ལུ་ད་རུང་ང་བཅས་ར་རོགས་ཕྱི་རྒྱལ་ཁབ་ཁྱིམ་ཚང་རྒྱལ་ཁབ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཨ་ལུ་སྐྱེས་སྦེ་སྦེ་ཡོདཔ་ཅིག་ལོ་2 དེ་ཅིག་ལས་ར་ད་རུང་གཅེས་སྐྱོང་ལྟེ་བ་ནང་གོ་སྐབས་དེ་ཚུ་ཕུལ་ཏེ་འདུག་ལགས། ད་ང་བཅས་ནཱ་བཟུམ་ཅིག་འབད་བ་ཅིན་ལོ་3ལས་ལེན་དོ་ལགས། ལོ་2དང་ཕྱེད་ལོ་3ལང་མ་ལང་ཅིག་ལས་ཏེ་ང་བཅས་གཅེས་སྐྱོང་ལྟེ་བ་ནང་བཙུགས་སྦེ་སྦེ། ད་ཨ་ནི་ནང་ལུ་འབད་འབདཝ་ད་ལུ་ད་ལྟོ་མང་ཆེ་ཤོས་ཅིག་གིས་ཧ་མ་གོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་དང་ཕུ་ལས་སླབ་སྲོལ་འདུག་པ་སྨོ་ལགས། ད་ལྟོ་འདི་ཨ་ལུ་མེན་མ་བཏུབ་ཨིན། ཨ་ལུ་ཆུང་ཀུ་ཨིན། ད་ལྟོ་རྩེདམོ་རྩེ་བའི་གི་དུས་ཚོད་ཧབ་ར་ཆ་མ་ཤེསཔ་ལས་ཕར་དཔེ་ཆ་ལྟ་བར་འགྱོ་སྟེ་ཁུངས་མེད། ཏེ་ཕར་འབད་རུང་ཡང་རྩེདམོ་རྩེ་ནི་ཨིན། ནཱ་འབད་རུང་ཡང་ཁྱིམ་ནང་བཞག་རུང་ཡང་རྩེདམོ་རྩེ་ནི་ཨིན། ནཱ་ཁྱིམ་ནང་བཞག་པ་ཅིན་ཨ་རྒས་ཀྱིས་ལྟ་འོང་། ཏེ་རོགས་བརྒྱུད་འཕྲིན་མོ་བཱའིལ་འདི་ཚུ་སྤྲོད་ཊི་བི་རེ་ལྟ་སྦེ་སྦེ་ཁྱིམ་ནང་ཉམས་དགའ་ཏོག་ཏོ་སྦེ་བཞག། ཏེ་ཕར་གཅེས་སྐྱོང་ལྟེ་བ་ནང་བཙུགས་པའི་སྒང་ལས་ཏེ་ཨ་ནི་བཟུམ་གྱི་ཚོར་སྣང་ཅིག་ཤར་ནུག་པ་ལགས། ད་གཅེས་སྐྱོང་ལྟེ་བ་ནང་ལུ་འབད་བ་ཅིན་ལེགས་ཤོམ་སྦེ་ད་རུང་བཙུགས་མི་འདི་ཚུ་གིས་འདི་མཁྱེན། ད་རུང་ཕམ་མང་ཤོས་ཤོས་ཅིག་གིས་གཅེས་སྐྱོང་ལྟེ་བ་ནང་ལུ་བཙུགས་ཨ་ལུ་འདི་ཚུ་ཡང་ཏེ་དེ་ནང་ལས་མཐར་འཁྱོལ་འགྱོ་སྦེ་ཨ་ལུ་གི་གཅེས་སྐྱོང་ལྟེ་བ་གིས་གནམ་མེད་ས་མེད་ཕན་ཐོགས་འདུག་ཟེར་མི་འདི་རོགས་ཕམ་མང་ཤོས་ཤོས་ཅིག་གིས་མཁྱེན་པས། ད་མ་བཙུགས་མི་འདི་ཚུ་གིས་འདི་ཏེ་མཐོང་སྣང་འདི་དེ་སྦེ་ར་སྡོད་ནི་མས་པ་ལགས། ཏེ་ད་རིས་གོ་སྐབས་ཅིག་ལེན་སྦེ་གོ་བ་དང་འབྲེལ་འབདཝ་ད་ལུ་ཞུ་དགོ་པས། ཏེ་ད་གཅེས་སྐྱོང་ལྟེ་བ་ནང་ཟེར་བའི་སྒང་ལས་ཕར་འོང་སྟེ་ཨ་ལུ་གིས་འབད་ཚུགས་མ་ཚུགས་པའི་གི་ཁུར་ཆ་བཀལ། འབད་ཚུགས་མ་ཚུགས་པའི་གི་ཡོན་ཏན་སྤྲོད་ནི་འདི་མེད་ལགས། ད་ཁོང་ར་གི་སྤྲོ་བ་གི་ཐོག་ལས་སྦེ་ང་བཅས་ར་ལམ་སྒྲིག་གཞི་ཅིག་ཡོད་པ་ལགས། སྒྲིག་གཞི་ལམ་ལུགས་ཤེས་རིག་ལྷན་ཁག་གིས་གནང་སྟེ་ཡོད། ཏེ་ད་རུང་ཨ་ལུ་ལུ་ཡང་ཐད་ཀར་དུ་ཏེ་ད་ང་བཅས་ཀྱིས་ཕར་སྒྲིག་ལྷ་འདི་ཚུ་སྟོནམ་ད་ལུ་ཡང་ཨ་ལུ་ལུ་ཁོང་ར་གི་ལོ་ཚད་དང་འཁྲིལ་ཏེ་གི་སྦེ་སྟོན་དགོཔ་སྦེ་ཡོད་ལགས། ད་ཨིང་སྐད་ནང་འབད་བ་ཅིན་སིགསི་ཌོ་མེན་ཟེར་སླབ་མས། ཏེ་ཨ་ནི་ཨ་ལུ་གི་ལྕོགས་གྲུབ་ཡར་རྒྱས་གོང་འཕེལ་ག་དེ་སྦེ་བཏང་ན། རིག་རྩལ་འདི་ཚུ་ག་དེ་སྦེ་ཡར་རྒྱས་བཏང་ན། ཏེ་ཨ་ལུ་འདི་ཚུ་སྤྲོ་བ་གི་ཐོག་ལས་སྦེ་ཡོན་ཏན་ག་དེ་སྦེ་སྤྲོད་ན། ཨ་ནི་འདི་ཚུ་གུ་གཞི་བཞག་སྦེ་རྐྱངམ་ཅིག་ང་བཅས་ཀྱིས་ཕར་སྟོན་དོ་ལགས། དེ་ལས་གཅེས་སྐྱོང་ལྟེ་བ་ནང་ལྷོད་པའི་སྒང་ལས་ཨ་ལུ་འདི་ཚུ་རུང་ཧེ་མ་འགོ་དང་པ་ཉིནམ་གཅིག་གཉིས་ཅིག་འདི་ཁོང་ལཱ་ཁག་བཏང་མི་ལགས། ཏེ་ཡུདཔ་ཅིག་ཁ་ལས་ཧབ་ཏ་ཟླཝ་གཅིག་ཧབ་ཏ་གཅིག་གུ་ལས་བཀལ་བའི་སྒང་ལས་ཟླཝ་དགུ་འགྱོ་བའི་སྒང་ལས་ཨ་ལུ་འདི་ཚུ་གིས་ཡུདཔ་ཅིག་ཁ་ལས་ཁྱིམ་ནང་མ་སྡོད་པར་ཏེ་གཅེས་སྐྱོང་ལྟེ་བ་ནང་ལས་འོང་སྦེ་དེ་ལས་ཡོན་ཏན་འདི་ཚུ་རྣམ་པ་སྣ་ཚོགས་ཐོབ་སྟེ་འགྱོ་འོང་ལགས། ད་ཨ་ནི་འབདཝ་ད་ད་ལྟོ་ཁྱད་པར་ཅིག་འདི་ཨ་ནི་གིས་ཆགས་དོ་མས་ལགས། ཕམ་གྱིས་ཧ་མ་གོ་ལས་བརྟེན་ཏེ་གིས་སྦེ། ཏེ་ད་རིས་བཟུམ་སྦེ་གོ་བ་བརྡ་སྤྲོད་ཅིག་འབད། དེ་ལས་ཏེ་ཕམ་ཨ་ནི་གཅེས་སྐྱོང་ལྟེ་བ་ནང་ཨ་ལུ་མ་བཙུགས་མི་འདི་ཚུ་གིས་ཏེ་ད་རང་ཚར་གཅིག་གཅེས་སྐྱོང་ལྟེ་བ་ནང་ལས་ཚར་གཅིག་གཟིགས་པར་བྱོན་སྨོ་ལགས། ཏེ་ག་དེ་སྦེ་འབད་དེ་ག་ཨ་ནི་ཆ་རོགས་འདི་གིས་ཨ་ལུ་འདི་ཕར་གཅེས་སྐྱོང་ལྟེ་བ་ནང་བཙུགས་ད་ནུག་ཟེར། ཏེ་གཅེས་སྐྱོང་ལྟེ་བ་གི་བཙུགས་མི་གི་ཕམ་འདི་ཚུ་ལུ་དྲི་བ་ཅིག་བཀོད། དེ་ལས་མ་བཙུགསཔ་འདྲཝ་ཅིག་འབད་བ་ཅིན་ཏེ་རང་གི་ཉེ་འདབས་ལུ་ཡོད་མི་གཅེས་སྐྱོང་ལྟེ་བ་ནང་ལུ་ཚར་གཅིག་བྱོན་གཟིགས་འབད་བ་ཅིན་ཏེ་ཨ་ནི་ནང་ལས་ར་ཧ་གོ་ཟེར་ཞུ་ནི་སྦེ་ཨིན་ལགས། ད་ཅི་འདི་ང་བཅས་ར་གིས་ར་འབད་རུང་ཤེས་དགོཔ་འདི་ཨ་ནི་ཁག་ཆེ་ནི་མས་ཟེར། མ་པ་གཞུང་གི་ཁ་ཐུག་ལས་ལོ་5བཞེསཔ་ད་ལུ་ཏེ་སློབ་རིམ་བློ་གསར་ནང་ལེན་མི་འདི་ཕམ་རང་གི་འདོད་འདུན་དང་འཁྲིལ་ཏེ་གིས་སྦེ་གདམ་ཁ་ཅིག་འདི་ནང་འདུག་ཟེར། ད་ ཕི་ནཱ་ལུ་བཙུགས་མི་འདི་ནཱ་ལས་ཞུ་དོ་བཟུམ་སྦེ་དུམ་གྲ་ཅིག་ཧ་ནི་མས། ད་ང་བཅས་ཨ་ལུ་འདི་ཕར་གཅེས་སྐྱོང་ལྟེ་བ་ལས་ར་འགོ་བཙུགས་དགོ་པས་མནོ་བ་ཅིན་འདི་ཏེ་བསྟུན་ཏེ་སྦེ་གི་ཁེ་ཕན་ཡང་ལེ་ཤ་ཡོདཔ་སྦེ་ནཱ་ལས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ང་བཅས་ཀྱིས་ཚོགས་པ་ཚུ་དང་གཅིག་ཁར་འབྲེལ་བ་རེ་འཐབ་འབདཝ་ད་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་གཞུང་གི་འཆར་གཞི་དང་སྲིད་བྱུས་འདི་ལོགས་ཅིག་ཁར་ཚོགས་པའི་གི་དམིགས་ཡུལ་འདི་ལོགས་ཅིག་ཁར་འགྱོཝ་ལས་བརྟེན་ཏེ་གིས་ཏེ་དེ་སྦེ་ར་རྒྱབ་འགལ་ཀྲིག་ཀྲི་སྦེ་འོང་སྦེ་སྦེ་ལཱ་འབད་འོང་དུམ་གྲ་རེ་མེད་དེ་ཟེར་ཐུགས་འཆར་བསྐྱོན་མི་ང་བཅས་ལུ་བཀའ་སློབ་ཨ་ནེ་སྦེ་གནང་མི་ལེ་ཤ་ཡོད་ལགས། ད་ནཱ་གི་ཚོགས་པ་བཟུམ་ཅིག་འབད་བ་ཅིན་ཚོགས་པ་འདི་དེ་སྦེ་ར་བཞག་པ་ཡང་མི་བཏུབ་པས། ད་ཅི་ནཱ་ལས་གསུངས་ཏེ་ང་བཅས་ར་གི་རྒྱལ་ཁབ་ནང་དགོས་མཁོ་ཡོད་པའི་གི་གཅེས་སྐྱོང་ལྟེ་བ་ར་ལངམ་སྦེ་མེད་ཟེར། ད་ལྟོ་ཡོད་མི་ཚུ་ཡང་རྒྱ་སྐྱེད་འབད་དགོ། འཕྲོ་མཐུད་དེ་ར་གོང་འཕེལ་གཏང་དགོ་པའི་གི་གནས་སྟངས་ཡང་ལེ་ཤ་འདུག་ཟེར། ཨ་ནི་འབདཝ་ད་གཅེས་སྐྱོང་ལྟེ་བ་ཚུ་གིས་ནཱ་ལས་ཕར་དུས་ཚོད་དང་བསྟུན་ཏེ་གིས་སྦེ་ཏེ་གོང་འཕེལ་དང་རྒྱ་སྐྱེད་འབད་ཏེ་གནས་སྟངས་དང་འཁྲིལཝ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་གཞུང་ལས་སྲིད་བྱུས་དང་འཆར་གཞི་གི་རྒྱབ་སྐྱོར་རེ་དགོཔ་རེ་ཤར་ནི་འདུག་ག་ཟེར། ལགས། ཨ་ནི་འདི་གནམ་མེད་ས་མེད་ཁག་ཆེཝ་སྦེ་ར་མཇལཝ་མས་ལགས། ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ད་ང་བཅས་ར་ཚོགས་པ་ཅིག་གཞི་བཙུགས་འབད་བཞག་སྦེ་སྦེ་ཏེ་འདི་ཚོང་འབྲེལ་བཟུམ་ཅིག་སྦེ་མནོ་བསམ་བཏང་། ཏེ་ཡང་ཅིན་ཏེ་ད་རང་གི་ཚོགས་པ་ཅིག་གཞི་བཙུགས་འབད་སྦེ་སྦེ་མགུ་ཆུ་བ་གདོང་མ་བརྡབ་སྦེ་བཞག་ད་དེ་སྦེ་ར་ཁུངས་མིན་འདུག་སྨོ་ལགས། ད་ཚོགས་པ་གཞི་བཙུགས་འབད་དགོ་མི་འདི་ར་ཏེ་ད་ཅི་ཞུ་དོ་བཟུམ་སྦེ་རྩ་བ་ར་ང་བཅས་ར་གི་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་ལུ་ཁོང་གི་ལྕོགས་གྲུབ་རིག་རྩལ་ཡར་རྒྱས་གོང་འཕེལ་བཏང་ནི་དང་སློབ་དཔོན་འདི་ཚུ་ལུ་སྦྱོང་བརྡར་འདི་ཚུ་དུས་ཚོད་གུ་ཕུལ་ནི། ཏེ་ཨ་ལུ་འདི་ཚུ་ཏེ་ང་བཅས་ར་ག་ར་ཏེ་ད་དུང་ཕྱུར་གཅིག་ནང་ལས་བློ་ཐོན་དོ་བཟུམ་སྦེ་ཏེ་ག་ར་ཅོག་ར་གཅིག་སྦེ་ཤོ་མཉམ་སྦེ་འབད་དགོཔ་གི་ཨིན་པས་པ་ལགས་གཅེས་སྐྱོང་ལྟེ་བ་ནང་ལུ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ཚོགས་པ་ཅིག་གཞི་བཙུགས་འབད་དེ་ནང་ལུ་ལཱ་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་འདི་ཡོད་ལགས། ད་སྟབས་མ་བདེཝ་དང་པ་ར་ཅིག་ཞུ་བ་ཅིན་དང་པ་ར་མ་དངུལ་འདི་མས་སྨོ་ལགས། ད་ང་བཅས་ར་གི་སྒེར་གྱི་ཡོད་ཚད་ཅིག་ད་དེ་ནང་ལུ་བཙུགས་ཏེ་གིས་འབད་གེ་ཟེར་ཏེ་ད་རྩ་བ་ར་གཅེས་སྐྱོང་ལྟེ་བ་ནང་འོང་པ་ཅིན་ང་བཅས་ཀྱི་ཚོང་འབྲེལ་ཟེར་རུང་འདྲ་ང་བཅས་ལུ་ག་ཅི་འབད་དེ་འབད་རུང་ཨ་ལུ་འདི་བཙུགས་དགོ་པས་ལགས། ཏེ་ཨ་ལུ་འདི་མེདཔ་འདྲཝ་ཅིག་འབད་བ་ཅིན་གཅེས་སྐྱོང་ལྟེ་བ་སྒོ་ཕྱེ་བཞག་སྟེ་འབད་རུང་ཁུངས་མིན་འདུག་ལགས། ཏེ་གཅེས་སྐྱོང་ལྟེ་བ་སྒོ་བསྡམ་བསྡམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཚོགས་པ་ནང་ལས་ཏེ་དགོངས་ཞུ་འབད་འགྱོ་མི་ལེ་ཤ་ཐོན་འོང་ལགས། ད་ཨ་ནི་འབད་བའི་སྒང་ལས་ཚོགས་པ་འདི་ར་ཡལཝ་ཐལ་ར་འབད་ར་མས་སྨོ་ཤིག་ལགས། ད་ཨ་ནི་བཟུམ་སྦེ་མེན་པར་ཏེ་ང་བཅས་ར་གི་ཚོགས་པ་ནང་ལུ་སྒྲིང་སྒྲི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ཏེ་སྲིད་བྱུས་ལམ་ལུགས་འདི་ཚུ་ཤེས་རིག་ལྷན་ཁག་གིས་ག་ཅི་བརྩམས་ཏེ་འབད་རུང་ཏེ་ང་བཅས་ཚོགས་པ་དང་གཅིག་ཁར་འབྲེལ་བ་འཐབ་དགོ་པས་ལགས། ག་ཅི་སྨོ་ཟེར་ན་ང་བཅས་ཐད་ཀར་དུ་ལཱ་འབད་མི་འདི་ང་བཅས་གཅེས་སྐྱོང་ལྟེ་བ་གི་ཇོ་བདག་འདི་ཚུ་དང་ཏེ་ང་བཅས་ཚོགས་པ་འདི་ཚུ་ཨིན་པས་པ་ལགས། ད་རུང་ཡར་ལས་ཤེས་རིག་ལྷན་ཁག་ནང་བཞུགས་མི་འདི་ཚུ་གིས་འདི་སྲིད་བྱུས་ལམ་ལུགས་ལྟ་རྟོག་འབད་ནི་འདི་ཁོང་གི་འགན་ཁུར་ཨིན་པས་ལགས། ད་ང་བཅས་ལུ་འདི་བཟུམ་གྱི་ལག་ལེན་འབད་ལཱ་འབད་འབད་འགྱོཝ་ད་ལུ་ཏེ་ཁག་ཆེ་ཤོས་ར་མ་དངུལ་འདི་མས། ཏེ་ད་རེས་ནངས་པ་ང་བཅས་ར་སླབ་སྲོལ་འདུག། འབྲུག་རྒྱལ་ཁབ་ནང་འབད་ཤོས་ར་ཆུ་འདི་ཨིན་ཟེར་སྨོ་ལགས། ཏེ་ཏི་རུ་སྤྲོད་སྦེ་འབད་དེ་ཕར་གཏམ་རྒྱུད་ནང་གི་འདི་ཐུབ་མས་པ་ལགས། ཏེ་ད་ང་བཅས་ར་གིས་འདི་ཕར་ལུ་ཞབས་ཏོག་ཕུལ་དགོ་པས། སློབ་དཔོན་ལུ་ཏོ་ལོབ་ཏེ་ཡོན་ཏན་འདི་ཚུ་སྤྲོད་འབདཝ་ད་ལུ་ཏེ་ལོ་ལྟར་ཟླཝ་གི་ཏེ་ང་བཅས་ར་གིས་ཏེ་མ་དངུལ་འདི་ཚུ་ཕུལ་དགོ་པས། ཏེ་ཨ་ནི་བཟུམ་འབད་འབདཝ་ད་ལུ་གཅེས་སྐྱོང་ལྟེ་བ་ནང་ལུ་ཏེ་ད་སྒྲིང་སྒྲི་སྦེ་ཚོགས་པ་འདི་སྒྲིང་སྒྲི་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཤེས་རིག་དང་གཅིག་ཁར་སྦེ་ལགཔ་མཐུད་ཞིནམ་ད་དེ་ལས་འབྲེལ་བ་ཡོད་པའི་གི་ཡིག་ཚང་འདི་ཚུ་གཅིག་ཁར་ལགཔ་མཐུད་ཞིནམ་ད་ཕྱག་ལཱ་མཛད་དགོཔ་འདི་ཁག་ཆེཝ་སྦེ་ར་མཇལཝ་མས་ལགས། སྲིད་བྱུས་ལམ་ལུགས་ཀྱི་ཁ་ཐུག་ལས་འབད་དེ་འབད་ཅི་རུང་ཡང་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་ཅིག་འདུག་སྨ་རེ་ཟེར། ད་འདི་གིས་སྦེ་ང་བཅས་ར་གཅེས་སྐྱོང་ལྟེ་བ་གི་ཚོགས་པ་ག་ར་གཅེས་སྐྱོང་ལྟེ་བ་འདི་ཚུ་གཅིག་ཁར་མཉམ་འབྲེལ་སྦེ་འབག་འོང་ཞིནམ་ད་འབྲེལ་བ་འཐབ་ལཱ་འབདཝ་ད་སྟབས་བདེ་ཟེར། ཏེ་ཐུགས་བསམ་བཞེས་སྦེ་སྦེ་ཏེ་གཅིག་ཁར་ལཱ་འབད་བ་ཅིན་འདི་ཏེ་ད་ལེགས་ཤོམ་སྦེ་ར་འགྱོ་འོང་ཟེར་མནོཝ་མས་ལགས། མཇུག་མཐའ་མཇུག་ལུ་ང་བཅས་ར་མ་འོངས་པ་གི་མི་སེར་སྨོ་ལགས། ང་བཅས་ད་ལྟོ་གདོང་ཁར་ཡོད་མི་གི་བུ་གཞི་འདི་ཚུ་མས་ལགས། འདི་ཚུ་མར་དྲན་ཤེས་ཁྲོམ་ནང་ལུ་ཕྱག་ལཱ་གནང་སྦེ་ད་ལྟོ་ནཱ་ལས་ཕར་གཟིགས་ཏེ་བཞུགས་མི་འབད་རུང་འདྲ་གོ་གནས་གོ་ས་བཞེས་ཏེ་བཞུགས་མི་གི་འདྲ་མཉམ་སྦེ་ད་ལྟོ་ཡོད་མི་གདོང་ཁ་གི་ཨ་ལུ་འདི་ཚུ་ཨ་ནེ་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་འགོ་བཙུགས་ས་འདི་གཅེས་སྐྱོང་ལྟེ་བ་ར་ཨིན་པས་ལགས། གཅེས་སྐྱོང་ལྟེ་བ་ནང་ལས་སྒྲིང་སྒྲི་བཟོ་བཏང་ད་པ་ཅིན་སློབ་རིམ་བློ་གསར་ལས་འགོ་བཙུགས་པའི་སྒང་ལས་ཨ་ལུ་འདི་མ་པ་ལས་ར་གཞི་བཅམ་འདི་སྒྲིང་སྒྲི་ཐོབ་ཞིནམ་ད་ཏེ་ལཱ་འདི་ལས་ཨ་ལུ་ཁོང་ར་སྒྲིང་སྒྲི་སྦེ་ར་འགྱོ་འོང་ཟེར། ཏེ་ད་འདི་བཟུམ་སྦེ་སྒྲིང་སྒྲི་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་གཞུང་དང་སྒེར་ཟེར་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་ལགཔ་གཡས་དང་གཡོན་སྦེ་སྦེ་ར་གཅིག་ཁར་སྦེ་ཕྱག་ལཱ་གནང་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྲིད་བྱུས་ལམ་ལུགས་ཀྱི་འབད་དེ་འབད་ཅི་རུང་ཏེ་ང་བཅས་ལུ་རྒྱབ་སྐྱོར་ཅིག་མ་དངུལ་འབད་དེ་འབད་རུང་གཞུང་གི་ཁ་ཐུག་ལས་ད་རུང་སྒེར་གྱི་གཅེས་སྐྱོང་ལྟེ་བ་གི་ཚོགས་པ་འདི་གིས་ཏེ་ད་གཅེས་སྐྱོང་ལྟེ་བ་སྒེར་གྱི་གཅེས་སྐྱོང་ལྟེ་བ་ག་ར་བདག་འཛིན་འབད་དེ་ཟེར་ཏེ་ལོ་ལྟར་གྱི་མ་དངུལ་དུམ་གྲ་རེ་གནང་འབད་བ་ཅིན་ལཱ་འབདཝ་ད་བདེ་ཏོག་ཏོ་སྦེ་འགྱོ་འོང་ལགས། ད་ལྟོ་འདི་མ་དངུལ་མེད། དེ་ལས་ཏེ་ག་ཅི་ར་འབད་དེ་འབད་རུང་མ་དངུལ་དགོ་པས། ཏེ་དེ་ནང་ལུ་ཏེ་ད་ཅི་འབད་བ་ཅིན་ད་ང་བཅས་ཀྱིས་སྦྱོང་བརྡར་ཅིག་ཕུལ་དགོ་པས་སྨོ་ལགས། སྦྱོང་བརྡར་གྱི་ཁྱད་ཆོས་འདི་འབག་འོང་པ་ཅིན་ཡང་ཕྱི་རྒྱལ་ཁབ་ལས་འབག་འོང་དགོ་པས། ཡང་ཅིན་ཏེ་རོགས་ནཱ་ཤེས་རིག་ལྷན་ཁག་ལས་འབད་དེ་འབད་ཅི་རུང་འདྲ་ཏེ་ཕར་སྤ་རོ་ཏེ་ཀོ་ལེཇ་གི་ནང་ལས་འབད་དེ་འབད་རུང་ཏེ་ཨ་ལུ་དང་འབྲེལ་བ་འཐབ་མི་གི་སློབ་དཔོན་གྱི་སྦྱོང་བརྡར་འབད་མི་འདི་ཚུ་གིས་སྦེ་སྟོན་དགོ་པས་པ་ལགས། འདི་ཚུ་ལུ་མ་དངུལ་ཕུལ་དགོ་པས། དེ་ལས་ཏེ་ཉི་མ་གི་སེརཝ་དྲང་དགོ་པས། དེ་ལས་ས་གོ་ནང་ལུ་ཏི་རུ་ཕུལ་དགོ་པས། ཏེ་ཨ་ནི་བཟུམ་འབདཝ་ད་ལུ་སྟབས་མ་བདེཝ་འདི་ཏེ་ད་ཨ་ནི་བཟུམ་གྱི་ལས་ཐོནམ་མས་ལགས། ད་གཞུང་གི་ཁ་ཐུག་ལས་ཏེ་ད་ང་བཅས་ལུ་ལོ་ལྟར་གྱི་མ་དངུལ་ཨ་ནེམ་ཅིག་ཟེར་ཏེ་ད་སྲིད་བྱུས་ལམ་ལུགས་འདི་ཚུ་དེ་ལས་ཏེ་ད་འཆར་གཞི་ག་ཅི་ར་བརྩམས་ཏེ་འབད་རུང་དེ་ལས་ཏེ་སྦྱོང་བརྡར་གྱི་འཆར་གཞི་བརྩམས་ཏེ་འབད་རུང་ཏེ་ང་བཅས་ཚོགས་པ་དང་གཅིག་ཁར་འབྲེལ་བ་འཐབ་འཐབ་རུང་ཅིག་འབད་བ་ཅིན་ཏེ་ང་བཅས་འདི་ཉིན་ལྟར་བཞིན་དུ་ཨ་ལུ་དང་གཅིག་ཁར་འབྲེལ་བ་འཐབ་ནི་འདི་གིས་དགོས་མཁོ་དང་བསྟུན་པའི་གི་ཏེ་ང་བཅས་ཀྱིས་ཕར་ལུ་ཏེ་ཁོང་ལུ་ཡང་ཞུ་ཚུགས་ནི་མས་ལགས། དེ་ལས་གཅིག་ཁར་འབྲེལ་བ་འཐབ་སྦེ་འབད་བའི་སྒང་ལས་མཇུག་མཐའ་མཇུག་ལུ་ཏེ་ཨ་ལུ་འདི་ཚུ་སྒྲིང་སྒྲི་སྦེ་སྒེར་དང་གཞུང་ག་ཅི་འབད་དེ་འབད་རུང་སྒེར་གྱི་ནང་འོང་མི་ཨ་ལུ་ཡང་འབྲུག་རྒྱལ་ཁབ་ཀྱི་ཨ་ལུ་ར་ཨིན་ལགས། འབྲུག་རྒྱལ་ཁབ་ཀྱི་མི་སེར་གྱི་ཨ་ལུ་ར་ཨིན་ལགས། ཏེ་ཕར་གཞུང་གི་གཅེས་སྐྱོང་ལྟེ་བ་ནང་འགྱོ་མི་འདི་ཚུ་ཡང་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། ཏེ་ཕྱག་ལཱ་གནང་མི་ཡང་འབྲུག་རྒྱལ་ཁབ་ཀྱི་མི་སེར་ར་ཨིན། ཕྱི་རྒྱལ་ཁབ་ལས་ང་བཅས་ཀྱིས་ཏེ་ད་སློབ་དཔོན་འདི་ཚུ་ཅིག་འབག་མ་འོང་ལགས། ང་བཅས་ར་གི་ལཱ་གཡོག་གི་དོན་ལས་ཏེ་སློབ་རིམ་12པ་འདི་མཇུག་བསྡུ་ཅི། སྦྱོང་བརྡར་འདི་འབད་འབད་འབད་ཏེ་སློབ་དཔོན་གྱི་གཅེས་སྐྱོང་ལྟེ་བ་ནང་སློབ་དཔོན་སྦེ་ཕྱག་ལཱ་གནང་དོ་ལགས། ད་ཨ་ནི་བཟུམ་འབདཝ་ད་གཅིག་ཁར་མཉམ་འབྲེལ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ལུ་ལུ་འདི་གནམ་མེད་ས་མེད་ལྕོགས་གྲུབ་ཡར་རྒྱས་གོང་འཕེལ་དང་ཏེ་ང་བཅས་ར་གི་མ་འོངས་པ་གི་ཨ་ལུ་འདི་ཚུ་འདི་སྒྲིང་སྒྲི་སྦེ་བཟོ་ཚུགས་ནི་མས་ལགས། བཀའ་དྲིན་ཆེ་ལགས། ད་བཅུད་འདི་གཞུང་གི་ཁ་ཐུག་ལས་སྲིད་བྱུས་དང་འཆར་གཞི་གི་རྒྱབ་སྐྱོར་འདི་ག་ཅི་ར་གནང་ནི་གི་རིམ་པ་ཡོད་དེ་གི་འབད་རུང་གྲོས་བསྟུན་དང་མཉམ་འབྲེལ་འདི་མ་བཏུབ་བཏུབ་སྦེ་མཛད་གནང་ཟེར། དེ་བ་ཡང་ཁག་ཆེཝ་སྦེ་ཏེ་ཚོགས་པའི་གི་མཛད་མི་གི་ཕྱག་ལཱ་ལས་བརྟེན་ཏེ་གི་སྦེ་གཞུང་ལུ་ལྷན་ཐབས་ཅིག་འདུག་ཞབས་ཏོག་ཅིག་ཨིན་པས། ཕན་ཅིག་ཐོགས་པས་མནོ་བ་ཅིན་མ་དངུལ་གྱི་རྒྱབ་སྐྱོར་རེ་གནང་རུང་རབ་ཨིན་པས་ཟེར་ཏེ་ཞུཝ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་དུས་ཚོད་བཏོན་བྱོན་གནང་བ་གིས་མ་ཚད་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་ཡི་ཟེར། ནཱ་ལས་ཕར་ནཱ་བུ་གི་དམིགས་ཡུལ་བསྐྱེད་མི་དང་འཁྲིལ་ཏེ་གི་སྦེ་ར་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་རེ་ཆེ་ཏེ་ང་བཅས་ཁ་ཐུག་ལས་ཡོད་ཟེར། རྒྱང་མཐོང་གི་ལས་རིམ་གཟིགས་མི་ག་ར་གིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ཚོགས་པ་གཅིག་གི་གདོང་ཁར་ཐོན་ཏེ་མི་ངོམ་གཅིག་གིས་ཨ་ནེ་སྦེ་འགོ་འདྲེན་འཐབ་འབདཝ་ད་ང་བཅས་ར་གི་ཁ་ཐུག་ལས་ཏེ་དང་པ་ཅིག་གནས་སྟངས་འདི་ཧ་གོ་དགོ་པས་ཟེར། གཉིས་པ་ཅིག་གནས་སྟངས་དང་འཁྲིལ་ཏེ་གི་སྦེ་ང་བཅས་ར་གིས་ཕུ་ནང་ལུ་བཅའ་མར་གཏོགས་དགོ། བཅའ་མར་གཏོགས་དགོཔ་ཟེརཝ་ད་རང་གཏོགས་མི་དགོ་པས། རང་གི་ཨ་ལུ་ཚུ་ཕུ་ནང་ལུ་བཙུགས་ཏེ་གི་སྦེ་ཏེ་རོགས་ལྷབ་སྦྱང་འབད་ནི་གི་ས་གོ་ལྷབ་ནི་སྤྲོ་བ་གི་སྒོ་ལས་སྦེ་ད་ལྟོ་སློབ་གོང་འཕེལ་འགྱོཝ་དང་གཅིག་ཁར་སྤྲོ་བའི་གི་སྒོ་ལས་ལྷབ་འབད་བ་ཅིན་ཏེ་ཁེ་ཕན་སྦོམ་སྦེ་ཡོད་ཟེར་རོགས་མཁས་མཆོག་ཚུ་གིས་འདི་གསུངམ་ཨིན་པས་ཟེར། ཨ་ནི་འབདཝ་ད་ག་ར་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GST་བཏབ་ནི་གི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GST་བཏབ་དགོ་མི་ཚུ་གིས་GST་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178969དང་178696་ཀླད་ཀོར་960་ཀླད་ཀོར་དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གི་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་གཉིས་པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792243དང་177873873ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Lake Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་60013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་ཐོར་ཐོར་མེ་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ཆུ་བཏོན་བཏང་ནི་གི་ཐབས་ལམ་སྟོན་ནི་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོའི་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་གིས་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཐོར་ཐོར་མའི་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་སའི་ཕོ་ནིང་ཟེར་ཆུ་དང་ཆུ་དུང་བཙུགས་ཏེ་གིས་སྦེ་ཏེ་ཆུ་བཏོན་བཏང་ནི་གི་ཐབས་ལམ་ཅིག་དཔའ་བཅམ་དོ་ཡོདཔ་ཨིན་མས། ཏེ་ལྟེ་བ་གིས་ན་ཧིང་ཡང་མཚོ་འདི་གི་ཆུའི་ཚད་མར་ཕབ་འབད་ནི་གི་དོན་ལུ་ཆུ་དུང་ཚུ་ལག་ལེན་འཐབ་སྟེ་ཆུ་བཏོན་བཏང་ནི་གི་ལཱ་ཅིག་མོ་བཏབ་འབད་ནུག། ཨིན་རུང་ཆུ་དུང་ནང་ལུ་ཆུ་འོང་མ་བཏུབ་ཨིན་མས། ཏེ་འདི་གིས་སྦེ་ད་རེས་ས་གོ་སོ་སོ་ཅིག་ནང་ལུ་ཐབས་ལམ་འདི་བཏོན་ནི་གི་འཆར་གཞི་ཡོདཔ་ལས་འདི་གིས་མཇུག་ལས་མཇུག་སུ་ཉེན་ཁ་ཡོད་པའི་གི་མཚོ་ཚུ་ནང་ལུ་ཡུན་བརྟན་གྱི་ཐབས་ལམ་ཚུ་བཏོན་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་སྐལ་བཟང་འཕྲིན་ལས་ཀྱིས་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཏེ་ཁྱེད་ཀྱི་མཁས་མཆོག་ཀརྨ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ཐོར་ཐོར་མའི་མཚོ་ནང་ལུ་ད་ང་བཅས་ར་ད་སའི་ཕོ་ནིང་པྲོ་ཇེཀཊ་ཟེར་འདི་ང་བཅས་ར་ཏེ་མོ་བཏབ་ཀྱི་ལས་འགུལ་ཅིག་སྦེ་ཏེ་ད་རེས་ཏེ་ལཱ་འབད་ནི་འདི་ཚུ་འགོ་བཙུགས་ཏེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་སའི་ཕོ་ནིང་པྲོ་ཇེཀཊ་ཟེར་མི་འདི་ར་ཏེ་ང་བཅས་ག་དེམ་ཅིག་ལུ་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་ག་ཅི་བཟུམ་ཅིག་ཨིན་ན། དེ་ལས་འདི་ང་བཅས་ར་གི་ད་ལྟོ་མོ་བཏབ་ཀྱི་ལས་འགུལ་འདི་ཚུ་ནམ་ལས་འགོ་བཙུགས་ཡི་ག་ག་དེམ་ཅིག་ཚུན་ཚོད་འབད་ནི་ཨིན་ན་འདི་ཚུ་གི་སྐོར་ལས་ཅིག་ལགས་དང་པ་ར། ལགས་སོ་ལགས། མ་པ་ཨ་ནི་ད་སའི་ཕོ་ནིང་ཟེར་མི་འདི་ང་བཅས་ཀྱི་འཁྱིལ་མཚོ་སྦེ་འོང་ནི་གི་ཉེན་ཁ་འདི་མར་ཕབ་རྐྱབ་ནི་གི་གནས་སྐབས་ཅིག་སྦེ་འདུག་པ་ལགས། ད་གནས་སྐབས་མར་ར་འབད་འབད་ཞིནམ་ལས་ཨ་ནི་སའི་ཕོ་ནིང་འདི་ཏེ་དུས་ཅི་ང་བཅས་ཀྱིས་ཚར་གཅིག་མོ་བཏབ་ཀྱི་དོན་ལས་ང་བཅས་ཀྱིས་ཡར་ཐོར་ཐོར་མའི་གི་འཁྱིལ་མཚོ་འདི་ནང་ལུ་ཏེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མོ་བཏབ་འདི་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ཨ་ནི་སའི་ཕོ་ནིང་གི་གནས་སྐབས་འདི་ང་བཅས་ཀྱི་ཧི་མ་ལ་ཡ་གི་གངས་ལྗོངས་ཀྱི་རྒྱལ་ཁབ་ནང་པ་གནམ་མེད་ས་མེད་ཧེ་མ་འབདཝ་མིན་ནུག་པ་ལགས། འབདཝ་ཡོད་མི་ཚུ་ཡང་མཐར་འཁྱོལ་ཅན་ཅིག་སྦེ་མ་ཐོན་མས་ཟེར་ཞུ་ནི་སྦེ་ཨིན་ལགས། ཏེ་མ་ཐོན་མི་གི་འབྱུང་ཁུངས་འདི་ཁོང་གིས་འབད་བ་ཅིན་ནམ་དགུན་གྱི་དུས་ཚོད་ནང་ལུ་ཏེ་ཆུ་དུམ་ཚུ་ནང་ལུ་འཁྱིལ་བཏང་ནི་འདི་གིས་ཏེ་ཆུ་འདི་ཐོན་འགྱོ་མི་བཏུབ་པས་ཟེར་ཨ་ནི་གུ་གཞི་བཞག་སྦེ་འབད་རུང་ཞིབ་འཚོལ་ཨ་ནི་སྦེ་འདུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ནཱ་མོ་བཏབ་འདི་ན་ཧིང་ང་བཅས་ཀྱིས་སྤྱི་ལོ་2025དབྱིན་ཟླ་9པའི་གི་ནང་ལས་འགོ་བཙུགས་ཏེ་དབྱིན་ཟླ་11ཚུན་ཚོད་འབད་ཡི་ལགས། ཏེ་འགོ་དང་པ་འདི་ཨ་ནཱ་ས་ཅིག་འབད་ཡི། ཏེ་ང་བཅས་ཀྱིས་ཆུ་དུམ་འདི་ཚུ་འཐུབ་ག་ར་བཟོ་སྟེ་འབད་སའི་མཐའ་མ་ལུ་ང་བཅས་ཀྱིས་ཆུ་དུམ་འདི་ནང་ལུ་ཆུ་བཏོན་བཏང་ནི་གི་དེམ་འདི་འབདཝ་ད་ལུ་ཏེ་ཆུ་འདི་བཏོན་མ་ཚུགས་ཟེར་ཞུ་ནི་སྦེ། ཏེ་དེ་ནང་ལུ་ལེ་ཤ་ཡོད་ལགས། ག་ཅི་སྦེ་བཏོན་མ་ཚུགས་མི་ནི་སྐོར་ལས་ད་རུང་བཟོ་རིག་དང་འཕྲུལ་རིག་གི་ཁ་ཐུག་ལས་ཏེ་དེ་ནང་ལུ་དོན་དག་ལེ་ཤ་འདུག། ཨ་ནི་འབདཝ་ལས་བརྟེན་ཏེ་ཏེ་དོ་རུང་དུས་ཅི་ཚར་གཅིག་ང་བཅས་ཀྱིས་ཏེ་ཐེངས་གཉིས་པ་ཅིག་འབད་ནི་གི་དཔའ་བཅམ་དོ་ཟེར་ཞུ་ནི་སྦེ་ཨིན། ད་ག་དེམ་ཅིག་སྦེ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་སྔོན་མ་ཡང་ད་ཨ་ནི་བཟུམ་ང་བཅས་ར་སའི་ཕོ་ནིང་གི་ཏེ་པྲོ་ཇེཀཊ་འདི་ལགས། ད་འདི་ང་བཅས་ར་གངས་རི་ཧི་མ་ལ་ཡན་གྱི་ཏེ་གངས་ལྗོངས་ནང་ལུ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ཅིག་ལེགས་ཤོམ་སྦེ་འགྱོ་མི་ཚུགས་པས་ཟེར། ཏེ་ཨ་ནི་འབདཝ་ད་ལུ་ད་རེས་མོ་བཏབ་བཟུམ་ཅིག་སྦེ་ལོག་སྟེ་ར་ཏེ་དེ་སྦེ་ར་འགྱོཝ་ཨིན་མས་ཟེར། ག་དེམ་ཅིག་སྦེ་འདི་ལེགས་ཤོམ་སྦེ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཟེར་ནི་ཟེར་མི་ཅིག་ལགས། ད་མོ་བཏབ་ཟེར་མི་འདི་ར་དམ་ཅིག་ཨ་ནི་འབད་བཏུབ་པ་ལགས། ཏེ་མཐར་འཁྱོལ་ཅན་ཅིག་སྦེ་འགྱོ་བཏུབ་ག་མ་བཏུབ་ཀྱི་སྐོར་ལས་མེན་པར་ཏེ་ལཱ་འབད་བཏུབ་པས་ག་མི་བཏུབ་པ་ད་ལྟ་ནི་གི་མོ་བཏབ་ཨིན་མས་པ་ལགས། ད་ཏེ་ང་བཅས་ཀྱིས་ད་དམ་ཚར་གཅིག་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཆུ་འདི་བཏོན་འབད་མ་ཚུགས། བཏོན་མ་ཚུགས། ཏེ་དུས་ཅི་ང་བཅས་ཀྱིས་ཚར་གཅིག་དོ་རུང་ཐེངས་གཉིས་པ་ཅིག་འབད་ད་འབད་ཏེ་དེ་ནང་ལུ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མར་ཕབ་ནི་གི་ཐབས་ཤེས་འདི་གནས་སྐབས་དེ་བ་མངམ་ལེ་ཤ་ཡོད་པ་ལགས། དེ་བ་ཡང་ཁག་ཆེཝ་སྦེ་མི་སྡེ་ནང་ལུ་ང་བཅས་ཀྱི་མི་གི་ཚེ་སྲོག་ལུ་སྲོག་སྐྱབས་འབད་ནི་འདི་ཏེ་གལ་ཆེ་དྲགས་ཅིག་སྦེ་ཨིན་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཆུ་རུད་ཉེན་བརྡ་གི་འཕྲུལ་ཆས་འདི་ཏེ་ཨ་ཙི་ཡར་རྒྱས་གཏང་ནི་གི་འཆར་གཞི་སྦོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། སྤུ་ན་གཙང་ཆུ་གི་ད་ལས་མར། ད་རེས་ཐོར་ཐོར་མའི་མཚོ་འདི་ཏེ་ང་བཅས་ར་གི་ཏེ་ས་ཁ་མཐོ་ས་ད་ང་བཅས་ར་གི་རྒྱ་མཚོ་ལས་བཅད་དེ་གི་འབད་བ་ཅིན་ཏེ་མཐོ་ཚད་མི་ཊར་ཏེ་4400དེ་ཅིག་གི་ནང་ལུ་ཆགས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རེས་ཏེ་ཨ་ནི་བཟུམ་མའི་གི་ཏེ་ས་ཁ་མཐོ་ས་ནང་ལུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་དཀའ་ངལ་གདོང་ལེན་འདི་ཚུ་ད་ག་དེ་སྦེ་ར་འདུག་ཟེར་མི་ཅིག་ལགས། ད་ས་གནས་ལུ་ནང་ལུ་བཟུམ་གྱི་ཏེ་མཐའ་ཟུར་གྱི་ས་གནས་ནང་ལུ་ཏེ་ཨ་ནི་བཟུམ་མའི་གི་གནས་སྐབས་གསརཔ་འདི་ཚུ་བཏོན་སྦེ་སྦེ་ལཱ་འབདཝ་ད་ལུ་ཏེ་དཀའ་ངལ་མ་འདྲཝ་གནམ་མེད་ས་མེད་སྣ་ཚོགས་སྦེ་འདུག་ལགས། ཏེ་ག་ར་དེ་ནང་ང་གིས་མི་ཞུ། ད་ལ་ལུ་ཅིག་འདི་དེ་ནང་ལུ་ཞུ་དགོ་པས་མིན་ནུག། ཏེ་ཞུ་དགོ་པའི་ངོ་མ་འདི་ད་ལྟོ་ང་ག་ཅི་སྨོ་ཞུ་ནི་སྨོ་ཟེར་བ་ཅིན་རོགས་འཕྲུལ་རིག་དང་བཟོ་རིག་གི་ཁ་ཐུག་ལས་ཀྱི་ཏེ་ང་བཅས་ཀྱི་མོ་བཏབ་ཀྱི་སའི་ཕོ་ནིང་གི་དེ་ནང་ལུ་ལཱ་གྲུབ་འབྲས་ཅན་ཅིག་སྦེ་ག་ཅི་སྦེ་མ་ཐོན་མི་ན་ཨ་ནི་གུ་གཞི་བཞག་ཞུ་གེ་ཟེར་ཞུ་ནི་སྦེ། ཏེ་དང་པ་གཅིག་འདི་ང་བཅས་ཀྱི་བཟོ་རིག་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཕར་སའི་ཕོ་ནིང་གི་ཆུ་དུང་འདི་ཚུ་ ག་ར་འཐུས་ཚར་ཏེ་དེ་ནང་ལུ་ཆུ་འོང་མ་བཏུབ་མི་ཅིག་འདི་ང་བཅས་ཀྱི་མཚོ་གི་ཆུ་གི་ཚད་འདི་དང་ཡར་སའི་ཕོན་གྱི་མཐོ་ཤོས་ལགས། འདི་གུ་ས་གཞི་མཐོ་ཤོས་འདི་གུ་གི་བར་ན་གི་ཚད་འདི་ཨ་ཙི་དྲག་སོང་ནུག་ཟེར། ཏེ་གཅིག་ཨ་ནི་ཐོན་ཡི་ཟེར་ཞུ་ནི་སྦེ། གཉིས་པ་འདི་ཁར་ལྷོདཔ་ད་ཡར་གྱི་ས་གཞི་འདི་ཚུ་གུ་ལཱ་འབདཝ་ད་ལུ་ས་གཞི་འདི་ང་བཅས་ནཱ་གི་བཟུམ་མེན་མས། ཏེ་མོ་རེན་ཟེར་མི་འདི་གུ་འབད་དགོཔ་འབད་ནི་འདི་དེ་ནང་ལུ་ཧ་ཀ་ཧོ་ཀ་མ་ཧེ་ཟེར་ཅིག་ཡོད། རྡོ་འདྲ་མིན་འདྲ་མིན་ལེ་ཤ་ཅིག་ཡོད། ཏེ་ཆུ་དུང་འདི་ཚུ་དེ་ནང་ལུ་འཐེན་འགྱོ་བའི་སྐབས་ལུ་ཨ་ནཱ་ལུ་ཏེ་ང་བཅས་ཀྱིས་ལམ་ལུགས་དང་བསྟུན་སྦེ་འཐེན་མ་ཚུགས་པའི་གི་འཆར་གཞི་དང་འཁྲིལ་ཏེ་ཏེ་དེ་ནང་ལུ་ལམ་ལུགས་འགྱོ་མ་ཐུབ་པ་ལས་བརྟེན་ཏེ་ཏེ་ཨ་ནཱ་ལས་གཅིག་ཐོན་ཡི་ཟེར་ཞུ་ནི། ངོ་མ་ར་ཨ་ནི་གཉིས་ཨིན་ལགས། ལགས། ཏེ་ཨ་ནི་གཉིས་འདི་ད་ང་བཅས་ཀྱིས་ཐེངས་གཉིས་པ་གི་མོ་བཏབ་ཀྱི་དེམ་ཅིག་ལུ་ད་ལྟོ་གཞུང་ལུ་སྙན་ཞུ་ཕུལ་ཡོད་མི་འདི་ཐེངས་གཉིས་པ་འདི་ནང་འབད་བ་ཅིན་ང་བཅས་ས་གོ་འདི་སོ་སོ་ཅིག་ནང་ལུ་ཏེ་ཨ་ནི་བཟུམ་ཚུ་དཀའ་ངལ་མེདཔ་བཟོ་ནི་གི་ས་གོ་ཅིག་ནང་ལས་མར་ཏེ་འཆར་གཞི་ཨ་ནི་སྦེ་བཀྲམ་སྟེ་ཡོད་ཟེར་ཞུ་ནི་སྦེ་ཨིན། མི་སེར་ཡ་རབས་ལམ་བཟང་གི་ན་གཞོན་ཚུ་སྐྱོན་བཅོས་བསྐྱར་གསོ་ལྟེ་བ་ནང་ལུ་ཡང་སོ་ནམ་པ་ཚུ་གི་དོན་ལུ་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་གི་སྲིད་གྲོས་ཀྱི་མཐུན་རྐྱེན་ལས་འགོ་བཙུགས་ཏེ་ཁྱིམ་བགོ་བཤའ་རྐྱབ་སྟེ་ཞབས་ཏོག་ཚུ་གི་གསར་གཏོད་ཀྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་མི་སྡེ་ནང་ལུ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལུ་ཁོང་ན་གཞོན་26་གིས་མཉམ་འབྲེལ་དང་ཐབས་ཤེས་ཚུ་བཏོན་ནི་གི་གསར་གཏོད་ཀྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། May I request Mr. Dawa Pelden, the Innovation Enterprise Manager at Innovative Bhutan. སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་སྨྱོ་རྫས་ལུ་བརྟེན་ཏེ་མི་ཚེ་བསྐྱར་གསོ་འབད་མི་ཚུ་ཡོདཔ་ལས་ང་བཅས་ཀྱིས་ཁོང་གི་ཉེན་སྲུང་གི་དོན་ལུ་ཁོང་ངོ་མ་ཤེསཔ་སྦེ་བཟོ་སྟེ་ཡོདཔ་ཨིན། ཏེ་ཉིནམ་ལྔའི་སྦྱོང་བརྡར་ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་མི་སྡེའི་དཀའ་ངལ་ཚུ་ངོས་འཛིན་འབད་ནི་དང་དབྱེ་བ་ཚུ་དཔྱད་དེ་དེ་ཚུ་གི་ཐབས་ལམ་སྟོན་ནི་གི་སྐོར་ལས་ལྷབ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་དངུལ་འབྲེལ་གྱི་གཞི་རྟེན་ཤེས་ཡོན་དང་ཚོང་འབྲེལ་གྱི་གནས་སྐབས་དང་རིག་རྩལ་ཚུ་ཐོབ་ཡོདཔ་མ་ཚད་དངུལ་འབྲེལ་གྱི་གྲོས་ཐག་བཅད་ནི་དེ་ལས་ཚོང་འབྲེལ་གྱི་འོས་འབབ་ཚུ་བལྟ་ནི་ལུ་བརྩོན་ཤུགས་བསྐྱེད་ཡོདཔ་སྦེ་བཤད་ཅི། དེ་ཡང་སྡེ་ཚན་གཅིག་གིས་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་དང་རྫས་སྦྱོར་ཡོད་པའི་ཚོད་བསྲེ་ནང་འདྲེན་འབད་མི་དེ་མར་ཕབ་འབད་ནི་གི་དོན་ལུ་སྲིད་གྲོས་ཀྱི་མཐུན་རྐྱེན་བཟོ་ནི་གི་གྲོས་འཆར་བཀོད་ནུག། དེ་བཟུམ་སྦེ་གཞན་མི་སྡེ་ཚན་གཅིག་གིས་ཡང་སྣུམ་འཁོར་འཁྱུ་ནི་ལས་འགོ་བཙུགས་ཏེ་གློག་རིག་གི་ཅ་ཆས་བཅོ་ཁ་རྐྱབ་ནི་ཚུ་ཁྱིམ་བགོ་བཤའ་སྟེ་ཞབས་ཏོག་བྱིན་ནི་གི་ཐབས་ཤེས་དེ་སྟོན་ཡོདཔ་ཨིན་མས། བིཛ་ནེསི་འདི་སི་ཊཱཊ་འབདཝ་ད་ལུ་ད་ང་བཅས་མནོ་བསམ་ནང་འདི་ཨ་ནི་འཇམ་ཏོང་ཏོ་སྦེ་འོང་མི་འོང་མས། ད་ཕར་འགྱོ་ཅི་ཨ་བཟུམ་ཅིག་ཕྱེ་སྦེ་ཨ་ནི་འབད་ནི་ཨ་བཟུམ་ཀསི་ཊ་མར་འོང་དོ་འོང་ཟེར་ཨ་བཟུམ་མནོ་མི་འོང་ལགས། དེ་འབདཝ་ད་ཨ་བཟུམ་མེན་མི་འོང་མས། ད་བིཛ་ནེསི་སི་ཊཱཊ་མ་འབད་བའི་གི་ཧེ་མ་པི་ལེ་ནིང་འདི་ཚུ་འདུག་པ་མས། ད་སི་ཊཱཊ་མ་འབད་བའི་གི་ཧེ་མ་པོརོབ་ལེམ་རེ་ཚེ་ཨ་བཟུམ་པོརོབ་ལེམ་གྱི་སོ་ལུ་ཤཱན་ག་ཅི་སྨོ་ཨ་ནི་ཚུ་ག་ར་བལྟ། ཏེ་ཨ་ནཱ་ལས་རྐྱངམ་ཅིག་བིཛ་ནེསི་སི་ཊཱཊ་འབད་ཚུགས་ཡོད་པ་ལགས། སོ་ཤལ་ཨེན་ཊར་པི་ནར་ཤིཔ་གི་མས་པ་ལགས། ཏེ་ང་བཅས་སོ་སའི་ཊི་དང་མི་སྡེ་ཚུ་ནང་ག་དེ་སྦེ་དེ་གིས་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་སྐོར་ལས། ད་ང་བཅས་ཀྱིས་འབད་བ་ཅིན་འབྲུག་ཝིང་སར་བི་སེས་སླབ་པ་ཅིན་ཏེ་ང་བཅས་ཨ་ནི་འབྲུག་མེན་འདི་ར་ཌོར་ཊུ་ཌོར་སར་བིསི་ཨ་ནི་པོརོ་ཝའིཌ་འབད་ནི་གི་སར་བིསི་ཨིན་པ་ལགས། ཨ་ནི་མེན་འདི་ར། ད་ཨ་ནི་འབད་བ་ཅིན་ང་བཅས་ཀྱིས་ཨ་ནི་གནམ་མེད་ས་མེད་ཊའིམ་ཊེཀ་འབད་མི་འོང་པ་ལགས། ཨ་ནི་གཞན་མི་འབད་བ་ཅིན་འདི་ལགས། ཨ་ནི་འབད་ནི་ཌོར་ཊུ་ཌོར་སར་བིསི་པོརོ་ཝའིཌ་འབད་བ་ཅིན་ཨ་ཙི་ཊའིམ་ཡང་ཨ་ཙི་ལེསི་ཀོན་ཛུམ་འབད་ནི་མས་པ་ལགས། ཨ་ནི་བཟུམ་འབད་ནི་གི་འཆར་གཞི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་སྐྱོན་བཅོས་བསྐྱར་གསོ་ལྟེ་བ་ཚུ་ནང་ལྕོགས་གྲུབ་ཡར་དྲག་གཏང་ནི་གི་ལས་རིམ་ཚུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ལས་ཁུངས་ཀྱི་མི་ཚེ་ནང་ལུ་ད་ཨེམ་ཅིག་ལས་རྫོགསཔ་མེན། There is ཨ་ནི་ད་རུང་ཨ་ནི་དང་གཅིག་ཁར་ལུ་ལེ་ཤ་ཡོད་ཟེར། སོ་ཁོང་ལུ་སྤོབས་འབད་རུང་ང་བཅས་ཀྱིས་ཨ་ནི་ཁོང་ར་ཊེ་ནིང་རྐྱབ་ས་ར་མཐོངམ་མས་ལགས། ཉིནམ་ལྔ་གི་ནང་འཁོད་ནང་ཁོང་ར་གི་སྤོབས་ཡང་རོགས་ཨ་ནི་ཨིན་ཀི་རིསི་འགྱོ་ནི་འདུག། དེ་ལས་ཁོང་ར་གི་ཨ་ནི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་ཁོང་ར་གི་སེམས་ཀྱི་གཏིང་ལས་ར་ཨ་ནི་ག་ཅི་ཅིག་འབད་ནི་ཨིན། ཁོང་གིས་ང་བཅས་ཀྱི་ཨ་ནི་ལའིཕ་ནང་ལུ་ཀོ་མིའུ་ནི་ཊི་ནང་ལུ་ཁོང་གིས་ཁྱད་པར་ཅིག་བཟོ་ཚུགསཔ་ཟེར་ཨ་ནི་པེ་ཤཱན་གྱིས་སྦེ་ལཱ་འབདཝ་མས་པ་ལགས། ན་གཞོན་ཚུ་གིས་ལྟེ་བ་ནང་ལས་མི་སྡེའི་ཚོང་འབྲེལ་གྱི་བློ་གཏད་དང་ལམ་སྟོན་དེ་ལས་ཡིད་ཆེས་ཚུ་ཐོབ་ཡོདཔ་ལས་ད་ལས་ཕར་ཐབས་ལམ་འདི་གིས་ཁོང་གི་མི་ཚེའི་གནས་སྟངས་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40་ལང་མི་བསོད་ནམས་ནོར་བུ་གིས་སྐྱེས་ལོ་24་ལང་མི་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། དེ་ཡང་ཁྲིམས་ཀྱི་འདུན་ས་ལས་ཕོ་སྐྱེས་དེ་གིས་ཨམ་སྲུ་དེ་བསད་ནི་གི་དམིགས་པ་དང་རེ་བ་གཉིས་ཆ་ར་བསྐྱེད་ཡོདཔ་ཨིན་མས། ཏེ་མངོན་མཐོ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ད་ཅི་ཉིནམ་བཏོན་ནུག། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་བསོད་ནམས་ནོར་བུ་གིས་ཤུལ་ལས་ཁོ་རའི་བཟའ་ཚང་ཚུ་དང་སྟབས་མ་བདེཝ་ག་ནི་ཡང་མེད་པར་སྡོད་ནི་སྦེ་སྐྱེས་ལོ་24་ལང་མི་ཨམ་སྲུ་དེ་བསད་ནི་གི་དམིགས་པ་དང་འཆར་གཞི་བརྩམས་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་ལས་སྤྱི་ལོ་2023་ཟླཝ་བརྒྱད་པའི་ཚེས་12་ལུ་བསོད་ནམས་ནོར་བུ་གིས་ཚེ་འདས་ཨམ་སྲུ་དེ་ཆུ་ཚོད་ག་དེམ་ཅིག་ཁར་ཆད་ནི་ཨིན་ན་གི་བརྡ་འཕྲིན་བཏང་ཡོདཔ་སྦེ་མཐོང་ནུག། དེ་ལས་ཟླཝ་བརྒྱད་པའི་ཚེས་13ལུ་ཁོ་གིས་ཐིམ་ཕུག་གི་ཟ་ཁང་ཁང་མིག་གཉིས་མཁོ་མངགས་འབད་དེ་ཡོད་རུང་ཤུལ་ལས་མཁོ་མངགས་འབད་མི་ཁང་མིག་འདི་ཆ་མེད་བཏང་ནུག་ཟེར་ཨིན་མས། ད་རུང་པར་ཆས་སི་སི་ཊི་བི་ནང་ལུ་ཡང་ཉེས་ཅན་ཕོ་སྐྱེས་འདི་གིས་ཚེ་འདས་ཨམ་སྲུ་འདི་ཐིམ་ཕུག་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དུད་ཁྱིམ་ཡོད་ས་ལས་སྣུམ་འཁོར་ནང་བཙུགས་འབག་པའི་ཤུལ་མཁར་རི་ཕུ་ཁ་ཐུག་ལུ་འགྱོ་ས་མཐོང་ཡོདཔ་ཨིན་མས། དེ་གིས་སྦེ་ཁྲིམས་ཀྱི་འདུན་ས་ལས་ཁོ་གི་དམིགས་པ་འདི་རྒྱ་སྐྱེད་འདི་ཚུ་འབད་ནི་དེ་གིས་སྦེ་འདུན་ཁུངས་བཀལ་ནུག། དེ་ལས་སྤྱི་ཟླ་བརྒྱད་པའི་ཚེས་14ལུ་ཚེ་འདས་ཨམ་སྲུ་གི་ཕུངམ་མཁར་རི་ཕུ་ཟམ་ལས་མི་ཊར་500དེ་ཅིག་གི་ས་ཁར་ཐོབ་ཡོདཔ་ཨིན་མས། དེའི་སྒང་ཁྲིམས་སྲུང་འགག་པ་གིས་ཚེ་འདས་ཀྱི་གཟུགས་ཁར་ལུ་རྨ་སྐྱོན་ལེ་ཤ་ཅིག་ཐོན་ཡོདཔ་ལས་མོ་བསད་ཡོད་པའི་དོགས་པ་ཆགས་ཡོདཔ་ཨིན་མས། དེ་གིས་སྦེ་ཁྲིམས་སྲུང་འགག་པ་གིས་ཚེ་འདས་ཨམ་སྲུ་འདི་ག་སོང་མེད་པའི་ཤུལ་མོ་དང་གཅིག་ཁར་འགྲུལ་འཕྲིན་ནང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་འབདཝ་ལས་ཁོ་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་འདྲི་གཅོད་ཚུ་འབད་བའི་སྐབས་ཁོང་གཉིས་ཀྱི་བར་ན་ཁ་འཐབ་ཚིག་འཐབ་འབད་བའི་སྐབས་མོ་གུ་བཤེད་ཡོདཔ་སྦེ་ཁ་བཟེད་ཡོདཔ་མ་ཚད་ཤུལ་ལས་ཟམ་གུ་ལས་མར་མཆོང་ཡར་སོ་ཡི་ཟེར་སླབ་ནུག། ཨིན་རུང་བསོད་ནམས་ནོར་བུ་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་ཁོ་ལུ་ཉེས་འཛུགས་བཀལ་མི་ཚུ་བྱ་ངན་གྱི་སྒྲུབ་བྱེད་གསལ་རི་རི་སྦེ་མེན་པར་སྐབས་དོན་གྱི་འདུན་ཁུངས་ལུ་གཞི་བཞག་མི་ལུ་བརྟེན་ན་ཧིང་སྤྱི་ཟླ་བཞི་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ན་ཧིང་སྤྱི་ཟླ་གསུམ་པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་བསྒྱུར་བཅོས་མཛད་དེ་བདག་དབང་རྟོག་མེད་གདོང་ཐུག་ཟེར་མི་བསད་ནིའི་ལས་འགུལ་ཙམ་ཙམ་མེད་རུང་རྐྱེན་བྱུང་ཡོད་མི་ལུ་བཙོན་ཁྲིམས་ལོ་15མ་ལངམ་ཅིག་བཀལ་མི་འདི་ཚེ་བཙོན་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཀི་དེབ་ཀྱི་རྩོམ་སྒྲིགཔ་ཅིག་ཨིན་མི་བསོད་ནམས་དབྱངས་སྐྱིད་ཀྱིས་མོ་ར་གི་བུ་འདི་སྐྱེ་བའི་སྒང་ལས་ར་དབང་པོ་ལུ་ཐོ་ཕོག་མི་ཅིག་སྦེ་སྐྱེས་ཡོདཔ་ལས་ཨའི་མོ་རའི་སེམས་ཁ་ལུ་ཚ་གྱང་དང་སྡུག་བསྔལ་སྦོམ་སྦེ་ར་མྱོང་དགོཔ་བྱུང་ནུག། ཨིན་རུང་མོ་རའི་མི་ཚེ་ནང་ལུ་བུ་གོ་ལུ་ཆོས་རྒྱལ་རྡོ་རྗེ་གི་དོན་ལུ་དཀའ་སྡུག་ག་ཅི་བཟུམ་ར་ཐོན་ཏེ་འབད་རུང་སེམས་དཔའ་མ་ཞུམ་པར་གཅེས་སྐྱོང་འཐབ་ཡོདཔ་ཨིན་མས། ཏེ་ད་རེས་མོ་ར་གི་མི་ཚེ་གི་གནས་སྟངས་འདི་ལས་སེམས་ཤུགས་ཐོབ་སྟེ་མོ་བཟུམ་སྦེ་གཞན་མི་དཀའ་སྡུག་མྱོང་མི་ཕམ་ཚུ་ལུ་ཡང་རྒྱབ་སྐྱོར་ག་དེ་དྲག་དྲག་འབད་དེ་ཨའི་གི་བྱམས་སྐྱོང་དང་བརྩེ་བ་བསྐྱེད་མི་འདི་མི་མང་ཤོས་ཅིག་ལུ་ཕན་ཐོགས་ཏེ་འདུག་ཟེར་ཞུ་ནི། ད་ང་ར་ལུ་འབད་བ་ཅིན་ཧེ་མ་ཨ་ལུ་ཊུ་ཝིནསི་སྦེ་སྐྱེས། ཟླཝ་མ་ཚངམ་7་མནཐསི་སྦེ་སྐྱེས་སྦེ་དེ་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ཨ་ལུ་འདི་ཌིས་ཨེ་བཱལ་ཨིན་ན་མེན་ན་འདི་ང་གིས་མ་ཤེས། བཊ་པི་རི་མེ་ཅར་སྦེ་སྐྱེས་སྦེ་ཏེ་ཊུ་ཝིནསི་སྐྱེས་ད་ལུ་གཅིག་འདི་ད་གྱོངས་སོ་ཡི་སྨོ། ཟླ་བ་འདི་1་མནཐ་ཀྲིག་ཀྲི་དོ་རུང་ཚེས་15ནང་མོར་ནིང་གི་ཟླཝ་ཤར་སྦེ་སྡོད་ནུག་ལོ། ཨ་ནཱ་ཨེགསི་པ་ཡར་འགྱོ་ཡི་ཁོ། ད་ཨ་ནཱ་ལས་འདི་མནོ་མི་ཚུགས་པས་ལགས། གནམ་མེད་ས་མེད་ད་ག་ཅི་སླབ་ནི་སེཌ་ཕིལ་འབདཝ་མས་ཞུ་ནི། ཏེ་གཅིག་འདི་ཡོད། ད་གཅིག་འདི་ཡོད་པའི་ནང་ལས་ད་ལྟོ་ཁོ་ཝཱཀ་འབད་མི་ཚུགས། ཌིས་ཨེ་བཱལ་ཨིན་ལགས་ཁོ་འདི། དེ་ལས་ཨཕ་ཊར་6་མནཐ་ལས་ཙམ་ཅིག་ང་གིས་ཤེས་ཅི་ལགས། སྤུན་ཆ་འདི་ཚུ་ལུ་དྲིས་བལྟཝ་ད་འདི་6་མནཐ་ལས་འདི་ཨ་ཙི་ཀྲོལ་འདི་ས་ཁར་ཆགས་མས་མེན་ན། དེ་འབདཝ་ད་ང་གིས་འདི་མིན་འདུག་པ་ཏེ་ལགས། ག་ར་མལ་ཆ་གིས་སྤུར་སྦེ་ཨ་ནི་སྦེ་བཞག་དགོ་པས། དེ་ལས་ང་གིས་མནོཝ་ད་ལུ་ཨ་ནི་འདི་ནང་6་མནཐ་ནང་ང་གིས་མནོ་ནི་འདི་མནོ་ཡི། དེ་འབདཝ་ད་ང་ག་ཅི་ཨ་ཙི་གནམ་མེད་ས་མེད་ཨ་ཙི་ཀོན་ཕི་ཌེནཊ་ར་འདི་ནོར་མཱལ་ར་འགྱོ་དོ། ལ་ལུ་ཅིག་འདི་ལེཊ་འགྱོ་དོ་ཟེར་ཨ་ནི་བཟུམ་མནོ་ཡི་པ། ལ་ལུ་ཨ་ལུ་འདི་ཌི་ལེ་སྦེ་འབད་འོང་ལོ་པ་ཏེ་སྨོ། ས་ཁར་ར་ཨ་ནི་བཟུམ། དེ་ལས་ཨིཆ་པིཆ་འདི་མ་པ་ལས་མིན་འདུག་སྨོ་ཤིག། ཁ་ནང་ལས་གནམ་མེད་ས་མེད་ཁ་ཆུ་ཐོན་ཨ་ནི་སྦེ་སྡོད་མི་ཅིག་ང་ཨ་ལུ་འདི། ད་ཨ་ནི་བཟུམ་ཨ་ལུ་དང་གཅིག་ཁར་འདི་གནམ་མེད་ས་མེད་དཀའཝ་སྤྱདཔ་མས། བཊ་ང་བཅས་ཉིནམ་གཅིག་ཨ་ལུ་དང་གཅིག་ཁར་བདག་འཛིན་འཐབ་24་ཨ་ཝརསི་ལམ་འདི་ཨ་ལུ་དང་གཅིག་ཁར་ཨ་ནི་སྦེ་ར་སྡོད་དགོ་པས་ལགས། དཀའ་ངལ་གནམ་མེད་ས་མེད་འདུག་ལགས། ད་དེ་ར་འབད་དེ་འབད་རུང་ང་བཅས་ར་ད་ཕམ་ཅིག་འབད་ནི་འདི་གིས་བཟོད་མ་ཚུགས་པས་ལགས། ད་མི་གི་གདོང་ཁར་ཅིག་སྟོན་ཚུགསཔ་ཅིག། ཏེ་མི་གི་གདོང་ཁར་སྟོན་ནི་གི་ཏེ་ང་ར་གི་ཁ་ཐུག་ལས་གནམ་མེད་ས་མེད་རྩ་ཡང་འགྲིག་དོ། ད་ལས་ཕར་རྩ་ཡང་འགྲིག་ནི་ཨིན། མེན་ཏེ་ང་བཅས་ཀྱི་པེ་རེནཊསི་གི་སཔོརཊ་དགོ་པས་པ་ལགས། པེ་རེནཊསི་གིས་ལེགས་ཤོམ་སྦེ་ཕར་སཔོརཊ་བྱིན་པ་ཅིན་སོ་ཨ་ལུ་གིས་ཡང་རོགས་ཁོང་ར་ཏན་ཏན་གྱི་གནམ་མེད་ས་མེད་ཨ་ནི་རིག་པ་ལྕོགས་གྲུབ་འདུག་ལགས། ཏེ་མོ་རའི་བུ་དང་གཞན་ལུ་གྲོགས་རམ་འབད་ནི་རེ་བ་དང་བསམ་པ་སྦོམ་སྦེ་སྐྱེ་བའི་ཤུལ་ལུ་བསོད་ནམས་ཀྱིས་The Morning Sun Group ཟེར་མི་སྡེ་ཚན་ཅིག་འགོ་བཙུགས་ནུག། དེ་ཡང་སྡེ་ཚན་དེ་གིས་དབང་པོ་ལུ་སྐྱོན་ཞུགས་མི་ཕམ་དང་ཨ་ལུ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་རང་བཞིན་གནས་སྟངས་དང་མཐུན་པའི་ཕྱེ་ཆུ་དང་བཅུད་རྫས་དེ་མ་ཚད་གཞན་མི་ཐོན་སྐྱེད་ལེ་ཤ་ཅིག་ར་བཟོ་དོ་ཡོདཔ་ཨིན་མས། མོར་ནིང་སན་འདི་ད་ཨ་ཙི་རེ་ཨ་ཙི་རེ་ང་བཅས་ཀྱི་བ་ཇེཊ་ཨ་ནི་འོང་སྡོད་མི་འདི་ང་བཅས་ཕར་ཨ་ཙི་རེ་ཕར་ཨ་ལུ་སྐྱེ་མི་འདི་ཚུ་ལུ་ཧེལཔ་འབད། གི་གུ་ནང་ལུ་ཕར་འདུག་པ་ཏེ་སྨོ་ལགས། ཡུཐ་འདི་ཚུ་ལེ་ཤ་ཨིན་ལགས། ང་གིས་ད་ང་གིས་ག་དེམ་ཅིག་མི་ཚེ་ནང་དཀའཝ་སྤྱད་དེ་འབད་རུང་ང་ལུ་ཏི་རུ་ཤི་ཅིག་ཡང་མ་འོང་སྟེ་འབད་རུང་ཨེ་ས་ད་ང་ཁོ་དང་གཅིག་ཁར་ལའིཕ་ནང་མེད་དེ་འབད་རུང་ད་ང་ཨ་ནི་ཨ་ལུ་འདི་ལུ་བྱིན་བཞག་ནི་སྦེ་ལགས། མོར་ནིང་སན་འདི་བི་ཀོསི་ད་ཁོ་གིས་སྦེ་འབད་བཅུག་ཟེར། ཁོ་ར་གི་བཟུམ་སྦེ་མི་འོང་མས་མེན་ན། ཁོ་ར་གི་བཟུམ་ཨ་ལུ་ལུ་མ་འོངས་པ་ནང་ང་གིས་ག་དེ་སྦེ་ཆ་རོགས་འབད་དེ་ཨ་ནི་བཟུམ་སྦེ་ཨ་ལུ་ཨ་ནི་བཟུམ་ཅིག་ང་ལུ་སྐྱེས་བཞག་ཡི། ད་རུང་གི་ནང་མ་འགྱོ་བར་ད་ང་ར་ང་གིས་འབད་ཚུགས་ནི་མས། ཡ་ཁྱོད་ཀྱིས་འབད་ཚུགས་ནི་མས། ཁྱོད་ཀྱིས་བདག་འཛིན་འབད་ད་ཟེར་ཨ་ནི་བཟུམ་སྦེ་སྐྱེས་བཞག་ཅིག་བཟུམ་སྦེ་ང་ར་གི་བུ་འདི་ད་ལྟོ་ང་ར་ནཱ་ཚེ་ད་རིས་ང་ར་གི་ཨ་ལུ་སྦེ་སྐྱེཝ་ལེན་སྦེ་འོངམ་མས་ལགས། ཏེ་ཨ་ནི་འདི་ང་གིས་ཨེག་སེཔ་འབད་ཡི་སྦེ་ལགས། ད་ད་ལས་ཕར་འབད་དེ་འབད་རུང་ད་ག་ཅི་སྨོ་ད་ཁོ་ཨ་ཙི་སྦོམ་མ་འགྱོ་ཚུན་ཚོད་ད་ཁོ་ར་གིས་རུང་ཀི་ལཱསི་12མཇུག་བསྡུ་སྦེ་ཨ་ནི་བཟུམ་འབད་ནི་ཨིན་ཟེར་ཨ་ནི་བཟུམ་སྦེ་ཁས་བླངས་འབདཝ་མས་ལགས། འབད་ནི་འདི་ད་ག་དེ་སྦེ་འབད་ཚུགསཔ་ག་འདི་མ་ཤེས། ཏེ་སྡེ་ཚན་འདི་གིས་མོ་དང་མོ་ར་དང་འདྲ་བའི་ཕམ་དང་ཨ་ལུ་ཚུ་ལུ་རྒྱབ་སྐྱོར་གང་དྲག་འབད་ཚུགས་ཏེ་ཡོདཔ་ཨིན་མས། དེ་མ་ཚད་ད་རེས་མོ་རའི་མི་ཚེ་ནང་དཀའ་སྡུག་མྱོང་ཡོད་མི་ལུ་གདོང་ལེན་དང་ཨའི་གིས་བུ་ལུ་བྱམས་བརྩེ་བསྐྱེད་མི་འདི་མོ་རའི་ཀི་དེབ་The Morning Sun 2ཟེར་མི་ནང་གསལ་རི་རི་སྦེ་བཀོད་དེ་ཡོདཔ་ཨིན་མས། ཏེ་ད་ལས་ཕར་ར་འབད་རུང་མོ་རའི་བུ་གི་དོན་ལས་རྐྱངམ་ཅིག་མེན་པར་དུས་གཏན་འཇགས་ར་འབྲེལ་བ་མེད་པར་ཐུགས་བྱམས་ཀྱིས་སྐྱོང་སྙིང་རྗེ་ཅན་གྱིས་གཟིགས་ཏེ་རང་གི་བུ་གཞི་ལུ་གཅེས་པའི་ཕམ་ཚུ་དང་ཨ་ལུ་ཚུ་གི་མི་ཚེ་གནས་སྟངས་འདི་ལེགས་ཤོམ་དང་དགའ་ཏོག་ཏོ་སྦེ་བཞག་བཅུག་ནིའི་དོན་ལས་མོ་གིས་སྡེ་ཚན་འདི་ལས་རྒྱབ་སྐྱོར་ག་དེ་འབད་ཚུགས་ཚུགས་འབད་ནིའི་རེ་བ་དང་མནོ་བསམ་འདི་ར་ཨིནམ་ལས་གཞན་འདི་ལས་ལྷག་པའི་ཕན་སེམས་ཅིག་འོང་ག་ཟེར་བའི་མནོ་བསམ་སྦོམ་བཏང་དགོཔ་བྱུང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་ཐོར་ཐོར་མེ་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ཆུ་བཏོན་བཏང་ནི་གི་ཐབས་ལམ་སྟོན་ནི་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོའི་ཁྲིམས་ཀྱི་འདུན་ས་གི་དྲུང་ཆེན་ལུ་ཕྱག་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་གིས་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་ཉེས་ཁྲིམས་བཙོན་ཁྲིམས་ཚེ་བཙོན་བཀལ་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་12པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་དུས་གཟའ་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ཚུ་དང་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི། གོ་གནས་གསརཔ་བསྐོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི། ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་རྐྱབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི། ཏེ་རིག་གནས་ཡིག་རྩིས་ལྷབ་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་དར་འཕྱར་ནི་དང་ཀླུ་མཆོད་ནི། དེ་ལས་ཉིནམ་ཕྱེད་ལས་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་1གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་དགའ་སྟོན་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི། གསོན་གཤིན་གྱི་མོ་རྩིས་བལྟ་ནི། ལེགས་པའི་བསྟུན་གྲོས་འབད་ནི། ལྷ་སྲུང་གསོལ་ནི། ཀླུ་མཆོད་ནི། ཀླུ་ཡི་བུམ་གཏེར་བཙུགས་ནི་དང་མགྱོནམ་བསྐྱལ་ནི་དང་ལེན་ནི། ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ལྷོ་དང་ཏེ་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚར་བའི་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9 ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-0243དང་1778743-8 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་མཛོད་སྒང་ལུ་ཕོར་ལེཀ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་171133_5 དང་343434་དེ་ལས་ཐད་ཀར་ཨང་60131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17851689དང་1786|96 དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་2པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གིས་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rpp.gov.bt ནང་ལུ་གཟིགས་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ད་རིས་ལས་རིམ་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་དབལ་མཁར་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ཁོང་གི་ཁ་ཐུག་ལས་ད་རིས་ང་བཅས་ར་ཏེ་ལྡུམ་ར་རིག་པ་གི་ནང་ལུ་ཏེ་ཁོང་གིས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་ཏེ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ལྡུམ་ར་རིག་པ་ཟེརཝ་ད་ལུ་འདི་ནང་ལུ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་ དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ཁྱོད་ལུ་སྨོ་ཤིག། ད་དྲི་བ་ཟེར་རུང་དང་པ་ར་ད་རེས་ད་ཁྱོད་ར་ཨ་ནི་རྟ་མགོ་གི་ཏེ་ལྕངམ་གསོ་སྐྱོང་ཁང་ཅིག་གཞི་བཙུགས་འབད་དགོ་པས་ཟེར་མནོ། ཏེ་ག་དེ་སྦེ་མནོ་བསམ་བཏང་སྟེ་གི་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨིང་སྐད་ནང་ལས་འབད་བ་ཅིན་ནར་ས་རི་ཟེར་སླབ་མས་ལགས། ལགས། ཏེ་ཨ་ནི་གནམ་ལོ་2021ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབདཝ་ད་ལུ་ལོ་ངོ་4དེ་ཅིག་ཡར་སོ་ནུག་ལགས། ཏེ་དེ་འབད་བའི་སྐབས་སུ་ལུ་ད་ཨ་ནི་ཏེ་ལཱསཊ་ཡར་ཨིན་མས་ལགས། ལཱསཊ་ཡར་དེ་ཅིག་ནང་ང་གིས་ཝཱལ་ནཊ་ཨ་ནི་རྟ་མགོ་གི་ཤིང་འདི་ཏེ་གརེཕ་ཊིང་འབད་ནི་ང་གིས་འགོ་དང་པ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་འགོ་བཙུགསཔ་ད་ལུ་ཏེ་དང་པ་ར་ཨ་ནི་ཤིང་ཁལ་ཨ་ནི་500དེ་ཅིག་ཤིང་ལགས། རུཊ་སི་ཊོག་500དེ་ཅིག་ང་གིས་གརེཕ་ཊིང་འབད་ད་ཡི་ཟེར་ཞུ་ནི་ལགས། དེ་ལས་ཨ་ནི་གརེཕ་ཊིང་འབད་ལྟཝ་ད་ལུ་ཏེ་ནཱ་སག་སེསི་རེཊ་འདི་ཏེ་ཕྱི་ཁར་འབད་བ་ཅིན་30%ཡང་འོང་མི་བཏུབ་པས་ལགས། ཏེ་500འབད་བའི་སྒང་ལས་ཏེ་ཤིང་ཁལ་གཅིག་ཏེ་ཨམ་ཅིག་ཨམ་ཅིག་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཏེ་ང་གནམ་མེད་ས་མེད་ཏེ་ཨ་ནི་རྟ་མགོ་ཤིང་གི་སྤྲོ་བ་ཐེབས་ཅིག་ར་སྐྱེས་སྦེ་ཏེ་དེ་བཟུམ་འདི་ད་ཨ་ནི་དཀར་ལེབ་ད་ནཱ་ARDC རི་སརཆ་སེན་ཊར་གྱིས་སྦེ་ང་ཨ་ནི་འདུག་ཟེར་རྒྱབ་སྐྱོར་འབད་ནི་ཟེར་སླབ་སྦེ་ཏེ་ཨ་ནི་བཟུམ་འོང་པའི་སྐབས་སུ་ལུ་ང་སྤྲོ་བ་ཐེབས་སྐྱེས་ཏེ་ཏེ་ང་གིས་གཞི་བཙུགས་འབད་ནི་ཨ་ནི་བཟུམ་འགོ་བཙུགས་ནི་ཟེར་སླབ་སྦེ་ང་གིས་སྤྲོ་བ་སྐྱེས་ཏེ་ཨ་ནི་བཟུམ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ད་རིས་ཁྱོད་ར་ཨ་ནི་བཟུམ་ད་སོ་ནམ་གྱི་ལཱ་འབད་དེ་ཨ་ནི་བཟུམ་སྦེ་གི་ཏེ་ལེགས་ཤོམ་སྦེ་སྐྱེ་བཏུབ་ལེགས་ཤོམ་སྦེ་ལཱ་འདི་ཚུ་འབད་ཚུགསཔ་སྦེ་འབདཝ་ད་ལུ་སེམས་ཁ་ལུ་ངལ་རངས་ཅིག་ག་དེ་སྦེ་བྱུངམ་མས། ཁྱོད་ར་ད་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ད་འདི་ཐེབས་ཅིག་ར་འོང་ནི་འདུག་ག་ལགས། ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་འོང་། ལགས་སོ་ལགས། ཏེ་ཨ་ནི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ང་ར་འབད་རུང་ད་གརེ་ཇུ་ཨེཊ་འབད་ནི་དེ་གིས་ལགས་ཨ་ནི་ལཱ་ཧེ་མ་ཨ་ནི་བཟུམ་ཏེ་མི་སེར་སོ་ནམ་པ་གི་ལཱ་འདི་མ་འབད་ཟེར་ཞུ་ནི་ཨིན་ལགས། ཨ་ནི་འབད་འབདཝ་ད་ད་ཅི་སྤྲོ་བ་ཐོན་ཟེར་ཞུ་ནི་ཨིན་ལགས། ད་ཊེཀ་ནོ་ལོ་ཇི་ཨ་ནི་བཟུམ་འོང་ཏེ་ཊེཀ་ནོ་ལོ་ཇི་ད་སླབ་པ་ཅིན་ཏེ་མ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཨ་ནི་བཟུམ་ཧོཊ་ཀེ་ལོ་སིན་ཊེཀ་ནོ་ལོ་ཇི་ཟེར་སླབ་སྦེ་འགོ་བཙུགས་ཏེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་སྤྲོ་བ་ཐེབས་བསྐྱེད་དེ་ར་འབད་ནི་གི་སེམས་དང་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ད་མཇུག་ཅིག་སྨོ་ཁྱོད་ཁ་ཐུག་ལས་སྤྱིར་བཏང་ན་གཞོན་འདི་ཚུ་གི་ཁ་ཐུག་ལས་ད་ང་བཅས་ར་ཚོང་ལཱ་གསརཔ་ག་ཅི་ར་འགོ་འདི་བཙུགས་ཏེ་གི་སྦེ་འབད་ཞུ་རུང་སྨོ། ད་བསླབ་བྱ་ཅིག་འགོ་བཙུགས་པའི་གི་ནམ་དུས་ལུ་ཏེ་གདོང་ལེན་བྱུང་དོ་ཨིན་མས། ཨིན་རུང་རང་གིས་འདི་ནང་ལུ་ཏེ་རང་གིས་བུང་བཙུགས་ལཱ་འབད་སྨོ་ལགས། ད་ཨ་ནི་འབད་བ་ཅིན་འབད་མ་ཚུགསཔ་ཅིག་མེད་པའི་གི་ལོ་རྒྱུས་མེད་པ་ལགས། གནམ་མེད་ས་མེད་ད་རིས་ནཱ་འོང་ལྟཝ་ད་ལུ་ཁྱོད་ར་གི་ལྕངམ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྐྱེས་འདུག་པ། ད་ཨ་ནི་འབདཝ་ད་ལུ་ད་ག་ཅི་ར་སླབ་ནི་ཡོད་རུང་བསླབ་བྱ་བཟུམ་ཅིག་འབད་རུང་ཁྱོད་ར་ན་གཞོན་ཆ་རོགས་འདི་ཚུ་གི་དོན་ལས་ཚོང་ལཱ་འགོ་བཙུགས་མི་འདི་ཚུ་གི་དོན་ལས། མངམ་ར་ད་ཕྱི་རྒྱལ་ཁབ་ནང་འགྱོཝ་མས་ཟེར་ཞུ་ནི་ལགས། ད་ཕྱི་རྒྱལ་ཁབ་ནང་འགྱོ་དགོཔ་ཅིག་མིན་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ནང་ལཱ་འབད་དོ་བཟུམ་སྦེ་ང་བཅས་ནཱ་ལཱ་འབད་བ་ཅིན་ཏེ་འབད་མ་ཚུགསཔ་ཅིག་མིན་འདུག་ཟེར་ཞུ་ནི་ལགས། མ་པ་ཏི་རུའི་ཐད་ཁར་ལྷོདཔ་ད་འདི་མར་ཌོ་ལར་ཨིན་མེན་ན། ལགས། ཨ་ནི་གི་ཁྱད་པར་ཅིག་བྱུངམ་མ་ཤེས། ད་ལཱ་འབད་རང་གིས་དཀའཝ་སྤྱད་འབད་བ་ཅིན་ཌོ་ལར་འདི་ནཱ་ར་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཀརྨ་གཡང་འཛོམས་ཏེ་ང་དང་གཅིག་ཁར་ལུ་ཡོད་ཟེར་ཞུ་ནི་ལགས། ད་མོ་ར་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ར་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ཚོད་བསྲེ་གི་རིགས་ནང་ལུ་ཏེ་ཞིབ་འཚོལ་པ་ཅིག་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཏེ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་འདི་ཚུ་ད་ང་བཅས་ར་གི་ཚོད་བསྲེ་གི་ནང་ལུ་ག་ཅི་ར་ཞིབ་འཚོལ་མཛད་དོ་ག་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་སྨོ་ལགས། ཏེ་ད་རིས་ནཱ་ཚོད་བསྲེ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་ནཱ་ལུ་ཞིབ་འཚོལ་འབད་དེ་གིས་སྦེ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ཟེར་མི་ཅིག་ལགས། ད་ནཱ་ལུ་འབད་བ་ཅིན་ང་བཅས་ཀྱི་ད་ཚོད་བསྲེ་རིགས་རྣམས་གསརཔ་དེ་ལས་ད་རུང་ཐོན་ཤུགས་འབད་བ་ཅིན་ཨ་ཙི་མངམ་ཐོན་མི་ཞིབ་འཚོལ་འདི་ག་ཅི་གུ་གཞི་བཞག་སྟེ་འབད་དོ་ཟེར་བ་ཅིན་ང་བཅས་ཀྱིས་འགོ་དང་པ་ར་ཡིལཌ་ཟེར། དཔེར་ན་འབད་བ་ཅིན་ང་བཅས་ཀྱི་ད་བྲོ་ཀོ་ལི་སྨོ་ལགས། མེ་ཏོག་ཧན་ཚོད་ཟེར་ཞུ་མི་པ་ལགས། བྲོ་ཀོ་ལི་ལུ་འབད་བ་ཅིན་ང་བཅས་ཀྱི་ད་ལྟོ་འབད་བ་ཅིན་རིགས་རྣམས་སེན་ཊོ་རོ་ཟེར་ཅིག་འདུག་པ་ལགས། ད་སེན་ཊོ་རོ་རྐྱངམ་གཅིག་གིས་མི་བཏུབ་པས། ད་རུང་ང་བཅས་ཀྱིས་རིགས་སོ་སོ་ཅིག་དགོ་པས་ཟེར་སྨོ་ལགས། ད་ཨ་ནི་གིས་འབད་འབད་ང་བཅས་ཀྱིས་རིགས་སོ་སོ་ཅིག་ཡར་ལས་བཏངམ་མས་པ་ལགས། ང་བཅས་ལུ་ཞིབ་འཚོལ་འབད་ནི་གི། ད་ཨ་ནི་བཏང་མི་འདི་ང་བཅས་ག་ཅི་གུ་གཞི་བཞག་སྟེ་བལྟ་དོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལས་ཨིན་ལགས། གཅིག་འདི་ཐོན་ཤུགས་འབད་བ་ཅིན་ཨ་ནི་ད་སེན་ཊོ་རོ་དང་ཨ་ནི་འབདཝ་ད་ལུ་ག་འདི་ལེགས་ཤོམ་ཐོནམ་མས་ག། ཨ་ནི་བཟུམ་སྦེ་ཐོན་ཤུགས་ཡང་བལྟ། དེ་ལས་གཅིག་འབད་བ་ཅིན་གདོང་ལེན་ལགས། ནད་འབུབ་དང་ནད་གཞི་སྨོ། ག་འདི་གིས་གདོང་ལེན་ལེགས་ཤོམ་སྦེ་འབད་ཚུགས་པས་ག་བལྟ་སྦེ། དེ་ལས་ཨ་ནི་གུ་གཞི་བཞག་སྟེ་སྦེ་ང་བཅས་ཀྱིས་རི་ལིསི་ཟེར། ད་ཨ་ནི་ང་བཅས་ཀྱིས་ཞིབ་འཚོལ་འབད་མི་འདི་ང་བཅས་ཀྱིས་པི་རེ་ཛེན་ཊེ་ཤཱན་འབད་ཡར་ཝ་རའི་ཊི་རི་ལིསི་ཀོ་མི་ཊི་ཟེར་ར་ཡོད་ལགས། ང་བཅས་ཀྱི་under Department of Agriculture ཨ་ནི་ལུ་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཅིག་འབད། ད་ཨ་ནི་རིགས་འདི་ལེགས་ཤོམ་འདུག་ཟེར་སྨོ་ལགས། ཏེ་ཨ་ནི་རིགས་འདི་ང་བཅས་རི་ལིསི་ཟེར་འབད་འོང་ལགས། ཝ་རའི་ཊི་སྦེ། ལགས། རིགས་མ་འདྲཝ་མངམ་ལེ་ཤ་སྦེ་སྟོན་ཚུགས། རིགས་མ་འདྲཝ་ལེ་ཤ་སྦེ་སྟོན་ཚུགས་པའི་སྒང་ལས་ད་ང་བཅས་མི་སེར་ང་བཅས་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་འབད་དེ་འབད་རུང་ང་བཅས་ད་མ་འདྲཝ་མ་འདྲཝ་ཚོད་བསྲེ་མ་འདྲཝ་མ་འདྲཝ་ལག་ལེན་འཐབ་ནི་གི་ལོངས་སྤྱོད་འབད་ནི་གི་གོ་སྐབས་ཡང་འདུག། འདི་ཐོག། ད་ཨ་ནི་སྨོ། ད་ནཱ་བུ་གི་ཁ་ཐུག་ལས་ད་ཨ་ནི་བཟུམ་ཞིབ་འཚོལ་མཛད་སྦེ་ཏེ་ག་ཅི་ག་ཅི་བཟུམ་ཅིག་ར་སྟོན་ཚུགས་ཅི་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ད་སོན་གྱི་རིགས་ལགས། ང་བཅས་བེང་མཁར་ནང་ལུ་འབད་བ་ཅིན་ང་བཅས་ཀྱི་སྔོན་མ་ད་heat tolerant varieties ཟེར། ད་མེ་ཏོག་ཀོ་པི་འབད་བ་ཅིན་འདི་ཨ་ནི་སྦེ་ཨིན་པ་ལགས། མེ་ཏོག་ཀོ་པི་འདི་ ཏེ་གཙོ་བོ་ར་ང་བཅས་ཀྱི་ཧའི་ཌྲོ་པོ་ནིཀ་གི་འབད་དགོ་མི་གི་ཨ་ནི་འདི་གཅིག་འདི་ང་བཅས་ཀྱི་ད་ད་རེས་ནངས་པ་ཡུཐ་སྨོ་ལགས། ང་བཅས་ཀྱི་ད་ན་གཞོན་ཚུ་སོ་ནམ་གྱི་ལཱ་ནང་ལུ་བརྩོན་ཤུགས་བསྐྱེད་མི་འདི་དཀོན་དྲགས་འདུག་པ་ལགས། ཨ་ནི་འབད་ནི་འདི་གིས་གཅིག་འདི་ང་བཅས་ཀྱིས་ཨ་ནི་ལུ་ཕོ་ཀཱསི་འབད་འབདཝ་ཨིན་ཟེར་ཞུ་ནི། ཁོང་ཚུ་ལུ་མནོ་བསམ་བཏང་སྟེ་གིས་ད་ཞིབ་འཚོལ་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱིས་ད་ཞིབ་འཚོལ་འདི་འབད་དགོ་མི་འདི་ང་བཅས་ཀྱི་ད་ས་མེད་ས་གི་ས་གོ་ནང་ལས་ཕར་ཧའི་ཌྲོ་པོ་ནིཀ་ཟེར་མི་ནང་འདི་ང་བཅས་ཀྱིས་ཝར་ཊི་ཀལ་སི་པེསི་ལག་ལེན་འཐབ་ཚུགས་པ་ལགས། ཏེ་ཝར་ཊི་ཀལ་སི་པེསི་ལག་ལེན་འཐབ་ཚུགས། ཡར་དང་མར་གྱི་ཨ་ནི་སི་པེསི་འདི་ལག་ལེན་འཐབ་ཚུགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ས་གོ་ཆུང་ཀུ་ཅིག་ནང་ལུ་དཔེར་ན་ལུ་ང་བཅས་ཀྱི་ད་24 མི་ཊར་སི་ཀོ་ཝེར་ཨིན་མས་སྨོ་ལགས། ཨ་ནཱ་བར་ན་གི་NFT ཟེར་མི་འདི་24 མི་ཊར་སི་ཀོ་ཝེར་ནང་ལུ་ང་བཅས་ཀྱིས་594 པི་ལཱནཊསི་བཙུགས་ཚུགས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ལོ་ཐོག་མངམ་བཏབ་ཚུགས་པའི་གི་ཁེ་ཕན་ཡོད་ཟེར་ཞུ་ནི། ལགས་སོ། ད་ད་ལྟོ་ང་དང་གཅིག་ཁར་ལུ་ནཱ་ཏེ་ཀུན་བཟང་འཕྲིན་ལས་ཡོད་ཟེར་ཞུ་ནི་ལགས། ཏེ་ད་རིས་ནཱ་ཞིབ་འཚོལ་ལྟེ་བ་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཨིན་ཊར་ཀོརོ་པིང་ཟེར་ད་ང་བཅས་ར་ས་ཞིང་གཅིག་ནང་ལུ་ཏེ་ལོ་ཐོག་གཉིས་གཉིས་རེ་གཅིག་ཁར་བཏབ་སྦེ་བཙུགས་མི་འདི་ཨིན་མས་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ཨ་ནི་བཟུམ་ཅིག་ཨིན་ལགས། ད་ལྟོ་ནཱ་ཏེ་བྲོ་ཀོ་ལི་བཙུགས་ཏེ་ཨིན་མས། ད་ཨ་ནི་དང་གཅིག་ཁར་ལུ་ནཱ་གེ་ཛ་འདི་ཚུ་བཙུགསཔ་ཨིན་མས་ལགས། གཅིག་ཁར་ལུ་ས་ཞིང་གཅིག་ནང་ལུ། ད་ཨ་ནི་འབདཝ་ད་ལུ་འདི་ཚུ་ཁོང་གིས་ད་ལྟོ་ཞིབ་འཚོལ་འབད་བའི་སྒང་ཨིན་མས་ཟེར་ཞུ་ནི་ལགས། ད་རིས་ཨིན་ཊར་ཀོརོ་པིང་སྨོ་ལགས། ད་ང་བཅས་ར་ས་ཞིང་གཅིག་ནང་ལུ་ལོ་ཐོག་གཉིས་གཉིས་རེ་ཏེ་དེ་སྦེ་བཏབ་སྦེ་འབདཝ་ད་ལུ་དེ་གི་ཏེ་མ་པ་ཞིབ་འཚོལ་ཅིག་ད་ལྟོ་ག་དེ་སྦེ་འགོ་བཙུགས་ཡི་ག་ཟེར་མི་ཅིག་ལགས། ཨ་ནི་ཨིན་ཊར་ཀོརོ་པིང་ཟེར་མི་འདི་ད་སྤྱིར་བཏང་ཨ་ནི་ཧེ་མ་འདི་དང་ཕུ་ལས་ར་ག་ཏེ་ལས་ཕར་ཡང་འདི་ལག་ལེན་འཐབ་སྟེ་སྡོད་ནུག་ལགས། ང་བཅས་ཤར་ཕྱོགས་ལུང་ཕྱོགས་ད་འབྲུག་རྒྱལ་ཁབ་ནང་ལུ་ཡང་གེ་ཛ་དང་གཅིག་ཁར་ལུ་ཧེ་མ་འབད་བ་ཅིན་ཏེ་ང་བཅས་ར་གི་སེམས་ཅན་མེན་པ་སོ་ཡ་བིན་བཟུམ་ཅིག་དེ་བཟུམ་ཨིན་ཊར་ཀོརོཔ་འབད་འབད་སྡོད་ནུག་པ་ལགས། ཨིན་ས་ཅི་རུང་ར་ད་དེང་སང་ད་རེས་ནངས་པ་ཏེ་ང་བཅས་ར་གི་ཨིན་ཊར་ཀོརོ་པིང་ཟེར་ད་ང་བཅས་གེ་ཛ་འདི་ཨ་རྟག་ག་ཨིནམ་སྦེ་བཞག་སྟེ་གི་སྦེ་ལགས། ཁོང་གི་པི་ལཱནཊ་པོ་པུ་ལེ་ཤཱན་འདི་ག་ཨིནམ་སྦེ་བཞག་སྟེ་གི་སྦེ། སོ་ད་ཨ་ནི་ཐོག་ཁར་ལུ་ཏེ་ང་བཅས་ར་གི་ཚོད་བསྲེ་ཅིག་ནང་ན་ལུ་མཉམ་འབྲེལ་སྦེ་བཙུགས་ཏེ་གི་འབད་བ་ཅིན་འདི་ནང་ལས་ཐོན་ཤུགས་ཐོན་ཏེ་གི་སྦེ་མི་སེར་ལུ་གི་འབབ་ཁུངས་ཅིག་བཟོ་མི་ཚུགས་ག་ཟེར་མནོ་སྟེ་གི་སྦེ་འདི་ལུ་དམིགས་པ་བསྐྱེད་དེ་གི་སྦེ་ཏེ་མ་ང་བཅས་ར་གི་ཨིན་ཊར་ནེ་ཤ་ནཱལ་སེན་ཊར་ཅིག་ཡོད་པ་ལགས། ད་International Maize and Wheat Research Centre ཟེར་CIMMYT ཟེར་སླབ་མས་པ། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་ང་བཅས་ར་གི་Additive Wide Row Intercropping ཟེར་ད་ཨེ་ཌི་ཊིབ་ཟེར་ཞུ་དགོ་མི་འདི་གཙོ་བོ་ར་ཏེ་གེ་ཛ་གི་ད་པི་ལཱནཊ་པོ་པུ་ལེ་ཤཱན་འདི་སྨོ་ལགས། ད་ཨེ་ཀར་གཅིག་ནང་འབད་བ་ཅིན་28000 9 དེ་ཅིག་འགྱོ་འོང་ལགས། ཨ་ནི་འདི་ང་བཅས་ར་གིས་མ་འདྲཝ་འབད་ཞིན་ན་དེའི་ཐོག་ཁར་ལུ་ལོ་ཐོག་གསརཔ་གཞན་བཙུགས་ཏེ་གི་སྦེ་འདི་གི་ཁེ་ཕན་མི་སེར་གྱིས་ཐོབ་ཚུགས་མི་ཅིག་ལུ་ཏེ་ཨེ་ཌི་ཊིབ་ཨིན་ཊར་ཀོརོ་པིང་ཟེར་ཨ་ནི་སྦེ་ཨིན་ལགས། ད་དཔྱེ་འབད་བ་ཅིན་ད་དུས་ཅི་གི་ནང་ལུ་ང་བཅས་ཀྱིས་མོ་བཏབ་བཟུམ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ན་ཧིང་དབྱིན་ལོ་2024 ལུ་རྐྱངམ་ཅིག་ང་བཅས་ཀྱིས་འདི་ཞིབ་འཚོལ་འདི་འགོ་བཙུགས་ཚུགས་ཅི། འདི་ཡང་མ་བསམ་གཏན་གླིང་གི་ཞིབ་འཚོལ་ལྟེ་བ་ནང་ལུ་སྦེ་འགོ་བཙུགས་ཅི་ལགས། དང་པ་ཨིན་ཊར་ཀོརོཔ་འབདཝ་ད་ལུ་ཚོད་བསྲེ་གདམ་འཐུ་རྐྱབ་ཐངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ཏེ་ང་བཅས་ར་གིས་ད་འབད་བ་ཅིན་ཚོད་བསྲེ་འདི་མ་པ་ཏེ་ཚོང་འབྲེལ་ལེགས་ཤོམ་ཨིན་མི་ཚོད་བསྲེ་འདི་ར་གདམ་ཁ་རྐྱབ་སྟེ་ཡོད་ཟེར་ཞུ་ནི། འདི་ནང་ལུ་ད་ནཱ་བུ་གིས་གཟིགས་ཚུགས་པས། ད་ནཱ་འབད་བ་ཅིན་མེ་ཏོག་ཧེང་ཚལ་ཨིན་མས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ཀྱི་ཨེ་མ་གདམ་ཁ་རྐྱབ་སྟེ་ཡོད། དེ་ལས་བཞི་གསུམ་པ་འབདཝ་ད་ལུ་ལ་ཕུག་དམརཔོ། དེ་ལས་ང་བཅས་ར་གི་ཧེང་ཚལ། འདི་དང་འདྲཝ་སྦེ་ང་བཅས་ར་གི་བེ་སིམ་ཨ་ནི་ལྔ་གདམ་ཁ་རྐྱབ་སྟེ་ཡོད་ལགས། ད་དུས་ཅི་ནང་ལུ་ང་བཅས་ཞིབ་འཚོལ་འབད་ཚར་འབད་དེ་གི་སྦེ་ཏེ་ཨ་ནཱ་ལས་ཐོན་ཤུགས་འདི་ག་མངམ་འདུག་ག། ག་འདི་གིས་མངམ་མི་སེར་ལུ་ཕན་ཐོགས་ནི་མས་ག་འདི་གདམ་ཁ་རྐྱབ་སྟེ་གི་སྦེ་དོ་རུང་དབྱིན་ཟླཝ་བརྒྱད་པ་དགུ་པ་འདི་ཅིག་ལས་ང་བཅས་དོ་རུང་ལོ་ཐོག་གསརཔ་ད་ལེགས་ཤོམ་མེད་མི་འདི་ཚུ་ང་བཅས་ཀྱིས་སྦེ་བཀོ་བཞག་སྟེ་གི་སྦེ་ལེགས་ཤོམ་ཨིནམ་གདམ་ཁ་རྐྱབ། དེ་ལས་དོ་རུང་གསརཔ་ཨ་ནི་སྦེ་འབད་ནི་གི་ཨ་ནི་ཟེར་ཞུ་ནི་ལགས། ད་གདོང་ལེན་ཅིག་ཨ་ནི་མི་འབྱུང་ག་ལགས། ད་རིས་ཅིག་ལས་བརྟེན་ཏེ་གི་སྦེ་སྨོ་ལགས། དཔེ་འབད་བ་ཅིན་གེ་ཛ་ཨིན་མས། ད་གེ་ཛ་ལས་བརྟེན་ཏེ་གི་སྦེ་ལ་ལུ་གེ་ཛ་ནང་བཏང་མི་གི་འབུཔ་འདི་ལས་བརྟེན་ཏེ་གི་སྦེ་ད་ཚོད་བསྲེ་གུ་ད་ཉེན་ཁ་འདུག་པ་ལགས། ཡང་ཅིན་ད་ཚོད་བསྲེ་གི་ལས་བརྟེན་ཏེ་གི་སྦེ་གེ་ཛ་ལུ་ཨ་ནི་བཟུམ་མའི་གི་གདོང་ལེན་རེ་མི་འབྱུང་ག་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ལུ་ཏེ་མ་པ་ད་གདོང་ལེན་འདི་འབྱུང་སྲིད་ལགས། ཨིན་ས་ཅི་རུང་ར་ཏེ་ག་ཅི་སྨོ་ཟེར་བ་ཅིན་ད་གེ་ཛ་དང་ཚོད་བསྲེ་གི་ད་འདི་ཁོང་ང་བཅས་འབད་བ་ཅིན་ཕེ་མི་ལི་ལགས་མེན་པ་ལགས། ཇི་ནཱས་ར་སོ་སོ་འབད་ནི་དེ་གིས་ཏེ་གནམ་མེད་ས་མེད་ཕར་ཚུར་ཏེ་མི་འབོ་འོང་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཏེ་ཁོང་གཉིས་ཀྱི་ད་ལོ་ཐོག་ཨིན་ས་ཅི་རུང་ར་ཏེ་ཁོང་གཉིས་ཀྱི་ཕེ་མི་ལི་ཡོད་པ་ལགས། ཨ་ནི་སི་པི་ཤིས་སོ་སོ་ཅིག་འབད་ནི་དེ་གིས་ད་གེ་ཛ་བཟའ་མི་འདི་གིས་ཚུར་བཟའ་མི་ཚུགས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ད་ལྟོ་ཨ་ནི་གི་ཐད་ཁར་ལྷོདཔ་ད་ཡང་ང་བཅས་ཀྱིས་ཞིབ་འཚོལ་འབད་དེ་ཡོད་ལགས། ད་གེ་ཛ་དང་ཚོད་བསྲེ་མཉམ་འབྲེལ་སྦེ་བཙུགས་པ་ཅིན་ཏེ་གེ་ཛ་ལུ་གནོདཔ་བཀལ་ཧིང་ག་དེ་སྦེ་འདུག་ག། ལོ་ཐོག་གི་ཨ་ནི་ད་འབུཔ་འདི་ཚུ་གིས་གནོདཔ་ག་དེ་སྦེ་བཀལཝ་མས་ག། ཨ་ནི་འདི་ཚུ་ཡང་ང་བཅས་ཞིབ་འཚོལ་འབད་ནི་སྦེ་ཨིན་ལགས། འདིའི་ཐོག་ཁར་ལུ་ད་ཐོན་ཤུགས་རྐྱངམ་ཅིག་མེན་པར་འབད་ཞིན་ན་ལུ་ད་ནངས་པ་གནངས་ཚེ་ལེགས་ཤོམ་ཐོན་ཏེ་གི་སྦེ་མི་སེར་ལུ་ཏེ་ང་བཅས་ཀྱིས་ཨ་ནི་ལེགས་ཤོམ་འདུག་ཟེར་སླབ་པའི་སྒང་ལས་ད་འབུཔ་གི་ཐད་ཁར་ཡང་ནད་གཞིའི་ཐད་ཁར་ཡང་ཏེ་གོ་བ་བརྡ་སྤྲོད་འབད་དགོཔ་འདུག་པ་ལགས། ཨ་ནི་ཡང་ང་བཅས་ཞིབ་འཚོལ་གྱི་ཨ་ནི་ཡིག་ཆ་ནང་ལུ་ག་ར་ཚུད་དེ་ཡོད། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཇིན་བེངཀ་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། སོན་མཛོད་ཁང་འདི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སོན་མཛོད་ཁང་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་ད་སྤྱིར་བཏང་མི་སེར་གྱིས་ད་ཧ་གོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ཇིན་བེངཀ་ཟེརཝ་ད་ལུ་སྨོ་ལགས། ད་སོན་མཛོད་ཁང་ཟེར་སླབ་ཨིན་མས། ད་ག་ཅི་ག་ཅི་ར་འདི་ནང་ལུ་ད་ཇིན་བེངཀ་ནང་ལུ་ག་ཅི་ག་ཅི་ར་བཞགཔ་ཨིན་ན་ག་དེ་སྦེ་ཨིན་ན་ཨ་ནི་སྐོར་ལས་ཅིག་སླབ་གནང་མས། ཏེ་སོན་མཛོད་ཁང་འདི་ཏེ་གཙོ་བོ་ར་ཏེ་སོན་གྱི་རིགས་འདི་ཚུ་ཏེ་མ་འོངས་པ་ནང་ལུ་ལག་ལེན་འཐབ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཏེ་ཡུན་བརྟན་གྱི་དོན་ལུ་ཨ་ནི་ཏེ་བདག་འཛིན་འབད་དེ་བཞགཔ་ཨིན་ཟེར་ཞུ་ནི་ལགས། ལགས། ད་ཨ་ནི་ག་དེ་སྦེ་བཞག་ཚུགསཔ་སྨོ་ལགས། ད་སོན་འདི་ཚུ་དེ་ལས་རིགས་ག་ཅི་ག་ཅི་ར་ཡོད་ན་དེ་ལས་ང་བཅས་ར་གིས་ད་སོན་འདི་ཚུ་མ་ཡལ་བར་སྦེ་འདི་ནང་ལུ་བཞག་ནི་གི་དོན་ལས་ཨིན་མས་པ་ལགས། ཡུན་བརྟན་གྱི་ཐོག་ལས་སྦེ་བཞག་ནི། ཨ་ནི་འབདཝ་ད་ཏེ་ད་རིས་ག་ར་ང་བཅས་ར་འཁྱགས་དོམ་ནང་ལུ་བཙུགས་ཨ་ནི་སྦེ་མཐོངམ་ཨིན་མས་ང་བཅས་ཀྱིས་བལྟཝ་ད། ཏེ་འདི་ཚུ་ག་དེ་སྦེ་བསགས་སྦེ་དེ་ལས་བཞག་ཚུགསཔ་ཨིན་ན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་མས་ལགས། ལགས་ལགས། ཏེ་འདི་ནང་ལུ་གཙོ་བོ་ར་ཨ་ནི་སོན་གྱི་རིགས་ལས་སྨོ་ལགས། ཏེ་འབྲུ་སྣ་གི་རིགས་དང་དེ་བཟུམ་སྦེ་ཏེ་ཚོད་བསྲེ་གི་རིགས་ཏེ་ང་བཅས་ར་ཨ་ནི་ད་local traditional varieties སླབ་མས་སྨོ་ལགས། ཏེ་ང་བཅས་ཀྱི་རིགས་འདི་ཚུ་ཏེ་འདི་ནང་ལུ་ཏེ་བདག་འཛིན་འབད་དེ་ཡོད་ཟེར་ཞུ་ནི། ཏེ་འདི་ཚུ་ཡང་ཏེ་ང་བཅས་ཀྱི་ནང་ལུ་ཏེ་ཝེ་ཀུམ་པེཀ་སྦེ་ཏེ་སིལ་རྐྱབ་སྦེ་ཏེ་ང་བཅས་ཀྱི་ད་ཌིག་རི་སེལ་སི་ཡས་འབད་བ་ཅིན་མའི་ནཱས་21་ཌིག་རི་སེལ་སི་ཡས་ནང་ལུ་སྦེ་ཏེ་བདག་འཛིན་འཐབ་སྟེ་བཞག་དོ་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ཏེ་ཡུན་བརྟན་ཏེ་ལོང་ཊརམ་པི་རི་ཛར་ཝེ་ཤཱན་གྱི་དོན་ལུ་ཨིན་ཟེར་ཞུ་ནི་ལགས། ལོ་ལས་ལོ་བཅད་དེ་སྦེ་བཞག་ཚུགས་ཡོད་ལགས། འདི་ཚུ་ག་དེ་སྦེ་འབདཝ་སྨོ་ལགས། ཏེ་ད་ལྟོ་ང་བཅས་ནཱ་གི་ད་ཨ་ནི་སོན་འདི་ཚུ་ལགས། ཏེ་ང་བཅས་ནཱ་ཨ་ནི་མཛོད་ཁང་འདི་སྤྱི་ལོ་2015ལུ་སྦེ་ཏེ་གཞི་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། དེ་ཡང་ང་བཅས་ནཱ་NBC་སྨོ་ལགས། དེ་ཡང་ཕ་གི་ཏེ་ང་བཅས་ཕ་གི་དོན་ལུ་ཏེ་ང་བཅས་ཀྱི་བེཀ་ཨཔ་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་ད་ལྟོ་ཚུ་2015ལས་འགོ་བཙུགས་སྦེ་ད་ལྟོ་ནཱ་ལུ་ཏེ་ང་བཅས་ཀྱིས་བདག་འཛིན་འབད་དེ་བཞགཔ་ད་ལུ་ཏེ་ད་ལྟོ་ཨིང་སྐད་ནང་འབད་བ་ཅིན་ཝའི་བི་ལི་ཊི་ཟེར་མེན་པ་ལགས། ཨ་ནི་སི་ཊིལ་ཏེ་ཝའི་བཱལ་འདུག་ཟེར་ཞུ་ནི་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ཟེར་ད་ང་བཅས་ར་ཚལ་ལུ་བཙུགས་ས་གི་ས་གོ་ནང་ལུ་ཨིན་མས་ཟེར་ཞུ་ནི་ལགས། ད་གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་ཚལ་ལུ་འདི་ཚུ་ད་ཕྱི་ཁ་ལས་ཕར་ང་བཅས་ཀྱི་ས་གོ་ལས་ཕར་བཙུགསཔ་ཨིན་མས། ད་རིས་ཁོང་ནཱ་སྔོ་ཚལ་འཛུགས་སྐྱོང་གི་ཁྱིམ་ནང་ལུ་བཙུགས་སྦེ་འབདཝ་ད་ལུ་དེ་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ནཱ་ད་ཨ་ནི་བཟུམ་སྦེ་གི་ང་བཅས་ར་གི་ཚལ་ལུ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་མི་སེར་ལུ་བཀྲམ་སྤེལ་འབད་དེ་ལས་ད་འབབ་ཁུངས་འདི་ཚུ་ཡང་ག་དེ་སྦེ་བཟོ་ཚུགསཔ་ཨིན་ན་འདི་ཚུ་གི་སྐོར་ལས་ང་བཅས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་ང་བཅས་ར་ཚལ་ལུ་འདི་ཚུ་གི་སྐོར་ལས་ཅིག་ཏེ་སླབ་གནང་མས། ག་དེ་སྦེ་ཨིན་ན། ཏེ་ད་རིས་ང་བཅས་ར་ནཱ་ད་ལྟོ་ཁྱོད་མོ་བཏབ་ཀྱི་དོན་ལས་ཨིན་ན་འདི་ཚུ་ཡང་ཅིན་ད་ཕྱི་ཁར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་འདི་ཚུ་ལུ་བཀྲམ་སྤེལ་འབད་ནི་གི་དོན་ལས་སྦེ་བཟོ་བཟོཝ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག། ལགས་ལགས། བཀའ་དྲིན་ཆེ་ལགས། ཏེ་ང་བཅས་ཀྱི་ཨ་ནི་འདི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་སླབ་ཨིན་ལགས། ལགས། ཏེ་ཨ་ནི་ནང་ལུ་ང་བཅས་ཀྱི་ད་ལྟོ་ཞིབ་འཚོལ་ངོ་མ་འདི་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་སྨོ་ལགས། ཨོ་རེནཇ་ཝེ་རའི་ཊིས་ཟེར་སླབ་ཨིན། ད་ལྟོ་ང་བཅས་ཀྱི་སི་ཊྲས་ཀྱི་འོག་ལུ་ལགས། མེན་ཌ་རིན་ཝེ་རའི་ཊིས་དང་ཨོ་རེནཇ་ཝེ་རའི་ཊིས་ཟེར་རྣམ་པ་གཉིས་ཡོད་ལགས། ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ཨ་ནི་ཆུ་ཤུགས་ཀྱི་ཁྱིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་མངམ་ར་ང་བཅས་ཀྱི་ཨོ་རེནཇ་ཝེ་རའི་ཊིས་འདི་ཚུ་ཡོད་ལགས། ལགས། ཏེ་ཨ་ནི་ད་ལྟོ་ང་བཅས་ཀྱིས་ཞིབ་འཚོལ་འབད་བའི་སྒང་ཨིན་ལགས། ཨ་ནི་ཝེ་རའི་ཊིས་ད་ལྟོ་ཨོ་རེནཇ་ཝེ་རའི་ཊིས་བརྒྱད་དེ་ཅིག་ཡོད་ལགས། ཏེ་ཨ་ནི་ནང་ལས་ག་འདི་ལེགས་ཤོམ་འོང་མས་ག་ལགས། ཇུས་ཀྱི་དོན་ལུ་ཨིན་ན་ངོ་མ་ར། ལགས། ཏེ་ད་ལྟོ་ཨ་ནི་ཞིབ་འཚོལ་འབད་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཨ་ནི་ཞིབ་འཚོལ་གྱི་དོན་ལུ་ཨིན་ལགས། ཨ་ནི་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་འདི་ལགས། ལགས། ལགས། ཏེ་གཉིས་པམ་འདི་ང་བཅས་ཀྱི་ད་གནམ་གཤིས་འགྱུར་བ་དང་འཁྲིལ་སྦེ་ཨ་ནི་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ཚལ་ལུ་རྐྱངམ་ཅིག་མེན་པས་ལགས། ཤིང་འབྲས་ཀྱི་རིགས་ག་ཅི་ནང་ར་ཨིན་ཏེ་གིས་ར་འབད་རུང་ང་བཅས་ཀྱི་ནད་གཞི་དང་འབུཔ་སྨོ་ལགས། ལགས། ཨ་ནི་གི་གནམ་མེད་ས་མེད་ཨ་ནི་འདུག་ལགས། ཅེ་ལེན་ཇེས་སྨོ། ལགས། གདོང་ལེན་གནམ་མེད་ས་མེད་གདོང་ལེན་སྦོམ་འདུག་ལགས། ཏེ་ཨ་ནི་འབདཝ་ད་ང་བཅས་ཀྱི་ནཱ་ལུ་པྲོ་ཊེཀ་ཊེཌ་སི་ཊི་རི་ཀལ་ཅར་ཟེར་ཨ་ནི་ཆུ་ཤུགས་ཀྱི་ཁྱིམ་ནང་ལུ་བཙུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནད་གཞི་ལས་ཡང་བཀག་ཐབས་འབད་ཚུགས་པས་ལགས། དང་པ། གཉིས་པ་འདི་འབུཔ་སྨོ་ལགས། ཕུརུཊ་ཕ་ལའི་ཟེར་ད་ལྟོ་ཨ་ནི་ཚལ་ལུ་ནང་ལུ་ཨ་ནི་འབུཔ་ཨ་ནི་གནམ་མེད་ས་མེད་ཨ་ནི་གནོད་པ་རྐྱབ་མི་འདི་ཨ་ནི་ཕུརུཊ་ཕ་ལའི་སླབ་མི་ཅིག་ཡོད་ལགས། ཨ་ནི་ཕུརུཊ་ཕ་ལའི་འདི་གིས་ང་བཅས་ཀྱི་ཚལ་ལུ་ཚུ་ག་ར་ས་ཁར་འབུད་འགྱོ་འོང་ལགས་དོ་མ། ཏེ་ཨ་ནི་གི་དོན་ལུ་སྦེ་ང་བཅས་ཀྱིས་ཨ་ནི་ནང་ལུ་ཞིབ་འཚོལ་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པམ་འདི་ང་བཅས་ཀྱི་ད་ལྟོ་ཨ་ནི་གིརིན་ཧའུསི་འདི་60 by་5 meter ཨིན་ལགས། ཏེ་ཨ་ནི་ཨིན་པ་ཅིན་300 meter square ཨིན་མས་སྨོ་ལགས། ཏེ་ཨ་ནེམ་ཅིག་ས་གོ་ཆུང་ཀུ་ཅིག་ནང་ལུ་ང་བཅས་ཀྱིས་ཤིང་ད་ལྟོ་ཨ་ནི་ནང་ཨིན་པ་ཅིན་ཤིང་64ཡོད་ལགས། ཏེ་ཧའི་ཌེན་སི་ཊི་པི་ལེན་ཊིང་སྨོ་ལགས། ཨ་ནི་ཤིང་གཉིས་གཉིས་ཀྱི་བར་ན་ལུ་ས་གོ་ཡང་ཨ་ཙི་ཆུང་ཀུ་སྦེ་བཞག་སྦེ་ཏེ་ས་གོ་ཆུང་ཀུ་ཅིག་ནང་ལུ་ཤིང་མངམ་སྦེ་ལཱ་འབདཝ་ད་ཡང་བདེ་ཏོག་ཏོ་འཇམ་ཏོག་ཏོ་ཏེ་ཨ་ནི་ཨ་ནེམ་ཅིག་ཨ་ནི་ག་ཅི་ལོ་མེ་ནེཇ་མེནཊ་གི་ཐད་ཁར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་ཨ་ཙི་འཇམ་ཏོག་ཏོ་འོང་ནི་གི་དོན་ལུ་ཏེ་གཙོ་མི་གཙོ་ར་ང་བཅས་ཀྱི་ན་གཞོན་འདི་ཚུ་ཨ་ནི་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་ཚུགས་ནི་གི་དོན་ལུ་སྦེ་ཨ་ནི་གི་དམིགས་པ་བསྐྱེད་དེ་གིས་སྦེ་ང་བཅས་ཀྱིས་གཞི་བཙུགས་འབད་འབདཝ་ཨིན་ཟེར་ཞུ་ནི་སྦེ། ད་ཚལ་ལུ་གི་རིགས་ད་བརྒྱད་དེ་ཅིག་ཟེར་སླབ། ད་ད་རིས་ང་བཅས་ར་སྤྱིར་བཏང་ད་གཡུས་ཁ་ནང་ལས་ཕར་ཡང་ང་བཅས་ཀྱིས་ཚལ་ལུ་འདི་ཚུ་ཐོབ་ཨིན་པས་ལགས། འདི་ཚུ་ང་བཅས་པགས་ཀོ་བཤུབ་སྦེ་བཟའ་མི་འདི་ད་མེན་ཌ་རིན་ཟེར་སྨོ་ལགས། ད་རིས་ནཱ་ཏེ་ད་ཅི་ནཱ་མེ་ཌམ་གྱིས་གསུངས་མི་ནང་ལུ་ད་ཇུ་སི་ཟེར་གནམ་མེད་ས་མེད་ང་བཅས་ར་ཁུ་བ་ཡོད་པའི་ཁུ་བ་འཐེན་སྦེ་ད་ང་བཅས་ར་གི་ཁུ་བ་འདི་ཚུ་བཟོ་བའི་གི་ནམ་དུས་ལུ་ཏེ་མངམ་སྦེ་འཐེན་ནི་མས་པ། ད་ཨ་ནི་འབདཝ་ད་ལུ་འདི་ཚུ་གི་རིགས་ག་དེ་སྦེ་ནཱ་ལུ་འདི་ཚུ་བཙུགས་ཏེ་ཡོད་ག། འདི་ཚུ་ད་ལྟོ་ག་དེ་སྦེ་ཡོད་ལགས། ཨ་ནི་ཚུ་གི་སྐོར་ལས་ཅིག། ད་ལྟོ་ང་བཅས་ཀྱི་ཨ་ནི་ སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ཝེང་མཁར་ནང་ཨིན་པ་ཅིན་ང་བཅས་ཀྱིས་ད་ལྟོ་རིགས་བརྒྱད་དེ་ཅིག་ཡོད་ལགས། ཨ་ནི་ཨོ་རེནཇ་ཝེ་རའི་ཊིས་ལགས། ཏེ་ཨ་ནི་ཚུ་ག་ར་ཧེ་མ་ཨོསི་ཊྲེ་ལི་ཡ་ལས་འབག་འབགཔ་ཨིན་མས་ལགས། 2016 ནང་། ཏེ་ཨ་ནཱ་ལས་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ལགས། ང་བཅས་གཅིག་འདི་ང་བཅས་ཞིབ་འཚོལ་ང་བཅས་ནཱ་ཝེང་མཁར་ནང་ང་བཅས་ཞིབ་འཚོལ་ལྟེ་བ་ནང་ལུ་ར་འབད་ནི་ཨིན། ཏེ་གཉིས་པམ་འདི་ང་བཅས་ཀྱིས་ས་མཐོ་ཚད་སོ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 ་ནང་ཏེ་ས་མཐོ་ཚད་600་600་འབད་མི་མི་ཊར་600་འབད་མི་གི་ས་གོ་ཨ་ནི་སོ་ནམ་པ་གི་ཨ་ནཱ་ཡང་འབད་དེ་ཡོད་ཟེར་ཞུ་ནི་སྦེ། གཅིག་འདི་ང་བཅས་ཀྱི་མར་ལྗང་གདོང་སྨོ་ལགས། ལྗང་གདོང་ནང་གཅིག་འབད་དེ་ཡོད། དེ་ལས་གཅིག་འདི་སྐྱེངས་མཁར་ནང་གཅིག་འདི་ཁྲི་དང་སྦས་ནང་སྦེ་མཐོ་ཚད་ཨ་ནི་སོ་སོ་སོ་ཡོད་མི་གི་ས་གོ་ནང་ག་དེ་སྦེ་འོངམ་མས་ག། ཨ་ནི་ཚུ་བལྟ་ནི་གི་དོན་ལུ་ད་ལྟོ་ཞིབ་འཚོལ་འབད་བའི་སྒང་ར་ཡོད་ཟེར། ད་ཕྱི་ཁ་དང་ནང་ན་གི་ཁྱད་པར་ད་ནང་ན་ཟེརཝ་ད་ལུ་ད་རིས་ད་ང་བཅས་ར་ཆུ་ཤོག་གིས་བཟོ་སྟེ་གི་སྨོ་ལགས། ད་ཨ་ནི་གི་ནང་ན་འབད་བ་ཅིན་ཏེ་རྡོག་མ་ང་བཅས་ཀྱིས་ག་དེམ་ཅིག་བཏང་མི་འདི་ཅིག་འོང་ག། ཏེ་ཕྱི་ཁ་འབད་བ་ཅིན་འབུཔ་རེ་ད་ཏེ་དེ་ལས་སྨོ་ཤིག་ལགས། ཨ་ནི་བཟུམ་མའི་གི་གདོང་ལེན་ལེ་ཤ་བྱུང་མི་མས། ཨ་ནི་ཚུ་གི་ཁྱད་པར་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས། ཕྱི་ཁ་གི་ཨིན་པ་ཅིན་ང་བཅས་ཀྱི་ཚལ་ལུ་ཤིང་འདི་ཚུ་མང་ཤོས་ར་རྡོག་མ་ག་ར་ཨ་ནི་ཕུརུཊ་ཕ་ལའི་ལས་བརྟེན་ཏེ་གི་སྦེ་ག་ར་འབི་འགྱོ་སྟེ་གི་སྦེ་ལགས། ཏེ་མཐོ་ཤོས་ར་ང་བཅས་ཀྱིས་བརྒྱ་ཆ་20 30་དེ་ཅིག་ཙམ་ཅིག་ཧར་ཝེསཊ་འབད་ཚུགས་པས་ལགས། ག་ར་འབི་འགྱོ་བས་ལགས། ཏེ་ཨ་ནི་ནང་ན་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་ག་ར་ང་བཅས་ཀྱིས་ཨ་ནི་ཧར་ཝེསཊ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ཝེང་མཁར་ཏེ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་ནང་ལུ་ཏེ་འོང་སྦེ་འདི་ནང་ལུ་ཁོང་ཞིབ་འཚོལ་པ་ཚུ་དང་གཅིག་ཁར་ལུ་ཏེ་ད་རིས་ཞིབ་འཚོལ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། གཅིག་ཁོང་ད་རིས་ནཱ་ཏེ་སོ་ནམ་ཞིབ་འཚོལ་དང་ཏེ་གོང་འཕེལ་ལྟེ་བ་གི་ཁ་ཐུག་ལས་འགན་ཁུར་ཅིག་ག་ཅི་བསྣམས་ཏེ་གི་སྦེ་ཏེ་ཞིབ་འཚོལ་འདི་ཚུ་མཛདཔ་སྨོ་ཟེར་བ་ཅིན་ཏེ་ང་བཅས་ར་ཀི་ནི་ཝ་ལགས། ད་ཨ་ཞེ་ཧེ་ཅུམ་ཟེར་སླབ་ཨིན་མས། དེ་ལས་ཤིང་འབྲས་ཀྱི་རིགས་འདི་ཚུ་དེ་ལས་གེ་ཛ་གུ་ཏེ་ཤུགས་བཏོན་ཏེ་གི་སྦེ་འདི་ཚུ་ཞིབ་འཚོལ་མཛད་དེ་གི་སྦེ་ད་གཙོ་བོ་ང་བཅས་ར་མི་སེར་གྱི་ཏེ་འཚོ་བ་སོ་ནམ་འདི་ཚུ་ཏེ་འདི་ནང་ལུ་ང་བཅས་ར་གིས་ཡར་རྒྱས་གཏང་དགོ་པ་ཅིན་འདི་ནང་ལུ་ཏེ་ང་བཅས་ར་གི་ལོ་ཐོག་འདི་ཚུ་ཏེ་ཐོན་ཁུངས་འདི་ཚུ་ཏེ་འབོར་ཆེ་ཏོག་ཏོ་སྦེ་ཐོན་ཚུགས་པའི་གི་སྤུས་ཚད་དང་ལྡན་ཏོག་ཏོ་སྦེ་ཏེ་ཐོན་ཚུགས་པའི་གི་ད་ང་བཅས་ར་གི་ཤིང་འབྲས་ཀྱི་རིགས་འབད་རུང་འདྲ་གེ་ཛ་འབད་རུང་འདྲ་འདི་ཚུ་ཨིན་པ་ལས་བརྟེན་ཏེ་གི་སྦེ་ད་རིས་ཁོང་གིས་ཞིབ་འཚོལ་མཛད་འདི་ཚུ་ད་ང་བཅས་ར་སྤུས་ཚད་དང་ལྡན་པའི་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་གུ་ཞིབ་འཚོལ་མཛད་དེ་གི་སྦེ་འདི་ཚུ་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178959དང་178969དང་17869696དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚད་ཀྱི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གི་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་2པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིག་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792243དང་17787308ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Lake Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305 དང་343434 དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དུས་ཅི་སྤྱི་ལོ་2026རྒྱལ་ཡོངས་གློག་བརྙན་དུས་སྟོན་འདི་བཟུམ་ཅིག་འབད་བ་ཅིན་ང་བཅས་རའི་གནམ་གྱི་ལྷ་ཡི་གདུང་རྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་སྤྱི་ཟླ་གཉིས་པའི་གི་སྤྱི་ཚེས་21ལུ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་འབྲུག་གློག་བརྙན་བཟའ་ཚང་དང་ལྷག་པར་དུ་ཆོས་ར་དགའ་མི་མི་ངོམ་ལུ་རྒྱབ་སྐྱོར་འབད་ནི་གི་དོན་ལུ་དངོས་སུ་སྦེ་ལས་རིམ་ཕུལ་སའི་ས་གོ་ནང་གཟིགས་པར་བྱོན་གནང་། ག་དེམ་ཅིག་སྦེ་ཏེ་ནཱ་བུ་ལས་རིམ་ཕུལ་སའི་ས་གོ་ནང་བྱོན་མ་ཚུགས་ཏེ་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ལགས་ཏེ་ཨ་ནི་ལས་རིམ་འདི་དངོས་མཐོང་སྦེ་ཕུལ་ནི་ཨིནམ་མ་ཚད་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་དེ་ལས་ཊིཀ་ཊོཀ་ནང་ལས་ཕར་ཏེ་ནཱ་བུ་གིས་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབྲུག་རྒྱལ་ཡོངས་གློག་བརྙན་དུས་སྟོན་འདི་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ESP ཕཱནཌསི་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་ཐོར་ཐོར་མེ་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ཆུ་བཏོན་བཏང་ནི་གི་ཐབས་ལམ་སྟོན་ནི་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོའི་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་གིས་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་16པ་དེ་དོ་རུང་ར་འབྲུག་ལུ་སྤྱི་ཟླ་དྲུག་པ་མཇུག་བསྡུ་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ཐོར་ཐོར་མེ་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་སའི་ཕོ་ནིང་ཟེར་ཆུ་དུང་བཙུགས་ཏེ་ཆུ་བཏོན་བཏང་ནི་གི་ཐབས་ལམ་ཅིག་དཔའ་བཅམ་དོ་ཡོདཔ་ཨིན་མས། ཏེ་ལྟེ་བ་གིས་ན་ཧིང་ཡང་མཚོ་དེ་གི་ཆུའི་ཚད་མར་ཕབ་འབད་ནི་གི་དོན་ལུ་ཆུ་དུང་ཚུ་ལག་ལེན་འཐབ་སྟེ་ཆུ་བཏོན་བཏང་ནི་གི་ལཱ་ཅིག་མོ་བཏབ་འབད་ནུག། ཨིན་རུང་ཆུ་དུང་ནང་ལུ་ཆུ་འོང་མ་བཏུབ་པས་མས། ཏེ་དེ་གིས་སྦེ་ད་རེས་ས་གོ་སོ་སོ་ཅིག་ནང་ལས་ཐབས་ལམ་འདི་བཏོན་ནི་གི་འཆར་གཞི་ཡོདཔ་ལས་དེ་གིས་མཇུག་ལས་མཇུག་སུ་ཉེན་ཁ་ཡོད་པའི་གི་མཚོ་ཚུ་ནང་ལུ་ཡུན་བརྟན་གྱི་ཐབས་ལམ་ཚུ་བཏོན་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐལ་བཟང་འཕྲིན་ལས་ཀྱིས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཁྱེད་ཀྱི་མཁས་མཆོག་ཀརྨ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ཐོར་ཐོར་མེ་མཚོ་ནང་ལུ་ད་ང་བཅས་ར་ད་སའི་ཕོ་ནིང་པྲོ་ཇེཀཊ་ཟེར་འདི་ང་བཅས་ར་ཏེ་མོ་བཏབ་ཀྱི་ལས་འགུལ་ཅིག་སྦེ་ཏེ་ད་རེས་ཏེ་ལཱ་འབད་ནི་འདི་ཚུ་འགོ་བཙུགས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་སའི་ཕོ་ནིང་པྲོ་ཇེཀཊ་ཟེར་མི་འདི་ར་ཏེ་ང་བཅས་ག་དེམ་ཅིག་ལུ་ཏེ་འཕྲུལ་རིག་གི་ཐོག་ལས་སྦེ་ཏེ་ག་ཅི་བཟུམ་ཅིག་ཨིན་ན། དེ་ལས་འདི་ང་བཅས་ར་གི་ད་ལྟོ་མོ་བཏབ་ཀྱི་ལས་འགུལ་འདི་ཚུ་ནམ་ལས་འགོ་བཙུགས་ཡི་ག་ག་དེམ་ཅིག་ཚུན་ཚོད་འབད་ནི་ཨིན་ན་འདི་ཚུ་གི་སྐོར་ལས་ཅིག་ལགས་དང་པ་ར། ལགས་སོ་ལགས། མ་པ་ཨ་ནི་ད་སའི་ཕོ་ནིང་ཟེར་མི་འདི་ང་བཅས་ཀྱི་འཁྱིལ་མཚོ་སྦེ་འོང་ནི་གི་ཉེན་ཁ་འདི་མར་ཕབ་རྐྱབ་ནི་གི་གནས་སྐབས་ཅིག་འབད་དོ་བ་ལགས། ད་གནས་སྐབས་མར་ར་འབད་བའི་ཅིག་ནང་ལས་ཨ་ནི་སའི་ཕོ་ནིང་འདི་ཏེ་དུས་ཅི་ང་བཅས་ཀྱིས་ཚར་གཅིག་མོ་བཏབ་ཀྱི་དོན་ལས་ང་བཅས་ཀྱིས་ཡར་ཐོར་ཐོར་མེ་གི་འཁྱིལ་མཚོ་འདི་ནང་ལུ་ཏེ་འབད་ཡི་ཟེར་ཞུ་ནི་ཨིན་ལགས། ཏེ་མོ་བཏབ་འདི་ག་ཅི་སྦེ་འབད་དགོཔ་སྨོ་ཟེར་བ་ཅིན་ཨ་ནི་སའི་ཕོ་ནིང་གི་གནས་སྐབས་འདི་ང་བཅས་ཀྱི་ཧི་མ་ལ་ཡ་གི་གངས་ལྗོངས་ཀྱི་རྒྱལ་ཁབ་ནང་པ་གནམ་མེད་ས་མེད་ཧེ་མ་འབདཝ་མིན་ནུག་པ་ལགས། འབདཝ་ཡོད་མི་ཚུ་ཡང་མཐར་འཁྱོལ་ཅན་ཅིག་སྦེ་མ་ཐོན་མས་ཟེར་ཞུ་ནི་ཨིན་ལགས། ཏེ་མ་ཐོན་མི་གི་འབྱུང་ཁུངས་འདི་ཁོང་གིས་འབད་བ་ཅིན་ནམ་དགུན་གྱི་དུས་ཚོད་ནང་ལུ་ཏེ་ཆུ་དུམ་ཚུ་ནང་ལུ་འཁྱིལ་བཏང་ནི་འདི་གིས་ཏེ་ཆུ་འདི་ཐོན་འགྱོ་མི་བཏུབ་པས་ཟེར་ཨ་ནི་གུ་གཞི་བཞག་སྦེ་འབད་རུང་ཞིབ་འཚོལ་ཨ་ནི་སྦེ་འདུག་ཟེར་ཞུ་ནི་ཨིན། ཏེ་ང་བཅས་ནཱ་མོ་བཏབ་འདི་ན་ཧིང་ང་བཅས་ཀྱིས་སྤྱི་ལོ་2025དབྱིན་ཟླ་9པའི་གི་ནང་ལས་འགོ་བཙུགས་ཏེ་དབྱིན་ཟླ་11ཚུན་ཚོད་འབད་ཡི་ལགས། ཏེ་འགོ་དང་པ་འདི་ཨ་ནཱ་ས་ཅིག་འབད་ཡི། ཏེ་ང་བཅས་ཀྱིས་ཆུ་དུམ་འདི་ཚུ་འཐུབ་ག་ར་བཟོ་སྟེ་འབད་སའི་མཐའ་མ་ལུ་ང་བཅས་ཀྱིས་ཆུ་དུམ་འདི་ནང་ལུ་ཆུ་བཏོན་བཏང་ནི་གི་དེམ་འདི་འབདཝ་ད་ལུ་ཏེ་ཆུ་འདི་བཏོན་མ་ཚུགས་ཟེར་ཞུ་ནི་ཨིན། ཏེ་འདི་ནང་ལུ་ལེ་ཤ་ཡོད་ལགས། ག་ཅི་སྦེ་བཏོན་མ་ཚུགས་མི་ནི་སྐོར་ལས་ད་རུང་བཟོ་རིག་དང་འཕྲུལ་རིག་གི་ཁ་ཐུག་ལས་ཏེ་འདི་ནང་ལུ་དོན་དག་ལེ་ཤ་འདུག། ཨ་ནི་འབདཝ་ལས་བརྟེན་ཏེ་ཏེ་དོ་རུང་དུས་ཅི་ཚར་གཅིག་ང་བཅས་ཀྱིས་ཏེ་ཐེངས་གཉིས་པ་ཅིག་འབད་ནི་གི་དཔའ་བཅམ་དོ་ཟེར་ཞུ་ནི་ཨིན། ད་ག་དེམ་ཅིག་སྦེ་འདི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ར་སྔོན་མ་ཡང་ད་ཨ་ནི་བཟུམ་ང་བཅས་ར་སའི་ཕོ་ནིང་གི་ཏེ་པྲོ་ཇེཀཊ་འདི་ལགས། ད་འདི་ང་བཅས་ར་གངས་རི་ཧི་མ་ལ་ཡན་གྱི་ཏེ་གངས་ལྗོངས་ནང་ལུ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ཅིག་ལེགས་ཤོམ་སྦེ་འགྱོ་མི་ཚུགས་པས་ཟེར། ཏེ་ཨ་ནི་འབདཝ་ད་ལུ་ད་རེས་མོ་བཏབ་བཟུམ་ཅིག་སྦེ་ལོག་སྟེ་ར་ཏེ་དེ་སྦེ་ར་འགྱོཝ་ཨིན་མས་ཟེར། ག་དེམ་ཅིག་སྦེ་འདི་ལེགས་ཤོམ་སྦེ་འགྱོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ག་ཅི་ཟེར་ནི་ཟེར་མི་ཅིག་ལགས། ད་མོ་བཏབ་ཟེར་མི་འདི་ར་དམ་ཅིག་ཨ་ནི་འབད་བཏུབ་པ་ལགས། དེ་མཐར་འཁྱོལ་ཅན་ཅིག་སྦེ་འགྱོ་བཏུབ་ག་མ་བཏུབ་ཀྱི་སྐོར་ལས་མེན་པར་དེ་ལཱ་འབད་བཏུབ་པས་ག་མི་བཏུབ་པ་ད་བལྟ་ནི་གི་མོ་བཏབ་ཨིན་མས་པ་ལགས། ད་དེ་ང་བཅས་ཀྱིས་ད་དམ་ཚར་གཅིག་འབདཝ་ད་ལུ་ང་བཅས་ཀྱིས་དེ་ནང་ལུ་ཆུ་འདི་བཏོན་འབད་མ་ཚུགས། བཏོན་མ་ཚུགས། ཏེ་དུས་ཅི་ང་བཅས་ཀྱིས་ཚར་གཅིག་དོ་རུང་ཐེངས་གཉིས་པ་ཅིག་འབད་ད་འབད་ཏེ་དེ་ནང་ལུ་འགྱོ་མ་བཏུབ་འདྲཝ་ཅིག་འབད་བ་ཅིན་ཉེན་ཁ་འདི་མར་ཕབ་ནི་གི་ཐབས་ཤེས་འདི་གནས་སྐབས་དེ་བ་མངམ་ལེ་ཤ་ཡོད་པ་ལགས། དེ་བ་ཡང་ཁག་ཆེཝ་སྦེ་མི་སྡེ་ནང་ལུ་ང་བཅས་ཀྱི་མི་གི་ཚེ་སྲོག་ལུ་སྲོག་སྐྱབས་འབད་ནི་འདི་ཏེ་གལ་ཆེ་དྲགས་ཅིག་སྦེ་ཨིན་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཆུ་རུད་ཉེན་བརྡ་གི་འཕྲུལ་ཆས་འདི་ཏེ་ཨ་ཙི་ཡར་རྒྱས་གཏང་ནི་གི་འཆར་གཞི་སྦོམ་སྦེ་སྒྲིག་སྟེ་ཡོད་ཟེར་ཞུ་ནི་ཨིན་ལགས། སྤུ་ན་གཙང་ཆུ་གི་ད་ལས་མར། ད་རེས་ཐོར་ཐོར་མེ་མཚོ་འདི་ཏེ་ང་བཅས་ར་གི་ཏེ་ས་ཁ་མཐོ་ས་ད་ང་བཅས་ར་གི་རྒྱ་མཚོ་ལས་བཅད་དེ་གི་འབད་བ་ཅིན་ཏེ་མཐོ་ཚད་མི་ཊར་ཏེ་4400དེ་ཅིག་གི་ནང་ལུ་ཆགས་ཏེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རེས་ཏེ་ཨ་ནི་བཟུམ་མའི་གི་ཏེ་ས་ཁ་མཐོ་ས་ནང་ལུ་ཏེ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་དཀའ་ངལ་གདོང་ལེན་འདི་ཚུ་ད་ག་དེ་སྦེ་ར་འདུག་ཟེར་མི་ཅིག་ལགས། ད་ ད་ས་གནས་ལུ་ནང་ལུ་བཟུམ་གྱི་ཏེ་མཐའ་ཟུར་གྱི་ས་གནས་ནང་ལུ་ཏེ་ཨ་ནི་བཟུམ་མའི་གི་གནས་སྐབས་གསརཔ་འདི་ཚུ་བཏོན་སྦེ་སྦེ་ལཱ་འབདཝ་ད་ལུ་ཏེ་དཀའ་ངལ་མ་འདྲཝ་གནམ་མེད་ས་མེད་སྣ་ཚོགས་སྦེ་འདུག་ལགས། ཏེ་ག་ར་འདི་ནང་ང་གིས་མི་ཞུ། ད་ལ་ལུ་ཅིག་འདི་འདི་ནང་ལུ་ཞུ་དགོ་པས་མིན་ནུག། ཏེ་ཞུ་དགོ་པའི་ངོ་མ་འདི་ད་ལྟོ་ང་ག་ཅི་སྨོ་ཞུ་ནི་སྨོ་ཟེར་བ་ཅིན་རོགས་འཕྲུལ་རིག་དང་བཟོ་རིག་གི་ཁ་ཐུག་ལས་ཀྱི་ཏེ་ང་བཅས་ཀྱི་མོ་བཏབ་ཀྱི་སའི་ཕོ་ནིང་གི་འདི་ནང་ལུ་ལཱ་གྲུབ་འབྲས་ཅན་ཅིག་སྦེ་ག་ཅི་སྦེ་མ་ཐོན་མི་ན་ཨ་ནི་གུ་གཞི་བཞག་ཞུ་གེ་ཟེར་ཞུ་ནི་མས། ཏེ་དང་པ་གཅིག་འདི་ང་བཅས་ཀྱི་བཟོ་རིག་གི་ཁ་ཐུག་ལས་འབད་བ་ཅིན་ང་བཅས་ཀྱིས་ཕར་སའི་ཕོ་ནིང་གི་ཆུ་དུང་འདི་ཚུ་ག་ར་འཐུབ་ཚར་ཏེ་འདི་ནང་ལུ་ཆུ་འོང་མ་བཏུབ་མི་གཅིག་འདི་ང་བཅས་ཀྱི་མཚོ་གི་ཆུ་གི་ཚད་འདི་དང་ཡར་སའི་ཕོན་གྱི་མཐོ་ཤོས་འདི་གུ་ས་གཞི་མཐོ་ཤོས་འདི་གུ་གི་བར་ན་གི་ཚད་འདི་ཨ་ཙི་དྲག་སོ་ནུག་ཟེར། ཏེ་གཅིག་ཨ་ནི་ཐོན་ཡི་ཟེར་ཞུ་ནི་སྦེ། གཉིས་པ་འདི་ཁར་ལྷོདཔ་ད་ཡར་གྱི་ས་གཞི་འདི་ཚུ་གུ་ལཱ་འབདཝ་ད་ལུ་ས་གཞི་འདི་ང་བཅས་ནཱ་གི་བཟུམ་སྦེ་མེན་པར་ཏེ་མོ་རེན་ཟེར་མི་འདི་གུ་འབད་དགོཔ་འབད་ནི་འདི་འདི་ནང་ལུ་ཧ་ཀ་ཧོ་ཀ་མ་ཧེ་ཟེར་ཅིག་ཡོད། རྡོ་འདྲ་མིན་འདྲ་མིན་ལེ་ཤ་ཅིག་ཡོད། ཏེ་ཆུ་དུང་འདི་ཚུ་འདི་ནང་ལུ་འཐེན་འགྱོ་བའི་སྐབས་ལུ་ཨ་ནཱ་ལུ་ཏེ་ང་བཅས་ཀྱིས་ལམ་ལུགས་དང་བསྟུན་སྦེ་འཐེན་མ་ཚུགས་པའི་གི་འཆར་གཞི་དང་འཁྲིལ་ཏེ་ཏེ་འདི་ནང་ལུ་ལམ་ལུགས་འགྱོ་མ་ཐུབ་པ་ལས་བརྟེན་ཏེ་ཏེ་ཨ་ནཱ་ལས་གཅིག་ཐོན་ཡི་ཟེར་ཞུ་ནི། ངོ་མ་ར་ཨ་ནི་གཉིས་ཨིན་ལགས། ཏེ་ཨ་ནི་གཉིས་འདི་ད་ང་བཅས་ཀྱིས་ཐེངས་གཉིས་པ་གི་མོ་བཏབ་ཀྱི་དེམ་ཅིག་ལུ་ད་ལྟོ་གཞུང་ལུ་སྙན་ཞུ་ཕུལ་ཡོད་མི་འདི་ཐེངས་གཉིས་པ་འདི་ནང་འབད་བ་ཅིན་ང་བཅས་ས་གོ་འདི་སོ་སོ་ཅིག་ནང་ལུ་ཏེ་ཨ་ནི་བཟུམ་ཚུ་དཀའ་ངལ་མེདཔ་བཟོ་ནི་གི་ས་གོ་ཅིག་ནང་ལུ་མར་ཏེ་འཆར་གཞི་ཨ་ནི་སྦེ་བཀྲམ་སྟེ་ཡོད་ཟེར་ཞུ་ནི་སྦེ་ཨིན། མི་སེར་ཡ་རབས་ལམ་བཟང་གི་ན་གཞོན་ཚུ་ཀུན་སྤྱོད་བསྐྱར་གསོ་ལྟེ་བ་ནང་ལུ་ཡང་སོ་ནམ་པ་ཚུ་གི་དོན་ལུ་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་གི་གསོལ་མགྲོན་གྱི་མཐུན་རྐྱེན་ལས་འགོ་བཙུགས་ཏེ་ཁྱིམ་སྒོ་བཤལ་རྐྱབ་སྟེ་ཞབས་ཏོག་ཚུ་གི་གསར་གཏོད་ཀྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་མི་སྡེ་ནང་ལུ་དཀའ་ངལ་བྱུང་མི་ཚུ་སེལ་ནི་གི་དོན་ལས་ཁོང་ན་གཞོན་26གིས་མཉམ་འབྲེལ་དང་ཐབས་ཤེས་ཚུ་བཏོན་ནི་གི་གསར་གཏོད་ཀྱི་ལས་རིམ་ཅིག་ནང་ལུ་གྲལ་ཁར་གཏོགས་ནུག། May I request Mr. Dago, the Innovation Enterprise Manager at Innovative སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་སྨྱོ་རྫས་ལུ་བརྟེན་ཏེ་མི་ཚེ་བསྐྱར་གསོ་འབད་མི་ཚུ་ཡོདཔ་ལས་ང་བཅས་ཀྱིས་ཁོང་གི་ཉེན་སྲུང་གི་དོན་ལུ་ཁོང་ངོ་མ་ཤེསཔ་སྦེ་བཟོ་སྟེ་ཡོདཔ་ཨིན། ཏེ་ཉིནམ་ལྔའི་སྦྱོང་བརྡར་ལས་རིམ་གྱི་སྐབས་ལུ་ཁོང་ཆ་ཁྱབ་ཀྱིས་མི་སྡེའི་དཀའ་ངལ་ཚུ་ངོས་འཛིན་འབད་ནི་དང་དབྱེ་བ་ཚུ་དཔྱད་དེ་དེ་ཚུ་གི་ཐབས་ལམ་སྟོན་ནི་གི་སྐོར་ལས་ལྷབ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་དངུལ་འབྲེལ་གྱི་གཞི་རྟེན་ཤེས་ཡོན་དང་ཚོང་འབྲེལ་གྱི་གནས་སྐབས་དང་རིག་རྩལ་ཚུ་ཐོབ་ཡོདཔ་མ་ཚད་དངུལ་འབྲེལ་གྱི་གྲོས་ཐག་བཅད་ནི་དེ་ལས་ཚོང་འབྲེལ་གྱི་འོས་འབབ་ཚུ་བལྟ་ནི་ལུ་བརྩོན་ཤུགས་བསྐྱེད་ཡོདཔ་སྦེ་བཤད་ཅི། དེ་ཡང་སྡེ་ཚན་གཅིག་གིས་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་རུལ་མ་བཅུག་པར་བཞག་ནི་དང་རྫས་སྦྱོར་ཡོད་པའི་ཚོད་བསྲེ་ནང་འདྲེན་འབད་མི་དེ་མར་ཕབ་འབད་ནི་གི་དོན་ལུ་སྲིད་འབྲས་ཀྱི་མཐུན་རྐྱེན་བཟོ་ནི་གི་གྲོས་འཆར་བཀོད་ནུག། དེ་བཟུམ་སྦེ་གཞན་མི་སྡེ་ཚན་གཅིག་གིས་ཡང་སྣུམ་འཁོར་འཁྱུ་ནི་ལས་འགོ་བཙུགས་ཏེ་གློག་རིག་གི་ཅ་ཆས་བཅོ་ཁ་རྐྱབ་ནི་ཚུ་ཁྱིམ་སྒོ་བཤལ་ཏེ་ཞབས་ཏོག་བྱིན་ནི་གི་ཐབས་ཤེས་དེ་བཏོན་ཡོདཔ་ཨིན་མས། བིཛ་ནེསི་འདི་སི་ཊཱཊ་འབདཝ་ད་ལུ་འདི་ང་བཅས་མནོ་བསམ་ནང་འདི་ཨ་ནི་འཇམ་ཏོང་ཏོ་སྦེ་འོངམ་མས། ད་ཕར་འགྱོ་ཅི་ཨ་ཙམ་ཅིག་ཕྱི་སྦེ་ཨ་ནི་འབད་ནི་ཨ་ཙམ་ཀསི་ཊ་མར་འོང་དོ་ཟེར་ཨ་ཙམ་མནོཝ་མས་ལགས། དེ་འབདཝ་ད་ཨ་ཙམ་མེན་མས། ད་བིཛ་ནེསི་སི་ཊཱཊ་མ་འབད་བའི་གི་ཧེ་མ་པི་ལེ་ནིང་འདི་ཚུ་འདུག་པ་མས། ད་སི་ཊཱཊ་མ་འབད་བའི་གི་ཧེ་མ་པོརོབ་ལེམ་རེ་ཚེ་ཨ་ཙམ་པོརོབ་ལེམ་གྱི་སོ་ལུ་ཤཱན་ག་ཅི་སྨོ་ཨ་ནི་ཚུ་ག་ར་བལྟ། ཏེ་ཨ་ནཱ་ལས་རྐྱངམ་ཅིག་བིཛ་ནེསི་སི་ཊཱཊ་འབད་ཚུགས་པས་ལགས། སོ་ཤལ་ཨེན་ཊར་པི་ནར་ཤིཔ་གི་མས་པ་ལགས། ཏེ་སོ་སའི་ཊི་དང་མི་སྡེ་ཚུ་ནང་ག་དེ་སྦེ་དེ་གིས་ག་དེ་སྦེ་ཕན་ཐོགས་ནི་ཨིན་ན་ཨ་ནི་སྐོར་ལས། ད་ང་བཅས་ཀྱིས་འབད་བ་ཅིན་འབྲུག་ཝིང་སར་བི་སེས་སླབ་པ་ཅིན་འདི་ང་བཅས་ཨ་ནི་འབྲུག་མེན་འདི་ར་ཌོར་ཊུ་ཌོར་སར་བིསི་ཨ་ནི་པོརོ་བའིཌ་འབད་ནི་གི་སར་བིསི་ཨིན་པ་ལགས། ཨ་ནི་མེན་འདི་ར། ད་ཨ་ནི་འབད་བ་ཅིན་ང་བཅས་ཀྱིས་ཨ་ནི་གནམ་མེད་ས་མེད་ཊའིམ་ཊེཀ་འབད་མས་པ་ལགས། ཨ་ནི་གཞན་མི་འབད་བ་ཅིན་འདི་ལགས། ཨ་ནི་འབད་ནི་ཌོར་ཊུ་ཌོར་སར་བིསི་པོརོ་བའིཌ་འབད་བ་ཅིན་ཨ་ཙི་ཊའིམ་ཡང་ཨ་ཙི་ལེསི་ཀོན་ཛུམ་འབད་ནི་མས་པ་ལགས། ཨ་ནི་བཟུམ་འབད་ནི་གི་འཆར་གཞི་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་དང་འཁྲིལ་བ་ཅིན་ཀུན་སྤྱོད་བསྐྱར་གསོ་ལྟེ་བ་ཚུ་ནང་ལྕོགས་གྲུབ་ཡར་དྲག་བཏང་ནི་གི་ལས་རིམ་ཚུ་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། ལས་ཁོང་གི་མི་ཚེ་ནང་ལུ་ད་ཨེམ་ཅིག་ལས་རྫོགསཔ་མེན། There is ཨ་ནི་ད་རུང་ཨ་ནི་དང་གཅིག་ཁར་ལུ་ལེ་ཤ་ཡོད་ཟེར། སོ་ཁོང་ལུ་སྤོབས་འབད་རུང་ང་བཅས་ཀྱིས་ཨ་ནི་ཁོང་ར་ཊེ་ནིང་རྐྱབ་ས་ར་མཐོངམ་མས་ལགས། ཉིནམ་ལྔ་གི་ནང་འཁོད་ནང་ཁོང་ར་གི་སྤོབས་པ་ཡང་རོགས་ཨ་ནི་ཨིན་ཀི་རིསི་འགྱོ་ནི་འདུག། དེ་ལས་ཁོང་ར་གི་ཨ་ནི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་ཁོང་ར་གི་སེམས་ཀྱི་གཏིང་ལས་ར་ཨ་ནི་ག་ཅི་ཅིག་འབད་ནི་ཨིན། ཁོང་གིས་ང་བཅས་ཀྱི་ཨ་ནི་ལའིཕ་ནང་ལུ་ཀོ་མིའུ་ནི་ཊི་ནང་ལུ་ཁོང་གིས་ཁྱད་པར་ཅིག་བཟོ་ཚུགསཔ་ཟེར་ཨ་ནི་པེ་ཤཱན་གྱིས་སྦེ་ལཱ་འབདཝ་མས་པ་ལགས། ན་གཞོན་ཚུ་གིས་ལྟེ་བ་ནང་ལས་མི་སྡེའི་ཚོང་འབྲེལ་གྱི་བློ་གཏད་དང་ལམ་སྟོན་དེ་ལས་ཡིད་ཆེས་ཚུ་ཐོབ་ཡོདཔ་ལས་ད་ལས་ཕར་ཐབས་ལམ་འདི་གིས་ཁོང་གི་མི་ཚེའི་གནས་སྟངས་ལུ་ལྷན་ཐབས་འབད་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོ་ཁྲིམས་ཀྱི་འདུན་སའི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་གིས་སྐྱེས་ལོ་24ལང་མི་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་ བཙོན་ཁྲིམས་ཚེ་བཙོན་བཀལ་ནུག། དེ་ཡང་ཁྲིམས་ཀྱི་འདུན་ས་ལས་ཕོ་སྐྱེས་དེ་གིས་ཨམ་སྲུ་དེ་བསད་ནི་གི་དམིགས་པ་དང་རེ་བ་གཉིས་ཆ་ར་བསྐྱེད་ཡོདཔ་ཨིན་མས། ཏེ་ཉན་ཐོས་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ད་ཅི་ཉིནམ་གནང་ནུག། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་བསོད་ནམས་ནོར་བུ་གིས་ཤུལ་ལས་ཁོ་རའི་བཟའ་ཚང་ཚུ་དང་སྟབས་མ་བདེཝ་ག་ནི་ཡང་མེད་པར་སྡོད་ནི་སྦེ་སྐྱེས་ལོ་24་ལང་མི་ཨམ་སྲུ་དེ་བསད་ནི་གི་དམིགས་པ་དང་འཆར་གཞི་བརྩམས་ནུག་ཟེར་ཨིན་མས། ཏེ་ཁྲིམས་ཀྱི་འདུན་ས་ལས་སྤྱི་ལོ་2023་ཟླཝ་བརྒྱད་པའི་ཚེས་12་ལུ་བསོད་ནམས་ནོར་བུ་གིས་ཚེ་འདས་ཨམ་སྲུ་དེ་ཆུ་ཚོད་ག་དེམ་ཅིག་ཁར་ཆད་ནི་ཨིན་ན་གི་བརྡ་འཕྲིན་བཏང་ཡོདཔ་སྦེ་མཐོང་ནུག། དེ་ལས་ཟླཝ་བརྒྱད་པའི་ཚེས་13་ལུ་ཁོ་གིས་ཐིམ་ཕུག་གི་ཟ་ཁང་ཁང་མིག་གཉིས་མཁོ་མངགས་འབད་དེ་ཡོད་རུང་ཤུལ་ལས་མཁོ་མངགས་འབད་མི་ཁང་མིག་དེ་ཆ་མེད་བཏང་ནུག་ཟེར་ཨིན་མས། ད་རུང་པར་ཆས་སི་སི་ཊི་བི་ནང་ལུ་ཡང་ཉེས་ཅན་ཕོ་སྐྱེས་དེ་གིས་ཚེ་འདས་ཨམ་སྲུ་དེ་ཐིམ་ཕུག་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་དུས་ཆེན་ཡོད་ས་ལས་སྣུམ་འཁོར་ནང་བཙུགས་འབག་པའི་ཤུལ་མཁར་རི་ཕུག་ཁ་ཐུག་ལུ་འགྱོ་ས་མཐོང་ཡོདཔ་ཨིན་མས། དེ་གིས་སྦེ་ཁྲིམས་ཀྱི་འདུན་ས་ལས་ཁོ་གི་དམིགས་པ་དེ་བྱ་སྤྱོད་དེ་ཚུ་འབད་ནི་དེ་གིས་སྦེ་འདུན་ཁོངས་བཀལ་ནུག། དེ་ལས་སྤྱི་ཟླ་བརྒྱད་པའི་ཚེས་14་ལུ་ཚེ་འདས་ཨམ་སྲུ་གི་ཕུངམ་མཁར་རི་ཕུག་ཟམ་ལས་མི་ཊར་500་དེ་ཅིག་གི་ས་ཁར་ཐོབ་ཡོདཔ་ཨིན་མས། དེའི་སྒང་ཁྲིམས་སྲུང་འགག་པ་གིས་ཚེ་འདས་ཀྱི་གཟུགས་ཁ་ལུ་རྨ་སྐྱོན་ལེ་ཤ་ཅིག་ཐོན་ཡོདཔ་ལས་མོ་བསད་ཡོད་པའི་དོགས་པ་ཆགས་ཡོདཔ་ཨིན་མས། དེ་གིས་སྦེ་ཁྲིམས་སྲུང་འགག་པ་གིས་ཚེ་འདས་ཨམ་སྲུ་དེ་ག་སོང་མེད་པའི་ཤུལ་མོ་དང་གཅིག་ཁར་འགྲུལ་འཕྲིན་ནང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་འབདཝ་ལས་ཁོ་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་འདྲི་དཔྱད་ཚུ་འབད་བའི་སྐབས་ཁོང་གཉིས་ཀྱི་བར་ན་ཁ་འཐབ་ཚིག་འཐབ་འབད་བའི་སྐབས་མོ་གུ་བཤེད་ཡོདཔ་སྦེ་ཁ་བཟེད་ཡོདཔ་མ་ཚད་ཤུལ་ལས་ཟམ་གུ་ལས་མར་མཆོང་ཡར་སོ་ཡི་ཟེར་ཡང་སླབ་ནུག། ཨིན་རུང་བསོད་ནམས་ནོར་བུ་གིས་ཆེ་མཐོ་ཁྲིམས་ཀྱི་འདུན་ས་ལས་ཁོ་ལུ་ཉེས་འཛུགས་བཀལ་མི་ཚུ་བྱ་ངན་གྱི་སྒྲུབ་བྱེད་གསལ་རི་རི་སྦེ་མེན་པར་སྐབས་དོན་གྱི་འདུན་ཁོངས་ལུ་གཞི་བཞག་མི་ལུ་བརྟེན་ན་ཧིང་སྤྱི་ཟླ་བཞི་པའི་ནང་མངོན་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་གིས་ན་ཧིང་སྤྱི་ཟླ་གསུམ་པའི་ནང་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་བསྒྱུར་བཅོས་མཛད་དེ་མདང་དགོང་རྟོག་མེད་གདོང་ཐུག་ཟེར་མི་བསད་ནི་ཡང་ལག་སྐོར་ཙམ་ཙམ་མེད་རུང་རྐྱེན་བྱུང་ཡོད་མི་ལུ་བཙོན་ཁྲིམས་ལོ་15་མ་ལངམ་ཅིག་བཀལ་མི་དེ་ཚེ་བཙོན་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཀི་དེབ་ཀྱི་རྩོམ་སྒྲིགཔ་ཅིག་ཨིན་མི་བསོད་ནམས་དབྱངས་སྐྱིད་ཀྱིས་མོ་ར་གི་བུ་དེ་སྐྱེ་བའི་སྒང་ལས་ར་དབང་པོ་ལུ་ཐོ་ཕོག་མི་ཅིག་སྦེ་སྐྱེས་ཡོདཔ་ལས་ཨའི་མོ་ར་གི་སེམས་ཁ་ལུ་ཚ་གྱང་དང་སྡུག་བསྔལ་སྦོམ་སྦེ་མྱོང་དགོཔ་བྱུང་ནུག། ཨིན་རུང་མོ་ར་གི་མི་ཚེ་ནང་ལུ་བུ་གོ་ལུ་ཆོས་རྒྱལ་རྡོ་རྗེ་གི་དོན་ལུ་དཀའ་སྡུག་ག་ཅི་བཟུམ་ཅིག་ར་ཐོན་ཏེ་ར་འབད་རུང་སེམས་དཔའ་མ་ཞུམ་པར་གཅེས་སྐྱོང་འཐབ་ཡོདཔ་ཨིན་མས། ཏེ་ད་རེས་མོ་ར་གི་མི་ཚེ་གི་གནས་སྟངས་འདི་ལས་སེམས་ཤུགས་ཐོབ་སྟེ་ཏེ་མོ་བཟུམ་སྦེ་གཞན་མི་དཀའ་སྡུག་མྱོང་མི་ཕམ་ཚུ་ལུ་ཡང་རྒྱབ་སྐྱོར་ག་དེ་དྲག་དྲག་འབད་དེ་ཨའི་གི་བྱམས་སྐྱོང་དང་བརྩེ་བ་བསྐྱེད་མི་འདི་མི་མང་ཤོས་ཅིག་ལུ་ཕན་ཐོགས་ཏེ་འདུག་ཟེར་ཞུ་ནི། ད་ང་ར་ལུ་འབད་བ་ཅིན་ཧེ་མ་ཨ་ལུ་ཊུ་ཝིནསི་སྦེ་སྐྱེས། ཟླཝ་མ་ཚངམ་7་མནཐསི་སྦེ་སྐྱེས་སྦེ་དེ་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ཨ་ལུ་འདི་ཌིས་ཨེ་བཱལ་ཨིན་ན་མེན་ན་འདི་ང་གིས་མ་ཤེས། བཊ་པི་རི་མེ་ཅར་སྦེ་སྐྱེས་སྦེ་ཏེ་ཊུ་ཝིནསི་སྐྱེས་ད་ལུ་གཅིག་འདི་ད་གྱོངས་སོ་ཡི་སྨོ། ཟླ་བ་འདི་1་མནཐ་ཀྲིག་ཀྲི་དོ་རུང་ཚེས་15་ནང་མོར་ནིང་གི་ཟླཝ་ཤར་སྦེ་སྡོད་ནུག་ལོ། ཨ་ནཱ་ཨེགསི་པ་ཡར་འགྱོ་ཡི་ཁོ། ད་ཨ་ནཱ་ལས་འདི་མནོ་མི་ཚུགས་པས་ལགས། གནམ་མེད་ས་མེད་ད་ག་ཅི་སླབ་ན་སེཌ་ཕིལ་འབདཝ་མས་ཞུ་ནི། ཏེ་གཅིག་འདི་ཡོད། ད་གཅིག་འདི་ཡོད་པའི་ནང་ལས་ད་ལྟོ་ཁོ་ཝ་ཀེ་འབད་མི་ཚུགས། ཌིས་ཨེ་བཱལ་ཨིན་ལགས་ཁོ་འདི། དེ་ལས་ཨཕ་ཊར་6་མནཐ་ལས་ཙམ་ཅིག་ང་གིས་ཤེས་ཅི་ལགས། སྤུན་ཆ་འདི་ཚུ་ལུ་དྲིས་བལྟཝ་ད་འདི་6་མནཐ་ལས་འདི་ཨ་ཙི་ཀྲོལ་འདི་ས་ཁར་ཆགས་མས་མེན་ན། དེ་འབདཝ་ད་ང་གིས་འདི་མིན་འདུག་པ་ཏེ་ལགས། ག་ར་མལ་ཆ་གིས་སྤུར་སྦེ་ཨ་ནི་སྦེ་བཞག་དགོ་པས། དེ་ལས་ང་གིས་མནོཝ་ད་ལུ་ཨ་ནི་འདི་ནང་6་མནཐ་ནང་ང་གིས་མནོ་ནི་འདི་མནོ་ཡི། དེ་འབདཝ་ད་ང་ག་ཅི་ཨ་ཙི་གནམ་མེད་ས་མེད་ཨ་ཙི་ཀོན་ཕི་ཌེནཊ་ར་འདི་ནོར་མཱལ་ར་འགྱོ་དོ། ལ་ལུ་ཅིག་འདི་ལེཊ་འགྱོ་དོ་ཟེར་ཨ་ནི་བཟུམ་མནོ་ཡི་པ། ལ་ལུ་ཨ་ལུ་འདི་ཌི་ལེ་སྦེ་འབད་འོང་ལོ་པ་ཏེ་སྨོ། ས་ཁར་འདི་ཨ་ནི་བཟུམ། དེ་ལས་ཨིཆ་པིཆ་འདི་མ་པ་ལས་མིན་འདུག་སྨོ་ཤིག། ཁ་ནང་ལས་གནམ་མེད་ས་མེད་ཁ་ཆུ་འཐེན་ཨ་ནི་སྦེ་སྡོད་མི་ཅིག་ང་ཨ་ལུ་འདི། ད་ཨ་ནི་བཟུམ་ཨ་ལུ་དང་གཅིག་ཁར་འདི་གནམ་མེད་ས་མེད་དཀའཝ་སྤྱདཔ་མས། བཊ་ང་བཅས་ཉིནམ་གཅིག་ཨ་ལུ་དང་གཅིག་ཁར་བདག་འཛིན་འཐབ་24་ཨ་ཝརསི་ལམ་འདི་ཨ་ལུ་དང་གཅིག་ཁར་ཨ་ནི་སྦེ་ར་སྡོད་དགོ་པས་ལགས། དཀའ་ངལ་གནམ་མེད་ས་མེད་འདུག་ལགས། ད་དེ་ར་འབད་དེ་འབད་རུང་ང་བཅས་ར་ད་ཕམ་ཅིག་འབད་ནི་འདི་གིས་བཟོད་མ་ཚུགས་པས་ལགས། ད་མི་གི་གདོང་ཁར་ཅིག་སྟོན་ཚུགསཔ་ཅིག། ཏེ་མི་གི་གདོང་ཁར་སྟོན་ནི་གི་ཏེ་ང་ར་གི་ཁ་ཐུག་ལས་གནམ་མེད་ས་མེད་རྩ་ཡང་འགྲིག་དོ། ད་ལས་ཕར་རྩ་ཡང་འགྲིག་ནི་ཨིན། མེན་ཏེ་ང་བཅས་ཀྱི་པེ་རེནཊསི་གི་སཔོརཊ་དགོ་པས་པ་ལགས། པེ་རེནཊསི་གིས་ལེགས་ཤོམ་སྦེ་ཕར་སཔོརཊ་བྱིན་པ་ཅིན་སོ་ཨ་ལུ་གིས་ཡང་རོགས་ཁོང་ར་ཏན་ཏན་གྱི་གནམ་མེད་ས་མེད་ཨ་ནི་རིག་པ་ལྕོགས་གྲུབ་འདུག་ལགས། ཏེ་མོ་རའི་བུ་དང་གཞན་ལུ་གྲོགས་རམ་འབད་ནིའི་རེ་བ་དང་བསམ་པ་སྦོམ་སྦེ་སྐྱེ་བའི་ཤུལ་ལུ་བསོད་ནམས་ཀྱིས་The Morning Sun Group ཟེར་མི་སྡེ་ཚན་ཅིག་འགོ་བཙུགས་ནུག། དེ་ཡང་སྡེ་ཚན་འདི་གིས་དབང་པོ་ལུ་སྐྱོན་ཞུགས་མི་ཕམ་དང་ཨ་ལུ་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་རང་བཞིན་གནས་སྟངས་དང་མཐུན་པའི་ཕད་ཅུང་དང་བཅུད་རྫས་དེ་མ་ཚད་གཞན་མི་མཐུན་རྐྱེན་ལེ་ཤ་ཅིག་ར་བཟོ་དོ་ཡོདཔ་ཨིན་མས། མོར་ནིང་སན་འདི་ད་ཨ་ཙི་རེ་ཨ་ཙི་རེ་ང་བཅས་ཀྱི་བ་ཇེཊ་ཨ་ནི་འོང་སྟེ་མི་འདི་ང་བཅས་ཕར་ཨ་ཙི་རེ་ཕར་ཨ་ལུ་སྐྱེ་མི་འདི་ཚུ་ལུ་ཧེལཔ་འབད་གི་ཁུ་ནང་ལུ་ཕར་དུ་བ་ཏེ་སྨོ་ལགས། ཡུཐ་འདི་ཚུ་ལེ་ཤ་ཨིན་ལགས། ང་གིས་ད་ང་གིས་ག་དེམ་ཅིག་མི་ཚེ་ནང་དཀའཝ་སྤྱད་དེ་འབད་རུང་ང་ལུ་ཏི་རུ་ཤིག་ཅིག་ཡང་མ་འོང་སྟེ་འབད་རུང་ཨེ་ས་ད་ང་ཁོ་དང་གཅིག་ཁར་ལའིཕ་ནང་མེད་དེ་འབད་རུང་ད་ང་ཨ་ནི་ཨ་ལུ་འདི་ལུ་བྱིན་བཞག་ནི་སྦེ་ལགས། མོར་ནིང་སན་འདི་བི་ཀོསི་ད་ཁོ་གིས་སྦེ་འབད་བཅུག་ཟེར། ཁོ་ར་གིས་བཟུམ་སྦེ་མི་འོང་མས་མེན་ན། ཁོ་ར་གིས་བཟུམ་ཨ་ལུ་ལུ་མ་འོངས་པ་ནང་ང་གིས་ག་དེ་སྦེ་ཆ་རོགས་འབད་དེ་ཨ་ནི་བཟུམ་སྦེ་ཨ་ལུ་ཨ་ནི་བཟུམ་ཅིག་ང་ལུ་སྐྱེས་བཞག་ཡི། ད་རུང་གི་ནང་མ་འགྱོ་བར་ད་ང་ར་ང་གིས་འབད་ཚུགས་ནི་མས། ཡ་ཁྱོད་ཀྱིས་འབད་ཚུགས་ནི་མས། ཁྱོད་ཀྱིས་བདག་འཛིན་འབད་ད་ཟེར་ཨ་ནི་བཟུམ་སྦེ་སྐྱེས་བཞག་ཅིག་བཟུམ་སྦེ་ང་ར་གི་བུ་འདི་ད་ལྟོ་ང་ར་ནང་ཚེ་ད་རིས་ང་ར་གི་ཨ་ལུ་སྦེ་སྐྱེཝ་ལེན་སྦེ་འོངམ་མས་ལགས། ཏེ་ཨ་ནི་འདི་ང་གིས་ཨེག་སེཔཊ་འབད་ཡི་འབད་ཡི་ལགས། ད་ད་ལས་ཕར་འབད་དེ་འབད་རུང་ད་ག་ཅི་སྨོ་ད་ཁོ་ཨ་ཙི་སྦོམ་མ་འགྱོ་ཚུན་ཚོད་ད་ཁོ་ར་གིས་རུང་ཀི་ལཱསི་12མཇུག་བསྡུ་སྦེ་ཨ་ནི་བཟུམ་འབད་ནི་ཨིན་ཟེར་ཨ་ནི་བཟུམ་སྦེ་ཁས་བླངས་འབདཝ་མས་ལགས། འབད་ནི་འདི་ད་ག་དེ་སྦེ་འབད་ཚུགསཔ་ག་འདི་མ་ཤེས། ཏེ་སྡེ་ཚན་འདི་གིས་མོ་དང་མོ་ར་དང་འདྲ་བའི་ཕམ་དང་ཨ་ལུ་ཚུ་ལུ་རྒྱབ་སྐྱོར་གང་དྲག་འབད་ཚུགས་ཏེ་ཡོདཔ་ཨིན་མས། དེ་མ་ཚད་ད་རེས་མོ་རའི་མི་ཚེ་ནང་དཀའ་སྡུག་མྱོང་ཡོད་མི་ལུ་གདོང་ལེན་དང་ཨའི་གིས་བུ་ལུ་བྱམས་བརྩེ་བསྐྱེད་མི་འདི་མོ་རའི་ཀི་དེབ་The Morning Sun 2ཟེར་མི་ནང་གསལ་རི་རི་སྦེ་བཀོད་དེ་ཡོདཔ་ཨིན་མས། ཏེ་ད་ལས་ཕར་ར་འབད་རུང་མོ་རའི་བུ་གི་དོན་ལས་རྐྱངམ་ཅིག་མེན་པར་དུས་སྟོན་ཆ་ར་འབྲེལ་བ་མེད་པར་རང་གི་བུ་གཞི་ལུ་གཅེས་པའི་ཕམ་ཚུ་དང་ཨ་ལུ་ཚུ་གི་མི་ཚེ་གནས་སྟངས་འདི་ལེགས་ཤོམ་དང་དགའ་ཏོག་ཏོ་སྦེ་བཞག་བཅུག་ནིའི་དོན་ལས་མོ་གིས་སྡེ་ཚན་འདི་ལས་རྒྱབ་སྐྱོར་ག་དེ་འབད་ཚུགས་ཚུགས་འབད་ནིའི་རེ་བ་དང་མནོ་བསམ་འདི་ར་ཨིནམ་ལས་གཞན་འདི་ལས་ལྷག་པའི་ཕན་སེམས་ཅིག་འོང་ག་ཟེར་བའི་མནོ་བསམ་སྦོམ་བཏང་དགོཔ་བྱུང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་16པ་འདི་དོ་རུང་ར་འབྲུག་ལུ་འགོ་འདྲེན་འཐབ་ནི་སྦེ་འདུག། ཏེ་འགྲན་བསྡུར་འདི་ཡང་སྤྱི་ཟླ་6པའི་གི་སྤྱི་ཚེས་30ལས་སྤྱི་ཟླ་7པའི་གི་སྤྱི་ཚེས་4ཚུན་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འགྲན་བསྡུར་འདི་ནང་ལུ་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་བཅའ་མར་གཏོགས་མི་ཚུ་ཡང་འབྲུག་དང་ཨབ་གྷ་ནི་སི་ཐན་བང་ལ་དེཤ་དང་མཱལ་དིབསི་པ་ཀི་སི་ཐན་དང་སི་རི་ལང་ཀ་རྒྱ་གར་དེ་ལས་བལ་པོ་ཚུ་བརྩིས་ཏེ་ལྷོ་ཨེ་ཤི་ཡ་གི་རྒྱལ་ཁབ་བརྒྱད་ལས་འོང་ནི་ཨིན་མས། ཏེ་འགྲན་བསྡུར་འདི་ནང་འབྲུག་ལས་ལུས་རྩལཔ་35བརྩིས་ཏེ་ལུས་རྩལཔ་200དེ་ཅིག་གིས་ཐོ་བཀོད་འབད་དེ་ཡོདཔ་མ་ཚད་འདི་ནང་ལས་འབྲུག་པའི་ཨམ་སྲུ་15དེ་ཅིག་ཡོདཔ་ད་དུས་ཅི་བཅའ་མར་གཏོགས་མི་གི་གྱངས་ཁ་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ཁོང་ལུས་རྩལཔ་ཚུ་གིས་དབྱེ་ཁག་15འི་ནང་དོ་འགྲན་འབད་དགོ་ནི་ཨིནམ་ད་སྤྱི་ལོ་2026ལོའི་ལུས་རྩལཔ་དྲག་ཤོས་ཐོན་མི་དེ་ལུ་རྒྱལ་རྟགས་དང་དངུལ་རྐྱང་གི་གསོལ་རས་ཡུ་ཨེསི་ཌོ་ལར་5000ཐོབ་ནི་ཨིན་མས། ཏེ་འབྲུག་ལུ་ལུང་ཕྱོགས་ཀྱི་འགྲན་བསྡུར་འགོ་འདྲེན་འཐབ་མི་འདི་ད་རེས་ཀྱིས་འབདཝ་ད་ཐེངས་གསུམ་པ་ཨིནམ་ད་དེ་སྦེ་འགོ་འདྲེན་འཐབ་ཚུགས་མི་འདི་ལུ་བལྟ་བ་ཅིན་རྒྱལ་སྤྱིའི་རྩེད་རིགས་ཚུ་འགོ་འདྲེན་འཐབ་ནི་ནང་གྲ་སྒྲིག་ཚུད་ཡོདཔ་ད་འོས་འབབ་སྦོམ་ཡོད་པའི་རྟགས་ཅིག་ཨིན་མས། ལཱསཊ་ཡར་ལགས་ང་བཅས་ཀྱིས་ད་ཨ་ནི་སྦེ་འགོ་འདྲེན་འཐབ་ད་ཨོར་ག་ནའི་ཛར་འདི་ཚུ་གིས་South Asian Bodybuilding Federation, Asian Bodybuilding Federationགིས་གནམ་མེད་ས་མེད་སེམས་དགའ་ནུག་ལགས། ང་བཅས་ཀྱིས་འགོ་འདྲེན་འཐབ་ད་འདི་ཊོབ་ཀི་ལཱསི་ཝརལཌ་ཀི་ལཱསི་གི་ང་བཅས་ཀྱིས་འབད་ཚུགསཔ་ཅིག་ཟེར་སླབ་ད་ད་ར་བློ་གཏད་དེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་སྦེ་ལཱསཊ་ཡར་ལས་ར་ང་བཅས་ལུ་ད་16 South Asian Championship ཧོསཊ་འབད་གནང་ཟེར་དེ་སྦེ་བཀའ་གནང་ཡི་ལགས། ད་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ར་པར་ཊི་སི་པེནཊསི་ལགས་བཅའ་མར་གཏོགས་མི་མོར་དེན་35ཡོད་ལགས། ཏེ་འགྲན་བསྡུར་འདི་ཡང་འབྲུག་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་ཨིན་མས། ད་རུང་ཚོགས་པ་འདི་དང་འཁྲིལཝ་ད་མིས་ཊར་བྷུ་ཊཱན་གྱི་དོན་ལས་འགྲན་བསྡུར་དང་པ་འདི་སྤ་རོ་ལུ་སྤྱི་ཟླ་7པའི་སྤྱི་ཚེས་4ལུ་འགོ་འདྲེན་འཐབ་ནི་ཨིནམ་ད་མཐའ་དཔྱད་འགྲན་བསྡུར་འདི་སྤྱི་ཟླ་7པའི་སྤྱི་ཚེས་5གི་ཚེ་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་དོ་རུང་ར་ཐོར་ཐོར་མི་མཚོ་ནང་ལས་ཆུ་རུད་ཐོན་ནི་གི་ཉེན་ཁ་མར་ཕབ་འབད་ནི་གི་དོན་ལུ་ཆུ་བཏོན་བཏང་ནི་གི་ཐབས་ལམ་སྟོན་ནི་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཆེ་མཐོའི་ཁྲིམས་ཀྱི་འདུན་ས་གི་འཁྲུན་ཆོད་ལུ་ཆ་གནས་མཛད་དེ་སྐྱེས་ལོ་40ལང་མི་བསོད་ནམས་ནོར་བུ་གིས་རྣམ་རྒྱལ་སྒྲོལ་དཀར་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ཚེ་བཙོན་བཀལ་ནུག། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་16པ་དེ་དོ་རུང་ར་འབྲུག་ལུ་སྤྱི་ཟླ་6པ་མཇུག་བསྡུ་ཁམས་ཅིག་ཁར་ལུ་འགོ་འདྲེན་འཐབ་ནི་ཨིན་མས། ད་ ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་ཇི་ཨེསི་ཊི་བཏབ་ནིའི་དུས་ཚོད་འདི་སྤྱི་ཟླ་གསུམ་པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་ཇི་ཨེསི་ཊི་བཏབ་དགོ་མི་ཚུ་གིས་ཇི་ཨེསི་ཊི་བཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2སྒྲིང་ཁྱིམ་བཤུབ་ནི་དང་G+3སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178589དང་1786་9་དང་kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གིས་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་གསུམ་པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་གཟིགས་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་གྲལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་གཉིས་པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་ར་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792243དང་177873898ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Lake Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་171133_5དང་343434དེ་ལས་ཐད་ཀར་ཨང་60131ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200་རེ་དང་ཤིང་རེ་ལུ་དངུལ་ཀྲམ་100་དང་ཙོག་ཕུག་རེ་ལུ་དངུལ་ཀྲམ་50་རེ་གནས་ནི། དེ་ལས་མི་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000་རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་འབྱུང་ཉེན་ཉེན་སྲུང་འབད་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་རྫོང་ཁག་གི་གནས་ཚད་ཁ་ལས་ཕར་ལོ་ལྔ་འཆར་གཞི་དང་དེ་ལས་ས་གོ་གི་སྟབས་བདེཝ་མ་བདེཝ་ཚུ་ཏེ་གནས་སྟངས་ཅིག་ག་ཏེ་ལས་ཕར་འགྱོ་དོ་ག་ཏེ་མི་མང་ལུ་ང་བཅས་གཟིགས་འབུལ་ཕུལ་ནི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཀྱི་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རྩི་རང་རྫོང་ཁག་ནང་ལུ་ལྷོདཔ་ད་ང་བཅས་རྫོང་ཁག་གི་སྟབས་བདེཝ་མ་བདེཝ་ག་ཅི་ཡོད་ག་རྫོང་ཁག་གིས་ག་ཅི་མཛད་དོ་ག་ཏེ་རྒེད་འོག་གི་གནས་ཚད་ཁ་ལས་ཕར་གནས་སྟངས་ཚུ་མི་སེར་གྱི་སྟབས་བདེཝ་མ་བདེཝ་མི་སེར་གྱི་སྐྱིད་སྡུག་དཀའ་ངལ་ཚུ་ག་ཅི་ར་ཐོན་དོ་ག་ཤེས་ཏེ་འགོ་བཟུང་སྟེ་གི་སྦེ་དྲི་ལན་ཅིག་འབད་ནི་གི་དོན་ལུ་ད་རིས་ཨིནམ་འདྲཝ་ཅིག་འབད་བ་ཅིན་གསེར་གྱི་ཐང་རྒེད་འོག་གི་གབ་ཕུབ་ཏུ་ཅིག་དང་གཅིག་ཁར་གདོང་ཁ་རྐྱབ་སྟེ་གི་སྦེ་ཡོད་ཟེར། ང་བཅས་ས་གོ་ཐེམ་ཐེ་ཁ་ལས་ཕར་ཨ་ནི་སྦེ་བཤལ་འགྱོ་སྟེ་ལྟ་བཤལ་འབད་ནི་གི་གོ་སྐབས་རེ་ཐོབ། ཏེ་ནཱ་བུ་བཟུམ་རྒེད་འོག་གི་ཁྲི་འཛིན་ཚུ་དང་གཅིག་ཁར་བསྟུན་གྲོས་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་མི་སེར་ལུ་ཁག་ཆེ་བའི་གི་གཞི་རྟེན་མཐུན་རྐྱེན་ཅིག་འདི་ལམ་ཆུ་གློག་མེ་ཨ་ནི་བཟུམ་ར་མཐོངམ་ཨིན་པས་ཟེར། ཨིན་རུང་ད་ས་གནས་གཞུང་གི་གནས་ཚད་ནང་ལུ་ས་གནས་གཞུང་གི་ཁྲིམས་འཕྲི་སྣོན་2014་ཅན་མ་ཟེར་ཡོད། འདི་ནང་ལུ་ཏེ་མི་སྟོབས་འབད་བ་ཅིན་བཟོ་རིག་པ་ཨིན་པས་རྩིས་འཛིན་པ་ཨིན་པས། ཏེ་ཨ་ནི་ཚུ་ད་རེས་ཀྱི་བར་ན་ས་གནས་གཞུང་ནང་ལུ་མིན་འདུག་ཟེར། ཏེ་ལཱ་འབད་ནི་གི་རིམ་པ་འདི་ཚུ་བལྟ་བ་ཅིན་མི་སྟོབས་འདི་ཨིན་ཅི་མིན་ཅི་དགོཔ་སྦེ་མཐོངམ་མས་ཟེར། འདི་གི་ནང་དོན་ནི་ལས་ད་རེས་ལོ་ལྔ་འཆར་གཞི་13་པའི་འདི་འཆར་དངུལ་ལས་འབད་རུང་ཧ་ལམ་ལོག་ལྟབ་ཀྱི་རྩིས་སྦེ་བཏང་དོ་ཟེར། ཏེ་མི་རྒྱུ་ལས་འབད་རུང་འོང་འབབ་ལས་བྱེད་ཚུ་རུང་ག་ཅི་ཐད་ཁར་ལས་འབད་རུང་ལོག་ལྟབ་སྦེ་རྩིས་རྐྱབ་དོ་པ་ལགས། ཨ་ནི་འབདཝ་ད་ས་གནས་གཞུང་ནང་ལུ་ཏེ་མི་སྟོབས་འདི་ཏེ་ཁྲི་འཛིན་ཁྱོད་ར་གིས་ག་དེམ་ཅིག་མཁྱེན་སྨོ་ལགས། སོ་ནམ་དང་སྒོ་ནོར་ཚུ་ར་འདི་སྟབས་བདེ་ཏོག་ཏོ་སྦེ་འདུག། ཨིན་རུང་ཕར་འབད་ས་གི་ས་གོ་ངོ་མ་ནང་འཛུལ་སྦེ་ལཱ་འབད་འགྱོ་བའི་སྐབས་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་ཚུ་མི་སྟོབས་ལས་བརྟེན་པའི་གི་ལྕོགས་གྲུབ་ལས་བརྟེན་འཆར་གཞི་13་པའི་གི་དམིགས་ཡུལ་ཚུ་རྒྱབ་ཁར་ལུས་ནི་བཟུམ་སྦེ་ཨ་ནི་བཟུམ་མའི་གི་དཀའ་ངལ་ལས་མི་ཐོན་པས་ག་ཟེར་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་སོ་ནམ་དང་སྒོ་ནོར་གྱི་ཐད་ཁར་འདི་ཞུ་མ་ཞུ་མི་ལགས། ང་བཅས་ར་གི་སོ་ནམ་རྒྱ་སྐྱེད་པ་སྒོ་ནོར་འགོ་དཔོན་དེ་ལས་སྒོ་ནོར་འགོ་དཔོན་ཟེར་ང་བཅས་ནཱ་རྒེད་འོག་རེ་རེ་ལུ་རེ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 ་གནང་སྟེ་ཡོད་ལགས་གཞུང་གི་ཁ་ཐུག་ལས། ད་བཟོ་རིག་པ་གི་ཐད་ཁར་ལྷོདཔ་ད་འབད་བ་ཅིན་ཏེ་ད་ང་བཅས་ལམ་ཅིག་ལས་བརྒལ་མ་བཏོན་ཏེ་འབད་རུང་བཟོ་རིག་པ་གི་ཁ་ཐུག་ལས་འགྱོ་དགོ་པས། ཆུ་ཅིག་ལས་བརྒལ་མ་བཏོན་རུང་བཟོ་རིག་པ་ཁ་ཐུག་ལས་འགྱོ་དགོ་པས་ལགས། ཨིན་དེ་ར་འབད་དེ་འབད་རུང་ང་བཅས་རྩི་རང་རྫོང་ཁག་བཟུམ་ཅིག་ནང་འབད་བ་ཅིན་ཏེ་བཟོ་རིག་པ་ཡང་ད་ལང་རུང་མ་ལང་རུང་ར་རྫོང་ཁག་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ཡོད། ཏེ་དེ་གིས་འདི་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་སྦེ་འདི་མ་མཇལ་ཟེར། ཨིན་དེ་ར་འབད་རུང་ཏེ་ད་རྒེད་འོག་12་ནང་ག་ར་ལུ་ཁྱབ་དགོ་ནི་དེ་གིས་ཏེ་བདུན་ཕྲག་རེ་ཡང་ཅིན་ཉིནམ་གཉིས་གསུམ་དེ་རེ་གི་ཨ་ཙི་ཕར་འགྱངས་འགྱོཝ་མ་གཏོགས་ཏེ་འདི་ནང་དཀའ་ངལ་སྦོམ་སྦེ་འདི་མེད་ཟེར་ཞུ་ནི་ལགས། ད་ཅི་འདི་ནཱ་ས་གོ་ནང་འོང་ས་གོ་གི་ལྕོགས་གྲུབ་ས་གོ་གི་ཁྱད་ཆོས་ཅིག་འདི་ག་ཅི་འདུག་ཟེར་བ་ཅིན་རྩི་རང་ཟེར་བའི་སྒང་ལས་ང་བཅས་སོ་ནམ་གྱི་ཐོན་སྐྱེད་གནམ་མེད་ས་མེད་སྦོམ་སྦེ་ཐོན་མི་གི་ས་གོ་སྒོ་ནོར་གྱི་ཐོན་སྐྱེད་སྦོམ་སྦེ་ཐོན་མི་གི་ས་གོ་ཅིག་ཨིན་པས་ཟེར། ཏེ་ལོགས་ཅིག་ཁ་ལས་མ་འོངས་པའི་གི་གོ་སྐབས་བལྟ་བ་ཅིན་ང་བཅས་ར་དགེ་ལེགས་ཕུག་ཁྲོམ་འདི་ཏེ་དགེ་ལེགས་ཕུག་གི་རྫོང་ཁག་གི་གནས་ཚད་ཁར་ལུ་དགེ་ལེགས་ཕུག་ཁྲོམ་གྱི་འཛུལ་སྒོ་ར་ནཱ་རྩི་རང་ལས་མར་སྦེ་འགོ་བཙུགས་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ལུ་ད་ལྟོ་ནཱ་གསེར་གྱི་ཐང་གི་གནས་ཚད་ནང་འབད་བ་ཅིན་ཨེ་མ་འདི་ཨིན་པས་ཟེར་དཔེ་ལྟ་བཏུབ། ང་བཅས་ར་རྒྱལ་ཡོངས་ལུ་ངོམ་སྟོན་བཏུབ། རྫོང་ཁག་གཞན་མི་ལུ་དཔེ་བཞག་བཏུབ་སྟེ་རྫོང་ཁག་གཞན་ཁར་ལུ་རོགས་ཕར་ས་གོ་ར་མ་སེལཝ་ལས་ནཱ་ཨེ་མ་གི་ཐོན་སྐྱེད་ཚུ་དུས་ཚོད་ཅིག་ཁ་ལས་ཚར་གཅིག་བསྡུ་ད་པའི་གི་ལོ་རྒྱུས་ཨིན་པས་ཟེར་ལགས། ཨེ་མ་ཚར་གཅིག་བཏོག་ད་པའི་གི་ལོ་རྒྱུས་ཨིན་པས། ད་རིས་ང་བཅས་ནཱ་ས་གོ་ནང་འོང་ད་རུང་ལ་ལུ་མེ་ཏོག་ཤར་ལ་ལུ་བཏོག་ནི་གི་གདོང་ཁར་ལྷོད་དེ་གི་སྦེ་འདུག་ཟེར། ཨིན་རུང་ད་ལྟོ་ཡོད་མི་གི་ཐོན་ཤུགས་དེ་གིས་ང་བཅས་ར་རྒྱལ་ཁབ་ནང་འཁོད་ནང་ར་ལང་མི་ཚུགས་པས་ཟེར། ཏེ་མ་འོངས་པའི་གི་མནོ་བསམ་བཏང་པ་ཅིན་མར་དགེ་ལེགས་ཕུག་གི་དོན་ལུ་འདི་ད་ལྟོ་ཡོད་མི་གི་ཐོན་ཤུགས་འདི་ལོག་ལྟབ་གསུམ་ལྟབ་རྐྱབ་རུང་ཡང་མར་མི་ལང་ནི་ཨིན་པས་པ་ལགས། ཨ་ནི་འབདཝ་ད་ལོག་ཤུལ་ལས་ཨ་ནི་བཟུམ་མའི་གི་ཐོན་སྐྱེད་ད་ལྟོ་ཡོད་མི་གུ་རྒྱ་སྐྱེད་བཏང་དགོ་པ་ཅིན་གཞུང་གི་ཁ་ཐུག་ལས་སྲིད་བྱུས་དང་འཆར་དངུལ་གྱི་རྒྱབ་སྐྱོར་ཐེབས། ས་གནས་གཞུང་གི་ཁ་ཐུག་ལས་འཆར་གཞི་གི་རིམ་པ་ཐེབས་སྒྲིག་སྟེ་གི་སྦེ་འབད་དགོ་པའི་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་ག་ཟེར། དང་པ་ཅིག་ལུ་མི་དབང་མངའ་བདག་རིན་པོ་ཆེ་གི་སྐུ་བསོད་དབང་ཐང་ཐུགས་རྗེ་བྱིན་རླབས་ལས་བརྟེན་ཏེ་ག་ར་ཀྲིག་ཀྲི་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་གཞུང་གི་ཁ་ཐུག་ལས་རྒྱབ་སྐྱོར་མ་དངུལ་ལས་འབོར་ཆེ་ཏོག་ཏོ་སྦེ་གནང་། གསུམ་པ་ཟེརཝ་ད་ང་བཅས་ར་རྫོང་ཁག་ཁ་ཐུག་ལས་ང་བཅས་རྒེད་འོག་ལུ་ཧྲིལ་བུམ་སྦེ་རྒྱབ་སྐྱོར་གནངམ་ལས་བརྟེན་ཏེ་ད་ཨེག་རི་ཝོཤ་ཟེར་སླབ་སྦེ་ང་བཅས་ཀྱི་ཆུ་གི་ལས་འགུལ་སྦོམ་ཅིག་ད་གྲུབ་ས་ས་གོ་ལྷོད་སོ་ཡི་ཟེར་ཞུ་ནི་ལགས། ཏེ་དུས་ཅི་གི་ལོ་ནང་ལུ་གྲུབ་འོང་ཟེར། ད་ཨ་ནི་ལས་འགུལ་འདི་གྲུབ་སོང་པ་ཅིན་ད་ལྟོ་ཡང་ང་བཅས་ཀྱི་སོ་ནམ་ཞིང་ནམ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་ཡོད་ས། ད་ཆུ་འདི་ར་འབོར་ཆེ་ཏོག་ཏོ་སྦེ་ཡོད་པའི་སྒང་ལས་ཏེ་ང་བཅས་ལཱ་འབད་ནི་ནང་ལུ་ཐོགས་ཆགས་མི་འོང་ནི་མས། ཐོགས་ཆགས་མེད་པའི་སྒང་ལས་ཏེ་སོ་ནམ་པ་གི་ཚུ་མི་སེར་ཚུ་གིས་རོགས་སོ་ནམ་གྱི་ལཱ་འདི་འབོར་ཆེ་ཏོག་ཏོ་སྦེ་སྦེ་ང་བཅས་རྒེད་འོག་གི་ཁ་ཐུག་ལས་ང་བཅས་རྩི་རང་རྫོང་ཁག་ཁ་ཐུག་ལས་འབད་ཚུགསཔ་ཟེར་རུང་ཏེ་ང་བཅས་ཀྱི་རྫས་སྦྱོར་མེད་པའི་གི་ཚོད་བསྲེ་འདི་ཚུ་ མར་འགྲེལ་བཤད་ཁྲོམ་ནང་ལུ་ང་བཅས་ཀྱིས་བགོ་བཀྲམ་སྤེལ་ཚུགས་ག་ཟེར་བཀྲམ་སྤེལ་སྤེལ་ཚུགས་ག་ཟེར་བའི་གི་མནོ་བསམ་ཡང་འདི་ར་ཨིན། ཏེ་འཆར་གཞི་འདི་དང་བསྟུན་ཏེ་སྦེ་ར་ལཱ་འབད་དོ་ཟེར་ཞུ་ནི་ཟེར་ཞུ་ནི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེག་རི་ཝོསི་གི་ལས་འགུལ་ཆུ་གི་ལས་འགུལ་འདི་ད་དུས་ཅི་གི་སྤྱི་ལོ་ནང་ལུ་གྲུབ་སྟེ་དེ་གྲུབ་པའི་སྒང་ལས་ཏེ་སང་ཕོད་ལས་ང་བཅས་ལཱ་འབད་ཆོག་ཆོག་སྦེ་ཡོད་ཟེར། ནཱ་གི་རེ་བ་འདི་རེ་བ་རེ་ཆེ་འདི་སྦོམ་སྦེ་ར་འདུག་ཟེར། འབད་ཆོག་ཆོག་སྦེ་ཡོད། ཏེ་མ་གི་གོ་སྐབས་ཚུ་བལྟཝ་ད་ད་མི་སེར་ར་འབད་རུང་ནཱ་ས་གནས་གཞུང་གི་འགོ་ཁྲིདཔ་ཚུ་ར་འབད་རུང་རེ་བ་རེ་ཆེ་སྦོམ་སྦེ་བསྐྱེད་དོ་འོང་ནི་མས་ཟེར། ཨིན་རུང་ནཱ་ས་གོ་གི་གནས་སྟངས་བལྟཝ་ད་ད་ལྟོ་ཡོད་མི་གི་ཐོན་ཤུགས་ཚུ་ལོག་ལྟབ་གསུམ་ལྟབ་རྐྱབ་སྟེ་གི་སྦེ་ལོག་ཤུལ་ལས་བཏོན་ཚུགས་པའི་གི་གོ་སྐབས་ཅིག་ག་དེ་སྦེ་གཟིགསཔ་མས་ག་ཟེར། འདི་ནང་འདི་བཏོན་མ་ཚུགསཔ་འདི་དཔེ་མི་སྲིད་འོང་ཟེར་མནོཝ་མས་ལགས། ད་ང་ར་གིས་རྒེད་འོག་ནང་ལུ་ཕྱག་ཞུ་སྦེ་ལོ་བཞི་དེ་ཅིག་ཡར་སོ་ཡི། ཏེ་ད་མི་སེར་གྱི་ལཱ་འབད་ཐངས་མི་སེར་གྱི་གནས་སྟངས་འདི་ང་ར་གིས་ག་དེ་ཅིག་ཧ་གོ་ཟེར་ཞུ་ནི་ལགས། ད་མི་སེར་གྱིས་རོགས་ཁོང་གིས་རྒྱབ་སྐྱོར་ཨ་ནེམ་ཅིག་འབད་བའི་སྒང་ལས་བརྟེན་ཏེ་ང་བཅས་ལཱ་འབད་ནི་ནང་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་ཚུགས་པས་ཟེར། ད་ནཱ་ང་བཅས་གསེར་གྱི་ཐང་གི་མི་སེར་བཟུམ་ཅིག་འབད་བ་ཅིན་ད་འབདན་ལཱ་ཨ་ནི་འདི་འབད་དགོ་པས། འདི་གི་གྲུབ་འབྲས་ཨ་ནི་སྦེ་འདུག་ཟེར། ཨ་ནི་ལཱ་འདི་འབད་བ་ཅིན་ག་དེ་སྦེ་དྲག་པས་ཟེར་མི་འདི་ང་བཅས་སོ་ནམ་གྱི་འགོ་དཔོན་དང་སྒོ་ནོར་འགོ་དཔོན་འདི་འདི་སྡོད་སྡོད་ར་མེད་ཟེར། ད་ཁོང་དང་གཅིག་ཁར་དྲི་བ་དྲིས་ལན་འབད་ཚོད་བསྲེ་གི་རིགས་ག་ཅི་བཟུམ་ཅིག་བཙུགས་པ་ཅིན་དྲག་ག། ཤི་ནཱ་ང་བཅས་ར་གི་སོ་ནམ་གྱི་ལཱ་ག་བཟུམ་ཅིག་འབད་བ་ཅིན་དྲག་ག་ཟེར་ཁོང་གིས་གནམ་མེད་ས་མེད་བརྩོན་ཤུགས་བསྐྱེད་དོ། འདི་འབདཝ་ལས་བརྟེན་ང་ར་ཡང་དོགས་པ་ག་ནི་ཡང་མེད་ཟེར་ཞུ་ནི་ལགས། ཅིག་ནཱ་ས་གོ་ནང་འོང་སྦེ་བལྟཝ་ད་ལུ་དཀའ་ངལ་ཅིག་ལམ་གྱི་དཀའ་ངལ་འདི་འདུག་ཟེར། ད་ལོགས་ཅིག་ཁ་ལས་ལྕོགས་གྲུབ་ཀྱི་དབང་དུ་བཏང་པ་ཅིན་ད་ཅི་ཞུ་དོ་བཟུམ་སྦེ་དཔྱེ་བཞག་བཏུབ་ཅིག་ཨེ་མ་འདི་ཨིན་པས་ཟེར། ཏེ་ཨེ་མ་གི་ཐོན་ཤུགས་ག་དེ་སྦེ་ར་ཐོན་རུང་འདི་ཚུ་ཚོང་འབྲེལ་འཐབ་དགོ་ལམ་འདི་ར་ཁག་ཆེ་བས་ལགས། ཏེ་ཅིག་འདི་ཁག་ཆེ་ཏོག་ཏོ་ཆུ་འདི་ཨིན་པས། ཆུ་གི་ཐད་ཁར་ལྷོདཔ་ད་འདི་ཁྲི་འཛིན་གྱིས་མ་བཏུབ་བཏུབ་སྦེ་སེལ་ཏེ་གི་སྦེ་ཞུ་དེས་ཟེར། ད་ལས་འགུལ་ཅིག་ར་འོང་ལས་འགུལ་འདི་ལས་བརྟེན་ཏེ་གི་སྦེ་དཀའ་ངལ་འདི་ཚུ་སེལ་ཚུགས་པ་ཅིན་འདི་མི་སེར་ལུ་གནས་ཚུལ་བཟང་པོ་ཨིན་པས་ཟེར། ང་བཅས་ར་རྒྱལ་ཁབ་དང་མི་སེར་ག་ར་ལུ་ཕན་ཐོགས་པའི་གི་གནས་ཚུལ་བཟངམ་ཅིག་འདི་ཨིན་པས་ཟེར། ཨིན་རུང་ད་ལྟོ་ནཱ་གི་གནས་སྟངས་ཅིག་བལྟཝ་ད་ལུ་ནཱ་གསེར་གྱི་ཐང་རྒེད་འོག་དང་རྩི་རང་སྟོད་ཀྱི་བར་ན་གི་ལམ་འདི་ཏེ་གནམ་མེད་ས་མེད་དཀའ་ངལ་སྦོམ་ཅིག་སྦེ་ང་བཅས་ཀྱིས་ཨ་ནི་སྦེ་ཚོར་དོ་ཟེར། ཏེ་འདི་ཚུ་རྒེད་འོག་གཉིས་ཀྱི་བར་ན་ལོ་རྒྱུས་སླབ་སྟེ་གི་སྦེ་ཏེ་རྒེད་འོག་གཉིས་ཀྱི་འཆར་གཞི་ནི་ད་མཐུན་ཏོག་ཏོ་སྦེ་ལཱ་ཅིག་འབད་བ་ཅིན་དཀའ་ངལ་ཅིག་སེལ་ཚུགས་པའི་གི་ཐབས་ཤེས་གནས་སྐབས་ཅིག་སྒྲིག་དོ་འོང་། ཡང་ཅིན་ཏེ་ང་བཅས་ཀྱིས་བལྟཝ་ད་ལུ་ད་རྒེད་འོག་གཉིས་མཉམ་འབྲེལ་གྱི་སྒོ་ལས་སྦེ་ཨ་ནི་ཚུ་གི་དཀའ་ངལ་ཅིག་ག་དེ་སྦེ་སེལ་འོང་ག་མས་ཟེར་མི་ཅིག་མནོ་བསམ་ཅིག་བཏང་ཡི་ཟེར། འདི་ཚུ་ཡང་ལོ་རྒྱུས་ཅིག་ཐོན་དོ་ག་ལགས། ག་དེ་སྦེ་ཡོད། ལགས། ད་ཧེ་མ་འབད་བ་ཅིན་ང་བཅས་ཨ་ནཱ་རྩི་རང་སྟོད་དང་ང་བཅས་གསེར་གྱི་ཐང་གི་བར་ན་གི་ལམ་འདི་རྒེད་འོག་ལྟེ་བའི་གི་ལམ་ཟེར་དེ་སྦེ་འདུག་ལགས། ད་འདི་ནང་ལུ་གནས་སྟངས་བལྟ་སྦེ་འབདཝ་ད་ཏེ་ལམ་འདི་གནམ་མེད་ས་མེད་སྐྱོ་དྲགས་གུ་ཐལ་ཏེ་ཏེ་མི་འགྲོ་འགྲུལ་ལས་འབད་མ་ཚུགས། སྣུམ་འཁོར་འགྲོ་འགྲུལ་འབད་མ་ཚུགས་པའི་ལམ་གནས་སྟངས་ལུ་ཐལ་སོ་ནུག། ད་ང་བཅས་རྒེད་འོག་ནང་གི་མ་དངུལ་ནང་ལས་ཕྱག་ཞུ་གེ་ཟེར་སླབ་ནི་འདི་གིས་གནམ་མི་མཐོང་པས། ང་བཅས་ལོ་ལྔ་གི་མ་དངུལ་འདི་ནང་བཙུགས་ད་རུང་འདི་ལམ་འདི་ང་བཅས་ཀྱིས་བཅོ་མི་ཚུགས་པས་ཟེར། ཏེ་དེ་འབདཝ་ལས་བརྟེན་ཏེ་ང་བཅས་རྒེད་འོག་གསུམ་ཡོད་ལགས། ང་བཅས་སྤུམ་སྟོན་ཆུ་རྩི་རང་སྟོད་གསེར་གྱི་ཐང་། ཏེ་ང་བཅས་རྒེད་འོག་གསུམ་གྱི་འགོ་ཁྲིདཔ་གསུམ་ཁ་སླབ་སྟེ་གི་སྦེ་ད་དེ་སྦེ་སྟབས་རྩ་དང་སྤུ་ལས་མི་བདེ་བས་ཟེར་ང་བཅས་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ཡི་ཟེར་ཞུ་ནི་ལགས། ད་ལམ་འདི་ང་བཅས་རྒེད་འོག་གི་ཁ་ཐུག་ལས་སྦེ་ཕྱག་ཞུ་གེ་ཟེར་སླབ་ནི་འདི་ནང་ལུ་ང་བཅས་ཀྱིས་འབད་ཐབས་ཅིག་མིན་ནུག་ཟེར། ད་ལམ་འདི་ལོག་སྟེ་ར་ལམ་སེལ་ལས་ཁུངས་ཀྱིས་རྩིས་བཞེས་ཏེ་གི་སྦེ་ལམ་ཡམ་བཅོས་ཅིག་མཛད་གནང་ཚུགས་པ་ཅིན་ཏེ་ང་བཅས་མི་སེར་ལུ་ཕན་སྦོམ་སྦེ་ར་ཐོགས་ནི་མས། རྩི་རང་སྟོད་དང་སྤུམ་སྟོན་ཆུ་གི་མི་སེར་འདི་ཚུ་ཏེ་སློབ་གྲྭ་ལྟེ་བ་ཡང་རྩི་རང་སྟོད་ལུ་ཡོད། སྨན་ཁང་ཆེ་བ་ཡང་རྩི་རང་སྟོད་ལུ་ཡོད། ཏེ་ཨ་ནི་འབད་ནི་འདི་གིས་ནཱ་གི་མི་སེར་ག་ར་འགྲོ་འགྲུལ་འདི་ལམ་ལས་བརྟེན་འཐབ་དགོ། ཏེ་ཨ་ནི་འབདཝ་ལས་བརྟེན་ལམ་འདི་མེད་ཐབས་མེདཔ་ཅིག་ཨིན་པས། ཏེ་ང་བཅས་རྒེད་འོག་གིས་འབད་ནི་གི་མནོ་མི་གི་རྩ་ལས་མནོ་བསམ་བཏང་མི་ཚུགས་པས། ད་གཞུང་གིས་རྩིས་བཞེས་གནང་ཚུགས་པ་ཅིན་ཟེར་རྫོང་ཁག་ཚོགས་འདུ་བརྒྱུད་དེ་གི་སྦེ་ཏེ་རོགས་ཡར་གཞུང་ལྟེ་བ་ལུ་ལྷོདཔ་ད་ད་ལྟོ་གཞུང་ལྟེ་བ་ལས་རོགས་བཀའ་རྒྱ་ཕེབས། ཏེ་ད་ལམ་སེལ་ལས་ཁུངས་ཀྱིས་རྩིས་བཞེས་ཏེ་གི་སྦེ་ཏེ་ཕར་དམ་ཕུ་ལྕང་ཅེ་ལས་སྦེ་ལམ་བཙུགས་ནང་བཏང་སྟེ་རྩི་རང་སྟོད་ཚུན་ཚོད་ལྷོད་དེ་ཡོད་ཟེར། ད་ལམ་སེལ་ལས་ཁུངས་ནང་ཁ་ཙ་ཁ་ཉིནམ་ང་བཅས་ཀྱིས་དྲི་བ་ཅིག་ཕུལ་སྦེ་བལྟཝ་ད་འདི་ད་རྩི་རང་སྟོད་ལས་ང་བཅས་གསེར་གྱི་ཐང་ཚུན་ཚོད་འདི་སང་ཕོད་ཀྱི་སྤྱི་ལོ་ནང་ལུ་ཁོང་གིས་ཕྱག་ཞུ་ནི་ཟེར་དེ་སྦེ་བཀའ་ཕེབས་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་རོགས་ཁོང་གིས་དེ་སྦེ་ར་གནང་པ་ཅིན་དཀའ་ངལ་སྦོམ་ཅིག་འདི་འདི་ནང་སེལ་ད་པས་ཟེར་རེ་བ་སྦོམ་སྦེ་ར་བསྐྱེད་དེ་ཡོད་ཟེར། མ་པ་གི་རྫོང་ཁག་ཚོགས་འདུ་ནང་ལུ་ལོ་རྒྱུས་ཅིག་ཐོན་འདི་གི་བཅུད་ཅིག་འདི་ལེགས་ཤོམ་སྦེ་འགྱོ་དོ་འོང་ནི་མས་ཟེར། ཨིན་རུང་ད་འཆར་གཞི་གི་རིམ་པ་ཚུ་ཨ་ནི་སྦེ་འོང་དོ་ཟེར་བ་ཏེ་གནམ་མེད་ས་མེད་དགའ་མི་དགོ་པས་ཟེར། ག་ཅི་སྨོ་ཟེར་བ་ཅིན་འཆར་གཞི་སྦེ་ཟེར་ཨ་ནི་སྦེ་འགོ་བཙུགས་ད་སྦེ་ལས་འགུལ་འགོ་བཙུགས་ཆ་མེད་འགྱོ་མི་གི་ལས་འགུལ་ལས་ལེ་ཤ་ཡོད་པ་ཁྲི་འཛིན་ཁྱོད་ར་གིས་ག་དེམ་ཅིག་མཁྱེན་ཟེར། ཏེ་ད་ལྟོ་ད་ཕར་རྩི་རང་ལས་དམ་ཕུ་ལས་འགོ་བཙུགས་ཏེ་གི་སྦེ་གསེར་གྱི་ཐང་ཚུན་ཚོད་འདི་རོགས་རྩི་ནང་དང་ལམ་རྒྱ་སྐྱེད་སྦེ་སྦེ་ཏེ་འབད་འཕྲོ་སྦེ་འདུག་ཟེར། ཨིན་རུང་ནཱ་གསེར་གྱི་ཐང་གི་ཐད་ཁར་ལྷོདཔ་ད་ལུ་ཡར་རྩི་རང་སྟོད་ལས་སྦེ་ནཱ་ཚུན་ཚོད་ཀྱི་བར་ན་གི་འདི་ཧིང་སངས་ས་ཅིག་མེད་པའི་གི་ལོ་རྒྱུས་མི་ཚུ་གིས་ཨ་ནེམ་ཅིག་སླབ་དེས་ཟེར། དེ་ཅིག་ཁྲི་འཛིན་གྱིས་འགན་ཁུར་ཐེབས་ཅིག་བཞེས་ཏེ་གི་སྦེ་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་འབྲེལ་བ་འཐབ་དགོཔ་ཁག་ཆེ། ཐུགས་ཀྱི་དྲན་གསོ་ཕུལ་དགོཔ་ཁག་ཆེ། ལས་འགུལ་ཚུ་ནམ་འགོ་བཙུགས་ནི་ཨིན་ན་ནམ་མཇུག་བསྡུ་ནི་ཨིན་ན་ག་དེ་སྦེ་འགྱོ་ནི་ཨིན་ན་ཏན་ཏན་བཟོ་དགོཔ་འདི་ས་གནས་གཞུང་གི་འགན་ཁུར་ཅིག་འབག་སྟེ་གི་སྦེ་འབད་དགོཔ་བཟུམ་སྦེ་མཇལཝ་མས་ཟེར། ཏེ་ཨ་ནི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག། ལགས། ད་ཨིན་ལགས། ཚ་གྱང་སྦོམ་ཡོད། ད་མི་སེར་གྱིས་ང་བཅས་ར་ ང་བཅས་ར་ལུ་ཕྱེད་ཁ་ལས་ཕྱདཔ་ད་སླབ་མ་ཚད་ད་ང་བཅས་ནཱ་ཡིག་ཚང་ནང་ཡང་འོང་སྟེ་ར་ཁོང་གིས་ལམ་འདི་གི་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ཁོང་གིས་འདི་འཕྲལ་མགྱོགས་ར་ང་བཅས་ལུ་ཡང་ལས་ཡང་ར་དེ་སྦེ་ར་ཏེ་ཨ་རྟག་ར་སླབ་སླབ་ས་ར་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་ང་ར་ཡང་ཚ་གྱང་སྦོམ་ཅིག་རྫོང་ཁག་ཚོགས་འདུ་ནང་རྐྱངམ་ཅིག་མེན་ཟེར་ཞུ་ནི་ལགས། ཏེ་ང་ཁ་ཙ་ཁ་ཉིནམ་ཏེ་ཡར་བློན་པོ་གི་བློན་པོ་ཅན་དྲ་གི་ཡིག་ཚང་ནང་ར་བཅར། བློན་པོ་དང་གཅིག་ཁར་ཡང་མཇལ། ཏེ་ད་མ་དངུལ་ཅིག་ག་ཏེ་ལས་ར་ཨིན་རུང་གནང་དགོ་པས་ཟེར་བློན་པོ་ལུ་ཞུ་བ་ཕུལ་འབདཝ་ད་བློན་པོ་གིས་ཞལ་གྱིས་བཞེས་ཅི་ཟེར། ད་བློན་པོ་གི་སྐུ་མདུན་ལུ་བཅར་ནི་གི་དོན་ལས་དང་པ་ར་ང་བཅས་ར་ནཱ་ཆེ་མཐོ་ཅན་གྱི་འཐུས་མི་ཏེ་དྲག་ཤོས་ལྷག་པ་ཚེ་རིང་རྟ་མང་ད་ཁོ་དང་གཅིག་ཁར་མཇལ་སྦེ་ཁོ་དང་གཅིག་ཁར་གསུང་གྲོས་ཕུལ། དེ་ལས་རྐྱངམ་ཅིག་བློན་པོ་གི་སྐུ་མདུན་ལུ་བཅར་སྦེ་སྦེ་ཏེ་སང་ཕོད་འདི་གནང་ནི་སྦེ་བློན་པོ་གིས་ཞལ་གྱིས་བཞེས་ཅི། ཏེ་ཨ་ནི་འབད་ནི་འདི་གིས་ང་ར་ཡང་ད་ཐད་རི་བ་རི་ཐོབ་ནི་མས་ཟེར་བློན་པོ་གིས་ཞལ་ལས་བཞེས་ད་པའི་སྒང་ལས་འདི་ད་གནང་དོ་འོང་ཟེར་ར་རེ་བ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ཁོ་ཨ་ནེམ་ཅིག་ཁར་བཙུགས་བྱིན་གེ་ཟེར་གྱི་གནས་ཚུལ་ཅིག་འདི་ག་ནི་ཡང་མ་ཐོབ་ག་ཟེར། ད་ཁ་ཙ་ཁ་ཉིནམ་འདི་བློན་པོ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ད་དུས་ཁྲལ་ལས་བཙུགས་ནི་བཏང་ནི་གི་མ་དངུལ་འདི་འདི་གཞུང་གིས་ཕར་དང་ཚུར་ལས་འཚོལ་དགོ་པས། གནམ་ལོ་ང་བཅས་ཀྱི་སྤྱི་ལོ་ད་ཕིསི་ཀཱལ་བ་ཇེཊ་ཡར་འདི་2026་གནམ་ལོ་2026དང་27གྱི་ནང་འཁོད་ནང་གནང་གེ་ཟེར་མི་བཀའ་ཕེབས་ཅི་ཟེར་ཞུ་ནི་ལགས། ད་འདི་གི་ཧེ་མ་འདི་གནམ་ལོ་2026ལུ་ར་ལམ་ཧོ་ཀ་ཡོད་མི་འདི་ཚུ་བསུབ། དེ་ལས་ཆུ་གི་གཡུར་བ་བསལ་དགོ་མི་འདི་ཚུ་བསལ་སྦེ་སྦེ་ཏེ་སྣུམ་འཁོར་ག་ཅི་ཆེ་བ་ཆུང་བ་གཉིས་ཆ་ར་གི་འགྱོ་འགྲུལ་འཐབ་ཚུགསཔ་ཅིག་བཟོ་གནང་གེ་ཟེར་དེ་སྦེ་ཞལ་གྱིས་བཞེས་ཅི་ཟེར་ཞུ་ནི་ལགས། གཅིག་ནཱ་རྒེད་འོག་གི་ས་གོ་ནང་ལུ་ང་བཅས་ར་ལྷོད་ང་བཅས་ར་མི་སེར་དང་འབྲེལ་བ་འཐབ། ཁོང་གི་དཀའ་ངལ་སྐྱིད་སྡུག་ཚུ་ཉན་འབདཝ་ད་ས་གོ་ལ་ལུ་ཅིག་ནང་སྤྱི་འོག་གཅིག་གཉིས་ཅིག་ནང་ལུ་ཆུ་གི་དཀའ་ངལ་ཅིག་དེ་སྦེ་ཐོན་ཏེ་གི་སྦེ་འདུག་ཟེར། ཏེ་ཅིག་ནཱ་ཁྲི་འཛིན་གྱི་ད་ལས་འགུལ་ཅིག་འོང་སྟེ་གི་སྦེ་དེ་གིས་ཆུ་གི་དཀའ་ངལ་འདི་སེལ་ཚུགས་ཟེར་གསུངམ་ད་ལུ་ཁོང་གིས་ཨ་ནི་སྤྱི་འོག་འབད་བ་ཅིན་སེམས་ལྡན་ལྗོངས་དང་དེ་ལས་བཀྲ་ཤིས་ཐང་སྤྱི་འོག་ཨ་ནི་བཟུམ་ནང་ལས་ཕར་ཆུ་གི་དཀའ་ངལ་དུམ་གྲ་རེ་ཡོད་པའི་གི་ལོ་རྒྱུས་འདུག་ཟེར། ཏེ་ཨ་ནི་ཚུ་ནང་ཁྱབ་ཚུགསཔ་ཨིན་ན་ལགས། ཨ་ནི་ལས་འགུལ་འདི་ལས་བརྟེན་ཏེ་གི་སྦེ། ད་སེམས་ལྡན་ལྗོངས་ཟེར་སླབ་མི་གི་ས་གོ་ནང་འདི་ཏེ་སྤྱི་འོག་ག་ར་མེན་ལགས། ཆུ་གི་དཀའ་ངལ་ཡོད་མི་འདི་སྤྱི་འོག་ཕྱེད་ཀ་འདི་ཆུ་གི་དཀའ་ངལ་ཐད་རི་བ་རི་སྦེ་ར་ཡོད། དེ་ལས་བཀྲ་ཤིས་ཐང་སླབ་མི་སྤྱི་འོག་འདི་ནང་ལུ་ཁྱིམ་གུང་པ་བཅས་པ་ཅིན་104ཡོད་ཟེར་ཞུ་ནི། ཏེ་ད་ཅི་གི་ལས་འགུལ་ཆུ་གི་ལས་འགུལ་སྦོམ་འདི་གིས་འདི་བཀྲ་ཤིས་ཐང་སྤྱི་འོག་འདི་ག་ར་ཁྱབ་ཚུགས་ཟེར། ད་སེམས་ལྡན་ལྗོངས་ཀྱི་དོན་ལས་ང་བཅས་ད་ལྟོ་གནས་སྐབས་ཅིག་གི་དོན་ལུ་ཏེ་ང་བཅས་ཡར་སེང་གི་ཐང་སྟོད་ཀྱི་ཆུ་གི་རྐ་ནང་ལས་སྦེ་ཁོང་ལུ་ཡང་ཚོད་བསྲེ་ལྡུམ་ར་ལག་ལེན་འཐབ་ནི་གི་དོན་ལས་ཏེ་ཆུ་ཡར་ལས་བཀྲམ་སྤེལ་འབད་དེ་བྱིན་ཏེ་ཡོད་ཟེར། ཏེ་ཨ་ནི་གིས་ད་ལྟོ་ཁོང་གི་དཀའ་ངལ་སེལ་ཏེ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་འཕྲོ་མཐུད་དེ་ར་ཞུ་དགོ་པས་ལགས། གཅིག་ད་རུང་ང་བཅས་ཕར་ནོར་བུ་སྒང་ཟེར་སླབ་མི་གི་གཡུས་ཚན་ཅིག་ནང་ལུ་ཁྲ་རེ་ཟེར་སླབ་སའི་གི་གཡུས་ཚན་ནང་ལུ་ཡང་ཆུ་གི་དཀའ་ངལ་སྦོམ་སྦེ་ར་ཡོད། ད་ཁོང་གི་དོན་ལས་ད་ལྟོ་ང་བཅས་ཀྱིས་བྲིག་ས་གི་པྲོ་ཇེཀཊ་ནང་ལུ་པྲོ་པོ་ཟལ་འདི་ཚུ་ཕུལ་ཏེ་ཡོད། ཏེ་ད་ཨ་ནི་རུང་རྫོང་ཁག་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཧྲིལ་བུམ་སྦེ་གནང་སྟེ་ར་ཏེ་སང་ཕོད་ཀྱི་ལོ་ནང་ལུ་ཐོབ་ཚུགསཔ་སྦེ་ར་ཟེར་ང་བཅས་དེ་སྦེ་གསུང་གྲོས་ཕུལ་དོ་ཟེར། ད་ད་ལྟོ་འདི་མ་ཐོབ་ཀྱི་ནང་འཁོད་ནང་གནས་སྐབས་ཅིག་ད་རུང་ཡང་ང་བཅས་ཡར་གནས་ཆེན་ཆུ་གི་རྐ་ནང་ལས་ར་ཁོང་ལུ་ཡང་ང་བཅས་ཀྱིས་འཐུང་ཆུ་དང་ཚོད་བསྲེ་ལྡུམ་ར་ནང་ལུ་ལངམ་སྦེ་བླུག་ཚུགསཔ་སྦེ་གི་ཟེར་ང་བཅས་ཆུ་ཅིག་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཅི་ནཱ་ས་ནཱ་རྒེད་འོག་ཁྲི་འཛིན་ཁྱོད་ར་གི་ཡིག་ཚང་ཟེར་འབད་ནི་མིན་འདུག། སོ་ནམ་གྱི་ཡིག་ཚང་སྒོ་ནོར་གྱི་ཡིག་ཚང་སྨན་ཁང་སློབ་གྲྭ་ཚུ་ག་ར་ཉེ་འདབས་ལུ་སྟབས་བདེ་ཏོག་ཏོ་སྦེ་རྒེད་འོག་ཤན་ཁ་དེ་སྦེ་སྤར་མིན་འདུག་ཟེར་ལགས། ང་བཅས་རྒེད་འོག་ཤན་ཁ་ལུ་སློབ་གྲྭ་ཡར་སྨན་ཁང་མར་ཨ་ནི་སྦེ་ག་ར་ཁ་ཐོར་ཏེ་གི་སྦེ་ཨིན་པས་ཟེར། ད་ཨ་ནི་སྦེ་རང་གི་ས་གོ་ནང་ལུ་ཡོད་འབདཝ་ད་ལུ་རང་གི་འགོ་འདྲེན་འཐབ་འཆར་གཞི་ཅིག་སྒྲིག་དགོ་རུང་ལཱ་ཅིག་འབད་དགོ་རུང་སྟབས་བདེ་ཏོག་ཏོ་འགྱོཝ་མས་པ་སྨོ་ལགས། ཨ་ནི་འབདཝ་ད་ཁོང་མཐའ་འཁོར་ནང་ཡོདཔ་ལས་བརྟེན་ཏེ་གི་སྦེ་ས་གནས་གཞུང་གི་འཆར་གཞི་གི་རིམ་པ་ནང་ལུ་ཕན་ཅིག་ཐོགས་དོ་ག་ཟེར། ཡང་ཅིན་ས་གནས་གཞུང་གི་ཕྱག་ལཱ་ནང་མི་སེར་ལུ་ཞབས་ཏོག་འཆར་གཞི་གི་འཆར་གཞི་གོང་འཕེལ་གྱི་ལཱ་ག་ཅི་ར་འབད་རུང་ཁོང་མཐའ་མ་ཡོདཔ་ལས་བརྟེན་ཏེ་གི་སྦེ་ས་གོ་ཨ་ནི་སྦེ་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གི་སྦེ་འཆར་གཞི་གི་རིམ་པ་ཚུ་ནང་ལྷན་ཐབས་འབད་བའི་གི་ཁར་ཁོང་དང་བསྟུན་གྲོས་འབད་འབདཝ་ད་མི་སེར་ལུ་ཕན་ཐོགས་ཐེབས་ཅིག་ག་ཅི་བྱུང་དོ་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ག་ར་ཡོད་ལགས། ནི་ནཱ་ལུ་ནཱ་གིས་གསུང་དོ་བཟུམ་སྦེ་ར་ག་ར་ཉེ་འདབས་ལུ་ར་ཡོད། ནགས་ཚལ་གྱི་ཡིག་ཚང་ཡང་ནཱ་ཡོད། སོ་ནམ་དང་སྒོ་ནོར་གྱི་ལྟ་ལས་ཡོད། སྨན་པ་ནཱ་ཡོད། སློབ་གྲྭ་ནཱ་གདོང་ཁ་ར་ཡོད་ཟེར་ཞུ་ནི། ད་ཨ་ནི་སྦེ་ཡོདཔ་ད་ལུ་ང་བཅས་ལུ་འཆར་གཞི་བརྩམ་ནི་ནང་འདི་ཕན་འདི་སྦོམ་སྦེ་ར་ཐོགས། ཕན་ག་ཅི་ཐོགས་ཟེར་བ་ཅིན་ཨིན་ཅི་མིན་ཅི་ཡིག་ཚང་ནང་འོང་སྦེ་ང་བཅས་གསུང་གྲོས་གནང་དགོ་པས་མིན་ནུག་ཟེར། ཨ་ནི་སྦེ་ཇ་རིལ་འཐུང་ཤ་ཐུ་རི་བཏང་མི་ཞོར་ཁར་ཡང་ང་བཅས་འཆར་གཞི་གི་ལཱ་ལོ་རྒྱུས་འདི་ཚུ་ཐོན་འགྱོ་འབདཝ་ད་འདི་གིས་ཕན་སྦོམ་སྦེ་ར་ཐོགས་པས། དུས་ཚོད་ཨ་ནཱ་ལས་ཐོབ་པས། ད་ཅི་འདི་ས་གོ་ཨ་ནི་སྦེ་བཞག་དགོ་མི་འདི་རོགས་ཧེ་མ་གི་ཕམ་འདི་ཚུ་གི་སྐབས་ལུ་ར་བཞག་ནུག་ཟེར། ད་ཨ་ནི་སྦེ་བཞག་དགོ་མི་འདི་ཅིག་ག་ཅི་འདུག་ཟེར་བ་ཅིན་ཡིག་ཚང་ནང་རྒེད་འོག་གི་ཡིག་ཚང་ནང་འོང་སྦེ་ཞོར་ཁ་ལུ་སྨན་ཁང་གི་ལཱ་ཅིག་འབད་ཚུགས་པས། སོ་ནམ་དང་སྒོ་ནོར་གྱི་ལཱ་ཅིག་འབད་ཚུགས་པས་ཟེར། ཕོ་རེསཊ་ནང་ལུ་ནགས་ཚལ་ནང་ལུ་ལཱ་ཡོད་པ་ཅིན་ནགས་ཚལ་གྱི་ལཱ་ཅིག་འབད་ཚུགས་པས། ཏེ་ཉིནམ་གཅིག་གི་ནང་འཁོད་ནང་ར་ཁོང་གི་ལཱ་ཁག་དྲགས་ཡོད་མི་ཚུ་ག་ར་འབད་ཚུགས་པས། ཏེ་ཨ་ནི་འབདཝ་ལས་བརྟེན་མི་སེར་ལོག་ཅི་ལོག་ཅི་འོང་དགོཔ་མི་ཐོན་ནི་མས། མི་སེར་གྱི་དུས་ཚོད་འདི་འདི་ནང་འཕྲོ་བརླག་མི་འགྱོ་བས་ཟེར། ཨ་ནི་ལུ་ཕན་སྦོམ་སྦེ་ར་ཐོགས་དོ་ཟེར་ཞུ་ནི་ལགས། མི་མང་གི་ཞབས་ཏོག་འདི་སྦོམ་སྦེ་ར་ཕན་ཐོགས་དོ་ཟེར་ཞུ་ནི་ལགས། ད་ཅི་ས་གནས་གཞུང་གི་གནས་ཚད་ནང་འདི་དཀའ་ངལ་ཅིག་ད་ཅི་ང་བཅས་གོང་ལས་ཐོན་དོ་བཟུམ་སྦེ་ར་ཨིན་ཟེར། ད་རྒྱལ་ཁབ་གོང་འཕེལ་གྱི་འགྱུར་བ་ཚུ་ཐེམ་ཐེ་ཁ་ལས་ཕར་འོང་འཆར་གཞི་གི་རིམ་པ་ཚུ་ཚར་གཅིག་བ་ཚར་གཅིག་གོམ་པ་མདུན་དུ་སྤོ་ཡི་སྤོ་ཡི་སྦེ་འགྱོ་འབདཝ་ད་ མི་རྒྱུད་ལས་འབད་རུང་སྦོམ་སུ་སྦོམ་སུ་འགན་ཁུར་ལས་འབད་རུང་ལྕི་སུ་ལྕི་སུ་ཅིག་སྦེ་འོངམ་མས་ཟེར། ད་ནཱ་འབད་རུང་རྒེད་འོག་གི་སྐབས་སྦེ་ཁྲི་འཛིན་སྦེ་ཕྱག་ཞུ་སྟེ་གིས་སྦེ་ཡོདཔ་ཅིག་ལོ་ངོ་བཞི་པ་མཇུག་བསྡུཝ་མས་ཟེར། ད་ས་གནས་གཞུང་གསུམ་པའི་གི་གནས་ཡུན་འདི་ལོ་གཅིག་དཔག་མ་ལངམ་ཅིག་གུ་ལྷོད་དེ་གིས་སྦེ་ཡོད་ཟེར། ཨ་ནི་འབདཝ་ད་ད་མི་སེར་གྱི་དཀའ་ངལ་སྐྱིད་སྡུག་འདི་ཨ་ནི་ཨིན་པས། ང་བཅས་ས་གནས་གཞུང་གིས་འབད་དགོཔ་འདི་ཨ་ནི་ཨིན་པས་ཟེར་མི་འདི་ག་བ་དྲག་སྦེ་ན་བུ་གིས་མཁྱེན་ཟེར། ཨིན་རུང་ནཱ་ལས་ཕར་གྱི་མདུན་ལམ་འདི་མནོ་བསམ་བཏང་འབདཝ་ད་ལུ་ད་མ་འོངས་པའི་ནང་ལུ་འདི་གཞུང་གི་སྲིད་བྱུས་ཨ་ནི་བཟུམ་ཅིག་འོང་པ་ཅིན་ང་བཅས་ས་གནས་གཞུང་ལུ་ལཱ་འབད་ངོ་སྟབས་བདེ་ཏོག་ཏོ་ཐོན་ནི་མས་ཟེར། མི་སེར་ལུ་ཐད་ཀར་དུ་ཕན་ཐོགས་ནི་མས་ཟེར་གྱི་འགྱུར་བ་ཅིག་རེ་བ་རེ་ཅིག་ག་ཅི་ར་བསྐྱེད་དོ་ག་ཟེར་མི་ཅིག། ལགས། ད་ལཱ་འབད་ནི་གི་ཐད་ཁར་ལྷོདཔ་ད་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཞལ་ལས་ཁྲེ་ཁྲེ་ར་གསུངས་དོ་བཟུམ་སྦེ་ཨིན་ལགས། འབད་མ་འབད་ཀྱི་ཁྱད་པར་འབད་ཚུགས་མ་ཚུགས་ཀྱི་ཁྱད་པར་མེན་པར་འབད་མ་འབད་ཀྱི་ཁྱད་པར་ཨིན་ཟེར་མངའ་བདག་རིན་པོ་ཆེ་གིས་བཀའ་དེ་སྦེ་ར་གནང་ནི་འདུག། ད་ཨ་ནི་འབདཝ་ལས་བརྟེན་ལཱ་འབད་ནི་གི་ཐད་ཁར་ལྷོདཔ་ད་འདི་མ་དངུལ་འདི་ར་ལག་པར་ལྷོད་པའི་སྒང་ལས་ང་བཅས་ལཱ་འབད་ནི་ནང་འདི་དཀའ་ངལ་མིན་ནུག་ཟེར་ཞུ་ནི་ལགས། ད་སྲིད་བྱུས་དང་ལམ་ལུགས་ཀྱིས་སྦེ་ལཱ་འབད་དགོཔ་སྟབས་བདེཝ་མ་བདེཝ་འདི་འདི་དུམ་གྲ་རེ་ཐོན་འགྱོཝ་མས། ལཱ་འབོར་ཆེ་ཏོག་ཏོ་སྦེ་ལཱ་སྦོམ་སྦེ་འབད་དགོཔ་ཐོན་མི་སྒང་ལས་ཏེ་སྲིད་བྱུས་ཀྱི་ཨ་ཙི་རེ་སྟབས་མ་བདེཝ་རེ་ཐོནམ་མས། ད་སྲིད་བྱུས་ཀྱི་སྟབས་མ་བདེཝ་འདི་ག་ཏེ་ལས་ཐོནམ་སྨོ་ཟེར་ཞུ་བ་ཅིན་དངུལ་རྩིས་ལྷན་ཁག་གི་ཁ་ཐུག་ལས་ང་བཅས་ལུ་ལམ་ལུགས་ཏེ་དུས་ཚོད་ལས་ཡར་མར་བཀའ་སྦེ་ཕེབས་མས་པ་ལགས། ཏེ་ཨ་ནི་བཀའ་སྦེ་ནཱ་མ་ཕེབས་པའི་གི་ཧེ་མ་ང་བཅས་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ས་གནས་གཞུང་དང་གཅིག་ཁར་གྲོས་བསྟུན་འབད་དེ་གིས་སྦེ་ལམ་ལུགས་ཨ་ནི་བཟུམ་ཅིག་བཟོ་བ་ཅིན་མི་སེར་གྱི་རེ་འདོད་འདི་ཚུ་ག་དེ་སྦེ་འགྲུབ་ཚུགས་ག་ཟེར། འདི་ལམ་ལུགས་འདི་གིས་ཁྱེད་ལུ་ལཱ་འབད་དགོཔ་བདེཝ་མ་བདེཝ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག་ཟེར་མི་གི་ལམ་ལུགས་ཅིག་བཟོ་གནང་ཚུགས་པ་ཅིན་འབདན་ཏེ་ལཱ་འབད་ནི་འདི་ཐད་ཁར་ལྷོདཔ་ད་འདི་སྟབས་མ་བདེཝ་མིན་ནུག་ཟེར་དེ་སྦེ་མཇལཝ་མས་ལགས། ཏེ་དངུལ་རྩིས་ལྷན་ཁག་གི་ཁ་ཐུག་ལས་ཡར་མར་འཆར་གཞི་བརྩམས་གནང་མི་ག་ར་གིས་སྟབས་མ་བདེཝ་ཟེར་རྩ་དང་པོ་ལས་ཞུཝ་མེན། དུམ་གྲ་རེ་ཆུང་ཀུ་རེ་བསྒྱུར་བཅོས་འབད་དགོཔ་རེ་མཇལཝ་མས། ཏེ་ཨ་ནི་འདི་ང་བཅས་ས་གནས་གཞུང་དང་གཅིག་ཁར་ཐད་ཀར་དུ་ཏེ་ཁོང་གིས་གྲོས་བསྟུན་འབད་དེ་གིས་སྦེ་ལམ་ལུགས་བཟོ་གནང་པ་ཅིན་ང་བཅས་ར་གིས་ཧིང་སངས་ས་སྦེ་ཧ་གོ་ནི་མས། ཁོང་གིས་ནཱ་ཡང་ཁོང་ར་འབད་རུང་ལེགས་ཤོམ་སྦེ་མཁྱེན་ཚུགས་ནི་མས་ཟེར། ཏེ་ཨ་ནི་སྦེ་འབད་ད་པ་ཅིན་འཆར་གཞི་གི་ལཱ་འདི་ཚུ་མ་འགྲུབ་སྟེ་དཔེ་མི་སྲིད་པས་ཟེར་ཞུ་ནི། ད་ལྟ་དངུལ་རྩིས་ལྷན་ཁག་གིས་ཟེར་སྒང་ལས་འཆར་དངུལ་དང་འབྲེལ་བའི་གི་སྒྲིག་གཞི་དང་ལམ་ལུགས་ཁོང་གིས་ལེ་ཤ་བཟོ་བགོ་བཀྲམ་འབད་ནི་ཡོད་ཟེར། དེ་བཟུམ་སྦེ་ར་གཅིག་འདི་མཁོ་སྒྲུབ་དང་འབྲེལ་བའི་གི་ད་ས་གནས་གཞུང་ལུ་འབད་བ་ཅིན་ད་དངུལ་རྩིས་ལྷན་ཁག་གིས་ཡར་ལས་ཏེ་ས་གནས་གཞུང་དང་གྲོས་བསྟུན་འདི་མི་རྐྱབ་པས་ཟེར་ཐེམ་ཐད་ཁ་ལས་ཕར་སླབ་མི་ཐོན་པས་ལགས། ཨིནམ་ད་ལུ་ག་ཅི་བཟུམ་གྱི་ནང་ལུ་དངུལ་རྩིས་ལྷན་ཁག་གིས་བཟོ་སྟེ་གིས་སྦེ་ཡར་ལས་ཁོང་གིས་ལམ་ལུགས་སྦེ་གཞི་བཙུགས་འབད་མི་འདི་ས་གནས་གཞུང་ལུ་ག་ཅི་ས་གནས་གཞུང་གི་ལཱ་འབདཝ་ད་ལུ་ག་ཅི་བཟུམ་ལུ་གོ་ཡང་ཅིན་མཁོ་སྒྲུབ་ཀྱི་འདྲཝ་ཡང་ཅིན་འཆར་དངུལ་དང་འབྲེལ་བའི་གི་ལམ་སྟོན་དང་སྒྲིག་གཞི་འདྲཝ་ག་ཅི་བཟུམ་གོ་ར་ཐོནམ་མས་ལགས། ཅིག་སྦེ་ཡོད་པ་ཅིན། ད་ཆུ་ཞིང་ཆུ་འཐུང་ཆུ་བཏོན་ནི་གི་དཀའ་ངལ་ནང་ཡང་སྟབས་མ་བདེཝ་མེད་ལགས། སོ་ནམ་ཞིང་ལམ་བཏོན་ནི་ནང་ཡང་སྟབས་མ་བདེཝ་མེད་ཟེར་ཞུ་ནི། ད་སྟབས་མ་བདེཝ་འདི་ར་ང་བཅས་ལུ་ལཱ་འབདཝ་ད་སྟབས་མ་བདེཝ་འདི་ག་ཏེ་ཐོནམ་མས་ཟེར་འབད་བ་ཞུ་བ་ཅིན་མཁོ་སྒྲུབ་འབད་ནི་གི་འདི་དང་ང་བཅས་ཀྱི་ནཱ་ཧེ་མ་ལས་རྐྱབ་སྟེ་ཡོད་མི་གཞི་རྟེན་ཁོང་ཆེ་འདི་ཚུ་ཉམས་བཅོས་འབད་ནི་ནང་ལུ་སྟབས་མ་བདེཝ་ཐོནམ་མས་ཟེར། གཅིག་ཨ་ནི་འདི་ཡོད་ལགས། གཅིག་ང་བཅས་རི་ལི་ཇན་ཨེནཌ་ཀཱལ་ཅར་ཟེར་ཞུཝ་མས། ང་བཅས་རའི་གི་ལམ་སྲོལ་ནང་ལུ་བརྒྱ་ཆ་10ལས་བརྒལ་བཏང་མི་ཆོག་ཟེར་མི་འདི་གིས་ཡང་ཅིན་ང་བཅས་ཉམས་གསོ་འབད་མི་ཚུགས་པས། ཉམས་བཅོས་འབད་མི་ཚུགས་པས། ཡང་ཅིན་འདི་ནང་ལུ་མཁོ་སྒྲུབ་འབད་མི་ཚུགས་པས་ཟེར། ད་ཨ་ནི་སྦེ་ཞུ་ནི། ད་ཨ་ནི་འདི་གིས་སྟབས་མ་བདེཝ་འདུག་ཟེར། ད་ང་བཅས་ལུ་པྲོ་ཀུར་མེནཊ་དང་མེན་ཊེ་ནེནསི་མཁོ་སྒྲུབ་འབད་ནི་དང་ཉམས་བཅོས་འབད་ནི་ནང་ལུ་ང་བཅས་ཏི་རུ་འབུམ་གཉིས་ལས་བརྒལ་མེད་ལགས། ཏི་རུ་འབུམ་གཉིས་འདི་གི་ནང་ལུ་ང་བཅས་ལེབ་ཊོབ་ཅིག་ཉོ་ད་པ་ཅིན་ཏི་རུ་འབུམ་གཅིག་དེ་ཅིག་འདི་ནང་མཇུག་བསྡུ་ད་འོང་ཟེར། དེ་ལས་འབུམ་གཅིག་གིས་འདི་ཉམས་བཅོས་འབད་ན་མཁོ་སྒྲུབ་འབད་ན་འདི་ད་རྩ་དང་ཕུ་ལས་སྟབས་མི་བདེ་བས་ཟེར། ད་འབད་ཐབས་ཡོད་པ་ཅིན་ང་བཅས་ཀྱིས་འདི་ག་དེ་སྦེ་རེ་བ་བསྐྱེད་དོ་ག་དེ་སྦེ་ཞུ་བ་ཕུལ་དོ་ཟེར་བ་ཅིན་ད་ཉམས་བཅོས་འབད་ནི་ནང་འདི་ཉམས་བཅོས་འབད་དགོ་མི་གི་འཁྲིས་འདི་གིས་སྦེ་ཕར་གྱི་མ་དངུལ་ག་དེམ་ཅིག་འགྱོ་འོང་ག་ཨ་ནི་དང་འཁྲིལ་ཏེ་སྦེ་གནང་ཚུགས་པ་ཅིན་འདི་གིས་སྟབས་བདེ་ནི་མས་ཟེར། ད་ནཱ་ཡོད་མི་མཁོ་སྒྲུབ་འདི་ཉམས་བཅོས་འབད་མ་ཚུགས། ཤུལ་མ་གི་གསརཔ་འདི་མ་དངུལ་གྱིས་ལང་མ་ཚུགས་མ་ལང་བར་རྐྱབ་མ་ཚུགས་པས་འབད་བ་ཅིན་ཏེ་ནཱ་གི་འདི་ཉམས་གསོ་ཞུ། ཕར་ལས་གསརཔ་རྐྱབ་མ་ཚུགས་པས་འབདཝ་ད་ལུ་འདི་གིས་འདི་ཧེང་སྐལ་ར་དཔལ་འབྱོར་ལུ་གནམ་མེད་ས་མེད་སྦོམ་སྦེ་ར་ཕོག་ནི་མས་ཟེར་བའི་གི་རེ་བ་ཟེར་ཞུ་དོ་ཟེར་ཞུ་ནི་ལགས། ད་གཅིག་འདི་ང་བཅས་ཀྱི་ཆོས་དང་ལམ་སྲོལ་ནང་ལུ་བརྒྱ་ཆ་10ལས་བརྒལ་བཏང་མི་ཆོག་པས། དེ་ང་བཅས་ལོ་ངོ་གཅིག་གི་མ་དངུལ་ནང་ལས་ཨིན་མས་ལགས། ད་ཨ་ནཱ་ལས་བརྒྱ་ཆ་10ལས་བརྒལ་བཏང་མི་ཆོག་པས། ད་ལོ་ངོ་གཅིག་གི་མ་དངུལ་ནང་ལུ་ང་བཅས་འབུམ་100ཅིག་ཐོབ་པ་ཅིན་དེ་ནང་ལས་བརྒྱ་ཆ་10ཟེརཝ་ད་འབུམ་10། ཡང་ཅིན་འབུམ་བརྒྱད་དེ་ཅིག། དེ་གིས་འདི་ང་བཅས་ཀྱི་ལམ་སྲོལ་ནང་ལུ་ག་ནི་ཡང་འབད་མི་ཚུགས་པས། ད་ང་བཅས་ནཱ་ལྷོ་མཚམས་ཀྱི་རྫོང་ཁག་ནང་ལུ་འདི་ནཱ་བུ་གིས་ག་དེམ་ཅིག་མཁྱེན། ང་བཅས་ར་བཀའ་བརྒྱུད་འབད་མི་ཡང་ཡོད། ང་བཅས་ར་ཧིན་དུ་གི་འབད་མི་ཡང་ཡོད། ཏེ་གཉིས་ཆ་ར་ནང་ལུ་ང་བཅས་ཀྱིས་གོ་སྐབས་འདྲ་མཉམ་སྦེ་ར་ཕུལ་དགོ་པས། ཏེ་གཉིས་གཉིས་རེ་བདག་འཛིན་འབད་དགོ་པས། ཡར་ལས་ཀྱི་འདི་ཚད་གཞི་ཅིག་ལས་བརྒལ་བཟོ་མ་བཞག་འབད་ནི་འདི་གིས་ཏེ་ནཱ་ལས་ཕར་ཡང་ཅིན་ལྷ་ཁང་ཡང་ཉམས་གསོ་ཞུ་སྦེ་ལུས་ནི་གི་ཉེན་ཁ་སྦོམ་སྦེ་ར་མཇལཝ་མས། འདི་ནང་ལུ་སྐུ་རྟེན་གསུང་རྟེན་སྒྲུབ་མ་ཚུགས་པའི་ཉེན་ཁ་དེ་སྦེ་ར་མཇལཝ་མས་ཟེར། ད་ཨ་ནི་འབདཝ་ད་ཨ་ནཱ་ལུ་འགྱུར་བཅོས་ཆུང་ཀུ་ཅིག་རྐྱབ་ཚུགས་པ་ཅིན་ཏེ་འདི་གིས་སྟབས་བདེ་ཏོག་ཏོ་སྦེ་འགྱོ་ནི་མས་ཟེར་བའི་གི་རེ་བ། ལགས། ཁྲི་འཛིན་གྱིས་ཨ་ནི་སྦེ་ཐུགས་འཆར་གསུངས་འབདཝ་ད་ལུ་གནམ་མེད་ས་མེད་བཅུད་འདུག་ཟེར། རྫོང་ཁག་གཞན་ཁ་ལུ་ ཏེ་མི་གཅིག་ཆོས་གཅིག་སྦེ་འབད་རུང་ཆོས་དང་ལམ་སྲོལ་ནང་སྟབས་མ་བདེཝ་ཡོདཔ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་དེ་སྦེ་བཤདཔ་མས་ཟེར། རྩི་རང་བཟུམ་ཅིག་འབད་བ་ཅིན་དཔེ་བཞག་སྟེ་གིས་སྦེ་ར་ལ་ལུ་ཧིན་དུ་འབད་མི་ཡོད། ལ་ལུ་བཀའ་བརྒྱུད་རྙིང་མ་ཨ་ནི་བཟུམ་མའི་གི་ཐེམ་ཐེ་ཁ་ལས་ཕར་འབད་མི་འོང་འབདཝ་ད་ལུ་ང་བཅས་ཁག་གཉིས་གཉིས་དེ་རེ་བལྟཝ་ད་ལུ་བརྒྱ་ཆ་10གྱིས་གནམ་མེད་ས་མེད་ཐབས་ཆགཔ་མས་ཟེར་མི་འདི་བཅུད་ཨ་ནི་ཨིན་པས། དེ་ཚུ་འབྲེལ་བ་ཡོད་པའི་གི་གཞུང་མས་འགོ་དཔོན་མས་ལྷན་ཁག་མས་ལས་སྡེ་བཙུགས་སྡེ་ཚུ་གིས་ལེགས་ཤོམ་སྦེ་ར་གསན་དོ་འོང་མནོ་བའི་གི་རེ་བ་ཡོད་ཟེར། ད་ཅི་འདི་མ་འོངས་པའི་གི་ཐུགས་བཞེད་འདི་གནང་དགོ་པས་ལགས། ས་གནས་གཞུང་གི་འགོ་ཁྲིདཔ་ར་འབད་རུང་ད་ས་གནས་གཞུང་གི་བཙག་འཐུ་འདི་ལོ་གཅིག་ཡང་མིན་འདུག་ཟེར། ད་འདས་པའི་གི་མནོ་བསམ་བཏང་དགོ་པས་ལགས། ད་སྤྱི་ལོ་2021ནང་ང་ར་རྒཔོ་སྦེ་ཐོན་འབདཝ་ད་མི་སེར་ལུ་ཁས་བླངས་ཨ་ནི་སྦེ་འབད་ཡི་ཟེར། ད་རེས་རྒྱབ་ལོག་བལྟཝ་ད་ལུ་ང་ར་གིས་འབད་གེ་བཅའ་གེ་ཟེར་མི་ཚུ་ཁ་གིས་སླབ་སོ་གིས་ཐུབ་པའི་ངང་ཨ་ནེམ་ཅིག་འབད་ཡི། ད་སང་ཕོད་བཙག་འཐུ་ཅིག་རན་འབདཝ་ད་ལུ་ང་བློ་བདེ་ཏོག་ཏོ་ཅིག་ཡོད་ཟེར། ཁྲི་འཛིན་དང་རྒཔོ་ཚུ་གིས་མནོ་བསམ་ཨ་ནེམ་ཅིག་བཏང་དགོ་ནི་མས་ཟེར། ཨ་ནི་འབདཝ་ད་ལུ་ནཱ་ཁྲི་འཛིན་གྱིས་རྒྱབ་ལོག་གཟིགསཔ་ད་ལུ་ད་ས་གནས་གཞུང་གི་གནས་ཚད་ནང་རོགས་མི་སེར་གྱིས་རྒྱབ་སྐྱོར་འབད་བློ་གཏད་དེ་གིས་སྦེ་རང་ས་གོ་ཨ་ནེམ་ཅིག་ནང་ལྷོད་ཅི། རང་གིས་ལྷོདཔ་ད་ལུ་ངེ་གི་དུས་ཚོད་དང་གོ་སྐབས་འགན་ཁུར་འདི་འཕྲོ་བརླག་མ་བཏང་པར་ང་མི་སེར་ལུ་འབད་ཡི་མས་ཟེར་གྱི་བསམ་པ་རྫོགས་ཤིང་ཅིག་རང་གིས་ཨ་ནི་ཅིག་འོང་དགོ་ནི་མས་ཟེར། དེ་ལས་བརྟེན་ཏེ་གིས་སྦེ་སང་ཕོད་ར་འབད་རུང་ང་ལོག་ཐོན་ཏེ་གིས་སྦེ་བཅའ་མར་གཏོགས་མི་སེར་ལས་གོ་སྐབས་ཞུ་སྟེ་གིས་སྦེ་ང་ཨ་ནི་སྦེ་འབད་ནི་ཨིན་ཟེར་མི་གི་དམིགས་ཡུལ་ཅིག་ནཱ་ལས་ཕར་གྱི་མདུན་ལམ་ཅིག་བཟང་དགོ་ནི་མས་ཟེར། ཨ་ནི་ནི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ཧེ་མ་རྒཔོ་འབད་ནི་ཟེར་གདོང་བཟང་སྦེ་ཐོན། ཏེ་མི་སེར་གྱིས་ཁྱེད་ཀྱིས་ང་ལུ་རྒྱབ་སྐྱོར་གནང་པ་ཅིན་ནི་ཁ་ཐུག་ལས་ནཱ་ལུ་ཨ་ནི་སྦེ་ཕུལ་ཚུགས་ཟེར་མི་ཅིག་ཁས་བླངས་འབད་སྦེ་ཐོན་ཐོནམ་ཨིན་ཟེར་ཞུ་ནི། ད་འདི་དང་གཅིག་ཁར་འཕྲོ་མཐུད་དེ་གིས་སྦེ་ར་རང་གིས་ཁས་བླངས་འབད་མི་འདི་ང་ར་ལས་ཅིག་འབད་བ་ཅིན་བརྒྱ་ཆ་ལས་95འདི་འགྲུབ་སོ་ཡི་ཟེར་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། དེ་སྦེ་འགྲུབ་དགོ་མི་འདི་ག་ཅི་སྦེ་ཟེར་སླབ་པ་ཅིན་གཞུང་གི་ཁ་ཐུག་ལས་རོགས་གནང་སྦྱིན་མ་དངུལ་འབོར་ཆེ་ཏོག་ཏོ་སྦེ་གནང་། འདི་ང་བཅས་ར་གིས་ལག་ལེན་ལེགས་ཤོམ་སྦེ་འཐབ་སྦེ་འབད་ནི་འདི་གིས་ང་བཅས་ར་གིས་ཁས་བླངས་འབད་མི་འདི་འགྲུབ་སོཔ་འདྲས་མེན་ན་ཟེར་བའི་གི་ཚོར་སྣང་དེ་སྦེ་བྱུང་དོ་ཟེར་ཞུ་ནི། ད་ག་དེམ་ཅིག་སྦེ་དོ་རུང་ཡང་ནཱ་ལས་ཕར་ད་ལོ་ངོ་གཅིག་གི་རྒྱབ་ཁ་ལས་དོ་རུང་ཡང་ང་རའི་གི་གནས་ཡུན་འདི་ཚང་ལོག་བཅའ་མར་གཏོགས་པ་ཅིན་དེ་ནང་ལུ་འཆར་གཞི་ག་དེ་སྦེ་ཡོདཔ་སྨོ་ཟེར་འབད་བ་ཅིན་ད་ལྟོ་སོ་ནམ་ཞིང་ལཱ་ཤེས་སེལ་ཏེ་བཞག་མི་འདི་ཚུ་ལོག་མ་བཏུབ་བཏུབ་སྦེ་ཡམ་ཅོ་འབད་དེ་གིས་སྦེ་རྡོ་ཞིབ་སྦེ་བཏང་ན་བཙུགས་ནང་བཏང་སྦེ་བཏང་ན་ཟེར་འབད་དགོ་པས་ཟེར་བའི་གི་འཆར་གཞི་དེ་སྦེ་ར་བརྩམས་དོ་ཟེར། དེ་ལས་གཅིག་འདི་ཁྱིམ་གུང་པ་རེ་རེ་གི་སྒོ་ཁ་ལུ་སོ་ནམ་ཞིང་ལམ་འདི་དགོ་པས་མས་ཟེར་མི་གི་རེ་བ་ཅིག་བསྐྱེད་དེ་ར་ཡོད། ད་ད་ལྟོ་ཨ་ནེ་སྦེ་བལྟཝ་ད་བརྒྱ་ཆ་80གི་ཁྱིམ་སྒོ་ཁ་འདི་སོ་ནམ་ཞིང་ལམ་ལྷོད་དེ་ཡོད། ད་དེ་ད་ཅི་ནཱ་གིས་གསུངས་དོ་བཟུམ་སྦེ་མར་ང་བཅས་ར་དགེ་ལེགས་ཕུག་འདྲེ་ཤ་ཁྲོམ་ནང་ལུ་ཚོད་བསྲེ་གི་བཀྲམ་སྤེལ་འབད་ནི་ཟེར་སླབ་མས། ནཱ་ལཱ་འབད་འབདཝ་མེད། ད་ཚོད་བསྲེ་སྒལ་ཏོ་གུ་བཀལ་སྦེ་འབག་དགོ་པ་ཅིན་ཏེ་ཁོང་གིས་འདི་ནང་ལུ་རིན་གོང་འདི་དེ་སྦེ་མི་ཐོབ་ཟེར། ད་ཨ་ནི་འབདཝ་ལས་བརྟེན་སོ་ནམ་ཞིང་ལམ་འདི་ར་ཁྱིམ་གྱི་སྒོ་ཁར་ལྷོད་པ་ཅིན་ཧོན་ཚོད་ཆག་པ་ཅིག་མར་ཁྲོམ་ཁ་ལུ་ག་ཐོབ་མི་འདི་ཁོང་རའི་གི་ཁྱིམ་སྒོ་ཁར་ར་ཐོབ་ཚུགས་ནི་མས། སོ་ནམ་ཞིང་ལམ་ཡོདཔ་ལས་བརྟེན། ཏེ་དེ་མེན་པ་ཅིན་ཡར་ལས་འབག་འོང་མི་འདི་གིས་ཏེ་གླ་སོ་སོ་སྦེ་འཐུས་སོ་སོ་སྦེ་སྤྲོད་དགོ་པའི་སྒང་ལས་འདི་གིས་འདི་ཕན་མི་ཐོགས་ནི་མས་ཟེར་མནོ་བསམ་ཨ་ནེ་སྦེ་བཏང་སྦེ་སྦེ་ད་སློབ་གྲྭ་ནང་ལུ་གཅིག་གཅིག་འདི་སོ་ནམ་ཞིང་ལམ་ནང་ལུ་གཅིག་འདི་འཐུང་ཆུ་ནང་ལུ་གཙོ་བོ་བཏོན་དགོ་ནི་མས་ཟེར་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་ལགས། མ་པ་ག་བ་ལྷགཔ་སྦེ་ང་བཅས་ར་མི་སེར་གྱིས་མཁྱེན། ཏེ་ང་བཅས་ཀྱིས་འདི་རྫོང་ཁག་ཚོགས་འདུ་ནང་ཡང་ཞུ་བ་ཕུལ། རྒྱལ་ཡོངས་ཚོགས་འདུ་ནང་ཡང་ང་བཅས་ར་ནཱ་ཆོས་དད་ཅན་གྱི་འཐུས་མི་གིས་ཞུ་བ་དེ་སྦེ་ར་ཕུལ། ཨིན་དེ་ར་འབད་དེ་འབད་རུང་ཡང་འདི་ནང་ལུ་གྲུབ་འབྲས་ཅིག་གནམ་མེད་ས་མེད་ཅིག་ཐོན་མ་ཚུགས་ཟེར། ད་འདི་ག་ཅི་སྦེ་སྨོ་ཟེར་བ་ཅིན་ང་བཅས་ཀྱི་རྒེད་འོག་ནང་ལུ་སྨན་ཁང་ནང་ལུ་གསོ་བའི་གི་ལས་བྱེདཔ་ཅིག་མེད་པར་ལོ་ངོ་ལྷག་དོ་ཟེར་ཞུ་ནི་ལགས། ད་གྲལ་རྐངམ་གཅིག་ཁར་འདི་རྩ་དང་སྤུ་ལས་མེད་པར་ཟླ་ངོ་གཉིས་དེ་ཅིག་དེ་སྦེ་ལུས་སོ་ཡི་ཟེར། ད་རུང་སྐབས་ཅིག་ལས་ཁོང་གིས་ང་བཅས་ལུ་གནས་སྐབས་ཀྱི་གསོ་བའི་ལས་བྱེདཔ་ཅིག་གནང་སྟེ་ཡོད་ཟེར། ད་འདི་གསོ་བའི་ལས་བྱེདཔ་འདི་ཁོང་གིས་བདུན་ཕྲག་གཉིས་དེ་ཅིག་གི་རིང་ལུ་གནངམ་མས། བདུན་ཕྲག་གཅིག་ནང་འཁོད་ནང་ད་རུང་གནས་སོར་ཕར་དང་ཚུར་སྤོ་འགྱོཝ་ད་ལུ་ད་རུང་ཉིནམ་གསུམ་བཞི་དེ་ཅིག་མི་སེར་ལུ་ཞབས་ཏོག་མ་ཐོབ་པར་ལུསཔ་མས། ཏེ་ཨ་ནི་གིས་འདི་དཀའ་ངལ་སྦོམ་སྦེ་ར་ཡོད། དེ་སྦེ་དཀའ་ངལ་སྦོམ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྦེ་ཟེར་སླབ་པ་ཅིན་ངེ་གི་རྒེད་འོག་ནང་གི་གནས་སྟངས་དང་མི་སེར་གྱི་ན་ཚ་འདི་ཚུ་བལྟ་འབད་བ་ཅིན་གཅིག་འདི་ཁྲག་ཤུགས་ཀྱི་ནད་གཞི་ཡོད་མི་ཡོད། ལ་ལུ་ཨཱསི་མ་གི་ནད་གཞི་ཡོད་མི་ཡོད་ཟེར། ཏེ་ཨ་ནི་ཚུ་འདི་ཁྲེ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 ་ར་སྨན་དུས་ཚོད་ཁར་བཟའ་དགོ། ཁྲེ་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 ར་དུས་ཚོད་ཁར་བརྟག་ཞིབ་འབད་དགོ་མི་ཙང་ཙང་ཨིན། ཏེ་ཨ་ནི་ཚུ་ལུ་ཐོ་སྦོམ་སྦེ་ར་ཕོག་དོ་ཟེར། ད་ཅི་ནཱ་ལས་ཕར་རྩི་རང་ཐོག་འགྱོ་དགོ་པ་ཅིན་སོ་ནམ་ཞིང་ལམ་ལམ་འདི་ལེགས་ཤོམ་གནས་སྟངས་ལེགས་ཤོམ་ཅིག་མེདཔ་ལས་བརྟེན་ཏེ་སྣུམ་འཁོར་ཡོད་དེ་འབད་རུང་ཏེ་སྣུམ་འཁོར་གྱི་དེད་གཡོགཔ་འདི་ཚུ་གིས་འགྱོ་མི་བཏུབ་པས། ཏེ་ཨ་ནི་འབདཝ་ལས་བརྟེན་སྨན་ཁང་ནང་ཡར་འགྱོ་དགོ་པ་ཅིན། འགྱོ་དགོ་པ་ཅིན་ལགས། རྩི་རང་ཐོག་ལུ་འགྱོ་དགོ་པ་ཅིན་ནཱ་སྣུམ་འཁོར་གྱི་དེད་གཡོགཔ་འདི་ཚུ་གིས་རོགས་སོ་ནམ་ལམ་ལེགས་ཤོམ་མེདཔ་ལས་བརྟེན་འགྱོ་མི་བཏུབ་པས། ཏེ་ནཱ་ལུ་འོང་གེ་ཟེར་ནཱ་ལུ་གསོ་བའི་ལས་བྱེདཔ་མེད་པའི་ནི་སྟབས་མ་བདེཝ་སྦོམ་སྦེ་ཐོནམ་མས་ཟེར། གཅིག་ཨ་ནི་འདི་ལགས། གཅིག་འདི་ནེཊ་ཝརཀ་ང་བཅས་བརྒྱུད་འཕྲིན་གྱི་བརྒྱུད་ལམ་འདི། དུམ་གྲ་ཅིག་ཞུ་མས། ད་ཅི་ནི་གསོ་བའི་ལས་བྱེདཔ་འདི་ཧེ་མ་ལས་ནཱ་མེད་ཟེར་མི་གི་གནས་ཚུལ་ལས་གོ་ཡི་ཟེར། ང་བཅས་ར་གིས་ཧིང་སངས་ས་སྦེ་ར་ཤེས་ཟེར། ཨིན་རུང་ད་ཅི་ནཱ་ལུ་མ་བཞུགས་མི་འདི་སྨན་ཁང་མཐའ་མ་ཡོད་རུང་ལས་བྱེདཔ་མེད་རུང་ཁུངས་མིན་འདུག་ཟེར་ཞུ་དགོ་འདྲ་ནི། ཨིན་རུང་ཅིག་ལྷོད་དེ་གི་སྦེ་འདུག་ཟེར། འདི་གཏན་འཇགས་ཀྱི་དོན་ལུ་མེན་ག་ལགས། གནས་སྐབས་ཅིག། གཏན་འཇགས་མེན་ལགས། གནས་སྐབས་ཀྱི་དོན་ལུ་ཨིན་ལགས། ཁོ་བདུན་ཕྲག་གཉིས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 ་སྦེ་བདུན་ཕྲག་གཉིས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 ་སྦེ་རོགས་ཕར་རྫོང་ཁག་ཁ་ཐུག་ལས་དེ་སྦེ་ལམ་ལུགས་བཟོ་སྦེ་བཏངམ་མས་ཟེར། ད་མགྱོགས་པ་ར་ལོག། ད་བདུན་ཕྲག་གཉིས་ཀྱི་རྒྱབ་ཁ་ལས་ལོག་འགྱོ། དོ་རུང་གཏན་འཇགས་ཀྱི་དོན་ལུ་ལྷོད་ནི་གི་མི་ལྷོད་ལགས། དོ་རུང་ཁོང་གིས་གནས་སྐབས་ཀྱི་དོན་ལས་ར་བཏང་འོང་ཟེར་ཞུ་ནི། དེ་ལས་ཨ་ནི་དང་གཅིག་ཁར་ད་གཅིག་འདི་ནེཊ་ཝརཀ་ལགས། ང་བཅས་རྒྱུན་ལམ། རྒྱུན་ལམ་འདི་ནང་ལུ་དཀའ་ངལ་སྟབས་མ་བདེཝ་སྦོམ་སྦེ་ར་ཡོད། ད་ཧེ་མ་ཡང་རྒྱུན་ལམ་གྱི་སྟབས་མ་བདེཝ་སྦོམ་སྦེ་ར་ཡོད་ཟེར་ང་ར་གིས་ག་དེམ་ཅིག་ཤེས་ལགས། ད་འོངམ་ད་ལུ་མི་སེར་ལུ་ཁས་བླངས་ག་ཅི་འབད་ཡི་ཟེར་བ་ཅིན་ང་རྒཔོ་ཐོབ་ཅི་པ་ཅིན་ང་གིས་ག་ཏེ་ལས་ཨིན་རུང་རོགས་རམ་འཚོལ་ཏེ་གིས་སྦེ་རྒྱབ་སྐྱོར་འཚོལ་ཏེ་གིས་སྦེ་ད་ནཱ་བུ་ཚུ་ལུ་རྒྱུན་ལམ་སྟབས་བདེ་ཏོག་ཏོ་ཅིག་བཟོ་གེ་ཟེར་ཁས་བླངས་འདི་འབད་ཡི། འདི་འབདཝ་ལས་བརྟེན་ཏེ་ང་གིས་ཊེ་ལི་ཀོམ་གྱི་ཕར་ང་བཅས་རའི་མེ་ནེ་ཇར་ཅིག་ཁར་གསུང་གྲོས་ཕུལ། རོགས་ཕར་ལས་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། རྒྱབ་སྐྱོར་གནང་ཡི། ང་བཅས་ལུ་ཊ་ཝར་མོ་བཱའིལ་གྱི་ཊ་ཝར་གཉིས་གནང་སྟེ་ཡོད་ཟེར། ཊ་ཝར་གཉིས་གནང་སྟེ་ཡོད། ཨིན་དེ་ར་འབད་དེ་འབད་རུང་གཅིག་གིས་འདི་ལག་ལེན་འཐབ་དོ། ལཱ་ལེགས་ཤོམ་སྦེ་ར་འབད་དོ། ཏེ་གཅིག་འདི་འདི་ཡོདཔ་དང་མེདཔ་ཅོག་ར་འཐདཔ་སྦེ་ཡར་སོ་ཡི། ད་ཨ་ནི་ལོག་ཡང་ཅིན་ཡམ་ཅོ་འབད་དགོཔ་ཨིན་ན་ས་གོ་སྤོ་སྦེ་གནང་ཚུགསཔ་ཨིན་ན་གནང་ཚུགས་པ་ཅིན་ཏེ་འདི་གིས་ང་བཅས་རྒྱུན་ལམ་གྱི་འདི་སྟབས་མ་བདེཝ་སྦོམ་སྦེ་ར་མི་མཇལ་བས་ཟེར་དེ་སྦེ་ཞུ་ནི་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཀྱི་ཚོད་བསྲེ་གི་ལཱ་ད་ཅི་ནཱ་ལས་གསུངས་ཏེ་རྩི་རང་ཟེར་སླབ་པའི་སྒང་ལས་ཚོད་བསྲེ་འདི་ག་གིས་མ་དགའ་མི་མིན་ནུག་ཟེར། ད་ཅིག་སྟབས་མ་བདེཝ་ཅིག་ག་ཅི་ཡོད་ཟེར་བ་ཅིན་ཚོད་བསྲེ་གི་ལཱ་འབད་མི་འདི་ང་བཅས་འོག་ལྔ་གི་མི་སེར་ག་ར་གིས་འབད་དོ་ཟེར་ཞུ་ནི་ལགས། དེ་ལས་ང་བཅས་ཕགཔ་གི་ཕཱམ་བཙུགས་མི་ཡོད། ཏེ་ཤ་གི་ལག་ལེན་འཐབ་མི་ཡོད། ཏེ་ཨ་ནི་ཚུ་ག་ར་གིས་མང་ཆེ་བ་གིས་ར་འབད་དོ་ཟེར། འབདཝ་ད་ལུ་སབ་ཇི་གི་ཚོད་བསྲེ་གི་ལཱ་འབད་མི་ལེ་ཤ་ཐོན། དེ་ལས་ཕགཔ་གི་ཕཱམ་བཙུགས་མི་ལེ་ཤ་ཐོན་སྦེ་འབདཝ་ད་ལུ་བཙོང་སའི་གི་ས་གོ་ཅིག་སྟབས་མ་བདེཝ་སྦེ་དེ་སྦེ་ཐོནམ་མས་ཟེར། ད་འདྲེ་ཤ་ཁྲོམ་འདི་ལོ་གཅིག་བ་ལོ་གཅིག་ཡར་རྒྱས་འགྱོ་ཡི་འགྱོ་ཡི་འབདཝ་ད་འདི་ང་བཅས་ལུ་སྟབས་མ་བདེཝ་ཅིག་མི་འོང་ཟེར་རེ་བ་འདི་དེ་སྦེ་ར་བསྐྱེད་དོ་ཟེར། ད་ལྟོ་གནས་སྐབས་ཅིག་གི་དོན་ལུ་འདི་ཚོད་བསྲེ་དང་ཤ་བཙོང་སའི་གི་མེད་པར་ས་གོ་མི་སེར་ཚུ་ལུ་གོང་མར་ཕབ་སྟེ་གིས་སྦེ་ཏེ་བཙོང་དགོ་པའི་ཐོནམ་མས། ཏེ་སྟབས་མ་བདེཝ་གིས་ང་བཅས་གསེར་གྱི་ཐང་རྒེད་འོག་ལུ་འབད་བ་ཅིན་སྟབས་མ་བདེཝ་སྦོམ་ཤོས་འདི་ད་ལྟོ་གནས་སྐབས་ཀྱི་དོན་ལུ་འདི་ཨ་ནི་ཡོད་ཟེར་ཞུ་ནི། ཕར་དང་ཚུར་ད་ལྟོ་འཆར་གཞི་གི་རིམ་པ་ཚུ་སྒྲིག་སྟེ་གིས་སྦེ་ཞུ་དགོ་ས་ཞུ་སྟེ་གིས་སྦེ་ཡོད་ག་ལགས། ད་ལྟོ་འདི་ད་ང་བཅས་ར་གི་ཁ་ཐུག་ལས་གནས་སྐབས་ཅིག་ཁོང་ལུ་རྒྱབ་སྐྱོར་འབད་ཚུགསཔ་འདི་ཕུལ་དོ་ལགས། ད་ས་གོ་ནང་འོང་ནཱ་ཁྲི་འཛིན་དང་གོ་སྐབས་ཅིག་ཞུ། ཏེ་ད་རེས་ས་གོ་གི་གནས་སྟངས་ཅིག་བལྟཝ་ད་ཁ་གིས་སླབ་མི་འདི་སོ་གིས་ཐུབ་སྦེ་ར་མཛད་ནུག་མས་ཟེར་གི་འབད་མི་འབད་ཤུལ་བཟའ་མི་བཟའ་གདོང་ཟེར་སླབ་མི་སྨོ་ལགས། འབད་འཕྲོ་སྦེ་ར་འདུག་ཟེར། ད་རེས་ཁྲི་འཛིན་ཁྱོད་ར་གི་གསུང་ཐངས་ཚུ་མཇལ་ཏེ་གིས་སྦེ་འབད་རུང་དེ་གིས་འདི་འབད་ར་འབད་ནི་མས་ཟེར་གི་བློ་སྟོབས་ཅིག་བྱུང་ཡི་ཟེར། དེ་ནང་ལས་ཕར་གནས་ཡུན་ལོ་གཅིག་དཔག་མ་ལངམ་ཅིག་འདུག། དེམ་ཅིག་བར་ན་ལུ་ཁྲི་འཛིན་ཁྱོད་ར་གི་རེ་བ་འཆར་གཞི་དང་འཁྲིལ་ཏེ་གིས་སྦེ་ར་མི་སེར་ལུ་ཕན་ཐོགས་ཚུགསཔ་སྦེ་ར་མཛད་གནང་ཟེར་བའི་གི་ཞུ་བ་དང་གཅིག་ཁར་ལས་རིམ་ནང་ལུ་ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ཟེར། ད་དུས་ཚོད་ཆུང་ཀུ་ཅིག་ཡོད་པ་ཅིན་ཨ་ནི་བཀའ་དྲིན་བསམ་དགོ་ནི་མས་ལགས། བཀའ་དྲིན་དགའ་ཚོར་ཅིག། ད་གཞུང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས་གཅིག། དེ་ནང་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ལུ་High Impact Community Development Project ཟེར་ལས་འགུལ་ཆུང་བ་ཅིག་གནང་སྟེ་ཡོད་ལགས། ཨ་ནི་གིས་འབདན་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། ཕན་དེ་སྦེ་སྦོམ་སྦེ་ག་དེ་ཐོགས་དགོཔ་ཟེར་སླབ་པ་ཅིན་ང་བཅས་རྒེད་འོག་གི་གནང་སྦྱིན་མ་དངུལ་ལོ་གཅིག་གི་གནང་སྦྱིན་མ་དངུལ་བས་ལྷགཔ་སྦེ་ཨ་ནི་མ་དངུལ་འདི་འོངམ་མས། ཨ་ནི་འོངམ་ད་ལུ་ང་བཅས་ལས་འགུལ་སྦོམ་འདི་ཚུ་འདི་ད་མ་གཞི་གི་ཡར་ལས་འདི་ལས་འགུལ་ཆུང་ཀུ་ཟེར་གནངམ་སྨོ་ལགས། ང་བཅས་རྒེད་འོག་གི་དོན་ལས་འདི་ལས་འགུལ་སྦོམ་སྦེ་ཏེ་སྟབས་བདེ་ཏོག་ཏོ་སྦེ་འབད་ཚུགས་པས། ད་ང་བཅས་ལོ་ངོ་གཉིས་དེ་ཅིག་ཐོབ་སྟེ་ཡོད། དང་པམ་འདི་ང་བཅས་བཙུན་ནང་བཏང་ནི་སྦེ་ད་བཙུན་ནང་བཏང་ཆོགཔ་གྲ་སྒྲིག་ཡར་སོ་ཡི་ཟེར། ལམ་བཙུན་ནང་བཏང་ཆོགཔ་གྲ་སྒྲིག་ཡར་སོ་ཡི། རྒེད་འོག་ལྟེ་བའི་གི་ལམ། རྒེད་འོག་ལྟེ་བ་གི་མེན་ལགས། ང་ར་རྒེད་འོག་ནང་ལས་སྤྱི་འོག་གི་ལམ་སྦེ་བཙུན་ནང་བཏང་ནི་ནང་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། གཅིག་འདི་ང་བཅས་ལམ་སོ་ནམ་ཞིང་ལམ་རང་ར་ཨིན། སོ་ནམ་ཞིང་ལམ་ལ་ལུ་ང་བཅས་ཀྱིས་རྡོ་ཞིབ་དེ་ནང་གི་ཡུར་བ་འདི་ཚུ་བསལ་གནམ་བྱཱར་ཡང་གནམ་སྣུམ་འཁོར་ཐལཝ་སྦེ་བཟོ་ནི་སྦེ་ད་ང་བཅས་ཊེན་ཌར་འདི་ཚུ་ག་ར་བཏང་སྦེ་གྲ་སྒྲིག་ཡར་སོ་ཡི། ད་ཨ་ནི་འདི་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། གཞུང་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་བཀའ་དྲིན་དགའ་ཚོར་འདི་ཨ་ནཱ་བསམ་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྩི་རང་རྫོང་ཁག་གི་རྒེད་འོག་12ཀྱི་ཁྲི་འཛིན་རྒཔོ་ཚུ་དང་གཅིག་ཁར་ལུ་དྲིས་ལན་གྱི་རིམ་པ་ཚུ་སྒྲིག་སྟེ་གིས་སྦེ་ར་ཕུལ་འོང་ཟེར། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཐིམ་ཕུག་བདེ་ཆེན་ཆོས་གླིང་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་སྲུང་སྲོལ་ཡོད་པའི་གི་སྨྱུང་གནས་ཆ་གཅིགཔ་འདི་རང་ཟླ་དང་པའི་ཚེས་5ལས་9 ཚུན་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་པར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་172-03-177 དང་17783-08 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Lake Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6 ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2 དང་སྐར་མ་30 ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་171133_5 དང་343434 དེ་ལས་ཐད་ཀར་ཨང་60130 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བསམ་རྩེ་དར་སྒང་ལུ་ཧེ་མའི་G+2་སྒྲིང་ཁྱིམ་བཤུབ་ནི་དང་G+3་སྒྲིང་ཁྱིམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་nppf.org.bt ནང་ལས་ཕབ་ལེན་འབད་དེ་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་16གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་ཏེ་སྡེ་ཚན་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་178959དང་178960་960་ kinzang.tenzin@nppf.org.bt དང་rop.head@nppf.org.bt གི་ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གཞལམ་སྒང་རྫོང་ཁག་ཕང་མཁར་རྒེད་འོག་རེ་ལྡེ་ལྗོངས་དང་ཀྲོང་རྒེད་འོག་མགོན་པོ་གཡུས་ཚན་ནང་ལུ་H5N1ཟེར་མི་བཱརཌ་ཕུ་ལུ་ཐོན་ཏེ་ཡོདཔ་ཨིན་མས། ནད་གཞི་འདི་སྤྱི་ཟླ་2པའི་སྤྱི་ཚེས་13ལུ་ཐོན་ཡོདཔ་སྦེ་ཤེས་རྟོགས་བྱུང་ཡོདཔ་ད་ནད་གཞི་འདི་མགྱོགས་སུ་ཅིག་སྦེ་འབོ་བའི་ནད་ཅིག་ཨིན་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ནད་གཞི་འདི་ཁྱབ་སྤེལ་མི་འགྱོ་ནི་གི་དོན་ལུ་བྱ་དང་བའི་ཐོན་སྐྱེད་ཚུ་རྩ་ལས་ར་ནང་འདྲེན་འཐབ་མ་གནང་ཟེར་མས། ག་དེམ་ཅིག་སྦེ་རང་སོའི་བྱ་ཚུ་ལུ་ན་ནི་དང་ཤི་རྐྱེན་རེ་བྱུང་པ་ཅིན་1224དང་1555གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་གསལ་བསྒྲགས་འབད་མི་ནང་ཤར་པ་འབྲུག་རྒྱལ་སྡིངས་ཁ་གི་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་དང་པའི་ནང་ལུ་འབྲེལ་གཏོགས་འབད་གནང་ཟེར་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2016ལོའི་ནང་ལུ་ཕོ་རྒས་200དང་ཨམ་སྲུ་100རྩིས་ཏེ་གིས་སྦེ་བསྡོམས་ཀྱིས་དམག་གསར་300གི་ས་སྟོང་ཡོད་ཟེར་མས། འདི་གི་དོན་ལུ་སྤྲོ་བ་ཡོད་མི་ཚུ་གིས་སྤྱི་ཟླ་3པའི་གི་སྤྱི་ཚེས་8ཚུན་ཡོངས་འབྲེལ་གྱི་ཐོག་ལས་ཞུ་ཡིག་ཚུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rpp.gov.bt ནང་ལུ་གཟིགས་གནང་ཟེར་མས། འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་GSTབཏབ་ནི་གི་དུས་ཚོད་འདི་སྤྱི་ཟླ་3པའི་སྤྱི་ཚེས་2ཚུན་ཨིནམ་ལས་ད་རེས་ལས་ཉིན་གྲངས་14ལས་མེདཔ་ལས་འབྲེལ་ཡོད་ཐོ་བཀོད་གྲུབ་ཡོད་པའི་GSTབཏབ་དགོ་མི་ཚུ་གིས་GSTབཅའ་ཡིག་དང་ཁྲིམས་ལུགས་དང་འཁྲིལ་ཉེས་ཆད་ཚུ་མི་ཕོག་ནི་གི་དོན་ལུ་གོང་འཁོད་དུས་ཚོད་ཀྱི་ནང་འཁོད་བཏབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་འདི་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་འདི་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་དངོས་ཉེན་སྲུང་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དུས་ཅི་སྤྱི་ལོ་2026རྒྱལ་ཡོངས་གློག་བརྙན་དུས་སྟོན་འདི་བཟུམ་ཅིག་འབད་བ་ཅིན་ང་བཅས་རའི་གནམ་བསྐོས་ལྷ་ཡི་གདུང་རྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་སྤྱི་ཟླ་2པའི་གི་སྤྱི་ཚེས་21ལུ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་འབྲུག་གློག་བརྙན་བཟའ་ཚང་དང་ལྷག་པར་དུ་ཁྱོད་ར་དགའ་མི་མི་ངོམ་ལུ་རྒྱབ་སྐྱོར་འབད་ནི་གི་དོན་ལུ་དངོས་སུ་སྦེ་ལས་རིམ་ཕུལ་སའི་ས་གོ་ནང་གཟིགས་པར་བྱོན་གནང་། ག་དེམ་ཅིག་སྦེ་ཏེ་ནཱ་བུ་ལས་རིམ་ཕུལ་སའི་ས་གོ་ནང་བྱོན་མ་ཚུགས་ཏེ་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ལགས། ཏེ་ཨ་ནི་ལས་རིམ་འདི་དངོས་མཐོང་སྦེ་ཕུལ་ནི་ཨིནམ་མ་ཚད་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་དེ་ལས་ཊིཀ་ཊོཀ་ནང་ལས་ཕར་ཏེ་ནཱ་བུ་གིས་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབྲུག་རྒྱལ་ཡོངས་གློག་བརྙན་དུས་སྟོན་འདི་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ESP ཕཱནཌས་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Second attempt planned to install siphoning system to lower water level at Lunana's Thorthormi Lake to reduce GLOF risk. Sonam Norbu to serve life in prison for murdering Namgay Dolkar in Thimphu. And Bhutan to host 16th South Asian Bodybuilding and Physique Sports Championship in June. And now the details. Another attempt to install pipes at Thorthormi Lake in Lunana will be made later this year. Called siphoning system, pipes are used to drain or reduce the water level. It is to reduce the risk of possible glacial lake outburst flood. Last year, a pilot siphoning system tried to lower the lake's water level, but the water did not flow through the pipes. To know more about it, our reporter Devika Pradhan spoke to glaciologist Karma Tip. The siphoning project was piloted since last year at Thorthormi, right, sir? So, can you share about the update till now? Like, what has been happening till now? The siphoning project that we started last year, it's a pilot test. So it's not a success or unsuccessful story. More than that, I think whether it work or not is more important. So we started that pilot testing in September 2025 to November 2025. So we have all successfully constructed a siphon system. The only thing that we could not do was we could not initiate the flow of water from the lake till the outlet point in the siphon system. There are so many engineering and technical flaws also, based on which we have learned good lessons. Having said that, the water flow could not be initiated, the setup was done, right? So what are some of the challenges faced, especially when the work has to be done at such a high altitude, la? There are many challenges that we face, but of all, the most important was the technical and engineering flaws that we have observed in our past work. So one of the biggest challenge was to reduce the height difference between the lake surface water and the apex, the highest point of the siphon. So that was around 9 meters, which was quite challenging for us. So that was also one of the reason, I think, why the flow was not able to be initiated. And the second was topography itself, where the siphon profile was laid. Since we are working on the moraine materials, the topography was very complicated, very undulated, uneven, with big sinkholes, big boulders. So it was quite difficult to maneuver the profile of the siphons along this rugged terrain. So that was also quite challenging for us. From the lessons learned, how is it going to be different this time? We are proposing for a second trial to the government right now. We are proposing at a new location. So at this new location, we really believe that all these technical challenges can be overcome because mainly the topography, I think that is quite even in the proposed site. The other one is the height difference is not that much. So within that manageable limit, it lies within the manageable limit. So we are expecting it to be quite more easier than the first initial phase. So we have also heard that a team is going up there again in March with an expert from outside. So what is going to happen this time that is going to be different, la? The March mission is not actually to test the second phase. The March mission is basically to reassess the new location, the new site that we are proposing for the second trial. So we want to make sure that all these challenges that we face at the initial site was not encountered in the second phase. So this is basically what we will be doing in the March mission to Thorthormi. What is the possible success rate of this project, la? We are hoping for the best. We hope that this, despite a lot of challenges and based on the lessons learned, we have learned quite a good lesson. We will try to solve all these technical issues at the new site, and we hope for a best result from this second trial. And if it is successful in the second trial, I think this can be a good mitigation option for all the remaining critical glacier lakes, which has a potential for GLOF in the future. We will be replicating this, scale it up and then replicating in other basins also. From cold storage facility for farmers to door-to-door services, young minds at Mitse Yarab Lamzang are proving that innovation can start anywhere, even in a rehabilitation center. 26 participants immersed themselves in an innovation workshop that challenged them to reflect, collaborate, and imagine solutions for real community problems. May I request Mr. Dawa Pelden, the Innovation Enterprise Manager at Innoval Bhutan. The participants are recovering from addiction and their faces are not shown to protect their identity. During the 5-day iSprint or Innovation Sprint social entrepreneurship training, they learned to identify community challenges, analyze root causes, and turn ideas into viable social enterprises. They also gained basic financial literacy and marketing skills. The participant immersed themselves in developing business ideas, making financial decisions, and assessing market viability. One team proposed Go Green, a cold storage facility designed to help farmers preserve their produce and reduce reliance on imported, chemically treated vegetables. Another team, Druk Wings, pitched a door-to-door service offering everything from car washing to electrical repairs. བིཛ་ནེསི་འདི་སི་ཊཱཊ་འབདཝ་ད་ལུ་འདི་ང་བཅས་མནོ་བསམ་ནང་འདི་ཨ་ནི་འཇམ་ཏོང་ཏོ་སྦེ་འོང་མི་འོང་མས། When we think of starting a business, we think it's just about finding a location and setting up a shop, assuming customers will come. But it's not like that. I learned that before starting a business, we must first identify a problem and then plan solutions step by step. ཏེ་ཨ་ནཱ་ལས་རྐྱངམ་ཅིག་བིཛ་ནེསི་སི་ཊཱཊ་འབད་ཚུགས་པས་ལགས། ད་ང་བཅས་ཀྱིས་འབད་བ་ཅིན་འབྲུག་ཝིང་སར་བི་སེསི་སླབ་པ་ཅིན། I learned about social entrepreneurship and how such business models benefit society. I also learned how to actually plan a business. In the future, I plan to bring the Druk Wings business model to life and provide service that save people's time. ཊའིམ་ཡང་ཨ་ཙི་ལེསི་ཀོན་ཛུམ་འབད་ནི་མས་པ་ལགས། ཀོན་ཛུམ་འབད་ནི་གི་འཆར་གཞི་ཨིན་ལགས། According to the program coordinator, these capacity building initiatives play a vital role in rehabilitation. Intervention in their rehab pathway. So after the adults, young adults in the rehab, what we observe is they lose their confidence. They really might not even have much focus in life. So such intervention, besides everything that's done in the rehab, also gives them more confidence and also gives them a purpose in life. Inside a space often associated with recovery and restraint, these young individuals found confidence, direction, and belief in themselves. What began as a training may well become a turning point toward rebuilding lives through purpose-driven innovation. This is Kinley Bita for BBS News. The Supreme Court has upheld the High Court's judgment sentencing Sonam Norbu to life imprisonment for the murder of 24-year-old Namgay Dolkar. The court established that the 40-year-old had both the motive and intention to kill the 24-year-old. The judgment was passed today. According to the judgment, Sonam Norbu intended to kill the woman and had planned the murder so that he could continue living with his family without any future complications. The court found that on 12th August 2023, Sonam Norbu messaged the deceased to ask what time they should meet the following day. On 13th August, he booked two rooms at a hotel in Thimphu but later cancelled the bookings. Furthermore, CCTV footage showed the convict picking up the deceased from the NPPF colony in Thimphu, away from area covered by surveillance camera, after which they proceeded towards Kharifu. The court noted that these actions substantiated his motive. The body of the deceased was discovered about 500 meters downstream of Kharifu Bridge on 14th August 2023. Police suspected foul play as the body bore several bruises. Sonam Norbu was arrested after police found that he was the last person the deceased had spoken to over the phone before her disappearance. During police interrogation, he confessed to strangling the victim following an argument, but claimed that she later jumped off the bridge at Karifu. Sonam Norbu appealed to the Supreme Court in April last year, arguing that the High Court's judgment was based on circumstantial rather than direct evidence. The High Court had sentenced him to life imprisonment in March last year, overturning the Thimphu District Court's 2024 ruling, which had found him guilty of voluntary manslaughter and sentenced him to nearly 15 years in prison. Tashi Dekar, BBS News. When her son was born with a disability, Sonam Yangkey's life changed in ways she never imagined. The days were long and often uncertain, but she met every challenge with quiet strength, growing stronger for her son Golu Chogyal Dorji. Today, inspired by her own journey, she reaches out to support other families facing similar struggles, turning a mother's love into help for many. ད་ང་ར་ལུ་འབད་བ་ཅིན་ཧེ་མ་ཨ་ལུ་ཊུ་ཝིནསི་སྦེ་སྐྱེས། ཟླཝ་མ་ཚངམ་7་མནཐསི་སྦེ་སྐྱེས་སྦེ་དེ་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ཨ་ལུ་འདི་ཌིས་ཨེ་བཱལ་ཨིན་ན་མེན་ན་འདི་ང་གིས་མ་ཤེས། བཊ་པི་རི་མེ་ཅར་སྦེ་སྐྱེས་སྦེ་ཏེ་ཊུ་ཝིནསི་སྐྱེས་ད་ལུ་གཅིག་འདི་ད་གྱོངས་སོ་ཡི་སྨོ། ཟླ་བ་འདི་1་མནཐ་ཀྲིག་ཀྲི་དོ་རུང་ཚེས་15་ནང་མོར་ནིང་གི་ཟླཝ་ཤར་སྦེ་སྡོད་ནུག་ལོ། ཨ་ནཱ་ཨེགསི་པ་ཡར་འགྱོ་ཡི་ཁོ། ད་ཨ་ནཱ་ལས་འདི་མནོ་མི་ཚུགས་པས་ལགས། གནམ་མེད་ས་མེད་ད་ག་ཅི་སླབ་ནི་སེཌ་ཕིལ་འབདཝ་མས་ཞུ་ནི། ཏེ་གཅིག་འདི་ཡོད། ད་གཅིག་འདི་ཡོད་པའི་ནང་ལས་ད་ལྟོ་ཁོ་ཝ་ཀེ་འབད་མི་ཚུགས། ཌིས་ཨེ་བཱལ་ཨིན་ལགས་ཁོ་འདི། དེ་ལས་ཨཕ་ཊར་6་མནཐ་ལས་རྐྱངམ་ཅིག་ང་གིས་ཤེས་ཅི་ལགས། སྤུན་ཆ་འདི་ཚུ་ལུ་དྲིས་བལྟཝ་ད་འདི་6་མནཐ་ལས་འདི་ཨ་ཙི་ཀྲོལ་འདི་ས་ཁར་ཆགས་མས་མེན་ན། དེ་འབདཝ་ད་ང་གིས་འདི་མིན་འདུག་པ་ཏེ་ལགས། ག་ར་མལ་ཆ་གིས་སྤུར་སྦེ་ཨ་ནི་སྦེ་བཞག་དགོ་པས། ད་ཨ་ནི་བཟུམ་ཨ་ལུ་དང་གཅིག་ཁར་འདི་གནམ་མེད་ས་མེད་དཀའཝ་སྤྱདཔ་མས། བཊ་ང་བཅས་ཉིནམ་གཅིག་ཨ་ལུ་དང་གཅིག་ཁར་བདག་འཛིན་འཐབ། 24་ཨ་ཝརསི་ལམ་འདི་ཨ་ལུ་དང་གཅིག་ཁར་ཨ་ནི་སྦེ་ར་སྡོད་དགོ་པས་ལགས། དཀའ་ངལ་གནམ་མེད་ས་མེད་འདུག་ལགས། ད་དེ་ར་འབད་དེ་འབད་རུང་ང་བཅས་ར་ད་ཕམ་ཅིག་འབད་ནི་འདི་གིས་བཟོད་མ་ཚུགས་པས་ལགས། ད་མི་གི་གདོང་ཁར་ཅིག་སྟོན་ཚུགསཔ་ཅིག། ཏེ་མི་གི་གདོང་ཁར་སྟོན་ནི་གི་ཏེ་ང་ར་གི་ཁ་ཐུག་ལས་གནམ་མེད་ས་མེད་རྩ་ཡང་འགྲིག་དོ། ད་ལས་ཕར་རྩ་ཡང་འགྲིག་ནི་ཨིན། མེན་ཏེ་ང་བཅས་ཀྱི་པེ་རེནཊསི་གི་སཔོར་ཊི་དགོ་པས་ལགས། པེ་རེནཊསི་གིས་ལེགས་ཤོམ་སྦེ་ཕར་སཔོར་ཊི་བྱིན་པ་ཅིན་སོ་ཨ་ལུ་གིས་ཡང་རོགས་ཁོང་ར་ཏན་ཏན་གྱི་གནམ་མེད་ས་མེད་ཨ་ནི་རིག་པ་ལྕོགས་གྲུབ་འདུག་ལགས། Inspired by her son and driven by the hope of supporting others like him, Sonam Yangkey started the Morning Sun. The initiative brings together a group of dedicated mothers who engage in jute bag making, homemade pickles, and other small-scale production activities to support their families and children with disabilities. Morning Sun འདི་ད་ཨ་ཙི་རེ་ཨ་ཙི་རེ་ང་བཅས་ཀྱི་བ་ཇེཊ་ཨ་ནི་འོང་སྟེ་མི་འདི་ང་བཅས་ཕར་ཨ་ཙི་རེ་ཕར་ཨ་ལུ་སྐྱེས་མི་འདི་ཚུ་ལུ་ཧེལཔ་འབད་གི་ཁུ་ནང་ལུ་ཕར་འདུག་པ་ཏེ་སྨོ་ལགས། ཡུཐ་འདི་ཚུ་ལེ་ཤ་ཡོད་ལགས། ང་གིས་ད་ང་གིས་ག་དེམ་ཅིག་མི་ཚེ་ནང་དཀའཝ་སྤྱད་དེ་འབད་རུང་ང་ལུ་ཏི་རུ་ཤིག་ཅིག་ཡང་མ་འོང་སྟེ་འབད་རུང་ཨེ་ས་ད་ང་ཁོ་དང་གཅིག་ཁར་ལའིཕ་ནང་མེད་དེ་འབད་རུང་ད་ང་ཨ་ནི་ཨ་ལུ་འདི་ལུ་བྱིན་བཞག་ནི་སྦེ་ལགས། མོར་ནིང་སན་འདི། བི་ཀོསི་ད་ཁོ་གིས་སྦེ་འབད་བཅུག་ཟེར། ཁོ་ར་གི་བཟུམ་སྦེ་མི་འོང་མས་མེན་ན། ཁོ་ར་གི་བཟུམ་ཨ་ལུ་ལུ་མ་འོངས་པ་ནང་ང་གིས་ག་དེ་སྦེ་ཆ་རོགས་འབད་དེ་ཨ་ནི་བཟུམ་སྦེ་ཨ་ལུ་ཨ་ནི་བཟུམ་ཅིག་ང་ལུ་སྐྱེས་བཞག་ཡི། ད་རོགས་ཀྱི་ནང་མ་འགྱོ་བར་ད་ང་ར་ང་གིས་འབད་ཚུགས་ནི་མས། ཡ་ཁྱེད་ཀྱིས་འབད་ཚུགས་ནི་མས། ཁྱེད་ཀྱིས་བདག་འཛིན་འབད་ད་ཟེར་ཨ་ནི་བཟུམ་སྦེ་སྐྱེས་བཞག་ཅིག་བཟུམ་སྦེ་ང་ར་གི་བུ་འདི་ད་ལྟོ་ང་ར་ནང་ཚེ་ད་རིས་ང་ར་གི་ཨ་ལུ་སྦེ་སྐྱེཝ་ལེན་སྦེ་འོངམ་མས་ལགས། ཏེ་ཨ་ནི་འདི་ང་གིས་ཨེག་སེཔཊ་འབད་ཡི་སྦེ་ལགས། ད་ད་ལས་ཕར་འབད་དེ་འབད་རུང་ད་ག་ཅི་སྨོ་ད་ཁོ་ཨ་ཙི་སྦོམ་མ་འགྱོ་ཚུན་ཚོད་ད་ཁོ་ར་གིས་རོགས་ཀི་ལཱསི་12མཇུག་བསྡུ་སྦེ་ཨ་ནི་བཟུམ་འབད་ནི་ཨིན་ཟེར་ཨ་ནི་བཟུམ་སྦེ་ཁས་བླངས་འབདཝ་མས་ལགས། འབད་ནི་འདི་ད་ག་དེ་སྦེ་འབད་ཚུགསཔ་ག་དེ་མ་ཤེས། Through the Morning Sun Group, Sonam continues to support families like hers in quiet and meaningful ways. Today, she shares her journey of hardship, resilience, and compassion in her book, The Morning Sun 2. As she moves forward with the hope of always being there for her son, she remains committed to continuing her social work and making life better for others. This is Sangay Chozom, BBS News. Bhutan will once again take center stage in regional physique sports as the country prepares to host the 16th South Asian Bodybuilding and Physique Sports Championship in Thimphu. The championship will take place from June 30th to July 4th, bringing together top physique athletes from across South Asia. The championship will see competitors from eight South Asian nations. That includes Afghanistan, Bangladesh, Bhutan, India, the Maldives, Nepal, Pakistan, and Sri Lanka contesting for regional honors. Around 200 athletes had registered for the competition, including 35 from Bhutan, 15 of whom are women, indicating rising participation, particularly among female athletes. The athletes will be competing in 15 different height and weight categories. The overall winner will be crowned Mr. South Asia 2026 and will receive a cash prize of $5,000 along with the championship trophy. This will be the third time Bhutan has hosted a regional championship, underscoring the country's growing capacity to stage international sporting events. We held the championship last year as well, the 15th South Asian Bodybuilding, and the organizers and the South Asian Bodybuilding, Asian Bodybuilding, they sanctioned this event because we did a great job la. So I would like to thank the entire team and also the country because they were very hospitable, and that's why we got this opportunity la. It's a great opportunity to host this event, and in fact, we've had an overwhelming number of participants also from the home country. From Bhutan, we have had more than 35 participants, so it will be quite exciting la. The Bhutan Bodybuilding Association will be organizing the championship. The association also confirmed that the prejudging round for Mr. Bhutan will take place in Paro on 4th July, followed by the final competition in Thimphu on 5th July. Namgay Wangdi for BBS News. A recap of the headlines. Second attempt planned to install siphoning system to lower water level at Lunana's Thorthormi Lake to reduce GLOF risk. Sonam Norbu to serve life in prison for murdering Namgay Dolkar in Thimphu. And Bhutan to host 16th South Asian Bodybuilding and Physique Sports Championship in June. In the weather forecast, next 2 days are expected to be partly to mostly cloudy over the country, and on Thursday, mostly cloudy weather is expected over the country with light rain or snowfall over northern and high altitude areas or passes towards night hours. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 14 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Royal Bhutan Police announces the recruitment of 300 constables, 200 male and 100 female, for the year 2026. The online registration portal will be opened till 8th of March 2026. Interested applicants are encouraged to visit www.rbp.gov.bt for detailed eligibility criteria, application guidelines, and for further information. The National Pension and Provident Fund invites sealed bids from eligible bidders for the dismantling of an existing G+2 building and construction of a G+3 residential building at Daragaon, Samtse. The execution period for the project is 24 months. A complete set of bidding documents can be downloaded from nppf.org.bt. Tender documents must be submitted to the Chief Real Estate Division, NPPF, Thimphu, within 16th March 2026 before 12 noon, and it will be opened on the same day at 2:30 PM at the NPPF head office. For further information or site inspection, please call 17851689 or 17860960 or email at kinzang.tenzin@nppf.org.bt or rop.head@nppf.org.bt during office hours. The Bhutan Telecom Limited invites e-tenders from small class contractors for the construction of four-legged tower foundation at Chuzergang, Gelephu. Interested bidders are requested to submit your tenders online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Ministry of Agriculture and Livestock thereby notifies the general public of a confirmed outbreaks of highly pathogenic avian influenza H5N1, commonly known as bird flu, at Redijong village under Phangkhar Gewog and Gomphu village under Trong Gewog, Zhemgang. The HPAI outbreak was detected in backyard native poultry birds and was confirmed through RT-PCR on February 13, 2026 at the National Center for Animal Health. In view of the prevailing risks, the general public is thereby requested to refrain from illegal importation of live poultry and poultry products. Any unusual sickness or deaths in poultry, as well as sightings of dead waterfowl or wild birds, must be reported immediately to the nearest office of the Department of Livestock or the Bhutan Food and Drug Authority or through the hotline numbers 1224 and 1555. Any person not adhering to this notification shall be firmly dealt in accordance with the relevant laws of the country. The Dzongkhag administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 AM onwards. The consultation aims to present the plan of the Drugel Dingka and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Kuzuzangpo la and warm greetings to everyone joining us. My name is Sonam Wangdi. Well, innovation is at the heart of how the world moves forward today, from technology to entrepreneurship to the ways that communities solve their everyday problems. And for Bhutan as well, it is essential to build a robust innovation ecosystem that creates the right place for ideas, talent, and solutions to grow. And to discuss more on this, I am joined by Mr. Rabsal Dorji, Chief of Communications, Gelephu Mindfulness City Authority, and Hirad Sabeti, the co-founder and CEO, the Fourth Sector Group, and Mr. Phup Dorji, the Interim Executive Director, Pelsung, and Mr. Ujjwal Deep Dahal, the CEO of DHI. Well, welcome to the show. And just to set the tone, briefly, what does innovation mean to Bhutan at this moment? So I can start. I think, first of all, thank you, Sonam, for inviting us. It's a pleasure to be here all the time. I think for me personally, innovation for Bhutan means, at this stage, finding our place in this 21st century, in this very rapidly changing ecosystem, and therefore being pragmatic, but also being resilient, being mindful, of course, but being adaptive to the changing ecosystems. And I think that's something that we value very much at the GMC, and in fact, it's part of our guiding foundational philosophy. So finding our place in this modern world is how I would briefly sum it up. Well, what about you, Hirad? Thank you so much, Sonam, and honored to be here on this panel. I think along the same lines as Rabsel, it feels to me like the core innovation is how do you bring the deeply rooted sort of cultural and spiritual values of Bhutan manifest into a modern, technologically complex, rapidly changing, globalized world. And that is a lot of innovation, a lot of scope for innovation. And so GMC is the exemplar of how to do that. And how do you see it, Phup? I get to go third, so I get to build on two preceding answers. But I think for me, innovation is, as Au Rabsel said, finding our place in the 21st century and basing that on our cultural ethos, our history, our context, as Hirad has said. I think additionally, also recognizing that the situation is changing, but that we are in some vulnerable times. You know, climate change, there's a lot of these big, big problems around the world, and innovation, regardless of when it is happening, innovation has always been finding the most creative, the most elegant, the most efficient solutions to whatever problem is there, right? And so, within the context of what it means for Bhutan right now, it is to use that innovation, to use that problem solving for ever-changing circumstances, but always making sure that we're guided by our cultural values. And Ujjwal. Thank you. Thank you, Sonam, for having us here. I get the opportunity to build on all three of you. So, I mean, I look at innovation from all the knowledge, inventions, discoveries that humanity has done over the centuries, thousands of years. I think those knowledge, inventions, discoveries put to use is innovation. And Bhutan, as Hirad, you were mentioning, I think Bhutan, we have an unique opportunity to really reflect on our unique, you know, culture and values and see how that can add the put to use on the knowledge that is created by human. And that's where the opportunity lies for us. Just as a quick example, I mean, the knowledge of Newton's third law of motion, and I always mention this, like, is the knowledge, but to put to use to send a rocket is an innovation. Chairs have evolved over centuries, but there are still new chairs being designed, and that is innovation. So, a knowledge that is put to use. So, I think we have a lot of opportunity, and especially with GMC, with the agility in policy making and agility in rules and regulations, I think all of us have a wonderful opportunity to innovate and create a resilient economy for Bhutan. Well, thank you. And just to build on to whatever everyone's opinion, that it's finding a place, answers to some of the vulnerabilities that we're facing now. And it is that innovation is as knowledge and also, I think most importantly, a unique opportunity, as Ujjwal mentioned. And so building upon that, for Bhutan, so why innovation or why now? So Rabsel, if you could just share, so what is the core vision behind GMC's innovation ecosystem? As in, why is is this partnership with the fourth sector group relevant at this moment? Thank you, Sonam. So I think that the GMC itself is an innovation ecosystem. It's being designed as a special administrative region. It's being built as a national platform for experimentation, for enterprise creation, and also as anticipatory governance. But what we're really building, I think, is this economic engine that is values-based, that is inclusive, that is regenerative, but one that we are looking at innovation that can open up these pathways to economic prosperity. And I think you can see this vision taking shape in many of these concrete innovation initiatives that we have in Bhutan already through the GMC, whether it is the Pelsung program, whether it is the adoption of digital assets in our strategic reserves, whether it is the Ter token, or whether it is the types of global partnerships that we are building. But the GMC's culture and our approach is actually very innovative as well, because the way that we're building the GMC is like the way a startup would build a company. And what I mean by that is that we're very entrepreneurial in spirit, very adaptive in our design, and very resilient in our execution. And this kind of way of thinking, which is very inclusive and which is very agile, very innovation-driven, is quite rare in government structures. And this is one of the reasons why the GMC is emerging not just as this physical city, but also as this living innovation ecosystem, this live innovation ecosystem that is evolving and that is adaptive as well. The Fourth Sector Group, of course, brings in decades of global experience in building these purpose-driven, for-benefit ecosystems. Their philosophy aligns very well with our values. And so we're excited to partner with Mr. Hirad and with the Fourth Sector Group in co-creating what these enterprise pathways could look like, but also working with other players in the ecosystem, in the national ecosystem, in seeing what programs for capacity building we can have, so that I believe we can bring in these innovative structures that fit into our unique context instead of just trying to emulate or to try to model it on existing structures. I think it's very timely for us. It's a big opportunity for Bhutan and for GMC to be able to leapfrog into this new economic paradigm, but one that is rooted in our values, in our ethos, and in our identity. Well, as Rabsel mentioned, GMC in itself as an innovation that is inclusive and agile. So, Mr. Hirad, you have worked globally with governments and institutions. So, what made Bhutan and specifically GMC the right partner for FSG? And what did you see here that you did not see elsewhere? I love that question 'cause it goes to the heart of why I think what's happening in Bhutan is so special. Sort of just put in a box everything Rabsel just said. Excuse me. Just put in a box everything Rabsel just said and consider the context in which GMC is happening. So, Phub, you mentioned vulnerabilities that we're facing in Bhutan and the whole world. If you trace back the root cause of most of those vulnerabilities, you get to the architecture of the economic system. And it's one that predates all of our lifetimes. It's been around for a long time, and it was designed for a different set of objectives than mindfulness. And if you want to address those vulnerabilities in a systemic way, all the Band-Aid solutions that you see all over the world that are the dominant ways governments and actors respond are never gonna succeed. The SDGs are never gonna succeed in the way they're framed, because they are trying to use the system that created the vulnerabilities, that generates vulnerabilities as it scales, to solve the problems it's generating. It doesn't work. So we're in a kind of a vortex of increasing chaos and vulnerability that we can't spin out of. And more and more people are becoming aware of this globally. And so the way out of this thing is not by rearranging structures within it. This is an old legacy architecture. We have to innovate the structure itself. We have to innovate the fundamental structure of the economy in order to solve the problems the old structure is generating. So there is no country in the world that I'm aware of, and I've been doing this for decades, where a government official can say what Rabsel just said we're up to doing. You know, there's just not a more compelling proposition than a national government recognizing the need for an alternative development paradigm, having indelible commitment to that recognition because it's deeply rooted in its cultural heritage and spiritual values. It is unshakable, the commitment. Having the legacy of innovating development paradigms by introducing GNH decades before anybody else was talking about alternatives to GDP. Having a very special position in the world, held in very high regard and loved by many people because of its unique, its just special quality. And so there are a lot of allies who want to see this succeed. So not just in Bhutan, but in the world, because many, many people are awakened to the recognition that the fundamental architecture of the system is the problem. And we need to somehow find a way to transition out of it, but we're so path dependent on that architecture because it holds everything up that we're standing on. And so they can't, we're in this paradox that we can't get out of, even as we become more aware of it. And so the innovation in Bhutan is to solve that problem that the whole world needs solved. And it can only happen with a kind of agility, commitment to innovation, depth of awareness about the nature of change, you know, and all the other stuff, all the partners around the world and allies who want to see it succeed, its soft power and having already demonstrated this path. It's native to what Bhutan is trying to do. It's not some external idea being adopted or imposed. And when we, as you mentioned, innovation rooted in cultural values. So when we think of it, I think Pelzung is one of the boldest institutional reforms that we have seen. And so if Phurbu, you could explain why was it created at this stage of Bhutan's development? I think Rabsel, Hirat have described building something that the world needs and building something that Bhutan needs. And His Majesty, at the launch of Pelzung, put it very succinctly. He said, "Everything we're building is for the youth." It's of course up to us to build that thing, but it's up to the youth to take it forward, right? So Pelzung has been created because I think it serves two main functions. The first thing is, in terms of the city that's being built, the mindfulness city, the concept that's being developed, right? The vision that exists. Now we are adding details to it, and I think finer details come when people live in the city, people learn to innovate in the city. And so, if we're building a mindfulness city, then any business, any fresh idea that comes out of the city, by definition, has to be mindful, right? That is going to be the ultimate test of whether the city is mindful. And so, Pelzung, by keeping our cohorts in Gelephu, making them innovate, trying to see what they come up with, I think it allows us to add details to this mindfulness innovation ecosystem that we're building. And, you know, that's what Pelzung does for GMC. And at the same time, what Pelzung does for itself is, the way I see Pelzung being shaped is, we're building GMC, We're building 10X Bhutan. DHI has the 10X strategy. There's a lot of ambitious goals all over Bhutan. And as these goals come in, I think a very important question that all of us young people have to ask is, you know, it sure would be great to get 10 times my salary from DHI in 10 years, but is my productivity tenfold? And how do you get to that 10X capacity, right? You get there not by, you know, working 10 times, right? There's only so many hours in the day. You get there by having good discipline so that you're always working, right? You always show up. Having the resilience that, you know, you try something, you fail, you go back and try again, right? Having that mindset, you know, you see a problem, your first instinct should not be, as I see a lot of the times on our social media, to write to, "Hey, concerned authority must take a look at this." Our first approach, as soon as we see a problem, should be, "I'm going to find a solution for it. And when I find a solution for it, I'm going to either monetize it," and then you become an entrepreneur, right? Or you build a governance tool around it, in which case you can work for GMCA or the royal government, right? And after that entrepreneurial mindset, I think Pelzung as an institution also gives Pelzungs the opportunity to sandbox ideas, right? Right now, as an entrepreneur, I can tell you, it's very expensive to fail in Bhutan, right? You take out a loan, you try to do something. If it doesn't work, then your credit rating gets hit, and then it becomes difficult to do anything after that, right? So Pelzung is going to be a sandbox opportunity where people can test out ideas. So even right now, we have two cohorts on the ground, and as they're testing out ideas, the mantra, the approach that we're taking is when they pitch to their partners, when they pitch to the GMC team, it should not be the first idea they pitch. It should be the 70th or the 80th idea, because in the 3 months they are there, they need to test out their ideas, fail continuously, and then still have the resilience to keep going, right? So that's how I see the function of Pelzung, right? Firstly, as Pelzungs, they're going to add details to the innovation ecosystem. Secondly, as an institution, this is what Pelzung is going to do. And at the end of it, what it's going to do is GMC on one side, 10X Bhutan on the other side, and the whole world on the third side, right? It's going to make sure that every young person in Bhutan is ready, has the capacity to get a job in GMC, to get a job in 10X DHI, and get a job in 10X Bhutan without requiring quotas or without requiring any special treatment. They're just that capable, and that's what Pelzung does for the ecosystem as a whole. Thank you, Phuppa. So we see Pelzung as not just innovation for GMC, adding finer details, but also finding solutions, long-term solutions, and in a way, a personal journey or a rite of passage for the Pelzungs. And I'd like to mention or pick on the 10X concept that you just mentioned and take this to Ujjwal, because DHI has recently articulated an ambitious innovation strategy that as part of DHI 10X framework. So can you share how this innovation fits into DHI's long-term vision and what is the design of this innovation or this strategy looks like? Right. Thank you. Thank you, Sonam. I think when you talk about DHI 10X, we cannot not talk about GMC, the vision of His Majesty, the 21st Century Economic Roadmap, the present government's 10X GDP by 2050. Then comes DHI 10X, but more importantly, or as importantly, is the private sector, if I may say, or the entrepreneurial sector. So we can look at it at least from four quadrants. fourth sector, Four Quadrants Group, Four Quadrants from GMC's angle as an economic development pattern for Bhutan. So when we created and designed the DHI 10X strategy, and as Phupra, you rightly mentioned, 10X is not about 10 times the revenue alone. It is 10 times the leadership, 10 times the mindset, 10 times the aspiration that we do. So hope we can, you know, take the whole journey together to be 10 times better in 10 years, to create an economy that is resilient. But that's the idea. So if you look specifically at DHI's 10X strategy, we have three fundamental strategies in that. The first one is to, you know, look at our portfolio companies. DHI having invested in 25 different companies, we operate in so many various sectors. There is so much more we can do in efficiency innovation there, which I'll talk about later. The second important strategy for us is the investment strategy. As a investment arm of the Royal Government of Bhutan, we are mandated to invest on behalf of the government, and we actually have a very, if I may say, ambitious plan of $40 billion plus of investment strategy. We need to be really creative and innovative in terms of financing this kind of capital that we require. And of course, of the 40 billion investment strategy, 26 plus billion is only for hydropower and solar, 20 gigawatt of hydropower and solar. We really need to be creative and innovative to really look for efficient capital around the world, a good capital around the world to really build this energy base and build this investment strategy. But then to come to the innovation strategy that, Sonam, you talked about, and to build a bridge, you know, between and amongst all the different actors in this innovation ecosystem that we are trying to catalyze for everybody to participate to build a resilient economy. DHI's innovation strategy, we have brought together seven actors to work together. So the seven actors, when I talk about seven actors, these are, you know, academicians, very important. These are innovators, where Pelsung really comes in. These are startup founders. So these three actors are very important to be brought into one congregation place, right? So, and then these are all global and local. We cannot innovate alone at the end of the day. So these three actors, we're trying to create an ecosystem where we can bring these three actors together. But we felt that just having these three actors are not enough. What are the other actors that needs to come in? Then we started experimenting 20, 30 different projects in our own capacity at DHI, which we have been doing for last 3 or 4 years, 5 years now. Out came the national digital identity on the vision of His Majesty, actually, that we are actually today the first sovereign government in the world to have a decentralized identity. It came out of this, you know, brewing innovation ecosystem that we create. But that's not enough, because we want our national startups and startups from around the world to come in and work with us together, which is happening with Hirad now joining us through GMC channel. We also created the Super Fab Lab, and with MIT, and we are doing a bunch of research in whether it's the voxel robotics project there, or the training of AI and ML there, or cutting a piece of 1 feet by 1 feet metal at sub-mm degree precision. So that kind of fabrication space is available there. And then finally, of course, the variable of creating a financing platform. Phupra, you were mentioning that's very expensive to fail in Bhutan. So we require a innovation fund. So the ecosystem of DHI also conceptualizes a multi-channel innovation fund, where we should have a lot of philanthropic donations, grant channel to really catalyze pre-seeding of ideas and seeding of ideas before we go into venture capital financing. And so that's the other instrument that we need to co-create together to ensure that we have more innovative ideas being pushed at the grassroots, so that eventually we can have venture capitalists, we can have mergers and acquisition, we can have IPOs. We eventually need to go there, but we need to start today to start creating this innovative model. Probably the last thing I will mention in DHI's innovation strategy, but trying to co-create an ecosystem together for all of us to come into that ecosystem to create good solutions for the future and for benefit. I think We are also starting a DHI Innovate Accelerator within DHI. We bring in the experience of all the established companies, but we also bring in the experience of the innovation strategy together. Build a safe environment where you can test and fail. So this is exactly where Pelsups come in. I mean, Bhutan Power Corporation or DGPC or Bhutan Telecom has a lot of operational experience. There's a lot to innovate to build next generation products there, which should go out of Bhutan. And hopefully the DHI Innovate Accelerator becomes that vehicle to collaborate together within DHI and with Fourth Sector Group, with GMC, with Pelsups, all of us together to innovate for the industry, for benefit, to build innovation as a pillar of Bhutanese economy. Largely Bhutanese economy, we'll talk about hydropower, agriculture, tourism. I think it's time that with this conversation happening, with Hirat joining us, with GMC being the instrument of innovation in a certain way, I think we are poised to build innovation as a pillar of Bhutanese economy. And I'm very excited to see what we can do together. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 14 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Royal Bhutan Police announces the recruitment of 300 constables, 200 male and 100 female, for the year 2026. The online registration portal will be opened till 8th of March 2026. Interested applicants are encouraged to visit www.rbp.gov.bt for detailed eligibility criteria, application guidelines, and for further information. The National Pension and Provident Fund invites sealed bids from eligible bidders for the dismantling of an existing G+2 building and construction of a G+3 residential building at Daragaon, Samtse. The execution period for the project is 24 months. A complete set of bidding documents can be downloaded from nppf.org.bt. Tender documents must be submitted to the Chief, Real Estate Division, NPPF, Thimphu, within 16th March 2026 before 12 noon, and it will be opened on the same day at 2:30 PM at the NPPF head office. For further information or site inspection, please call 17851689 or 17860960, or email at kinzang.tenzin@nppf.org.bt or rop.head@nppf.org.bt during office hours. The Bhutan Telecom Limited invites e-tenders from small class contractors for the construction of four-legged tower foundation at Chuzegang, Gelephu. Interested bidders are requested to submit your tenders online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Ministry of Agriculture and Livestock thereby notifies the general public of a confirmed outbreaks of highly pathogenic avian influenza H5N1, commonly known as bird flu, at Redijong village under Phangkhar Gewog and Gomphus village under Trong Gewog, Zhemgang. The HPAI outbreak was detected in backyard native poultry birds and was confirmed through RT-PCR on February 13, 2026 at the National Center for Animal Health. In view of the prevailing risks, the general public is thereby requested to refrain from illegal importation of live poultry and poultry products. Any unusual sickness or deaths in poultry, as well as sightings of dead waterfowl or wild birds, must be reported immediately to the nearest office of the Department of Livestock or the Bhutan Food and Drug Authority, or through the hotline numbers 1224 and 1555. Any person not adhering to this notification shall be firmly dealt in accordance with the relevant laws of the country. The Dzongkhag administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 a.m. onwards. The consultation aims to present the plan of the Drugel Dingka and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Lights, camera, and action! 21 feature films, three short films, one unforgettable night. ཨའི་ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་རྒྱལ་དང་ད་ལྟོ་གི་གཟིགས་རྒྱལ་ཅ་ར་མི་འདྲ་བ་ཏེ། མཚོ་རྒྱལ་ནི་གོང་བྲིས་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware, be vigilant. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Second attempt planned to install siphoning system to lower water level at Lunana's Thorthormi Lake to reduce GLOF risk. Sonam Norbu to serve life in prison for murdering Namgay Dolkar in Thimphu. And Bhutan to host 16th South Asian Bodybuilding and Physique Sports Championship in June. And now the details. Another attempt to install pipes at Thorthormi Lake in Lunana will be made later this year. Called siphoning system, pipes are used to drain or reduce the water level. It is to reduce the risk of possible glacial lake outburst flood. Last year, a pilot siphoning system tried to lower the lake's water level, but the water did not flow through the pipes. To know more about it, our reporter Devika Pradhan spoke to glaciologist Karma Tep. The siphoning project was piloted since last year at Thorthormi, right, sir? So, can you share about the update till now? Like, what has been happening till now? The siphoning project that we started last year, it is a pilot test. So it's not a success or unsuccessful story. More than that, I think whether it work or not is more important. So we started that pilot testing in September 2025 to November 2025. So we have all successfully constructed a siphon system. The only thing that we could not do was we could not initiate the flow of water from the lake till the outlet point in the siphon system. There are so many engineering and technical flaws also, based on which we have learned good lessons. Having said that, the water flow could not be initiated, the setup was done, right? So what are some of the challenges faced, especially when the work has to be done at such a high altitude, la? There are many challenges that we face, but of all, the most important was the technical and engineering flaws that we have observed in our past work. So one of the biggest challenge was to reduce the height difference between the lake surface water and the apex, the highest point of the siphon. So that was around 9 meters, which was quite challenging for us. So that was also one of the reason, I think, why the flow was not able to be initiated. And the second was topography itself, where the siphon profile was laid. Since we are working on the moraine materials, the topography was very complicated, very undulated, uneven, with big sinkholes, big boulders. So it was quite difficult to maneuver the profile of the siphons along this rugged terrain. So that was also quite challenging for us. From the lessons learned, how is it going to be different this time? We are proposing for a second trial to the government right now. We are proposing at a new location. So at this new location, we really believe that all these technical challenges can be overcome, because mainly the topography. I think that is quite even in the proposed site. The other one is the height difference is not that much. So within that manageable limit, it lies within the manageable limit. So we are expecting it to be quite more easier than the first initial phase. So we've also heard that a team is going up there again in March with an expert from outside. So what is going to happen this time that is going to be different la? The March mission is not actually to test the second phase. The March mission is basically to reassess the new location, the new site that we are proposing for the second trial. So we want to make sure that all these challenges that we face at the initial site was not encountered in the second phase. So this is basically what we will be doing in the March mission to Thorthormi. What is the possible success rate of this project la? We are hoping for the best. We hope that this, despite a lot of challenges and based on the lessons learned, we have learned quite a good lesson. We will try to solve all these technical issues at the new site, and we hope for a best result from this second trial. And if it is successful in the second trial, I think this can be a good mitigation option for all the remaining critical glacier lakes, which has a potential for GLOF in the future. We will be replicating this, scale it up and then replicating in other basins also. From cold storage facility for farmers to door-to-door services, young minds at Mitse Yarab Lamjang are proving that innovation can start anywhere, even in a rehabilitation center. 26 participants immersed themselves in an innovation workshop that challenged them to reflect, collaborate, and imagine solutions for real community problems. May I request Mr. Dawa Pelden, the Innovation Enterprise Manager at Innovative Bhutan. The participants are recovering from addiction and their faces are not shown to protect their identity. During the 5-day iSprint or Innovation Sprint social entrepreneurship training, they learned to identify community challenges, analyze root causes, and turn ideas into viable social enterprises. They also gained basic financial literacy and marketing skills. The participant immersed themselves in developing business ideas, making financial decisions, and assessing market viability. One team proposed Go Green, a cold storage facility designed to help farmers preserve their produce and reduce reliance on imported, chemically treated vegetables. Another team, Druk Wings, pitched a door-to-door service offering everything from car washing to electrical repairs. བིཛ་ནེསི་འདི་སི་ཊཱཊ་འབདཝ་ད་ལུ་འདི་ང་བཅས་མནོ་བསམ་ནང་འདི་ཨ་ནི་འཇམ་ཏོང་ཏོ་སྦེ་འོང་མས། When we think of starting a business, we think it's just about finding a location and setting up a shop, assuming customers will come. But it's not like that. I learned that before starting a business, we must first identify a problem and then plan solutions step by step. ཏེ་ཨ་ནཱ་ལས་རྐྱངམ་ཅིག་བིཛ་ནེསི་སི་ཊཱཊ་འབད་ཚུགས་པས་ལགས། ད་ང་བཅས་ཀྱིས་འབད་བ་ཅིན་འབྲུག་ཝིང་སར་བི་སེསི་སླབ་པ་ཅིན། I learned about social entrepreneurship and how such business models benefit society. I also learned how to actually plan a business. In the future, I plan to bring the Druk Wings business model to life and provide service that save people's time. ཊའིམ་ཡང་ཨ་ཙི་ལེསི་ཀོན་ཛུམ་འབད་ནི་མས་པ་ལགས། ཀོན་ཛུམ་འབད་ནི་གི་འཆར་གཞི་ཨིན་ལགས། According to the program coordinator, these capacity building initiatives play a vital role in rehabilitation. Intervention in their rehab pathway. So after the adults, young adults in the rehab, what we observe is they lose their confidence, they really might not even have much focus in life. So such intervention, besides everything that's done in the rehab, also gives them more confidence and also gives them a purpose in life. Inside a space often associated with recovery and restraint, these young individuals found confidence, direction, and belief in themselves. What began as a training may well become a turning point toward rebuilding lives through purpose-driven innovation. This is Kinley Bidha for BBS News. The Supreme Court has upheld the High Court's judgment sentencing Sonam Norbu to life imprisonment for the murder of 24-year-old Namgay Dolkar. The court established that the 40-year-old had both the motive and intention to kill the 24-year-old. The judgment was passed today. According to the judgment, Sonam Norbu intended to kill the woman and had planned the murder so that he could continue living with his family without any future complications. The court found that on 12th August 2023, Sonam Norbu messaged the deceased to ask what time they should meet the following day. On 13th August, he booked two rooms at a hotel in Thimphu but later cancelled the bookings. Furthermore, CCTV footage showed the convict picking up the deceased from the NPPF colony in Thimphu, away from area covered by surveillance camera, after which they proceeded towards Carrefour. The court noted that these actions substantiated his motive. The body of the deceased was discovered about 500 meters downstream of Carrefour Bridge on 14th August 2023. Police suspected foul play as the body bore several bruises. Sonam Norbu was arrested after police found that he was the last person the deceased had spoken to over the phone before her disappearance. During police interrogation, he confessed to strangling the victim following an argument, but claimed that she later jumped off the bridge at Carrefour. Sonam Norbu appealed to the Supreme Court in April last year, arguing that the High Court's judgment was based on circumstantial rather than direct evidence. The High Court had sentenced him to life imprisonment in March last year, overturning the Thimphu District Court's 2024 ruling, which had found him guilty of voluntary manslaughter and sentenced him to nearly 15 years in prison. Tashi Dekar, BBS News. When her son was born with a disability, Sonam Yangkey's life changed in ways she never imagined. The days were long and often uncertain, but she met every challenge with quiet strength, growing stronger for her son, Golu Chogyal Dorji. Today, inspired by her own journey, she reaches out to support other families facing similar struggles, turning a mother's love into help for many. ད་ང་ར་ལུ་འབད་བ་ཅིན་ཧེ་མ་ཨ་ལུ་ཊུ་ཝིནསི་སྦེ་སྐྱེས། ཟླཝ་མ་ཚངམ་7་མནཐསི་སྦེ་སྐྱེས་སྦེ་དེ་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ཨ་ལུ་འདི་ཌིས་ཨེ་བཱལ་ཨིན་ན་མེན་ན་འདི་ང་གིས་མ་ཤེས། བཊ་པི་རི་མེ་ཅར་སྦེ་སྐྱེས་སྦེ་ཏེ་ཊུ་ཝིནསི་སྐྱེས་ད་ལུ་གཅིག་འདི་ད་གྱོངས་སོ་ཡི་སྨོ། ཟླ་བ་འདི་1་མནཐ་ཀྲིག་ཀྲི་དོ་རུང་ཚེས་15་ནང་མོར་ནིང་གི་ཟླཝ་ཤར་སྦེ་སྡོད་ནུག་ལོ། ཨ་ནཱ་ཨེགསི་པ་ཡར་འགྱོ་ཡི་ཁོ། ད་ཨ་ནཱ་ལས་འདི་མནོ་མི་ཚུགས་པས་ལགས། གནམ་མེད་ས་མེད་ད་ག་ཅི་སླབ་ན་སེཌ་ཕིལ་འབདཝ་མས་ཞུ་ནི། ཏེ་གཅིག་འདི་ཡོད། ད་གཅིག་འདི་ཡོད་པའི་ནང་ལས་ད་ལྟོ་ཁོ་ཝརཀ་འབད་མི་ཚུགས། ཌིས་ཨེ་བཱལ་ཨིན་ལགས་ཁོ་འདི། དེ་ལས་ཨཕ་ཊར་6་མནཐ་ལས་རྐྱངམ་ཅིག་ང་གིས་ཤེས་ཅི་ལགས། སྤུན་ཆ་འདི་ཚུ་ལུ་དྲིས་བལྟཝ་ད་འདི་6་མནཐ་ལས་འདི་ཨ་ཙི་ཀྲོལ་འདི་ས་ཁར་ཆགས་མས་མེན་ན། དེ་འབདཝ་ད་ང་གིས་འདི་མིན་འདུག་པ་ཏེ་ལགས། ག་ར་མལ་ཆ་གིས་སྤུར་སྦེ་ཨ་ནི་སྦེ་བཞག་དགོ་པས། ད་ཨ་ནི་བཟུམ་ཨ་ལུ་དང་གཅིག་ཁར་འདི་གནམ་མེད་ས་མེད་དཀའཝ་སྤྱདཔ་མས། བཊ་ང་བཅས་ཉིནམ་གཅིག་ཨ་ལུ་དང་གཅིག་ཁར་བདག་འཛིན་འཐབ་24་ཨ་ཝརསི་ལམ་འདི་ཨ་ལུ་དང་གཅིག་ཁར་ཨ་ནི་སྦེ་ར་སྡོད་དགོ་པས་ལགས། དཀའ་ངལ་གནམ་མེད་ས་མེད་འདུག་ལགས། ད་དེ་ར་འབད་དེ་འབད་རུང་ང་བཅས་ར་ད་ཕམ་ཅིག་འབད་ནི་འདི་གིས་བཟོད་མ་ཚུགས་པས་ལགས། ད་མི་གི་གདོང་ཁར་ཅིག་སྟོན་ཚུགསཔ་ཅིག་ཏེ་མི་གི་གདོང་ཁར་སྟོན་ནི་གི་ཏེ་ང་ར་གི་ཁ་ཐུག་ལས་གནམ་མེད་ས་མེད་རྩ་ཡང་འགྲིག་དོ། ད་ལས་ཕར་རྩ་ཡང་འགྲིག་ནི་ཨིན། མེན་ཏེ་ང་བཅས་ཀྱི་པེ་རེནཊསི་གི་སཔོརཊ་དགོ་པས་ལགས། པེ་རེནཊསི་གིས་ལེགས་ཤོམ་སྦེ་ཕར་སཔོརཊ་བྱིན་པ་ཅིན་སོ་ཨ་ལུ་གིས་ཡང་རོགས་ཁོང་ར་ཏན་ཏན་གྱི་གནམ་མེད་ས་མེད་ཨ་ནི་རིག་པ་ལྕོགས་གྲུབ་འདུག་ལགས། Inspired by her son and driven by the hope of supporting others like him, Sonam Yangkey started the Morning Sun. The initiative brings together a group of dedicated mothers who engage in jute bag making, homemade pickles, and other small-scale production activities to support their families and children with disabilities. མོར་ནིང་སན་འདི་ད་ཨ་ཙི་རེ་ཨ་ཙི་རེ་ང་བཅས་ཀྱི་བ་ཇེཊ་ཨ་ནི་འོང་སྟེ་མི་འདི་ང་བཅས་ཕར་ཨ་ཙི་རེ་ཕར་ཨ་ལུ་སྐྱེས་མི་འདི་ཚུ་ལུ་ཧེལཔ་འབད་གི་ཁུ་ནང་ལུ་ཕར་འདུག་པ་ཏེ་སྨོ་ལགས། ཡུཐ་འདི་ཚུ་ལེ་ཤ་ཡོད་ལགས། ང་གིས་ད་ང་གིས་ག་དེམ་ཅིག་མི་ཚེ་ནང་དཀའཝ་སྤྱད་དེ་འབད་རུང་ང་ལུ་ཏི་རུ་ཤིག་ཅིག་ཡང་མ་འོང་སྟེ་འབད་རུང་ཨེ་ས་ད་ང་ཁོ་དང་གཅིག་ཁར་ལའིཕ་ནང་མེད་དེ་འབད་རུང་ད་ང་ཨ་ནི་ཨ་ལུ་འདི་ལུ་བྱིན་བཞག་ནི་སྦེ་ལགས། མོར་ནིང་སན་འདི་བི་ཀོསི་ད་ཁོ་གིས་སྦེ་འབད་བཅུག་ཟེར། ཁོ་ར་གིས་བཟུམ་སྦེ་མི་འོང་མས་མེན་ན། ཁོ་ར་གིས་བཟུམ་ཨ་ལུ་ལུ་མ་འོངས་པ་ནང་ང་གིས་ག་དེ་སྦེ་ཆ་རོགས་འབད་དེ་ཨ་ནི་བཟུམ་སྦེ་ཨ་ལུ་ཨ་ནི་བཟུམ་ཅིག་ང་ལུ་སྐྱེས་བཞག་ཡི། ད་རོགས་ཀྱི་ནང་མ་འགྱོ་བར་ད་ང་ར་ང་གིས་འབད་ཚུགས་ནི་མས། ཡ་ཁྱོད་ཀྱིས་འབད་ཚུགས་ནི་མས། ཁྱོད་ཀྱིས་བདག་འཛིན་འབད་ད་ཟེར་ཨ་ནི་བཟུམ་སྦེ་སྐྱེས་བཞག་ཅིག་བཟུམ་སྦེ་ང་ར་གི་བུ་འདི་ད་ལྟོ་ང་ར་ནང་ཚེ་ད་རིས་ང་ར་གི་ཨ་ལུ་སྦེ་སྐྱེ་བོ་ལེན་སྦེ་འོངམ་མས་ལགས། ད་ཨ་ནི་འདི་ང་གིས་ཨེག་སེཔཊ་འབད་ཡི་ལགས། ད་ད་ལས་ཕར་འབད་དེ་འབད་རུང་ད་ག་ཅི་སྨོ་ད་ཁོ་ ཨ་ཙི་སྦོམ་མ་འགྱོ་ཚུན་ཚོད་ཏེ་ཁོ་ར་གིས་རུང་ཀི་ལཱསི་12མཇུག་བསྡུ་སྦེ་ཨ་ནི་བཟུམ་འབད་ནི་ཨིན་ཟེར་ཨ་ནི་བཟུམ་སྦེ་ཁས་བླངས་འབདཝ་མས་ལགས། འབད་ནི་འདི་ད་ག་དེ་སྦེ་འབད་ཚུགསཔ་ག་འདི་མ་ཤེས། Through the Morning Sun Group, Sonam continues to support families like hers in quiet and meaningful ways. Today, she shares her journey of hardship, resilience, and compassion in her book, The Morning Sun 2. As she moves forward with the hope of always being there for her son, she remains committed to continuing her social work and making life better for others. This is Sangay Chozom, BBS News. Bhutan will once again take center stage in regional physique sports as the country prepares to host the 16th South Asian Bodybuilding and Physique Sports Championship in Thimphu. The championship will take place from June 30th to July 4th, bringing together top physique athletes from across South Asia. The championship will see competitors from eight South Asian nations. That includes Afghanistan, Bangladesh, Bhutan, India, the Maldives, Nepal, Pakistan, and Sri Lanka contesting for regional honors. Around 200 athletes had registered for the competition, including 35 from Bhutan, 15 of whom are women, indicating rising participation, particularly among female athletes. The athletes will be competing in 15 different height and weight categories. The overall winner will be crowned Mr. South Asia 2026 and will receive a cash prize of $5,000 along with the championship trophy. This will be the third time Bhutan has hosted a regional championship, underscoring the country's growing capacity to stage international sporting events. We held the championship last year as well, the 15th South Asian Bodybuilding, and the organizers and the South Asian Bodybuilding, Asian Bodybuilding, they sanctioned this event because we did a great job la. So I would like to thank the entire team and also the country because they were very hospitable, and that's why we got this opportunity la. It's a great opportunity to host this event, and in fact, we've had an overwhelming number of participants also from the home country. From Bhutan, we have had more than 35 participants, so it will be quite exciting la. The Bhutan Bodybuilding Association will be organizing the championship. The association also confirmed that the prejudging round for Mr. Bhutan will take place in Paro on 4th July, followed by the final competition in Thimphu on 5th July. Namgay Wangdi for BBS News. A recap of the headlines. Second attempt planned to install siphoning system to lower water level at Lunana's Thorthormi Lake to reduce GLOF risk. Sonam Norbu to serve life in prison for murdering Namgay Dolkar in Thimphu. And Bhutan to host 16th South Asian Bodybuilding and Physique Sports Championship in June. In the weather forecast, next 2 days are expected to be partly to mostly cloudy over the country, and on Thursday, mostly cloudy weather is expected over the country with light rain or snowfall over northern and high altitude areas or passes towards night hours. That's all from the newsroom. For news and updates, visit bbs.bt or follow us on social media. Thank you for joining us. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 14 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Royal Bhutan Police announces the recruitment of 300 constables, 200 male and 100 female, for the year 2026. The online registration portal will be opened till 8th of March 2026. Interested applicants are encouraged to visit www.rbp.gov.bt for detailed eligibility criteria, application guidelines, and for further information. The National Pension and Provident Fund invites sealed bids from eligible bidders for the dismantling of an existing G+2 building and construction of a G+3 residential building at Daragaon, Samtse. The execution period for the project is 24 months. A complete set of bidding documents can be downloaded from nppf.org.bt. Tender documents must be submitted to the Chief, Real Estate Division, NPPF, Thimphu, within 16th March 2026 before 12 noon, and it will be opened on the same day at 2:30 PM at the NPPF head office. For further information or site inspection, please call 17851689 or 17860960 or email at kinzang.tenzin@nppf.org.bt or rop.head@nppf.org.bt during office hours. The Bhutan Telecom Limited invites e-tenders from small class contractors for the construction of four-legged tower foundation at Chuzagang, Gelephu. Interested bidders are requested to submit your tenders online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Ministry of Agriculture and Livestock thereby notifies the general public of a confirmed outbreaks of highly pathogenic avian influenza H5N1, commonly known as bird flu, at Redijong village under Phangkhar Gewog and Gomphus village under Trong Gewog, Zhemgang. The HPAI outbreak was detected in backyard native poultry birds and was confirmed through RT-PCR on February 13, 2026 at the National Center for Animal Health. In view of the prevailing risks, the general public is thereby requested to refrain from illegal importation of live poultry and poultry products. Any unusual sickness or deaths in poultry, as well as sightings of dead waterfowl or wild birds, must be reported immediately to the nearest office of the Department of Livestock or the Bhutan Food and Drug Authority or through the hotline numbers 1224 and 1555. Any person not adhering to this notification shall be firmly dealt in accordance with the relevant laws of the country. The Dzongkhag administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 AM onwards. The consultation aims to present the plan of the Drugel Dingka and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02322600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of Ngultrum 50,000 for setting a forest fire and 200 Ngultrums per acre for area damage. Restoration costs for damages of Ngultrum 100 per tree and Ngultrum 50 per pole, and suppression cost of Ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Kuzuzangpo la and warm greetings to everyone joining us. My name is Sonam Wangdi. Well, innovation is at the heart of how the world moves forward today, from technology to entrepreneurship to the ways that communities solve their everyday problems. And for Bhutan as well, it is essential to build a robust innovation ecosystem that creates the right place for ideas, talent, and solutions to grow. And to discuss more on this, I am joined by Mr. Rabsal Dorji, Chief of Communications, Gelephu Mindfulness City Authority, and Hirad Sabeti, the co-founder and CEO, the Fourth Sector Group, and Mr. Phub Dorji, the Interim Executive Director, Pelsung, and Mr. Ujjwal Deep Dahal, the CEO of DHI. Well, welcome to the show. And just to set the tone, briefly, what does innovation mean to Bhutan at this moment? So I can start. I think, first of all, thank you, Sonam, for inviting us. It's a pleasure to be here all the time. I think for me personally, innovation for Bhutan means, at this stage, finding our place in this 21st century, in this very rapidly changing ecosystem, and therefore being pragmatic, but also being resilient, being mindful, of course, but being adaptive to the changing ecosystems. And I think that's something that we value very much at the GMC, and in fact, it's part of our guiding foundational philosophy. So finding our place in this modern world is how I would briefly sum it up. Well, what about you, Hirad? Thank you so much, Sonam, and honored to be here on this panel. I think along the same lines as Rabsal, it feels to me like the core innovation is how do you bring the deeply rooted sort of cultural and spiritual values of Bhutan manifest into a modern, technologically complex, rapidly changing, globalized world. And that is a lot of innovation, a lot of scope for innovation. And so GMC is the exemplar of how to do that. And how do you see it, Phub? I get to go third, so I get to build on two preceding answers. But I think for me, innovation is, as Awu Rabsal said, finding our place in the 21st century and basing that on our cultural ethos, our history, our context, as Hirad has said. I think additionally, also recognizing that the situation is changing, but that we are in some vulnerable times. You know, climate change, there's a lot of these big, big problems around the world, and innovation, regardless of when it is happening, innovation has always been finding the most creative, the most elegant, the most efficient solutions to whatever problem is there, right? And so, within the context of what it means for Bhutan right now, it is to use that innovation, to use that problem solving for ever-changing circumstances, but always making sure that we're guided by our cultural values. And Ujjwal. Thank you. Thank you, Sonam, for having us here. I get the opportunity to build on all three of you. So, I mean, I look at innovation from all the knowledge, inventions, discoveries that humanity has done over the centuries, thousands of years. I think those knowledge, inventions, discoveries put to use is innovation. And Bhutan, as Hirad, you were mentioning, I think Bhutan, we have an unique opportunity to really reflect on our unique you know, culture and values and see how that can add the put to use on the knowledge that is created by human. And that's where the opportunity lies for us. Just as a quick example, I mean, the knowledge of Newton's third law of motion, and I always mention this, like, is the knowledge, but to put to use to send a rocket is an innovation. Chairs have evolved over centuries, but there are still new chairs being designed, and that is innovation. So, a knowledge that is put to use. So, I think we have a lot of opportunity, and especially with GMC, with the agility in policy making and agility in rules and regulations, I think all of us have a wonderful opportunity to innovate and create a resilient economy for Bhutan. Well, thank you. And just to build on to whatever everyone's opinion, that it's finding a place, answers to some of the vulnerabilities that we're facing now. And it is that innovation is as knowledge and also, I think most importantly, a unique opportunity, as Ujjwal mentioned. And so building upon that, for Bhutan, so why innovation or why now? So Rabsel, if you could just share, so what is the core vision behind GMC's innovation ecosystem? As in, why is this partnership with the fourth sector group relevant at this moment? Thank you, Sonam. So I think that the GMC itself is an innovation ecosystem. It's being designed as a special administrative region. It's being built as a national platform for experimentation, for enterprise creation, and also as anticipatory governance. But what we're really building, I think, is this economic engine that is values-based, that is inclusive, that is regenerative, but one that we are looking at innovation that can open up these pathways to economic prosperity. And I think you can see this vision taking shape in many of these concrete innovation initiatives that we have in Bhutan already through the GMC, whether it is the Pelsung program, whether it is the adoption of digital assets in our strategic reserves, whether it is the TER token, or whether it is the types of global partnerships that we are building. But the GMC's culture and our approach is actually very innovative as well, because the way that we're building the GMC is like the way a startup would build a company. And what I mean by that is that we're very entrepreneurial in spirit, very adaptive in our design, and very resilient in our execution. And this kind of way of thinking, which is very inclusive and which is very agile, very innovation-driven, is quite rare in government structures. And this is one of the reasons why the GMC is emerging not just as this physical city, but also as this living innovation ecosystem, this live innovation ecosystem that is evolving and that is adaptive as well. The Fourth Sector Group, of course, brings in decades of global experience in building these purpose-driven, for-benefit ecosystems. Their philosophy aligns very well with our values. And so we're very excited to partner with Mr. Hirad and with the Fourth Sector Group in co-creating what these enterprise pathways could look like, but also working with other players in the ecosystem, in the national ecosystem, in seeing what programs for capacity building we can have, so that I believe we can bring in these innovative structures that fit into our unique context instead of just trying to emulate or to try to model it on existing structures. I think it's very timely for us. It's a big opportunity for Bhutan and for GMC to be able to leapfrog into this new economic paradigm, but one that is rooted in our values, in our ethos, and in our identity. Well, as Rabsel mentioned, GMC in itself as an innovation that is inclusive and agile. So, Mr. Hirad, you have worked globally with governments and institutions. So, what made Bhutan and specifically GMC the right partner for FSG? And what did you see here that you did not see elsewhere? I love that question 'cause it goes to the heart of why I think what's happening in Bhutan is so special. Sort of just put in a box everything Rabsel just said. Excuse me. Just put in a box everything Rabsel just said and consider the context in which GMC is happening. So, Phurbu, you mentioned vulnerabilities that we're facing in Bhutan and the whole world. If you trace back the root cause of most of those vulnerabilities, you get to the architecture of the economic system. And it's one that predates all of our lifetimes. It's been around for a long time, and it was designed for a different set of objectives than mindfulness. And if you want to address those vulnerabilities in a systemic way, all the Band-Aid solutions that you see all over the world that are the dominant ways governments and actors respond are never gonna succeed. The SDGs are never gonna succeed in the way they're framed, because they are trying to use the system that created the vulnerabilities, that generates vulnerabilities as it scales, to solve the problems it's generating. It doesn't work. So we're in a kind of a vortex of increasing chaos and vulnerability that we can't spin out of. And more and more people are becoming aware of this globally. And so the way out of this thing is not by rearranging structures within it. This is an old legacy architecture. We have to innovate the structure itself. We have to innovate the fundamental structure of the economy in order to solve the problems the old structure is generating. So there is no country in the world that I'm aware of, and I've been doing this for decades, where a government official can say what Rabsel just said we're up to doing. You know, there's just not a more compelling proposition than a national government recognizing the need for an alternative development paradigm, having indelible commitment to that recognition, because it's deeply rooted in its cultural heritage and spiritual values. It is unshakable, the commitment. Having the legacy of innovating development paradigms by introducing GNH decades before anybody else was talking about alternatives to GDP. Having a very special position in the world, held in very high regard and loved by many people, because of its unique, its just special quality. And so there are a lot of allies who want to see this succeed. So not just in Bhutan, but in the world, because many, many people are awakened to the recognition that the fundamental architecture of the system is the problem. And we need to somehow find a way to transition out of it, but we're so path dependent on that architecture because it holds everything up that we're standing on. And so they can't, we're in this paradox that we can't get out of, even as we become more aware of it. And so the innovation in Bhutan is to solve that problem that the whole world needs solved. And it can only happen with a kind of agility, commitment to innovation, depth of awareness about the nature of change, you know, and all the other stuff, all the partners around the world and allies who want to see it succeed, its soft power and having already demonstrated this path. It's native to what Bhutan is trying to do. It's not some external idea being adopted or imposed. And when we, as you mentioned, innovation rooted in cultural values. So when we think of it, I think Pelzung is one of the boldest institutional reforms that we have seen. And so if Phurbu could explain why was it created at this stage of Bhutan's development? I think Rabsel, Hirat have described building something that the world needs and building something that Bhutan needs. And His Majesty, at the launch of Pelzung, put it very succinctly. He said, "Everything we're building is for the youth." It's of course up to us to build that thing, but it's up to the youth to take it forward, right? So Pelzung has been created because I think it serves two main functions. The first thing is In terms of the city that's being built, the mindfulness city, the concept that's being developed, right? The vision that exists. Now we are adding details to it, and I think finer details come when people live in the city, people learn to innovate in the city. And so, if we're building a mindfulness city, then any business, any fresh idea that comes out of the city, by definition, has to be mindful, right? That is going to be the ultimate test of whether the city is mindful. And so, Pelzung, by keeping our cohorts in Gelephu, making them innovate, trying to see what they come up with, I think it allows us to add details to this mindfulness innovation ecosystem that we're building. And, you know, that's what Pelzung does for GMC. And at the same time, what Pelzung does for itself is, the way I see Pelzung being shaped is, we're building GMC, we're building 10X Bhutan, DHI has the 10X strategy. There's a lot of ambitious goals all over Bhutan. And as these goals come in, I think a very important question that all of us young people have to ask is, you know, it sure would be great to get 10 times my salary from DHI in 10 years, but is my productivity tenfold? And how do you get to that 10X capacity, right? You get there not by, you know, working 10 times, right? There's only so many hours in the day. You get there by having good discipline so that you're always working, right? You always show up. Having the resilience that, you know, you try something, you fail, you go back and try again, right? Having that mindset, you know, you see a problem, your first instinct should not be, as I see a lot of the times on our social media, to write to, "Hey, concerned authority must take a look at this." Our first approach, as soon as we see a problem, should be, "I'm going to find a solution for it. And when I find a solution for it, I'm going to either monetize it," and then you become an entrepreneur, right? Or you build a governance tool around it, in which case you can work for GMCA or the royal government, right? And after that entrepreneurial mindset, I think Pelzung as an institution also gives Pelzungs the opportunity to sandbox ideas, right? Right now, as an entrepreneur, I can tell you, it's very expensive to fail in Bhutan, right? You take out a loan, you try to do something. If it doesn't work, then your credit rating gets hit, and then it becomes difficult to do anything after that, right? So Pelzung is going to be a sandbox opportunity where people can test out ideas. So even right now, we have two cohorts on the ground, and as they're testing out ideas, the mantra, the approach that we're taking is when they pitch to their partners, when they pitch to the GMC team, it should not be the first idea they pitch. It should be the 70th or the 80th idea, because in the 3 months they are there, they need to test out their ideas, fail continuously, and then still have the resilience to keep going, right? So that's how I see the function of Pelzung, right? Firstly, as Pelzups, they're going to add details to the innovation ecosystem. Secondly, as an institution, this is what Pelzung is going to do. And at the end of it, what it's going to do is GMC on one side, 10X Bhutan on the other side, and the whole world on the third side, right? It's going to make sure that every young person in Bhutan is ready, has the capacity to get a job in GMC, to get a job in 10X DHI, and get a job in 10X Bhutan without requiring quotas or without requiring any special treatment. They're just that capable, and that's what Pelzung does for the ecosystem as a whole. Thank you, Phurpa. So we see Pelzung as not just innovation for GMC, adding finer details, but also finding solutions, long-term solutions, and in a way a personal journey or a rite of passage for the Pelzups. And I'd like to mention or pick on the 10X concept that you just mentioned and take this to Ujjwal, because DHI has recently articulated an ambitious innovation strategy that, as part of DHI 10X framework. So, can you share how this innovation fits into DHI's long-term vision and what is the design of this innovation or this strategy looks like? Right. Thank you. Thank you, Sonam. I think when you talk about DHI 10X, we cannot not talk about GMC, the vision of His Majesty, the 21st Century Economic Roadmap, the present government's 10X GDP by 2050. Then comes DHI 10X, but more importantly, or as importantly, is the private sector, if I may say, or the entrepreneurial sector. So we can look at it from at least from four quadrants, fourth sector, four quadrants group, four quadrants from GMC's angle as an economic development pattern for Bhutan. So when we created and designed the DHI 10X strategy, and as Phupra, you rightly mentioned, 10X is not about 10 times the revenue alone. It is 10 times the leadership, 10 times the mindset, 10 times the aspiration that we do. So hope we can, you know, take the whole journey together to be 10 times better in 10 years, to create an economy that is resilient. But that's the idea. So if you look specifically at DHI's 10X strategy, we have three fundamental strategies in that. The first one is to, you know, look at our portfolio companies. DHI having invested in 25 different companies, we operate in so many various sectors. There is so much more we can do in efficiency innovation there, which I'll talk about later. The second important strategy for us is the investment strategy. As a investment arm of the Royal Government of Bhutan, we are mandated to invest on behalf of the government, and we actually have a very, if I may say, ambitious plan of $40 billion plus of investment strategy. We need to be really creative and innovative in terms of financing this kind of capital that we require. And of course, of the 40 billion investment strategy, 26 plus billion is only for hydropower and solar, 20 gigawatt of hydropower and solar. We really need to be creative and innovative to really look for efficient capital around the world, a good capital around the world to really build this energy base and build this investment strategy. But then to come to the innovation strategy that, Sonam, you talked about, and to build a bridge, you know, between and amongst all the different actors in this innovation ecosystem that we are trying to catalyze for everybody to participate to build a resilient economy. DHI's innovation strategy, we have brought together seven actors to work together. So the seven actors, when I talk about seven actors, these are, you know, academicians, very important. These are innovators, where Pelsung really comes in. These are startup founders. So these three actors are very important to be brought into one congregation place, right? So, and then these are all global and local. We cannot innovate alone at the end of the day. So these three actors, we're trying to create an ecosystem where we can bring these three actors together. But we felt that just having these three actors are not enough. What are the other actors that needs to come in? Then we started experimenting 20, 30 different projects in our own capacity at DHI, which we have been doing for last 3 or 4 years, 5 years now. Out came the national digital identity on the vision of His Majesty, actually, that we are actually today the first sovereign government in the world to have a decentralized identity. It came out of this, you know, brewing innovation ecosystem that we create. But that's not enough, because we want our national startups and startups from around the world to come in and work with us together, which is happening with Hirad now joining us through GMC channel. We also created the Super Fab Lab, and with MIT, and we are doing a bunch of research in whether it's the voxel robotics project there, or the training of AI and ML there, or cutting a piece of 1 feet by 1 feet metal at sub-mm degree precision. So that kind of fabrication space is available there. And then finally, of course, the variable of creating a financing platform Phub, you were mentioning, that's very expensive to fail in Bhutan. So we require a innovation fund. So the ecosystem of DHI also conceptualizes a multi-channel innovation fund where we should have a lot of philanthropic donations, grant channel to really catalyze pre-seeding of ideas and seeding of ideas before we go into venture capital financing. And so that's the other instrument that we need to co-create together to ensure that we have more innovative ideas being pushed at the grassroots, so that eventually we can have venture capitalists, we can have mergers and acquisition, we can have IPOs. We eventually need to go there. But we need to start today to start creating this innovative model. Probably the last thing I will mention in DHI's innovation strategy, but trying to build, trying to co-create an ecosystem together for all of us to come into that ecosystem to create good solutions for the future and for benefit. I think we are also starting a DHI Innovate Accelerator within DHI. We bring in the experience of all the established companies, but we also bring in the experience of the innovation strategy together. Build a safe environment where you can test and fail. So this is exactly where PELSUBs come in. I mean, Bhutan Power Corporation or DGPC or Bhutan Telecom has a lot of operational experience. There's a lot to innovate to build next generation products there, which should go out of Bhutan. And hopefully the DHI Innovate Accelerator becomes that vehicle to collaborate together within DHI and with Fourth Sector Group, with GMC, with PELSUBs, all of us together to innovate for the industry, for benefit, to build innovation as a pillar of Bhutanese economy. Largely Bhutanese economy, we'll talk about hydropower, agriculture, tourism. I think it's time that with this conversation happening, with Hirat joining us, with GMC being the instrument of innovation in a certain way, I think we are poised to build innovation as a pillar of Bhutanese economy. And I'm very excited to see what we can do together. The Department of Revenue and Customs kindly reminds all registered GST taxpayers that the due date for filing GST return for the month of January 2026 is 2nd March 2026, which is 14 days from today. Therefore, taxpayers are encouraged to file their GST return on time to avoid penalties in accordance with the GST Act and rules. The Royal Bhutan Police announces the recruitment of 300 constables, 200 male and 100 female for the year 2026. The online registration portal will be opened till 8th of March 2026. Interested applicants are encouraged to visit www.rbp.gov.bt for detailed eligibility criteria, application guidelines, and for further information. The National Pension and Provident Fund invites sealed bids from eligible bidders for the dismantling of an existing G+2 building and construction of a G+3 residential building at Daragaon, Samtse. The execution period for the project is 24 months. A complete set of bidding documents can be downloaded from nppf.org.bt. Tender documents must be submitted to the Chief, Real Estate Division, NPPF, Thimphu, within 16th March 2026 before 12 noon, and it will be opened on the same day at 2:30 PM at the NPPF head office. For further information or site inspection, please call 17851689 or 17860960 or email at kinzang.tenzin@nppf.org.bt or rop.head@nppf.org.bt during office hours. The Bhutan Telecom Limited invites e-tenders from small class contractors for the construction of four-legged tower foundation at Chuzagang, Gelephu. Interested bidders are requested to submit your tenders online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Ministry of Agriculture and Livestock thereby notifies the general public of a confirmed outbreaks of highly pathogenic avian influenza H5N1, commonly known as bird flu, at Redijong village under Phangkhar Gewog and Gomfu village under Zhabdrung Gewog, Zhemgang. The HPAI outbreak was detected in backyard native poultry birds and was confirmed through RT-PCR on February 13, 2026 at the National Center for Animal Health. In view of the prevailing risks, the general public is thereby requested to refrain from illegal importation of live poultry and poultry products. Any unusual sickness or deaths in poultry, as well as sightings of dead waterfowl or wild birds, must be reported immediately to the nearest office of the Department of Livestock or the Bhutan Food and Drug Authority or through the hotline numbers 1224 and 1555. Any person not adhering to this notification shall be firmly dealt in accordance with the relevant laws of the country. The Dzongkhag administration in Paro, in collaboration with the Department of Human Settlement, invites all the landowners and residents of Shaba Drugel Dingka region to attend the first public consultation meeting on 27th of February 2026 at Lungi Gewog Hall from 9 a.m. onwards. The consultation aims to present the plan of the Drugel Dingka and to gather public feedbacks prior to its finalization. The concept includes proposed zoning, land use planning, infrastructure development, and urban design initiatives. For more details, please contact the Dzongkhag administration. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m., and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Lights, camera, and action! 21 feature films, three short films, one unforgettable night. ཨའི་ཁྱོད་ང་ག་ཅི་སྦེ་ལས་མ་མ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་སྐལ་དང་ད་ལྟོ་གི་གཟིགས་སྐལ་ཆ་ར་མི་འདྲ་བ་སྟེ། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. ཟམ་རོ་གི་རྩིགཔ་རོ་གི་རི་སྦེ་བཀང་ཚུགསཔ་ཅིག། ཨ་ནི་ང་བཅས་ཀྱིས་ད་རེས་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་གླིང་གི་དཔའ་བརྟུལ་མེན་མི་གི་རྟགས། ང་བཅས་ཨ་ནི་བཟོ་མ་ཚུགསཔ་བཟུམ་ཅིག་འབད་བ་ཅིན་ང་བཅས་གླིང་གི་དཔའ་བརྟུལ་མེན་མི་གི་རྟགས་ཨིན་སྨ་རེ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་གླིང་གི་དཔའ་བརྟུལ་ཆ་ཁྱབ་རང་རང་གི་རྟ་ལུ་ཆིབས་གྲ་སྒྲིག་སྦེ་ད་ཨ་ནི་སྦེ་འགྱོ་ནི་འབད་བའི་སྐབས་ལུ་སྤྱི་དཔོན་གྱིས་དོ་རུང་དེ་ལུ་ཏེ་ཁ་སྣོན་ཅིག་གསུངས་ཡི་ཟེར་མས། ཨིན་ཨིན། མ་གཞི་སྲས་དགྲ་ལྷ་གིས་གསུངས་དོ་བཟུམ་སྦེ་ཨིན་སྨ་རེ་ཟེར། ཨིན་རུང་ར་ད་རེས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་མས། རྒྱལ་གྱི་གསེར་གྱི་མགྲོན་བུ་བཟུམ་འདི་དེ་ལས་ཏེ་མེ་གིས་བཅོམ་ནི་ཉེན་ཁ་ཡོད་ཟེར། ཨ་ནི་བཟུམ་སྦེ་ད་ང་བཅས་རའི་གི་རྒྱལཔོ་དེ་ལས་ཏེ་རྒྱལ་སྲས་དགྲ་ལྷ་རྩེ་རྒྱལ་འདི་དཔའ་བོ་ཡོད་ཟེར་ཅི་རུང་ར་སྙིང་སྟོབས་ཡོད་ཟེར་ཅི་རུང་ར་སྐུ་ན་ཆུང་ཀུ་ཨིན་ཟེར། ཨ་ནི་འབད་ནི་འདི་གིས་ཁོ་གི་ང་རྒྱལ་འདི་ཁར་སྐྱེས། ལོ་གཞོན་པའི་སྟབས་ཀྱིས་སྦེ་ལོ་གཞོན་པའི་ང་རྒྱལ་འདི་ཁར་སྐྱེས་ཏེ་གིས་སྦེ་འཐབ་ཚོད་མི་ཤེས་པར་དཔའ་ཚོད་མི་ཤེས་པར་འབད་ནི་གི་ཉེན་ཁ་ཡོད་ཟེར། དེ་འབད་ནི་འདི་གིས་ཏེ་སྲས་དགྲ་ལྷ་རྩེ་རྒྱལ་གྱི་དཔའ་ཚོད་འཐབ་ཚོད་འདི་བཀའ་བློན་འདན་མ་བྱང་ཁྲ་ཁྱོད་ཀྱིས་སྦེ་བཟུང་དགོ་སྨ་རེ་ཟེར། ཁྱོད་ཀྱིས་སྦེ་ཁོ་གི་དཔའ་ཚོད་འདི་མཚམས་ཚོད་འདི་ཁྱོད་ཀྱིས་སྦེ་བཟོ་བཅུག་དགོ་ཟེར། ད་ཨ་ནི་སྦེ་དེ་ལས་ཏེ་ཨ་ཁུ་སྤྱི་དཔོན་འདི་གིས་དེ་ལས་ཏེ་ཧེང་སྐལ་ར་དེ་ལས་ཏེ་བསླབ་བྱ་ཞིག་གི་ཨ་ནི་གནང་སྦེ་འབད་ཞིནམ་ད་དེ་ལས་ཏེ་གླིང་གི་དམག་འདི་ཚུ་རིམ་པ་བཞིན་དུ་ནཱ་ལས་ཕར་ལུ་ཕར་ད་འགྱོ་དོ་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་ལགས། ལགས་ལགས། ད་ཆུ་ཚོད་2ཀྱི་རྩ་ཁྲིམས་ཆེན་མོ་གི་ལས་རིམ་འདི་རིང་རེ་ཐུགས་སྤྲོ་བའི་གི་ཞབས་ཁྲ་ཅིག་ཕུལ་གེ། ཞབས་ཁྲ་འདི་ཏེ་གསན་ཚརཝ་ཅིག་ཏེ་དེ་ལས་ཐུགས་སྤྲོ་བའི་གི་ཏེ་གླུ་གཞས་འདི་གསན་ཚརཝ་ཅིག་ཆུ་ཚོད་2ཀྱི་རྩ་ཁྲིམས་ཆེན་མོ་གི་ལས་རིམ་འདི་གསན་ཚུགས་ཟེར་ཞུ་ནི་སྦེ་ཨིན་ལགས།